རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཕུརཔ་གི་ཏེ་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཁྱེད་ལུ་བོད་ལྗོངས་ཀྱི་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་ཏེ་དེ་ལས་གཟའ་སྐར་བཟང་ངན་དང་གཞན་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། མི་ཚུ་གིས་ད་ལས་ཕར་ཐིམ་ཕུག་དང་ཏེ་རྒྱལ་ཁབ་ནང་འཁོད་ཀྱི་ས་གནས་ཚུ་ནང་ལས་ཕར་ཁང་གླ་རིན་ཏོག་ཏོ་འབད་མི་གི་ཁྱིམ་ཚུ་ནང་ལུ་སྡོད་ནི་གི་གོ་སྐབས་ཐོབ་ནི་བཟུམ་ཅིག་ཡོདཔ་ཨིན་པས། དེ་ཡང་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དུས་ཅི་སྤྱི་ཟླ་4་པའི་ནང་ལས་གཞུང་གི་སྡོད་ཁྱིམ་ཚུ་ནང་ལུ་ཏེ་མི་ག་ར་ཨིན་རུང་སྡོད་བཅུག་ནི་སྦེ་ཡོད་མི་ལུ་བརྟེན་ཏེ་ཨིན་པས། ཏེ་ད་ལྟོ་ཚུན་ཚོད་གཞུང་གི་སྡོད་ཁྱིམ་ཚུ་ནང་ལུ་ཞི་གཡོགཔ་ཚུ་རྐྱངམ་ཅིག་སྡོད་བཅུག་སྟེ་ཡོདཔ་ཨིན། དེ་དང་གཅིག་ཁར་ལུ་ཏེ་ལས་འཛིན་དེ་གིས་ལོ་10་ལྷགཔ་ཅིག་གི་རྒྱབ་ལས་ད་རིས་འགོ་དང་པ་ཁང་གླ་ཚུ་ཡང་བསྐྱར་ཞིབ་འབད་ཡོདཔ་ཨིན་པས། ཁང་གླ་རིན་ཏོག་ཏོ་འབད་མི་སྡོད་ཁྱིམ་ཚུ་ཡང་འོང་འབབ་ཉུང་སུ་འབད་མི་ཚུ་ལུ་དགོཔ་ཐོན་ཏེ་ཡོདཔ་ཨིན་མས། མ་གཞི་གཞུང་གིས་རྒྱལ་ཁབ་ནང་འཁོད་ལུ་ཁང་གླ་རིན་ཏོག་ཏོ་འབད་མི་ཁྱིམ་ཚུ་རྐྱབ་སྟེ་ཡོད་རུང་དེ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་སྡོད་བཅུག་དོ་ཡོདཔ་ཨིན་མས། ཨིན་རུང་ད་རིས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ལེགས་བསྒྱུར་འབད་མི་དང་འཁྲིལཝ་ད་གཞུང་གི་སྡོད་ཁྱིམ་ཚུ་སྒེར་སྡེ་ལཱ་འབད་མི་ཚུ་ལུ་ཡང་ཐོབ་ལམ་ཡོདཔ་ཨིན་མས། ཏེ་སྡོད་ཁྱིམ་ཚུ་ཡང་ནང་མི་བཟའ་ཚང་གི་འོང་འབབ་དང་འཁྲིལ་ཏེ་བྱིན་ནི་གི་ལས་རིམ་འདུག། ད་རིམ་བཞིན་དུ་གི་ཁོང་གི་དངུལ་ཕོགས་འདི་ག་དེམ་ཅིག་ཐོབ་ཨིན་ན་འོང་འབབ་ག་དེམ་ཅིག་ཡོདཔ་ཨིན་ན་ད་ཨ་ནི་གུ་གཞི་བཞག་ནི་སྦེ་ཨིན། དཔེ་སྦེ་ཞུ་འགྱོ་ཅིག་འབད་བ་ཅིན་ཨམ་སྲུ་དང་རྨགཔ་གཉིས་ཆ་ར་གིས་ཁོང་གཉིས་ཆ་ར་ལཱ་འབད་དོ་འབདཝ་འདྲཝ་ཅིག་འབད་བ་ཅིན་ཁོང་གཉིས་ཀྱི་ཟླཝ་གཅིག་གི་འོང་འབབ་འདི་ག་དེམ་ཅིག་འདུག་ག་ཨ་ནི་རྩིས་ཁྲ་འདི་སྟོན་ཞིནམ་ལས་ཨ་ནི་དང་བསྟུན་མི་གི་ཏེ་ཁོང་ལུ་ཁྱིམ་འདི་ཏེ་ག་དེ་དབྱེ་རིམ་ག་ཅི་ནང་ཕོགཔ་ཨིན་ན་ཨ་ནི་འཁྲིལ་ཏེ་ག་ཅི་ཁོང་ལུ་སྤྲོད་ནི་གི་ཏེ་ལས་རིམ་འདི་ཨ་ནི་སྦེ་ཡོད་ཞུ་ནི་སྦེ་ཨིན་ལགས། གཞུང་གི་སྡོད་ཁྱིམ་ཚུ་ནང་མི་ཚུ་མཐོ་ཤོས་ར་ལོ་10་གི་རིང་སྡོད་བཅུག་ནི་ཨིནམ་ད་ད་རིས་ལས་འཛིན་འདི་གིས་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་ནི་གི་ལམ་ལུགས་འདི་བཟོ་བའི་བསྒང་ར་ཡོདཔ་ཨིན་མས། ཏེ་ཡོངས་འབྲེལ་ལམ་ལུགས་འདི་ཡང་དུས་ཅི་སྤྱི་ཟླ་4་པའི་ནང་ལས་ལག་ལེན་འཐབ་ཚུགས་པའི་རེ་བ་འདུག། དེ་དང་གཅིག་ཁར་ད་རིས་ལས་འཛིན་འདི་གིས་ཁང་གླ་བསྐྱར་ཞིབ་འབད་མི་འདི་ཡང་གཞུང་གི་སྡོད་ཁྱིམ་ཚུ་ཡུན་བརྟན་སྦེ་བཞག་ཐབས་ལུ་དམིགས་ཏེ་ཨིན་མས། ཏེ་ད་ལྟོ་ཚུན་ཚོད་ཁང་གླ་ཚུ་ཡང་དངུལ་རྩིས་ལྷན་ཁག་གིས་ཚད་གཞི་བཟོ་ཡོད་མི་དང་འཁྲིལ་ཏེ་ལེན་དོ་ཡོདཔ་ད་དེ་ཡང་ཁྱིམ་རྐྱབ་པའི་སྐབས་ཀྱི་འགྲོ་སོང་ལུ་གཞི་བཞག་སྟེ་མེན་པར་ཁང་མིག་གི་སྦོམ་ཆུང་དང་འཁྲིལ་ཏེ་ཨིན་མས། བེངཀ་འདི་ཚུ་ལས་ཏེ་ལོན་ལེན་ཏེ་གི་སྦེ་རྐྱབ་པའི་གི་ཁྱིམ་འདི་ཚུ་ཡོད་པས། ཏེ་ཨ་ནི་འདི་ཚུ་བལྟ་སྟེ་འབད་བ་ཅིན་ད་ལྟོ་ང་བཅས་ཁང་གླ་བཀལ་མི་འདི་གུ་ཏེ་ཕར་ལོན་ད་ང་བཅས་བཏབ་ནི་འདི་གུ་ཏེ་སྐྱིན་འགྲུལ་ལེན་མི་འདི་ར་བདའ་མི་ཟུན་པས་ཟེར་ཞུ་ནི་ཨིན་ལགས། ཨིན་ཏེ་ར་འབད་རུང་ར་མང་ཤོས་ཅིག་གིས་ར་ཁང་གླ་སེང་ད་ནུག་ཟེརཝ་ད་ལུ་རྣམ་རྟོག་ལངམ་མས། རྣམ་རྟོག་འདི་ལང་དགོཔ་ཅིག་མེད་ཨ་ནཱ་ལུ་ལགས། ང་བཅས་ཀྱིས་ད་ལྟོ་མར་ལུ་ད་སྒེར་སྡེ་གི་ཁང་གླ་འདི་བལྟ་སྟེ་འབད་བ་ཅིན་ང་བཅས་ཀྱིས་ད་ལྟོ་ཁང་གླ་སེང་མི་འདི་ལེ་ཤ་གིས་ར་ཏེ་ཉུང་ཟེར་ཞུ་ནི་ཨིན་ལགས། ལེགས་བསྒྱུར་དང་འཁྲིལཝ་ད་གཞུང་གི་སྡོད་ཁྱིམ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་མེན་པར་མི་ག་ཨིན་རུང་སྡོད་བཅུག་ནི་སྦེ་ཡོདཔ་ལས་མི་ཚུ་སེམས་དགའ་སྟེ་འདུག། སེ་ལ་རི་འབད་བ་ཅིན་11,000་ཐོབ་ལགས། ཏེ་ཨ་ནི་6.5་ཁྱིམ་རེནཊ་བཏབ་ཨ་ནི་བཟུམ་ལས་སོ་སོ་འདི་ཚུ་གི་ཏི་རུ་ལྷག་ཅིག་ལུས་མི་གིས་ཁྱིམ་རེནཊ་འབད་ནི་གི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཏེ་གཞུང་གི་ཁྱིམ་ ཁང་གླ་ཁེ་ཏོག་ཏོ་སྦེ་གནང་པ་ཅིན་ཏེ་ཕེ་མི་ལི་འདི་ཚུ་ལས་ཆ་རོགས་འབད་ཚུགས་ནི་མས། རང་གི་དོན་ལས་ཨ་ཙི་ཙི་ཤོ་པིང་འདི་ཚུ་རྐྱབ་ཨ་ནི་བཟུམ་འབད་ཚུགས་ནི་མས་ལགས། ད་ལས་ཕར་འདི་ཏེ་གཞུང་གིས་རུང་སྒེར་དང་ཏེ་ང་བཅས་ལས་འཛིན་ནང་ཕྱག་ལཱ་གནང་མི་འདི་ཚུ་ལུ་གནང་ནི་ཟེར་ཨ་ནི་གཞུང་གིས་ཨ་ནི་བཟུམ་གོ་སྐབས་གནང་མི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་བཟུམ་སྦེ་རུང་ལཱ་ཆུང་ཀུ་འབད་མི་ལགས། འོང་འབབ་ཆུང་ཀུ་ཨིན་མི་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཏེ་ང་བཟུམ་མེན་པར་ཏེ་རུང་སྒེར་ནང་ལཱ་འབད་མི་རུང་པ་རའི་ཝེཊ་ནང་ལཱ་འབད་མི་འདི་ཚུ་རུང་ལ་ལུ་རུང་གོ་ས་སྦོམ་འབད་རུང་ཏོ་ལོབ་ཆུང་ཀུ་ཟ་མི་འདུག་པ་ཏེ་ལགས། ཏོ་ལོབ་ཆུང་ཀུ་ཟ་མི་འདུག། ཏེ་ཁོང་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་ཧའུ་སིང་ཀོ་ལོ་ནི་འདི་ད་ག་ར་ལུ་གོ་སྐབས་ཐོབ་འདྲཝ་འབད་བ་ཅིན་འདི་ཏེ་ག་ར་ལུ་ཕན་ཐོགས་ནི་བཟུམ་ཅིག་འདུག། དེ་ལས་རུང་ལོ་ཨིན་ཀམ་འདི་ཚུ་ཡོད་མི་འདི་ཚུ་ལུ་ཡང་ཕན་ཐོགས་མས་ལགས་ན། དེ་ལས་ང་བཅས་ད་སེ་བིང་འདི་ཚུ་ཡང་འབད་ཚུགས་ནི་མས་ལགས། ཏེ་ད་ལྟོ་འབད་བ་ཅིན་འདི་ད་ང་བཅས་ཧའུསི་རེནཊ་འདི་ཚུ་ཨ་ཙི་ཅིག་གནམ་མེད་ས་མེད་ཨ་ནི་གནམ་མེད་ས་མེད་ཧའི་འདུག་སྨོ་ལགས་ང་བཅས་ནཱ་ཐིམ་ཕུག་ནང་འདི། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དབང་འདུས་ཕོ་བྲང་དང་བུམ་ཐང་དེ་ལས་ཧཱ་རྫོང་ཁག་ནང་མ་གཏོགས་རྒྱལ་ཁབ་ནང་འཁོད་ལུ་སྡོད་ཁྱིམ་600ལྷགཔ་ཅིག་རྐྱབ་སྟེ་ཡོདཔ་ཨིན་མས། ཏེ་ལས་འཛིན་འདི་གིས་ཐིམ་ཕུག་དང་ཕུན་ཚོགས་གླིང་བསམ་རྩེ་དང་བཀྲ་ཤིས་གཡང་རྩེ་དེ་ལས་ངང་ལམ་ལུ་ཁང་མིག་སྟོང་ཕྲག་ལྷགཔ་ཅིག་འབད་མི་སྡོད་ཁྱིམ་100ལྷགཔ་ཅིག་རྐྱབ་ནི་གི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དྲང་ཁྲིམས་ལྷན་སྡེ་འདི་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་2022ཅན་མ་དང་འཁྲིལ་ཏེ་ད་རིས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཐ་དད་སྦེ་བཟོ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དྲང་ཁྲིམས་ལྷན་སྡེ་ནང་ལུ་ཕྱག་ཞུ་བའི་བསྒང་ཡོད་མི་ཞི་གཡོགཔ་400ཡོད་ས་ལས་ཁོང་དག་པ་ཅིག་རྐྱངམ་གཅིག་གིས་ཏེ་ཞི་གཡོག་ནང་ར་ཕྱག་ཞུ་ནི་གི་གདམ་ཁ་རྐྱབ་སྟེ་ཡོདཔ་ཨིན་མས། བིམ་སི་ཊེཀ་ཟེར་ཏེ་འབྲུག་རིག་གོ་མ་ཁྲིད་དེ་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིག་གི་ཏེ་དྲི་བ་དྲིས་ལན་གྱི་འགྲན་བསྡུར་འགོ་དང་པ་འགོ་འདྲེན་འཐབ་མི་གི་ནང་ལས་ཤྲི་ལང་ཀ་གིས་སྐུགས་130ཐོབ་སྟེ་སྦེ་རྒྱལ་ཁ་ཐོབ་ཡོདཔ་ཨིན། ཏེ་དེ་ལས་བལ་པོ་གི་སྡེ་ཚན་གྱིས་ཏེ་སྐུགས་87ཐོབ་སྟེ་སྦེ་ཨང་གཉིས་པ་དང་སྐུགས་84སྦེ་ཏེ་རྒྱ་གར་གྱི་སྡེ་ཚན་གྱིས་ཨང་གསུམ་པ་ཐོན་ཡི། ཏེ་དྲི་བ་དྲིས་ལན་གྱི་འགྲན་བསྡུར་འདི་ཡང་ད་རིས་རྒྱལ་ས་ཐིམ་ཕུག་ལུ་སྦེ་འགོ་འདྲེན་འཐབ་ཡོདཔ་ཨིན། འགྲན་བསྡུར་འདི་ནང་ལུ་བིམ་སི་ཊེཀ་གི་ཏེ་འཐུས་མི་རྒྱལ་ཁབ་བདུན་གྱི་ནང་ལས་སྡེ་ཚན་རེ་གིས་གྲལ་ཁར་གཏོགས་ཡོདཔ་ཨིན། ཏེ་འགྲན་བསྡུར་འདི་ཡང་བིམ་སི་ཊེཀ་གཞི་བཙུགས་འབད་དེ་མི་ལོ་25འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་ཏེ་བང་ལ་དེཤ་གི་རྒྱལ་ས་ཌ་ཀ་ལུ་ཡོད་པའི་བིམ་སི་ཊེཀ་གི་ཏེ་དྲུང་ཆེ་ཡིག་ཚང་དང་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གཉིས་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། ཐིམ་ཕུག་རྩིས་ཏེ་གཞན་མི་ཁྲོམ་ཚུ་ནང་ལུ་འགྲུལ་འཕྲིན་གྱི་རྒྱུན་ལམ་5Gགི་ཏེ་ཞབས་ཏོག་ཚུ་ཡོད་རུང་ཏེ་རྒྱལ་ཁབ་ཀྱི་ས་ག་ཁ་གི་ཁུག་ཚུ་ནང་ལས་ཕར་ཡོངས་འབྲེལ་གྱི་རྒྱུན་ལམ་འདི་ཏེ་རྩ་ལས་ར་བརྟན་ཏོག་ཏོ་ཅིག་མེདཔ་ཨིན་པས། ཏེ་ཡོངས་འབྲེལ་གྱི་རྒྱུན་ལམ་སྒྲིང་སྒྲིང་མེདཔ་ལས་དར་དཀར་ན་གི་ཏེ་སོན་ཀོར་ཁྲོམ་ཁ་ལུ་ཚོང་རྐྱབ་མི་ཚུ་གིས་ཏེ་དངུལ་ཁང་གི་འགྲུལ་འཕྲིན་རིམ་ལུགས་ཚུ་ལག་ལེན་མི་འཐབ་དོ་ཡོདཔ་ཨིན་པས། ཏེ་ཁྲོམ་འདི་ཁར་སྡོད་མི་ཚུ་གིས་སླབ་མི་ནང་འབྲུག་བརྒྱུད་འཕྲིན་དང་བཀྲ་ཤིས་གསལ་གཉིས་ཆ་ར་གི་ཏེ་རྒྱུན་ལམ་ཚུ་བརྟན་ཏོག་ཏོ་མེད་ཟེར་བཤད་ཅི། ཨ་ནི་འདི་གཙང་ཁ་རྒེད་འོག་ནང་སོན་ཀོར་ཆུ་མཐའམ་བདའ་སྟེ་ཡོད་པའི་སོན་ཀོར་ཁྲོམ་ཨིན། ཁྲོམ་འདི་ཁར་སྡོད་མི་ཚུ་འགྲུལ་འཕྲིན་དང་ཡོངས་འབྲེལ་གྱི་རྒྱུན་ལམ་བརྟན་ཏོག་ཏོ་ཅིག་ཐོབ་མ་ཚུགས་པར་ཡུན་རིངམོ་སྦེ་ར་སོང་ནུག། ཁྲོམ་ཁ་ལུ་སྡོད་མི་ཚོང་རྐྱབ་མི་དང་ཟ་ཁང་བཙུགས་མི་ཚུ་གིས་སླབ་མི་ནང་ཁོང་གི་ཚོང་ལཱ་འདི་ལེགས་ཤོམ་འགྱོ་ནིའི་དོན་ལུ་འགྲུལ་འཕྲིན་གྱི་རྒྱུན་ལམ་བརྟན་ཏོག་ཏོ་ཅིག་དགོཔ་ཁག་ཆེ་བས་ཟེར་བཤད་ཅི། ཏེ་ཀེཤ་མེད་པར་ཏེ་ཨེམ་བུ་འབད་ཏེ་ཨེམ་བུ་འབདཝ་ད་ལུ་ང་བཅས་ཀྱི་ད་ནེཊ་ཝརཀ་འདི་ཏེ་མ་པ་ར་བདའ་མི་ཟུན་མས། བཀྲ་ཤིས་ཀྱིས་འབད་རུང་བི་གིས་འབད་རུང་ར་ཏེ་མ་པ་བདའ་མ་ཟུན་པར་ཏེ་ཚོང་འཆམ་ཆི་མང་མི་འདི་ཚུ་ཏེ་ལོག་སྟེ་ཨ་ནི་ནེཊ་གིས་མ་བཏུབ་པར་འབད་ཞིནམ་ལས་ཏེ་ལོག་འདི་ར་ཏེ་ཨ་ནི་ལོག་འགྱོ་དགོཔ་ཐོན་མི་ཏེ་ཚོང་ག་ནི་ཡང་ནཱ་བཀོ་བཞག་སྦེ་ཏེ། ལ་ལུ་ཅིག་གིས་ཏེ་གདོང་མ་ཨ་ནི་ཏི་རུ་20གི་ཟ་རུང་ཡང་ཨེམ་བུ་རྐྱབ་སྡོདཔ་མས་ཏེ། ཏེ་ང་འདི་གདོང་མ་འདི་ད་ཨེམ་བུ་མི་རྐྱབ། ད་ང་གདོང་མ་ད་པ་ནི་ལག་པར་ལེན་ལེན་ཏེ་ཁོ་སྦེ་ཨ་ནི་རོགས་ལུ་ལེན་ནི་གི་ལོག་ཤུལ་ལས་ལེན་ནི་གི་ཨ་ནི་མི་ཐོན་མས། ད་ང་དེ་སྦེ་འབད་མ་ད་ཟེར་སླབ་སྦེ་ང་འདི་རྒྱུས་མེད་ཆུང་ཀུ་ཨིན་པ་ནི་གདོང་མ། ཏེ་ཁ་ལུ་ཕོན་རྐྱབ་རུང་ང་བཅས་ནཱ་འོང་མི་བཏུབ་པས། དེ་མེད་པ་ནི་སྦེ་ཏེ་མེད་པ་ཏེ། དེ་ལུ་རེ་ལྟ་མ་འོངམ་ད་འདི་ཁྱོད་ཕོན་འཐུ་ར་མི་བཏུབ་པས་ཟེར་སླབ་མས་པ། དེ་སྦེ་ང་བཅས་འདི་མ་བཏུབ་པ་དེ་རེ་ཅིག་ཁམས་འདི་མི་འོང་མས་པ་དེ་རིང་། ཏེ་བཞེས་སྒོ་འདི་ཚུ་ག་ར་ཚར་ཚར་སྦེ་སྦེ་དེ་ལས་འདི་ཨེམ་བུ་འབད་རནམ་ད་ལུ་ནེཊ་མེད་པ་ལགས། ཨ་ནི་གིས་གནམ་མེད་ས་མེད་དཀའ་ངལ་འདུག་ལགས་ང་བཅས་ནཱ་འདི། དེ་ལས་ཨེམ་བུ་མེད་ནི་འདི་གིས་མི་ཚོང་ཡོད་མི་འདི་ཚུ་དཀོན་སུ་ཅིག་འདུག་པ་ལགས། ག་ར་ད་ནཱ་ཨེམ་བུ་འབད་ནི་འདི་གིས། ཨ་ནི་འབདཝ་ད་ལུ་ཨེམ་བུ་མེད་ནི་འདི་གིས་ཏེ་ལོག་ཅི་ར་ཡར་འགྱོ་མས་མི་འདི་ཚུ། ནེཊ་ཝརཀ་འདི་ཚུ་ཡང་ད་ནཱ་ཁྱིམ་ནང་ཟེར་ར་མ་པ་ལས་བདའ་མི་ཟུན་མས་ཟེར་ཞུ་ནི་ལགས། ཟེར་ག་ཅི་ལོ་ཅིན་ཕར་ང་བཅས་ཨ་ནི་ཕོན་ཀོལ་ཨེམ་བུ་རྐྱབ་དགོཔ་ཐོན་པ་ཅིན་ཕར་ཟམ་ནང་འགྱོ་སྦེ་ཏེ་འབད་དགོ་པས། དེ་སྦེ་འགྲུལ་འཕྲིན་གྱི་རྒྱུན་ལམ་སྒྲིང་སྒྲི་ཐོབ་མ་ཚུགས་མི་འདི་ཡང་ཁྲོམ་གྱི་ས་ཆའི་གནས་སྟངས་ལས་བརྟེན་ཏེ་ཨིན་མས། ཏེ་ཁྲོམ་འདི་ཁར་ཡོངས་འབྲེལ་གྱི་རྒྱུན་ལམ་འདི་རྩི་རང་ལུ་ཡོད་པའི་འབྲུག་བརྒྱུད་འཕྲིན་གྱི་ཡིག་ཚང་གིས་བལྟ་དོ་ཡོདཔ་ད་དེ་བཟུམ་མའི་སྟབས་མ་བདེཝ་ཡོད་པའི་སྐོར་ལས་ཡིག་ཚང་འདི་གིས་ཧ་གོཝ་ཨིན་མས། རྩི་རང་ལུ་ཡོད་པའི་ཡིག་ཚང་འདི་ནང་ལས་འགོ་དཔོན་ཅིག་གིས་སླབ་མི་ནང་འགྲུལ་འཕྲིན་གྱི་ཀཝ་ཅིག་ལྷོང་ནིའི་དོན་ལས་ས་གོ་ཅིག་ངོས་འཛིན་འབད་དེ་ཡོད་ཟེར་ཨིན་མས། ཏེ་ཀཝ་འདི་ལྷོང་སྟེ་འཕྲུལ་ཆས་ཚུ་བཙུགས་ཚར་རིམ་ལས་སུན་ཀོཤ་ཁྲོམ་གྱིས་མ་དོ་བར་རྩི་རང་དང་དབང་འདུས་ཀྱི་གཞུང་ལམ་དང་ལྕང་ཅེ་དང་བསེ་རུ་ཊར་ལུ་སྡོད་མི་ཚུ་གིས་ཡང་འགྲུལ་འཕྲིན་གྱི་རྒྱུན་ལམ་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། དེ་དང་གཅིག་ཁར་བཀྲ་ཤིས་གསལ་ནང་ལས་འགོ་དཔོན་ཅིག་གིས་སླབ་མིའི་ནང་སུན་ཀོཤ་ཁྲོམ་ཁར་རྒྱུན་ལམ་དང་འབྲེལ་བའི་སྟབས་མ་བདེཝ་མེད་ཟེར་བཤད་ཅི། ད་རུང་འགོ་དཔོན་དེ་གིས་སླབ་མིའི་ནང་བཀྲ་ཤིས་གསལ་གྱི་གཙང་ཁ་རྒེད་འོག་ནང་འགྲུལ་འཕྲིན་གྱི་ཀཝ་ཅིག་ཡོད་ཟེར་ཨིན་མས། ཨིན་རུང་འགོ་དཔོན་དེ་གིས་བཤད་མིའི་ནང་རྒྱུན་ལམ་ཐོབ་མ་ཚུགས་པའི་སྟབས་མ་བདེཝ་རེ་ཡོད་པ་ཅིན་བཀྲ་ཤིས་གསལ་གྱིས་སེལ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་པའི་རྒྱུག་འགྲོ་རྩེད་མི་ཏེ་13གྱིས་བལ་པོ་ལུ་འགོ་འདྲེན་འཐབ་ནི་ཨིན་མི་གནས་སྐོར་རྒྱུན་གནས་རྒྱུག་འགྲོ་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་དོན་ལས་ད་རེས་ཐིམ་ཕུག་ལུ་ཏེ་སྦྱོང་བརྡར་ཚུ་འབད་བའི་བསྒང་འདུག། ཏེ་ཁོང་ཆ་ཁྱབ་ལུ་སྦྱོང་བརྡར་འདི་ཡང་འབྲུག་པའི་རྒྱལ་ཡོངས་ཀྱི་སློབ་སྟོན་པ་དང་ཏེ་ཇ་པཱན་གྱི་སློབ་སྟོན་པ་ཚུ་གིས་བྱིན་དོ་ཡོདཔ་ད་ཏེ་འགྲན་བསྡུར་འདི་ཡང་ཤུལ་མའི་ཟླཝ་ནང་ལུ་འགོ་འདྲེན་འཐབ་ནི་ཨིན་མས། སྐྱེས་ལོ་11ལས་18ཀྱི་བར་ན་འབད་མི་འབྲུག་པའི་རྒྱུག་འགྲོ་རྩེད་མི་ཚུ་ཡང་ཧེ་མའི་ཟླཝ་ནང་འགོ་འདྲེན་འཐབ་མི་འགྲན་བསྡུར་དང་ན་ཧིང་འགོ་འདྲེན་འཐབ་མི་རྒྱུག་འགྲོ་གི་ལས་རིམ་ནང་ལེགས་ཤོམ་སྦེ་རྩེད་འགྲན་འབད་མི་ལུ་གཞི་བཞག་སྟེ་གདམ་ཁ་རྐྱབ་ནུག། ཏེ་ཁོང་ཆ་ཁྱབ་ཀྱིས་སྦྱོང་བརྡར་ཚུ་འབད་དེ་ད་རེས་འབདཝ་ད་ཟླཝ་ཡང་ལང་དོ་ཡོདཔ་ཨིན་མས། སློབ་སྟོན་པ་གོངམ་ཚུ་གིས་སླབ་མིའི་ནང་སྦྱོང་བརྡར་འདི་ཡང་རྩེད་འགྲན་པ་ཚུ་གིས་རྒྱལ་སྤྱིའི་འགྲན་བསྡུར་གྱི་སྒྲིག་གཞི་དང་ལམ་ལུགས་ཚུ་གི་སྐོར་ལས་གོམས་འདྲིས་ཚུད་བཅུག་ཐབས་ལུ་ཨིན་ཟེར་བཤད་ཅི། ད་རུང་སློབ་སྟོན་པ་ཚུ་དང་འཁྲིལཝ་ད་རྩེད་འགྲན་པ་ཚུ་ལུ་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཡོད་པའི་ཉམས་མྱོང་མེད་རུང་གསེར་གྱི་རྟགས་མ་ཚུ་ཐོབ་ནི་གི་འོས་འབབ་ཡོདཔ་ཨིན་མས། Just they are improving not only the senior class. དབྱེ་ཁག་ག་ར་ཨིན་ན་ཁོང་ཆ་ཁྱབ་ཡར་དྲག་འགྱོ་སྟེ་ཡོད། ཁོང་གི་རྒྱུག་འགྲོ་རྩེད་ཐངས་འདི་ཇ་པཱན་གྱི་རྒྱུག་འགྲོ་རྩེད་ཐངས་དང་གཅིག་ཁར་ཅོག་ར་འཐད། ཁོང་ཆ་ཁྱབ་ཀྱིས་ད་རེས་རྩེད་འགྲན་འབད་དོ་བཟུམ་སྦེ་ར་འབད་བ་ཅིན་གསེར་གྱི་རྟགས་མ་ཐོབ་ནི་མས། ཨིན་རུང་ཡོདཔ་ཅིག་ཁོང་ག་ར་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནི་དེ་གིས་ད་རེས་འགོ་དང་པ་འབདཝ་ལས་གྲུབ་འབྲས་ཐོབ་དོ་འོང་ཟེར་མནོཝ་མས། Competition, tournament. So I think they will be nervous. དེ་དང་གཅིག་ཁར་རྩེད་འགྲན་པ་ཚུ་གིས་སླབ་མིའི་ནང་སྦྱོང་བརྡར་འདི་ལས་བརྟེན་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་གི་དོན་ལས་ཁོང་རའི་གཟུགས་སྟོབས་ཚུ་སྒྲིང་སྒྲིང་སྦེ་བཞག་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཕར་འགྱོ་ནི་འབདཝ་ད་པྲའུཌ་ཕིལ་འབད་འོང་། དེ་ལས་ཕར་འགྱོ་བའི་ཚེ་ཨ་ཙི་ཙི་པྲེཀ་ཊིས་ལེགས་ཤོམ་ཚུ་ཐོབ་དོ་འོང་མནོ་རེ་བ་ཡོད། དེ་ལས་གོལཌ་མེ་ཌལ་འབག་ནི་རེ་བ་ཡོད། ད་ང་བཅས་ནཱ་ཊེ་ནིང་འབད་འབད་ཕན་ཐོགས་པས་ལགས། ང་བཅས་ཀྱིས་ཊེ་ནིང་འབད་འབད་ལགས། ཨ་ནི་ང་བཅས་ར་སི་ཊེ་མི་ན་བིལཌ་ཨཔ་འབད་ཚུགས་པས་ལགས། ནེ་ཀོསི་ནང་ཊོར་ན་མེནཊ་ནང་སེ་ལེཀཊ་འགྱོ་ནི་ལུ་ད་སེམས་དགའ་དགའ་ཡི་ལགས། ཏེ་པར་ཕོར་མེནསི་རྩ་འགེངས་ནི་ཟེར་མནོ་ཡི་ལགས། འབད་སོ་ཅིག་གོལཌ་ནང་འབག་ནི་ཟེར་ཨིན་ལགས། ཏེ་འབྲུག་པའི་རྒྱུག་འགྲོ་རྩེད་མི་ཚུ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་མཇུག་དེ་ར་ན་ཧིང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ཀ་ཌེཊ་དང་ཇུ་ནི་ཡར་རྒྱུག་འགྲོ་གི་འགྲན་བསྡུར་ནང་གྲལ་ཁར་གཏོགས་མི་དེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་བཟུམ་ཅིག་ཡོད་རུང་ཏེ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ད་རུང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་ཏེ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་12པའི་26ཏེ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལས་སྦེ་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། དེ་བཞིན་ཁྱིམ་ལཱ་འགོ་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་དེ་ལས་ཁྱིམ་ཐོག་བཀབ་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་12པའི་27ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གནམ་དང་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་4དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ར་གནས་ཚུལ་གཙོ་དོན་དང་ཏེ་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་གྱི་ནང་ལུ་སྤྱི་ལོ་2023གྱི་ཏེ་རྒྱལ་ཡོངས་བཙག་འཐུ་གི་དོན་ལས་ལྷུན་རྩེ་དང་ཏེ་དབང་འདུས་ཕོ་བྲང་ལས་དང་འདོད་ཅན་གྱི་ཏེ་མི་ངོམ་གཉིས་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་ཚུ་ཡོད་མི་འདི་གཟིགས་ཚུགས་ཞུ་ནི། བཀའ་དྲིན་ཆེ། PT Enterprise ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། བཀྲ་ཤིས་ཨི་ལེག་ཊོ་ནིགསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སང་འགྲུལ་འཕྲིན་གསརཔ་S23་མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་འཐུས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23་འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སང་གེ་ལེག་སི་ཊེབ་A7 Lite་32GB་གོང་ཚད་འབད་བ་ཅིན་དངུལ་ཀྲམ་11,800་གནས་མི་འདི་དངུལ་ཀྲམ་1,990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170MB་དངུལ་འབད་བ་ཅིན་3,600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་སྲང་ལ་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྟེ་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། གི་ནུས་ཀྱིས་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་ཆ་སྙོམས་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་བརྩོན་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་གཟིགས་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་9192794087དེ་ལས་སྨན་བྱིན་མི་དང་གཅིག་ཁར་919279011187གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྟག་ཚང་པད་ཕུ་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་ད་ལས་རིམ་ནང་ལུ་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ངོ་སྤྲོད་དྲི་ལན་གྱི་ལས་རིམ་འདི་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་དེ་ང་བཅས་ར་ག་ར་གིས་མ་མཁྱེན་མི་ད་འདེམས་ངོ་རང་རང་སོ་སོ་གི་ཏེ་ཁོང་ར་གི་ས་གོ་ནང་ལས་ཕར་བྱོན་ཏེ་གི་སྦེ་ཁོང་ར་གི་རྫོང་ཁག་ནང་ལས་ཕར་བྱོན་ཏེ་གི་སྦེ་མི་ངོམ་རེ་རེ་བཞིན་དུ་དང་གཅིག་ཁར་ལུ་ཏེ་བགོ་བཤའ་རྐྱབ་སྟེ་གི་སྦེ་ཏེ་ངོ་སྤྲོད་ཀྱི་ལས་རིམ་འདི་ཁ་ཙ་ཁ་ཉིནམ་ལས་ར་ཕུལ་ཚར་ཡི་ཟེར་ཞུ་ནི། ཨིན་དེ་འབད་ས་ཅིག་རུང་ཏེ་ད་རང་རང་སོ་སོ་གི་ལཱ་ལས་བརྟེན་ཏེ་གི་སྦེ་མི་རེ་རེ་བཞིན་དུ་ད་ལུ་ཏེ་རང་གི་ངོ་སྤྲོད་ཀྱི་ལས་རིམ་འབད་དེ་གི་སྦེ་ཏེ་ཕྱིས་ཚུགས་པ་ལུ་ཡང་ལཱ་ཁག་འདུག་ཟེར་ནི་འདི་གིས་ཏེ་ང་བཅས་རྒྱང་བསྒྲགས་ཀྱི་ཏེ་འཕྲལ་ཁམས་ཅིག་ལས་འགོ་འདྲེན་འཐབ་སྟེ་གི་སྦེ་ཏེ་ད་རྒྱང་བསྒྲགས་ཀྱི་ཐོག་ལས་སྦེ་འབད་ཞིནམ་ད་ལུ་ཁོང་ར་ཆ་ཁྱབ་ཀྱི་ངོ་སྤྲོད་ཕུལ་ནི་གི་ལས་རིམ་ཅིག་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་དེ་མི་ག་ར་གིས་ཏེ་མཁྱེན་ཐབས་ཀྱི་དོན་ལུ་སྦེ་ཨིན་ཟེར་ཞུ་ནི། ཏེ་ད་རིས་བཟུམ་ཅིག་འབད་བ་ཅིན་ང་བཅས་རྒྱང་བསྒྲགས་ཁང་ནང་ལུ་ཏེ་ལྷུན་རྩེ་རྫོང་ཁག་གི་ཏེ་དང་འདོད་ཅན་གྱི་མི་ངོམ་ཏེ་སྐལ་བཟང་ལྷུན་གྲུབ་ནཱ་བཞུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ངོ་སྤྲོད་ཀྱི་ལས་རིམ་ཅིག་འབདཝ་ལས་བརྟེན་ཏེ་གི་སྦེ་ཏེ་ངོ་སྤྲོད་ཕུལ་ནི་གི་གོ་སྐབས་དེ་ནཱ་ལུ་ར་ཕུལ་གེ། ཏེ་ངོ་སྤྲོད་ཁ་གསལ་ཅིག་ཏེ་དང་པ་ར་ནཱ་གི་ཉམས་མྱོང་ཏེ་དེ་བཟུམ་སྦེ་ནཱ་གི་ཤེས་ཚད་ཀྱི་སྐོར་ལས་སྦེ་ཅིག་གསུང་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ། ད་ད་རིས་འབྲུག་མི་བསོད་ནམས་ཅན་གྱི་སྐུ་མདུན་ལུ་སྦེ་གནམ་ལོ་གསར་ཚེས་ཀྱི་ཏེ་ད་ཟླཝ་དང་པའི་གི་ལོ་གསར་རནམ་ལས་བརྟེན་ཏེ་གིས་སྦེ་མང་ཤོས་ཅིག་ར་ས་ས་དེ་དེ་སྦེ་བཅའ་སྒྲིག་རྐྱབ་སྟེ་གིས་སྦེ་བཞུགས་འོང་ལགས། ད་ཨ་ནི་གི་བཀྲ་ཤིས་བདེ་ལེགས་ཅིག་ཕུལ་གེ་ཟེར་ལགས། ད་ད་རིས་ཀྱི་ངོ་སྤྲོད་ཀྱི་ལས་རིམ་འདི་ཏེ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར་མནོ་ཡི་ལགས། ད་ངོ་སྤྲོད་འདི་ང་བཅས་ར་གཅིག་གིས་གཅིག་ལུ་གོ་བ་བརྡ་སྤྲོད་འདི་ལེགས་ཤོམ་སྦེ་མ་འགྱོ་བ་ཅིན་ཏེ་ད་ང་བཅས་ར་རྫོང་ཁག་ནང་ལུ་ལྷག་པར་དུ་ལུ་རྫོང་ཁག་ཁལ་གཅིག་ནང་ལུ་བཞུགས་མི་རྒྱལ་ཁབ་གཞན་ཁ་ལས་ཕར་བཞུགས་མི་ཚུ་ལུ་ཏེ་ཤེས་ནི་གི་གོ་སྐབས་མེད་པ་ལས་བརྟེན་ཏེ་གིས་སྦེ་ད་རིས་རྒྱང་བསྒྲགས་ཀྱིས་ཨ་ནི་བཟུམ་མའི་གི་གོ་སྐབས་བཟང་པོ་ཅིག་གནངམ་ད་ལུ་ཏེ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར། ད་གཉིས་པ་སོངམ་ད་ལུ་ཏེ་ང་ར་གི་ངོ་སྤྲོད་ཨིན་པས། ད་ང་ར་གི་མིང་འདི་འབད་བ་ཅིན་ཏེ་སྐལ་བཟང་ལྷུན་གྲུབ་ཟེར་ཡུལ་རྨ་བྱ་སྦིས་ལས་ཨིན་ལགས། རྨ་བྱ་སྦིས་སྟོང་ཅན། དེ་ལས་རྒེད་འོག་འདི་འབདན་སྨན་སྦིས་ཡོངས་གྲགས་ལུ་ཏེ་སྟག་མ་ཆུ་རྒེད་འོག་ཟེར་འདི་ནང་ལས་ཨིན་ཟེར་ཞུ་ནི་སྦེ་ཨིན་ལགས། གཉིས་པ་སོངམ་ད་ལུ་ད་ང་ར་གི་ཤེས་ཚད་ཨིན་པས། ད་ང་བཅས་འབྲུག་པའི་གི་མི་སེར་གྱིས་ག་ཅི་ར་འབད་རུང་ང་བཅས་རྟགས་དང་རྟེན་འབྲེལ་ལུ་དམིགས་ཏེ་གིས་སྦེ་འགོ་བཙུགས་པ་ལས་བརྟེན་ཏེ་ང་ར་གི་ཤེས་ཚད་འདི་འགོ་དང་པ་ཏེ་ད་རའོ་སྦིས་དགོན་པ་ལས་ཏེ་ང་བཅས་ཀ་ཧ་ག་ལྔ་ལས་འབད་སྦེ་ཏེ་ལྷབ་སྟེ་གིས་སྦེ་འགོ་བཙུགས་ཅི་ཟེར་ཞུ་ནི་སྦེ་ཨིན། དེ་ནང་ལས་ཏེ་འདི་སྒང་ལུ་ཏེ་ལྷུན་རྩེ་སློབ་གྲྭ་ཅིག་ར་ཨིན་པས་ལགས། ལྷུན་རྩེ་སློབ་གྲྭ་ནང་ལུ་ད་དེ་ལས་ང་བཅས་སྤ་རོ་གའུ་པེ་ལས་སྦེ་མཇུག་བསྡུ་ཞིནམ་ད་ལས་ཏེ་ང་བཅས་ར་མར་གདུང་བསམ་བདེ་བ་ཐང་ཏེ་ང་བཅས་ཌིཔ་ལོ་མ་གི་ཤེས་ཚད་ཞི་བའི་གི་བཟོ་རིག་ནང་ལུ་ཏེ་མར་ལས་སྦྱང་བ་འབད་ཞིནམ་ད་སྦེ་ཏེ་གཞུང་གཡོག་ནང་ལུ་འཛུལ་ཞུགས་འབད་ནི་གི་གོ་སྐབས་དེ་སྦེ་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ལོ་ངོ་15་དེ་ཅིག་གི་རིང་ལུ་ཏེ་ད་གཞུང་གཡོག་ནང་ལུ་ཕྱག་ཞུ་སྡོད་ཞིནམ་ད་ལས་དུས་ཚོད་དུས་ཀྱི་རནམ་ད་རྡོ་ཡ་བུ་ལས་དགའ་ཟེར་བའི་གི་སླབ་སྲོལ་དང་འདྲ་ཡི་ལགས། ཏེ་ཨ་ནེམ་ཅིག་ཁར་ལྷོདཔ་ད་ལུ་གཞུང་གི་ལེགས་སྒྱུར་འདི་ཚུ་འོང་མི་ག་ལས་ཏེ་མཐོ་རིམ་ཤེས་ཚད་སྦྱང་དགོ་པའི་གི་དམིགས་གཏད་འདི་ཚུ་འོངམ་ད་ལུ་དེ་ལས་ལོ་ངོ་15་དེ་ཅིག་གཞུང་གཡོག་ནང་ལས་སྦེ་བཞག་ཞིནམ་ད་ལས་ཏེ་ཚར་གཅིག་ཁྱིམ་ཚང་རྒྱ་གར་རྒྱལ་ཁབ་སའུཐ་ཨིན་ཌི་ཡ་ཨན་དྷྲ་པྲ་དེཤ་ནཱ་གར་ཇུ་ན་གི་འོག་ལུ་ཀེ་ཨེལ་ཡུ་ནི་ཝར་སི་ཊི་ནང་ལས་ཞི་བའི་བཟོ་རིག་གི་མཐོ་རིམ་ཤེས་ཚད་འདི་ཏེ་ལོ་ངོ་གསུམ་གྱི་རིང་ལུ་མར་ལས་སྦེ་ཕྱག་ཞུ་ཡི་ཟེར། དེ་ལས་ཨ་ནཱ་ལས་འགོ་བཙུགས་ཞིནམ་ད་སྦེ་དེ་ལས་འབདན་ཏེ་ལོ་ངོ་11་དེ་ཅིག་དོ་རུང་གཞུང་གཡོག་ནང་ལུ་ཏེ་ཕྱག་ཞུ་ནི་གི་གོ་སྐབས་ལེགས་ཤོམ་ཅིག་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ད་གསུམ་པ་སོངམ་ད་ལུ་ཏེ་ང་བཅས་ར་ཉམས་མྱོང་ཨིན་པས་ལགས། ད་ཉམས་མྱོང་གི་དབང་དུ་བཏང་པ་ཅིན་ཏེ་ད་རོགས་བཟུམ་སྦེ་རྒྱ་ཆེཝ་དཔངས་མཐོ་དྲགས་སྦེ་མེད་ཟེར་ཞུ་ནི་སྦེ་ཨིན། དེ་ར་འབད་རུང་རང་མི་ཉམ་ཆུང་ཅིག་གི་མི་ཅིག་ཨིན་པ་ལས་བརྟེན་ཏེ་འགོ་འདི་ཏེ་ད་97་དབྱིན་ཟླ་བདུན་པའི་གི་དབྱིན་ཚེས་1་ལས་ཏེ་གུ་རུ་རིན་པོ་ཆེ་གི་སྦས་ཡུལ་བུམ་ཐང་རྫོང་ཁག་ནང་ལས་སེཀ་ཤཱན་ཨོ་ཕི་སར་ཟེར་འདི་སྒང་ལུ་འབདན་SO JE AE ཟེར་ཡོད་ལགས། ལོ་ངོ་བདུན་གྱི་རིང་ལུ་ཏེ་བུམ་ཐང་རྫོང་ཁག་ནང་ལུ་ཏེ་ང་བཅས་ར་མི་སེར་དང་གཅིག་ཁར་གོང་འཕེལ་གྱི་ཕྱག་ལཱ་འདི་ཚུ་ཕྱག་ཞུ་ནི་གི་གོ་སྐབས་བཟང་པོ་ཐོབ་ཅི་ཟེར། གཉིས་པ་དུ་སོངམ་ད་ལུ་ཏེ་བསམ་གྲུབ་ལྗོངས་མཁར་རྫོང་ཁག་ལྷག་པར་དུ་ལུ་ཏེ་ཇོ་མོ་གཙང་ཁ་དྲུང་ཁག་ཟེར་སླབ་ཨིན་ལགས། འདི་ནང་ལུ་རྒེད་འོག་གསུམ་ཡོད་ལགས། གླང་ཆེན་ཕུག་རྒེད་འོག་གསེར་སྡིངས་རྒེད་འོག་ལའུ་རི་རྒེད་འོག་ཟེར་ལོ་ངོ་བརྒྱད་ཀྱི་རིང་ལུ་ཏེ་གོང་འཕེལ་གྱི་ཕྱག་ལཱ་ཚུ་མི་སེར་དང་གཅིག་ཁར་ཏེ་མར་འབད་ནི་གི་གོ་སྐབས་དེ་སྦེ་ཐོབ་ཅི་ལགས། དེ་ལས་བརྒལ་ཏེ་གིས་སྦེ་བསོད་ནམས་འབྲས་ཀྱིས་བཟོ་རུང་ཕུད་ཀྱིས་མ་བཟོ་ཟེར་བའི་གི་ཏེ་དཔྱེ་དང་འདྲ་ཡི་ལགས། ང་ར་སྐྱེས་ས་སྦོམ་ས་ཡང་ལྷུན་རྩེ་ལུ་ཨིན། ཏེ་ད་ལོ་ངོ་11་གི་རིང་ལུ་ཏེ་ལྷུན་རྩེ་རྫོང་ཁག་ནང་ལུ་བཟོ་རིག་འགོ་དཔོན་སྦེ་ཏེ་ཕྱག་ཞུ་ནི་གི་གོ་སྐབས་བཟང་པོ་ཅིག་ཏེ་ལྷུན་རྩེ་རྫོང་ཁག་ནང་ལུ་ཐོབ་ཅི་ཟེར། བསྡོམས་ཏེ་གིས་ཏེ་ལོ་ངོ་26་ཧ་བ་རི་བ་ཏེ་མི་སེར་དང་གཅིག་ཁར་གྲོས་བསྟུན་འབད། དེ་ལས་ང་བཅས་ར་ལྷུན་རྩེ་རྫོང་ཁག་ནང་ལུ་ཏེ་ད་ལཱ་འབད་སའི་ལྷུན་གྲུབ་རྩེ་རིན་ཆེན་རྩེ་རྫོང་ནང་ལུ་ཨིན་ཏེ་ར་འབད་རུང་དེ་ནང་ལས་འགྱོཝ་ད་རྒེད་འོག་ནང་རྒེད་འོག་ནང་ལས་འགྱོཝ་ད་སྤྱི་འོག་ནང་སྤྱི་འོག་ནང་ལས་འགྱོཝ་ད་ཚལ་མ་ནང་ལགས། གོང་འཕེལ་གྱི་ཕྱག་ལཱ་འདི་ཚུ་འཆར་གཞི་11པ་དང་12པ་འདི་ཚུ་མ་བཏུབ་བཏུབ་སྦེ་འཆར་གཞི་བརྩམ་ནི་ལུ་གྲོས་བསྟུན་འབད་ནི་ལུ་དེ་ལས་ང་བཅས་ར་གི་འཆར་གཞི་བཟོ་མི་འདི་ལཱ་གཡུས་སྒོ་ནང་ལས་ཕར་འབད་ནི་གི་གོ་སྐབས་འདི་ཚུ་ཏེ་བཟང་པོ་ཅིག་ཐོབ་པ་ལས་བརྟེན་ཏེ་གིས་སྦེ་ལྷུན་རྩེ་རྫོང་ཁག་ནང་ལུ་ཏེ་རྒེད་འོག་བརྒྱད་ཡོད་ལགས། སྤྱི་འོག་40ཐམ་པ་རྒཔོ་དམངས་མི་ཚོགས་པ་དེ་ལས་ང་བཅས་ར་གི་མི་སེར་གྱི་ངོ་ཤེས་དྲིན་ཤེས་ཚུ་དང་གཅིག་ཁར་ལགཔ་གཅིག་ཁར་མཐུད་སེམས་དང་མནོ་བསམ་གཅིག་ཁར་བཏང་སྟེ་གིས་སྦེ་ལྷུན་རྩེ་རྫོང་ཁག་ནང་ལུ་ལོ་ངོ་11གི་རིང་ལུ་ཕྱག་ཞུ་ནི་གི་གོ་སྐབས་བཟང་པོ་ཅིག་ཐོབ་སྟེ་གིས་སྦེ་སྐལ་བ་བཟང་ཡི་ཟེར། ད་རེས་ཏེ་ད་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ད་ཚར་གཅིག་རྒྱལ་ཡོངས་ཚོགས་སྡེ་ནང་ལུ་ཐོན་བལྟ་དགོ་ནི་མས་ཟེར་མི་ དོན་ཚན་རྩ་བ་ར་གཞུང་གཡོག་ནང་ལུ་མ་དགའ་བ་མེན་ལགས། འབྲུག་མི་མངའ་བདག་རིན་པོ་ཆེ་གི་ཏེ་ད་གསེར་ཁྲི་གི་རྩ་བ་ལུ་ལོ་ངོ་26་ཕྱག་ཞུ་བའི་ནམ་དུས་ནང་ལུ་དཔའ་ཉམས་བསྐྱེད་དེ་གི་སྦེ་འཐུས་ཤོར་ཤོར་འོང་ལགས། ཨིན་དེ་ར་འབད་རུང་མི་སེར་གྱི་ཞབས་ཏོག་ཕུལ་ནི་ལུ་དྲོ་པ་དཀར་གྱིས་བཅད་ཕྱི་རུ་གནག་གིས་བཅད་དེ་གི་སྦེ་ཞུ་ནི་གི་གོ་སྐབས་བཟང་པོ་ཏེ་དེ་སྦེ་ཐོབ་ཅི། ཨིན་དེ་ར་འབད་རུང་ད་རེས་ཀྱི་ནང་ལུ་ཏེ་ད་ང་བཅས་ཞི་གཡོག་ལེགས་བསྒྱུར་ཟེར་ཊེ་རཱནསི་ཕོར་མེ་ཤཱན་ལེགས་ཤོམ་སྦེ་མཛད་པའི་གི་ནམ་དུས་འདི་ནང་ལུ་གཞུང་གཡོག་ང་ར་བཟུམ་ཅིག་གིས་ཏེ་ད་ལོ་ཚད་ལས་ཨིན་རུང་50་ལྷག་པའི་སྒང་ལས་ཏེ་ཧ་ལམ་ཅིག་དུས་ཚོད་དུས་ཀྱི་རིམ་དང་རྡོ་ཡི་སྦུག་ལས་ག་ལུ་ཚར་གཅིག་ཞབས་ཕྱི་རྐྱབ་དགོ་ནི་འདྲས་ཟེར་མནོ་ཡི་ལགས། རང་བཟུམ་ཅིག་ཕི་ནང་ར་རྡོབ་སྒྲིག་སྟེ་གི་སྦེ་བཟོ་རིག་འགོ་དཔོན་གྱི་ལཱ་ཅིག་འབད་སྡོད་དཔ་འདྲཝ་ཅིག་འབད་བ་ཅིན་གོ་སྐབས་ཟེར་མི་འདི་ཏེ་འོག་གི་རོགས་ཡོན་ཏན་ཡོད་མི་ཉམས་མྱོང་ཡོད་མི་ཤེས་ཚད་ཡོད་མི་འདི་ཚུ་ཡར་ལྟ་མཛད་ནི་གི་གོ་སྐབས་ཅིག་མིན་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཚར་གཅིག་ཞབས་ཕྱི་ཅིག་རྐྱབ་ད་གེ་ཟེར་འཛུལ་ས་འཛུལ་ཐོན་ས་ཐོན་མི་གི་སྒོ་ནང་ལས་སྦེ་ལེགས་ཤོམ་སྦེ་ཡར་སོང་པ་ཅིན་ད་རྟེན་འབྲེལ་ཡང་ལེགས་ཤོམ་ཅིག་འོང་ནི་ཨིན་པས། འདི་ནང་ལས་ཡང་རྒེད་འོག་ག་གི་མི་སེར་དང་གཅིག་ཁར་མ་བཏུབ་བཏུབ་གཅིག་ཁར་ཕྱག་ཞུ་སྟེ་སྡོད་པ་ལས་བརྟེན་ཏེ་གི་སྦེ་ཁོང་གི་དགོཔ་བཅའཝ་སྟབས་མ་བདེཝ་འདི་ཚུ་ང་གིས་ཧ་གོ། ང་གིས་འབད་མི་གི་ལཱ་བསམ་པ་སེམས་བསྐྱེད་མནོ་བསམ་བཏང་ཐངས་འདི་ཚུ་ལྷུན་རྩེ་རྫོང་ཁག་རྒེད་འོག་ག་གི་མི་སེར་ཚུ་གིས་ཧ་གོ་ནི་འདི་གིས་ཏེ་ཚར་གཅིག་ལྷུན་རྩེ་རྫོང་ཁག་གི་མི་སེར་གྱི་སྐུ་མདུན་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་ཏེ་གདོང་ཁར་ཐོན་དོ་ཟེར་རྒྱབ་སྐྱོར་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་ནཱ་གིས་ཏེ་ད་རེས་ཏེ་ད་དུས་ཚོད་དུས་ཀྱི་རན་རནམ་བཟུམ་སྦེ་ར་ཏེ་ད་རེས་དགོངས་ཞུ་གཟིགས་སྦེ་སྦེ་ཏེ་ད་བཙག་འཐུ་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་ཐད་ཀར་ལྷུན་རྩེ་རྫོང་ཁག་ལུ་ཏེ་ཕན་པའི་གི་སྲིད་བྱུས་དང་ཏེ་ད་ལྟོ་ཏེ་ལེགས་བཅོས་འབད་དགོ་པའི་གི་སྲིད་བྱུས་ཅིག་ག་ཅི་མཐོང་སྟེ་གི་སྦེ་ཡོད་ལགས། ད་རྒྱལ་ཡོངས་ཚོགས་སྡེ་གི་ཏེ་འགན་ཁུར་འདི་ཅིག་ངོ་མ་ར་ཏེ་ཁྲིམས་བརྩམ་ནི་དང་ཏེ་བསྐྱར་ཞིབ་ཀྱི་འགན་ཁུར་འབག་ནི་མས། ཨ་ནི་འབདཝ་ད་ལུ་ད་ལྟོ་ལཱ་གི་ཉམས་མྱོང་དང་བསྟུན་ཏེ་གི་སྦེ་འབདཝ་ད་ལུ་ག་ཅི་ལྕོགས་དགོཔ་ལྕོགས་དགོཔ་བཟུམ་སྦེ་ར་གཟིགས་ཏེ་གི་སྦེ་ཡོད་གོ་ལགས། ད་མ་པ་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ཏེ་སྲིད་བྱུས་བཟོ་ནི་བསྐྱར་ཞིབ་ཀྱི་ཚོགས་ཁང་ཏེ་ང་བཅས་ར་གི་རྒྱལ་ཁབ་ནང་ལུ་དབུ་འཕང་མཐོ་བའི་གི་ཚོགས་ཁང་ཅིག་ཨིན་པས་སྨོ་ལགས། ཨིན་དེ་ར་འབད་རུང་ཏེ་ང་གིས་མནོ་དོ་བཟུམ་སྦེ་འདི་ག་ར་འགྱོ་བཏུབ་པ་ལཱ་ཁག་བཏང་འོང་ལགས། མི་མང་གི་སྦུག་ལས་ཚོགས་རྒྱན་གྱི་ཐོག་ལས་སྦེ་འགྱོ་དགོ་པས། ཨིན་དེ་ར་འབད་རུང་ཏེ་ང་བཅས་རྒྱལ་ཁབ་ནང་ལུ་ད་རེས་འདི་ཐད་ཀར་དུ་ལུ་འདི་སོར་དགོ་པས། འདི་མེདཔ་བཏང་དགོ་པས་ཟེར་བའི་གི་མནོ་བསམ་ང་ལུ་རྩ་དང་སྤུ་ལས་མེད་ཟེར་ཞུ་ནི་ཨིན། འབྲུག་མངའ་བདག་རྒྱལ་པོའི་གི་སྐུ་དང་གྲིབ་མ་ལས་གངས་མོ་ནང་གི་ཆུ་དང་སྤྲིན་པ་ནང་གི་ཉིམ་སོར་ཏེ་གི་སྦེ་གཞུང་གཡོག་མི་སེར་ཉམ་ཆུང་ཅིག་ལས་འགོ་བཙུགས་ཏེ་གི་སྦེ་ག་ར་སྟབས་བདེ་ཏོག་ཏོ་སྦེ་འདུག་ལགས། ཨིན་དེ་ར་འབད་རུང་ང་བཅས་ཀྱི་ཏེ་ཤེས་རིག་དེ་ལས་ང་བཅས་ར་གི་ཏེ་ནཱ་སོ་ནམ་གྱི་ཐོན་ཁུངས་འདི་ཚུ་ཏེ་ཨ་ནི་ཚུ་ནང་ལུ་ཏེ་ད་ང་བཅས་ར་གི་མནོ་བསམ་སྟ་རེ་མི་ཕོག་དྲང་པོ་ཤིང་གིས་མི་འགས་ཟེར་དོ་བཟུམ་སྦེ་འགྱོ་མི་བཏུབ་པས་ལགས། ཨིན་དེ་ར་འབད་རུང་ཨ་ནཱ་ལུ་ཅིག་བཅའ་མར་གཏོགས་ཞིནམ་ད་ལས་དུས་ཀྱི་སྦེ་ཏེ་འདི་ནང་ལུ་སྲིད་བྱུས་འདི་ཚུ་བསྐྱར་ཞིབ་འབད་བའི་གི་ནམ་དུས་འདི་ནང་ལུ་བཅའ་མར་ཅིག་ལེགས་ཤོམ་སྦེ་གཏོགས་ཏེ་གི་སྦེ་ཏེ་རྒྱབ་ཁར་འཛུལ་ཏེ་གི་སྦེ་སྡོད་ནི་མེནམ་ཞིནམ་སྦེ་མནོ་བསམ་བཏང་སྟེ་གི་སྦེ་ཏེ་ད་རིས་ད་ལྟོ་ཐད་ཀར་དུ་ལུ་སྲིད་བྱུས་ཨ་ནི་བཟོ་དགོ་པས། སྲིད་བྱུས་ཨ་ནི་འདི་ནང་ལུ་ང་གིས་རྒྱབ་སྐྱོར་འབད་ནི་ཟེར་མི་འདི་ང་ཞུ་ནི་མེད་ཟེར་ཞུ་ནི་ཨིན། ལགས་ལགས། ད་བཅའ་མར་གཏོགསཔ་ད་ལུ་ད་ད་རེས་རྒྱལ་ཡོངས་ཚོགས་སྡེ་གི་ཏེ་ད་འགན་ཁུར་འདི་འབག་ནི་ཟེརཝ་ད་ལུ་མ་པ་ཨིན་ནི་འདི་ནཱ་གི་ཉམས་མྱོང་ལེ་ཤ་འདུག། ཨིན་དེ་འབད་ས་ཅིག་རུང་འགན་ཁུར་འདི་གསརཔ་བཟུམ་ཅིག་སྦེ་ལེན་ནི་མས། ཨ་ནི་འབདཝ་ད་ལུ་ཏེ་མཆོག་གྱུར་སྦེ་ཏེ་ད་ཕྱག་ཞུ་ཚུགས་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་གི་འཐུས་མི་ཅིག་སྦེ་འགན་ཁུར་སྒྲིང་སྒྲི་སྦེ་འབག་ཚུགས་ནི་གི་དོན་ལུ་གྲ་སྒྲིག་ཚུ་ག་དེ་སྦེ་ར་མཛད་དེ་ཡོད་ལགས། ད་བཀའ་དྲིན་ཆེ་ལགས། ཨ་ནི་ལེགས་ཤོམ་ཨིན་པས་ལགས། ད་གྲ་སྒྲིག་ཟེར་རུང་ཏེ་ལོ་ངོ་26་ལཱ་འབད་སའི་གི་ས་གོ་འདི་མི་སེར་དང་གཅིག་ཁར་ཨིན་ལགས། རྫོང་ཁག་ནང་ཅིག་འབད་རྒེད་འོག་ནང་འབད་སྤྱི་འོག་ནང་ལུ་འབད་ལྷུན་རྩེ་རྫོང་ཁག་གི་མི་སེར་གྱི་ཏེ་ད་མནོ་བསམ་བཏང་ཐངས་ལཱ་འབད་ཐངས་སྤྱི་འོག་ནང་ལུ་དགོཔ་ཞིང་ལམ་ཅིག་བསལ་རུང་ལྷ་ཁང་དགོན་སྡེ་ཉམས་གསོ་ཅིག་ཞུ་རུང་གསར་བཞེངས་ཅིག་འབད་རུང་ཏེ་ང་བཅས་ར་ད་ལྟོ་ལྷན་ཁག་10གྱི་ལཱ་ད་ལྟོ་འབདན་ལྷན་ཁག་10ཨིན་པས་སྨོ་ལགས། ད་ནཱ་ལས་ཕར་འབདན་ལྷན་ཁག་དགུ་ཟེར་ཞུ་དགོ་ནི་མས། གོང་འཕེལ་གྱི་ཕྱག་ལཱ་འདི་ཚུ་ཆ་མཉམ་ར་འགོ་འདྲེན་ཅིག་འཐབ་སྟེ་གི་སྦེ་རྫོང་ཁག་ནང་ལུ་འབད་བའི་གི་ནམ་དུས་འདི་ནང་ལུ་ཏེ་ང་བཅས་ར་མི་སེར་གྱི་མཐའ་དོན་ག་ཅི་དགོ་ག་ཨ་ནཱ་ལུ་དུས་ཚོད་དུས་ཀྱི་རནམ་ད་ལུ་ཐོན་ཏེ་གི་སྦེ་འོང་། མི་སེར་འདི་ཚུ་ལུ་རྒྱབ་སྐྱོར་ཅིག་ཏེ་ལྷན་ཁག་འདི་ཚུ་ནང་ལུ་འགྱོ་སྟེ་གི་སྦེ་ཞབས་ཏོག་ཅིག་དུས་ཚོད་ཁར་ལུ་ཕུལ་ཚུགས་པའི་གི་རེ་བ་ཅིག་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ལགས་ལགས། ད་བཙག་འཐུ་ཟེར་བའི་སྒང་ལས་ཏེ་དང་པ་ཏེ་བཙག་འཐུ་འདི་ཏེ་དར་གོས་ཅན་སྦེ་ཏེ་རྒྱལ་ཁ་ཐོབ་དགོཔ་འདྲཝ་ཅིག་འབད་བ་ཅིན་བཙག་འཐུ་གྲུབ་དགོཔ་འདྲཝ་ཅིག་འབད་བ་ཅིན་ཏེ་མི་སེར་གྱི་བློ་གཏད་དང་ཡིད་ཆེས་དགོ་པས་ལགས། ད་ནཱ་གིས་ཏེ་མ་པ་མང་ཤོས་ཅིག་ཏེ་ལྷུན་རྩེ་རྫོང་ཁག་ནང་ལུ་ར་ཕྱག་ཞུ་སྟེ་གི་སྦེ་འདུག། ཨ་ནི་འབདཝ་ད་ལུ་མི་སེར་ཚུ་གིས་བློ་གཏད་ཚུགས་པའི་གི་ཕྱག་ལཱ་ཅིག་ག་ཅི་མཛད་ཅི་ག་ཆ་བཞག་བཏུབ་པའི་གི་ཁྱད་ཆོས་ཅིག་ནཱ་ལུ་ག་ཅི་ཡོད་ག་ཟེར་ལགས། བཀའ་དྲིན་ཆེ་ལགས། ད་ང་ལུ་རོགས་བཟུམ་སྦེ་ཁྱད་ཆོས་ད་ཅི་གོང་ལུ་ཞུ་དོ་བཟུམ་སྦེ་དཔངས་མཐོ་དྲགས་སྦེ་མེད་ལགས། ཨིན་ཏེ་ར་འབད་རུང་དྲོ་པ་དཀར་གྱིས་བཅད་ཕྱི་རུ་ནག་གིས་བཅད་དེ་གིས་སྦེ་ལྷུན་རྩེ་རྫོང་ཁག་གི་མི་སེར་ཚུ་གིས་ཏེ་ཐད་ཀར་དུ་ལུ་གོང་འཕེལ་གྱི་ཕྱག་ལཱ་འདི་ཚུ་ལགས་འཆར་གཞི་11དང་12པ་འདི་ཏེ་བརྩམ་ཡང་ང་བཅས་ར་གཅིག་ཁར་སྡོད་དེ་གིས་སྦེ་བརྩམ། ལཱ་འདི་ཚུ་ཡང་མི་སེར་གྱི་སྐུ་མདུན་ལུ་གཅིག་ཁར་སྦེ་ར་འབད་འབདཝ་ད་ལུ་གྲུབ་འབྲས་ཅིག་ལྷུན་རྩེ་རྫོང་ཁག་ནང་ལུ་ཨ་རྟག་མ་འདྲཝ་ཅིག་རྫོང་བདག་རིམ་པ་གསུམ་གྱི་འོག་ལུ་ཕྱག་ཞུ་ནི་གི་གོ་སྐབས་ཐོབ། དེ་ལས་ནཱ་རྒེད་འོག་བདག་སྐྱོང་ཚུ་དང་གཅིག་ཁར་མཉམ་རུབ་སྦེ་འབད་འབདཝ་ད་ལུ་ཏེ་ད་ངེ་གི་སྐོར་ལས་མ་བཏུབ་བཏུབ་ཅིག་ལྷུན་རྩེ་གི་མི་སེར་ཚུ་གིས་མ་བཏུབ་བཏུབ་སྦེ་མཁྱེན་འོང་ཟེར། ཏེ་ང་ར་གི་ཁ་ཐུག་ལས་ར་ཨིན་རུང་ཏེ་ཁོང་ལུ་ལྷག་བསམ་རྣམ་དག་གི་སྒོ་ལས་སྦེ་ལགས་གཞུང་གི་མ་དངུལ་གཞུང་ཞབས་ཀྱིས་གནང་མི་འདི་ཆུད་ཟོས་མེད་པ་ཅིག་ང་བཅས་ར་གི་མི་སེར་གྱི་སྐུ་མདུན་ལུ་ཏེ་ཕན་ཐོགས་ཅིག་ཟད་འགྲོ་ཏི་རུ་ལྔ་འགྱོ་ས་ལུ་གཅིག་གིས་འགྱོ་བཏུབ་པའི་གི་ཐབས་ལམ། ཟད་འགྲོ་མང་མ་བཏངམ་སྦེ་དགོ་ས་ལུ་ཉེས་སྡིག་ཡོད་ས་ལུ་བཏང་མི་གི་ནམ་དུས་འདི་ཁར་ལུ་ཏེ་ཨ་ནི་བཟུམ་མའི་གི་གཅིག་ཁར་ཕྱག་ཞུ་བའི་གི་མཐོང་སྣང་འདི་ཚུ་ཏེ་གཅིག་ཁར་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་དུས་ཚོད་དང་འཁྲིལ་ཏེ་གིས་དྲི་བ་མཇུག་ཅིག་གོ་སྐབས་ཕུལ་གེ་ལགས། ད་ལྷུན་རྩེ་རྫོང་ཁག་འདི་ག་ར་གིས་མ་མཁྱེན་མི་ཏེ་གནས་སྐོརཔ་འདི་ཚུ་འོང་ས་དེ་བཟུམ་སྦེ་ལྟ་བཤལ་འོང་ས་གི་ས་གོ་ཅིག་ཨིན། ཨ་ནི་སྦེ་འབདཝ་ད་ལུ་ཏེ་ད་ཐད་ཀར་གྱི་དྲི་བ་ཅིག་སྦེ་ད་ནཱ་གི་རྫོང་ཁག་འདི་ནང་ལུ་གནས་སྐོརཔ་དང་ཏེ་དེ་བཟུམ་སྦེ་ལྟ་བཤལཔ་གི་དོན་ལུ་ད་ལྟོ་སྲིད་བྱུས་ཅིག་ག་དེ་སྦེ་ཡོད་ག། ཡང་ཅིན་མེདཔ་འདྲཝ་ཅིག་འབད་བ་ཅིན་མ་འོངས་པ་ནང་ལུ་སྲིད་བྱུས་ག་ཅི་བཟུམ་ཅིག་འོང་དགོཔ་བཟུམ་ཅིག་འདུག་ག། བསམ་འཆར་མདོར་བསྡུས་ཅིག་སྦེ་ལགས། གནམ་མེད་ས་མེད་ལེགས་ཤོམ་ཨིན་པས་ལགས། ལྷུན་རྩེ་རྫོང་ཁག་འདི་ཏེ་ད་གུ་རུ་རིན་པོ་ཆེ་གི་ཕྲིན་ལས་ཀྱི་གནས་གནས་ཆེན་སེང་གེ་རྫོང་རིན་ཆེན་བུམ་པ་ལས་མ་ཆད། དེ་ལས་ང་བཅས་ཨ་ཇ་ཕུ་ནིང་གི་ཡན་ཆད་ང་གིས་རྐངམ་གིས་ལོག་ཅི་ལོག་ཅི་བསྐོར་ཏེ་གིས་སྦེ་འདི་ནང་ལུ་གཞུང་ཞབས་ཀྱིས་གནང་མི་གི་ཟད་འགྲོ་འདི་ཚུ་ཡང་མང་རབས་ཅིག་བཏང་ཡི། ཏེ་ང་བཅས་ལྷུན་རྩེ་རྫོང་ཁག་ནང་ལུ་ལྟ་བཤལ་གྱི་སྲིད་བྱུས་ངོ་མ་ཅིག་དེ་སྦེ་སིང་སིང་སྦེ་མེད་ལགས། ཨིན་ཏེ་ར་འབད་རུང་གནས་ཆེན་སེང་གེ་རྫོང་མཇལ་བར་འགྱོཝ་ད་ལུ་ང་བཅས་ཀྱིས་དངུལ་ཀྲམ་50རེ་ཏེ་རེ་རེ་ལུ་ཨ་ནི་སྦེ་བསྡུ་ལེན་འབད། དེ་ལས་ལམ་བདའ་སྟེ་འདི་ང་བཅས་ར་རྒེད་འོག་བདག་སྐྱོང་དང་རྫོང་ཁག་བདག་སྐྱོང་གི་དོན་ལུ་སྦེ་མེན། ཆ་གཉིས་བསྡུ་སྐྱོང་ང་བཅས་ར་ཆ་གཉིས་འཛིན་སྐྱོང་ལེགས་ཤོམ་སྦེ་འབད། གཙང་སྦྲ་དང་འཕྲོད་བསྟེན་བཞག་ནི་གི་དོན་ལུ་སྦེ་དེ་སྦེ་ཨིན། ཏེ་འདི་ཚུ་ང་བཅས་ད་ཁོངས་མ་རྒེད་འོག་གི་རྒཔོ་དང་ང་བཅས་ཏེ་གསུང་གྲོས་ལེ་ཤ་གནང་སྟེ་ཡོད་ལགས། ཨ་ནི་ནང་ལུ་དུམ་གྲ་རེ་ང་བཅས་བསྒྱུར་བཅོས་རེ་འབད་ཞིནམ་ད་ལས་མི་སེར་དམངས་ཀྱི་སྦུག་ན་བཙུགས་ཏེ་གིས་སྦེ་མ་བཏུབ་བཏུབ་སྦེ་ལྟ་བཤལ་གྱི་སྲིད་བྱུས་ཅིག་ཏེ་ང་བཅས་ལྷུན་རྩེ་རྫོང་ཁག་ནང་ལུ་ཡང་དགོཔ་འདི་ངེས་པར་དུ་ལུ་སྦེ་ཡོད་ཡོད་ཟེར། ད་ཨ་ནི་ཅིག་ལེགས་ཤོམ་ཡར་སོང་པ་ཅིན་ལྷུན་རྩེ་རྫོང་ཁག་འདི་ཏེ་ད་གུ་རུ་རིན་པོ་ཆེ་གི་ཕྲིན་ལས་ཀྱི་གནས་ཅིག་འབད་ནི་དེ་གིས་ཆ་མཉམ་གྱིས་ར་འབྲུག་པའི་མི་སེར་ཆ་མཉམ་གྱིས་ར་ལོག་ཅི་ལོག་ཅི་སྦེ་དགའ་ཏོག་ཏོ་སྦེ་ཏེ་གནས་སྐོར་བར་འགྱོ་ནི་གི་སྨོན་ལམ་ཏེ་ང་བཅས་དེ་སྦེ་ར་བཏབ་དོ་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་གིས་ཏེ་ཁྱེད་ར་གི་ཏེ་འདེམས་ཁོངས་ནང་གི་ས་གོ་འདི་ནང་གི་ཏེ་མི་སེར་ཚུ་ལུ་ཏེ་ངོ་སྤྲོད་མ་བཏུབ་བཏུབ་སྦེ་ར་ཁ་གསལ་སྦེ་ར་ཕུལ་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ལས་རིམ་གཟིགས་མི་ག་ར་གིས་ཏེ་ལྷག་པར་དུ་ཏེ་ད་ལྷུན་རྩེ་རྫོང་ཁག་གི་མི་སེར་ཚུ་གིས་ལེགས་ཤོམ་སྦེ་ར་ཏེ་ངོ་མཁྱེན་མཁྱེནམ་འོང་ཟེར་ཞུ་ནི་ཨིན་ལགས། གཙོ་བོ་ར་ཏེ་ང་བཅས་ར་བཙག་འཐུ་འདི་འབད་བའི་གི་སྐབས་ལུ་ཏེ་རང་རང་སོ་སོ་གི་ཏེ་མི་ངོམ་འདི་ཚུ་ངོ་ལེགས་ཤོམ་སྦེ་མཁྱེན་ཞིནམ་ད་ལུ་ཏེ་ཚོགས་རྒྱན་འདི་བར་སྟོང་མ་བཏང་བར་འབད་ཞིནམ་ད་ལུ་ལྷག་བསམ་རྣམ་དག་གི་སྒོ་ལས་ག་ཨིན་མི་འདི་ལུ་ག་ལྕོགས་གྲུབ་ཡོད་མི་འདི་ལུ་ག་གིས་ཏེ་ལེགས་ཤོམ་སྦེ་མཛད་ཚུགས་ནི་ཨིན་མས་ག་དེ་ཚུ་ལེགས་ཤོམ་སྦེ་དབྱེ་བ་དཔྱད་དེ་གིས་སྦེ་མཛད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། དེ་གི་དོན་ལུ་སྦེ་ར་ཏེ་ང་བཅས་ཀྱིས་ནཱ་ལས་ངོ་སྤྲོད་ཀྱི་ལས་རིམ་ཕུལ་མི་འདི་དེ་ར་ཨིན་ཟེར། དེ་འབདཝ་ལས་བརྟེན་ཏེ་གིས་ངོ་སྤྲོད་ལས་རིམ་འདི་ཚུ་དོ་རུང་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་ཏེ་ར་བཞུགས་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་ང་བཅས་ར་ནཱ་ལས་མར་ཏེ་ངོ་སྤྲོད་ཀྱི་ལས་རིམ་ཚུ་ཕུལཝ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ངོ་སྤྲོད་ཀྱི་ལས་རིམ་ཚུ་ད་ད་རེས་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ང་བཅས་ར་འབྲུག་རྒྱང་བསྒྲགས་ཁ་ཐུག་ལས་ཏེ་དང་འདོད་ཅན་གྱི་མི་ངོམ་འདི་ཚུ་རྒྱལ་ཡོངས་ཚོགས་སྡེ་ནང་བཅའ་མར་གཏོགས་མི་ཚུ་ལུ་ཏེ་ང་བཅས་ཀྱིས་གོ་སྐབས་ཅིག་ཕུལ་ཏེ་གིས་སྦེ་ཏེ་ནཱ་ལས་མར་རང་སོ་སོ་གི་ངོ་སྤྲོད་ཀྱི་ལས་རིམ་གྱི་ཏེ་ནཱ་ལས་མར་ཏེ་ང་བཅས་ཀྱིས་གོ་སྐབས་ཅིག་དེ་སྦེ་ཕུལ་དོ་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ཏེ་ལས་རིམ་ནང་ལུ་ཏེ་བཅའ་མར་གཏོགས་པར་འབྱོན་མི་འདི་ཏེ་དབང་འདུས་ཕོ་བྲང་ལས་ཀུན་ལེགས་ཚེ་རིང་ནཱ་བྱོན་ཏེ་ཡོད་ཞུ་ནི། ད་ང་རའི་ཁ་ཐུག་ལས་ངོ་སྤྲོད་ལོགས་སུ་སྦེ་ཞུ་དགོཔ་མེད། ཏེ་དོན་ཆ་ར་ཏེ་ད་རེས་ངོ་སྤྲོད་ཀྱི་ལས་རིམ་འདི་ཏེ་ཁོང་ར་དང་འདོད་ཅན་གྱི་མི་ངོམ་ཚུ་གི་ཁ་ཐུག་ལས་ཏེ་ཁོང་ར་གི་ངོ་སྤྲོད་འདི་ཁོང་ར་ཕུལ་ནི་གི་དོན་ལུ་སྦེ་ཏེ་ང་བཅས་གོ་སྐབས་འདི་དེ་སྦེ་ཕུལ་དོ། དེ་ཕུལ་དགོ་མི་འདི་གཙོ་བོ་ཅིག་ག་ཅི་སྨོ་ཟེར་བ་ཅིན་ད་ང་བཅས་ར་རྫོང་ཁག་སྦོམ་འདི་ཚུ་ནང་ལས་ཕར་ཏེ་འདི་ནང་ལུ་འདེམས་ངོ་ཐོན་མི་མང་ཉུང་བཟུམ་ཅིག་སྦེ་རྒེད་འོག་ལེ་ཤ་ཡོདཔ་འབདཝ་ད་རང་སོའི་རྒེད་འོག་གི་ཏེ་མི་སེར་ཚུ་གིས་འདི་ མཁྱེན་དོ་འོང་ལགས། ཨིན་རུང་ཏེ་གཞན་མི་ཏེ་རྒེད་འོག་གཞན་ཁ་གི་མི་སེར་ཚུ་གིས་ཏེ་རང་གི་རྫོང་ཁག་ནང་ལས་འདེམས་ངོ་ཨ་ནི་བཟུམ་ཅིག་ཐོནམ་མས་ཟེར་མི་འདི་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ངོ་སྤྲོད་ཀྱི་ལས་རིམ་ཕུལ་མི་འདི་དམིགས་དོན་འདི་ལས་བརྟེན་ཏེ་ཨིན་ཞུ་ནི། དེ་འབདཝ་ལས་ད་ཕྲང་ཕྲང་ས་ར་ད་ང་བཅས་ར་ནཱ་ད་རེས་དང་འདོད་ཅན་གྱི་མི་ངོམ་དང་གཅིག་ཁར་འབྲེལ་བ་འཐབ་གེ་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་དང་པ་ར་ད་ནཱ་གི་མཚན་ཅིག་ང་གིས་ཞུ་དོ་ཡི་ལགས། གཞན་མི་ད་ནཱ་གི་ཤེས་ཡོན་འདི་ཚུ་ག་དེ་སྦེ་སྦྱངས་ཡི་ག། དེ་ལས་ཏེ་ཕྱག་ལཱ་འདི་ཚུ་ག་དེ་ར་གནང་ཡི་ག། ལཱ་གི་ཉམས་མྱོང་ཅིག་ག་དེ་སྦེ་ཡོད་ག། ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ། དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ད་ང་བཅས་ར་ངོ་སྤྲོད་ཀྱི་ལས་རིམ་འདི་གིས་ང་བཅས་ར་འདེམས་ངོ་དང་མི་སེར་གྱི་བར་ན་ལུ་གཅིག་གིས་གཅིག་ལུ་ཏེ་ད་གོ་བ་སྤྲོད་ནི་གཅིག་གིས་གཅིག་ལུ་ཏེ་ངོ་སྤྲོད་ནི་འདི་ལུ་གནམ་མེད་ས་མེད་ཕན་ཐོགས་ཤོས་སྦེ་མཇལ་ཡི་ཟེར་ཞུ་ནི་ལགས། ལགས། ད་ང་ར་གི་ངོ་སྤྲོད་འདི་མ་ཞུ་བའི་ཧེ་མ་ད་དང་པ་ར་ང་ར་གིས་བཀའ་དྲིན་དགའ་ཚོར་ཅིག་བསམ་དགོ་པས་ལགས། ད་ཟླ་ངོ་གསུམ་དེ་ཅིག་ང་གིས་གོམས་འདྲིས་ལྟ་སྐོར་འདི་ཏེ་ང་བཅས་ར་ཤར་དར་རྒྱས་ཀྱི་ས་གོ་ནང་ཕར་འགྱོ་བའི་སྐབས་ལུ་མི་སེར་རེ་རེ་བཞིན་དུ་གིས་ང་ར་ལུ་ད་རྒྱབ་སྐྱོར་བསླབ་བྱ་ལམ་སྟོན་དེ་ལས་ཏེ་སྨོན་ལམ་འདི་ཚུ་ལེགས་ཤོམ་བཏབ་གནང་ཡི་ཟེར། ཨ་ནི་འབདཝ་ད་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར། ད་ང་ར་གི་ངོ་སྤྲོད་ཀྱི་ཐད་ཁར་ལུ་ང་གིས་དབྱེ་བ་གསུམ་སྦེ་ཁ་ཕྱེ་སྟེ་གིས་སྦེ་ཕུལ་གེ་ལགས། ལགས། དང་པ་ར་ང་ར་གི་མིང་འདི་ཀུན་ལེགས་ཚེ་རིང་ལགས། 2023གྱི་དང་འདོད་ཅན་གྱི་འདེམས་ངོ་སྦེ་ཏེ་ང་གིས་རྒྱ་ལ་སྤྱི་འོག་ནང་ལས་བཅའ་མར་གཏོགས་དོ་ཟེར་ཞུ་ནི་ལགས། ཏེ་ང་ར་ད་ཤེས་ཚད་ཀྱི་ཐད་ཁར་ལུ་འབྲུག་ནང་འཁོད་ཀྱི་ཤེས་ཡོན་འདི་རྒྱ་ལ་མི་སྡེ་སློབ་གྲྭ་ནང་ལས་འགོ་བཙུགས་ཏེ་གིས་སྦེ་དགའ་སེ་ལུ་ཁུ་རུ་ཐང་སྤུ་ན་ཁ་སློབ་གྲྭ་ཆེ་བ་མཇུག་ཨོ་རྒྱན་རིག་པའི་འབྱུང་གནས་ལས་ང་གིས་མཐར་འཁྱོལ་ཡི་ཟེར་ཞུ་ནི་ལགས། ད་ང་ར་ཕམ་ཉམ་ཆུང་གི་ཨ་ལུ་ཅིག་ཏེ་ད་མཐོ་རིམ་ཤེས་ཡོན་གྱི་གོ་སྐབས་འདི་ཐོབ་ག་ཟེར་ང་ར་དོགས་པ་ཆགས་སྡོད་ཡི་ཟེར་ཞུ་ནི་ལགས། ཨིན་རུང་བསོད་ནམས་བྲེ་གིས་རྫོགས་རུང་ཕུལ་གྱིས་མ་རྫོགས་ཟེར་ང་བཅས་ར་ཏེ་སླབ་སྲོལ་ཡོད་དོ་བཟུམ་སྦེ་དང་པ་ར་དཀོན་མཆོག་གསུམ་གྱི་བཀའ་དྲིན། གཉིས་པ་ཏེ་ང་ར་གི་ཕམ་དང་གསུམ་པ་ཟེརཝ་ད་ང་ར་གི་གཙུག་ལག་སློབ་གྲྭ་གི་ཁ་ཐུག་ལས་སློབ་གཉེར་གྱི་གྲོགས་རམ་ཅིག་ཐོབ་སྦེ་ང་གིས་མཐོ་རིམ་ཤེས་ཡོན་འདི་རྒྱ་གར་རྒྱལ་ཁབ་མངའ་སྡེ་ཏ་མིལ་ནཱ་ཌུ་ནང་ལས་བརྡ་དོན་དང་འཕྲུལ་རིག་ནང་ལུ་ང་གིས་མཐར་འཁྱོལ་ཡི་ཟེར་ཞུ་ནི་ལགས། ད་གཙུག་ལག་གོང་མའི་ཤེས་ཡོན་འདི་ང་གིས་ཚོང་རིག་དང་བདག་སྐྱོང་གི་ནང་ལུ་མ་ལེ་ཤ་གི་གཙུག་ལག་སློབ་སྡེ་ནང་ལས་2022ལུ་ཚར་ཡི་ཟེར་ཞུ་ནི་ལགས། ད་ང་ར་ལཱ་གི་ཁ་ཐུག་ལས་འབད་བ་ཅིན་ད་དབྱེ་བ་གཉིས་སྦེ་ཞུ་གེ་ལགས། ད་ང་ར་མི་ནགཔ་གི་བུ་ཚུ་ཅིག་སྦེ་འབདཝ་ད་ལུ་ང་བཅས་ར་མི་ནགཔ་གི་གཡུས་ཁ་ལུ་ཡོད་པའི་གི་ལཱ་གི་ཉམས་མྱོང་ཅིག། ཏེ་ང་ར་མཁས་རིག་དང་ལྡན་མི་གི་ཉམས་མྱོང་ཅིག་སྦེ་ད་ང་དབྱེ་བ་གཉིས་སྦེ་ཕྱེ་སྟེ་སྦེ་ཕུལ་བ་ཅིན་ལགས། ལགས། ཏེ་ང་ར་སྐྱེས་སི་སྦོམ་སི་ད་མི་ནགཔ་ཕ་མའི་མི་ནགཔ་ཅིག་སྦེ་འབད་བའི་སྐབས་ལུ་ཏེ་ང་བཅས་ར་མི་ནགཔ་གི་འགན་ཁུར་འདི་ལེགས་ཤོམ་སྦེ་ཧ་གོ་དགོ་ཟེར་ཞུ་ནི་ལགས། ཏེ་ང་ར་གི་ཐད་ཁར་ལས་འབད་རུང་ཏེ་སོ་ནམ་ལཱ་གི་འགན་ཁུར་ཏེ་སྒོ་ནོར་གསོ་སྐྱོང་འབད་ནི་གི་འགན་ཁུར་དེ་ལས་ང་བཅས་ར་མི་སྡེ་ནང་ལུ་ཏེ་མི་སྡེ་གི་འགན་ཁུར་ཟེར་ཨ་ལ་འུ་ལ་རྐྱབ་ནི་མེན་ལགས། ནི་ཚུ་ཆུང་ཙེ་སྒང་ལས་ར་ཏེ་ཕ་མའི་ག་འབད་མི་འདི་ང་གིས་ཕྱག་ཞུ་སྟེ་གིས་སྦེ་ཏེ་ད་ང་ར་གི་མཁས་རིག་གི་ཏེ་ཉམས་མྱོང་འབད་བ་ཅིན་ཏེ་ང་ར་མཐོ་རིམ་ཤེས་ཡོན་འདི་2010ལུ་ཚང་སྦེ་འགོ་ཐོག་དང་པ་ར་ང་བཅས་ར་རྒྱ་འབྲུག་གཉིས་ཀྱི་ཏེ་ལས་འགུལ་བརྡ་དོན་དང་འཕྲུལ་རིག་གི་ཤེས་ཡོན་འདི་སྤེལ་ནི་གི་ཏེ་ལས་འགུལ་སྦོམ་ཅིག་བྱུང་འོང་ཡི་ཟེར་སླབ་ནི་ལགས། ནི་ནང་ལུ་ང་ར་ཏེ་གོ་སྐབས་ཅིག་ཐོབ་སྦེ་ང་གིས་ཤེས་རིག་ལྷན་ཁག་གི་འོག་ལུ་ཏེ་འཛིན་སྐྱོང་འགོ་དཔོན་སྦེ་ང་གིས་ལུང་ཕྱོགས་འབད་བ་ཅིན་ཏེ་ཕར་བཀྲ་ཤིས་ངོང་སྒར་ལུ་ང་གིས་ལོ་ལྔ་ཕྱག་ཞུ་ཡི་ཟེར་ཞུ་ནི་ལགས། ད་ང་བཅས་ར་གཞུང་འབྲེལ་གྱི་འགན་ཁུར་འདི་ཏེ་ད་རང་ལུ་དངུལ་ཕོགས་ཏེ་གཞུང་གིས་གནང་སྟེ་གིས་སྦེ་འགན་ཁུར་འདི་ཕོག་པའི་འགན་ཁུར་ཅིག་སྦེ་ར་འབད་དགོ་པས་ལགས། ད་ནི་འོང་ཧ་བའི་གི་སེམས་ཀྱི་ཚོར་བ་གི་འགན་ཁུར་འདི་ག་ནོ་ཁག་ཆེ་ལགས། ཏེ་ང་ར་ཕར་ཤར་ཕྱོགས་ཁ་ཐུག་ལུ་ཕྱག་ཞུ་བའི་སྐབས་ལུ་ང་ར་གི་མཁས་རིག་དང་ཡོད་པའི་གི་གློག་རིག་ཀམ་པིའུ་ཊར་གྱི་སྦྱོང་བརྡར་འདི་མས་པ་ལགས། ད་ང་གིས་གྲྭ་ས་འཕགས་པའི་དགོན་སྡེ་མི་སྡེ་ལས་ཚོགས་དེ་ལས་ང་བཅས་སློབ་གྲྭ་ནང་ཕར་ང་ར་གི་མཁས་རིག་དང་ལྡན་མི་གི་ཏེ་ད་ཡོན་ཏན་འདི་གིས་སྦེ་ང་གིས་རྒྱབ་སྐྱོར་ཕུལ་ཡི་ཟེར་ཞུ་ནི་ལགས། ནི་ཚུ་རིན་མེད་སྟོང་པ་གི་རང་གི་ཁས་བླངས་ཀྱི་ཐོག་ལས་སྦེ་ཕུལ་ཕུལཝ་ཨིན་ཟེར་ཞུ་ནི་ལགས། ད་ང་གིས་ནི་ནང་ལུ་ལོ་ལྔ་ཕྱག་ཞུ་ཡི་ལགས། ལོ་ལྔ་གི་རྒྱབ་ལས་ཏེ་ང་བཅས་ར་འབྲུག་རྒྱུ་ནོར་གཞི་ཚོགས་ཀྱི་འོག་ལུ་རྒྱལ་ཁམས་སྲ་བརྟན་ལས་འཛིན་ཟེར་འགོ་དང་པ་གཞི་བཙུགས་འབད་ནི་ཨིན་ལགས། འདི་གི་སྐབས་ལུ་ཏེ་ང་ར་གནམ་མེད་ས་མེད་ཁག་འགྱོ་ས་ཨིན། མི་ངོམ་15གི་གྲངས་སུ་ང་བཅས་ཀྱིས་ལས་འགུལ་གཞི་བཙུགས་འབད་མི་གི་གྲངས་སུ་ཚུད་ཡི་ཟེར་ཞུ་ནི་ལགས། འདི་གི་སྐབས་ལུ་ང་བཅས་ར་ལས་འགུལ་འདི་གཞི་བཙུགས་འབད་བའི་སྐབས་ལུ་དཀའ་ངལ་ལེ་ཤ་ཡོད་ལགས། མི་སྟོབས་ཀྱི་དཀའ་ངལ་མ་དངུལ་དཀའ་ངལ་ཡོད་ཟེར་ཞུ་ནི་ལགས། འདི་གི་སྐབས་ལུ་ང་ར་གིས་ད་ང་ར་ངོ་མ་བརྡ་དོན་དང་འཕྲུལ་རིག་གི་ཏེ་འགོ་དཔོན་ཅིག་ཨིན་ཟེར་ཞུ་ནི། ཨིན་རུང་ང་འགན་ཁུར་ཅིག་ར་ཨིན་ཟེར་མ་སྡོད་ཟེར་ཞུ་ནི་ལགས། ང་གིས་འགན་ཁུར་ཐེབས་ང་བཅས་ར་བདག་སྐྱོང་གི་བདག་སྐྱོང་འགོ་དཔོན་རླུང་འཁོར་བརྡ་དོན་དང་གི་འགོ་དཔོན་སྦེ་ང་གིས་འགན་ཁུར་གསུམ་ཚུ་ང་གིས་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་ཕྱག་ཞུ་སྟེ་གིས་སྦེ་ཏེ་ད་ལོ་ངོ་བདུན་ཕྱག་ཞུ་ཡི། ཏེ་ང་གིས་འགན་ཁུར་མཇུག་འདི་ར་ཏེ་ང་ར་ད་2000ལུ་མེན་གནམ་ལོ་2021ལུ་ལགས། ང་བཅས་ར་རྒྱལ་ཁམས་ས་གཏེར་ལས་གཞི་གི་ཏེ་འཇིགས་མེད་ས་གཏེར་འདི་གཞུང་གིས་བཞེས་པའི་སྐབས་ལུ་ད་འབདན་ད་ལུ་ང་གིས་གནས་སྐབས་ཀྱི་འགོ་འཛིན་སྦེ་ལོ་གཅིག་ཕྱག་ཞུ་ཡི་ཟེར་ཞུ་ནི་ལགས། དེ་གི་སྐབས་ལུ་ཕྱག་ཞུ་བའི་སྐབས་ལུ་ང་བཅས་ར་ཏེ་ད་ནད་གཞི་ཀོ་བིཌ་གིས་སྦེ་སྟབས་བདེཝ་མ་བདེཝ་ལེ་ཤ་ཐོན་ཡི་ལགས། ཨིན་རུང་ཉིནམ་གཅིག་ར་ང་བཅས་ཀྱིས་ངལ་གསོ་སྟེ་སྦེ་མ་སྡོད་པར་ཏེ་ང་བཅས་དྲོ་པ་དཀར་གྱི་གཅིག་ནུབ་མོ་གནག་གི་གཅིག་དེ་གིས་སྦེ་ང་གིས་ཕྱག་ཞུ་ཡི་ཟེར་ཞུ་ནི་ལགས། ལགས། ཕྱག་ཞུ་གི་གྲུབ་འབྲས་མ་ཐོབ་ཐོབ་སྦེ་ཐོན་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལོ་ངོ་13དེ་ཅིག་མ་ལངམ་ཅིག་ང་གིས་ཏེ་གཞུང་ལས་འཛིན་ནང་ལུ་ཕྱག་ཞུ་གི་ཉམས་མྱོང་ཅིག་ཡོད་ཟེར་ལགས། དེ་མ་ཚད་ད་ང་ར་ཆུང་ཀུ་སྒང་ལས་ད་སྤྲོ་བ་ར་ཏེ་ང་བཅས་ར་ག་ཅི་གི་ཐད་ཁར་ལས་འབད་རུང་ཏེ་ད་ང་བཅས་ར་མི་སྡེ་ནང་ལུ་རྒྱབ་སྐྱོར་འབད་ནི་དེ་ལས་ད་གྲོགས་རམ་འབད་ནི་ལུ་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ང་གིས་སློབ་གྲྭ་གི་སློབ་ཁང་ནང་ཕར་སྡོད་པའི་སྐབས་ལུ་ནི་ནཱ་ཡང་ཏེ་ང་གིས་ནི་ནཱ་གི་འགོ་ཁྲིདཔ་ཏེ་ནི་ནཱ་ལས་ང་ར་མཐོ་རིམ་ཤེས་ཡོན་སྦྱང་མི་གི་སྐབས་ལུ་ང་གིས་ཏེ་ང་བཅས་ར་འབྲུག་པའི་གི་ན་གཞོན་གྱི་ཚོགས་པ་ཅིག་གཞི་བཙུགས་འབད་ནི་ནཱ་ལས་ཆ་རོགས་ཚུ་གིས་མང་མི་སྦུག་ལས་བཙག་ཉུང་མི་སྦུག་ལས་གདམ་ཁ་རྐྱབ་སྟེ་གིས་སྦེ་ང་སྲིད་འཛིན་གྱི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། དེ་གི་སྐབས་ལུ་ཏེ་ང་ར་འབྲུག་གཞུང་དང་ང་བཅས་ན་གཞོན་གྱི་བར་ན་སློབ་གྲྭ་དང་ན་གཞོན་གྱི་བར་ན་མཐུན་ལམ་དེ་ལས་ད་དཀའ་ངལ་དེ་ཅིག་ང་བཅས་ལམ་ལུགས་སྲོལ་ཚུ་ཡར་རྒྱས་གོང་འཕེལ་བཏང་ནི་ལུ་རྩ་འགེངས་ཡི་ཟེར་ཞུ་ནི་ལགས། ཏེ་ད་མཇུག་ར་ད་ང་ར་གི་ད་ཉམས་མྱོང་གི་ཁྲིད་ཁ་ལུ་ཏེ་ད་ང་ར་གི་ང་ར་ཏེ་ད་སྦྱོང་བརྡར་གྱི་སྐོར་ལས་ཅིག་ཞུ་དགོ་པས་ལགས། ལགས། ད་སྦྱོང་བརྡར་དེ་ང་བཅས་ར་རྒྱལ་ཁབ་ཀྱི་ད་གཞུང་གི་བཀའ་དྲིན་ལས་ཕྱི་རྒྱལ་ཁབ་ལས་གོ་སྐབས་ཐོབ་ཅི། ད་ནཱ་ལུ་ཡང་ཐོབ་ཅི་ཞུ་ནི་ལགས། ང་ར་གི་མི་ཚེ་ནང་ལུ་ནམ་ཡང་བརྗེད་མ་ཚུགས་པའི་ད་སྦྱོང་བརྡར་འདི་ང་གིས་ཕུན་ཚོགས་གླིང་ལུ་གཞི་བཙུགས་འབད་མི་རྒྱལ་གཞུང་འཛིན་སྐྱོང་དང་ཐབས་རིག་སྤེལ་ཁང་ནང་ལས་ཏེ་ཟླ་ངོ་གཅིག་གི་ཏེ་མ་འོངས་པའི་གི་འགོ་ཁྲིདཔ་གི་སྦྱོང་བརྡར་འདི་ང་གིས་ཐོབ་ཅི་ཟེར་ཞུ་ནི་ལགས། འདི་གིས་ང་ར་གི་མི་ཚེ་ནང་ལུ་གནམ་མེད་ས་མེད་འགྱུར་བཅོས་དང་ཏེ་ད་མནོ་བསམ་བཏང་ནི་ལས་འབད་རུང་ཏེ་འགྱུར་བཅོས་སྦོམ་སྦེ་ར་འོང་ཡི་ཟེར་ཞུ་ནི་ལགས། ད་ང་ར་གི་ཉམས་མྱོང་ང་ར་གིས་ག་ར་རྩིས་འབདཝ་ད་ལོ་ངོ་13དེ་ཅིག་གི་ཉམས་མྱོང་འབག་སྟེ་གིས་སྦེ་ད་རིས་ང་བཅས་ར་མི་སེར་གྱི་སྐུ་མདུན་བཅར་ཏེ་གིས་སྦེ་རྒྱལ་ཡོངས་ཚོགས་སྡེ་ནང་ལུ་ཏེ་དང་འདོད་ཅན་གྱི་འདེམས་ངོ་སྦེ་བཅར་ཡི་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་ནཱ་གི་ངོ་སྤྲོད་འདི་རྒྱས་ཤིང་རྒྱས་པ་ར་ཕུལ་གནང་སྟེ་ད་ནཱ་གི་ངོ་སྤྲོད་འདི་ཚུ་ང་བཅས་ར་གིས་ཉན་ད་འབདཝ་ད་ལུ་འདི་ནང་ལུ་ནཱ་གི་ཕྱག་ལཱ་འདི་ཚུ་མ་ཏོག་ཏོ་སློབ་ཕྲུག་སྦེ་བཞུགས་པའི་སྐབས་ལས་ར་ཏེ་ལེགས་ཤོམ་སྦེ་འགོ་ཁྲིདཔ་ཅིག་སྦེ་ར་ཕྱག་ཞུ་ཡི་གི་ཉམས་མྱོང་འདི་ཚུ་གསུངས་གནང་སྟེ་ད་ལྟོ་ང་བཅས་ར་གི་ལོ་རྒྱུས་ཉན་འབདཝ་ད་ནཱ་གི་གཞུང་གཡོག་ནང་ལུ་ཡང་ཕྱག་ཞུ་ནུག། སྒེར་སྡེ་ནང་ལུ་ཡང་ཕྱག་ཞུ་ནུག། མི་སྡེ་ནང་ལུ་ཡང་ཕྱག་ཞུ་ནུག། ལས་འགུལ་འདི་ཚུ་གི་ནང་ལུ་ཕར་ཏེ་འགོ་ཁྲིདཔ་སྦེ་ཕྱག་ཞུ་ནུག། ཏེ་ཨ་ནི་ཚུ་ཏེ་གཞན་དེ་བཞིན་ང་བཅས་ར་ད་འབབ་ཁུངས་དང་འོང་འབབ་འདི་ཚུ་ལུ་བལྟ་སྟེ་འབད་བ་ཅིན་འདི་ཚུ་ནང་ལུ་ཧོར་གནམ་མེད་ས་མེད་འདུག། ཏེ་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་སྤྲོ་བ་ཅིག་ག་དེ་སྦེ་ལེན་ཤེས་འོང་ཟེར་ཨ་ནི་ཅིག་ཞུ་ད་ནི་སྦེ་ཨིན་ལགས། ལགས་ལགས། ལེགས་སྦེ་ད་ནཱ་གི་དྲི་བ་འདི་ད་ང་ར་གི་མནོ་བ་འཛོལ་བ་སེམས་ཁ་ལུ་བབ་བབ་སྦེ་ཏེ་ཨིན་མས་ཟེར་ཞུ་ནི་ལགས། ལགས། ད་ང་བཅས་ར་ད་དམངས་གཙོ་གི་གཞུང་འདི་2008ལས་འགོ་བཙུགས་ཏེ་གིས་སྦེ་ད་ད་རེས་འབདཝ་ད་ཐེངས་བཞི་པ་ནང་འགྱོ་དོ་ཟེར་ཞུ་ནི་ལགས། ད་ང་བཅས་ར་གཙུག་སྡེ་ཏེ་ད་རྒྱལ་ཡོངས་ཚོགས་སྡེ་རྒྱལ་ཡོངས་ཚོགས་འདུ་གཙུག་སྡེ་གཉིས་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་མ་གཞི་ཕྱག་ཞུ་སའི་གི་ས་གོ་འདི་འདི་ལེ་ཤ་ཡོད་པའི་ནང་ལས་ད་རྒྱལ་ཡོངས་ཚོགས་སྡེ་དང་ཚོགས་འདུ་གཉིས་ཆ་ར་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། དེ་གི་ནང་ལས་གནས་སྐབས་ད་ང་ར་ད་རེས་སྐབས་སུ་བབ་པ་རྒྱལ་ཡོངས་ཚོགས་སྡེ་ནང་ལུ་ག་ཅི་སྦེ་གདམ་ཁ་རྐྱབ་སྨོ་ཟེར་བ་ཅིན་ད་རང་ལཱ་དང་བྱ་བ་ག་ཅི་ར་འབད་རུང་སྤྲོ་བ་ཅིག་དགོ་པས་ལགས། ལེགས་སྦེ་ད་སྤྲོ་བ་འདི་མེད་པ་ཅིན་ང་བཅས་ཀྱིས་གྲུབ་འབྲས་ཅིག་བྱུང་མི་ཚུགས་པས་ལགས། ད་ང་ར་ཆུང་ཚེ་སྒང་ལས་ར་ད་མི་སྡེ་དང་མཉམ་འདི་གི་འབྲེལ་བ་འཐབ་ནི་གི་སྤྲོ་བ་ཅིག། ནི་གི་ནང་ལས་2008ལུ་ཏེ་ང་བཅས་ར་དམངས་གཙོ་གི་ལམ་ལུགས་ལས་འོང་མིའི་སྐབས་ལུ་ཏེ་ང་ར་གནམ་མེད་ས་མེད་སྤྲོ་བ་སྐྱེས་ཟེར་ཞུ་ནི་ལགས། ཝའི་ད་ང་ནཱ་ལས་ཚང་སོར་བཏུབ་པས་ཟེར་ང་ཡར་འགྱོ་སྦེ་བཙག་འཐུ་ནང་བཅའ་མར་གཏོགས་ནི་ཟེར་མི་རེ་བ་བསྐྱེད་དོ་ཟེར་ཞུ་ནི་ལགས། ཏེ་ང་གིས་མར་ལས་ཚང་སྦེ་ཏེ་གཞུང་གི་འགན་ཁུར་ཅིག་འབག་སྡོད་པའི་སྐབས་ལུ་ཏེ་ང་གིས་ནཱ་གི་ནི་འགན་ཁུར་འདི་ཚུ་མཇལ་ཡི་ལགས། མཇལཝ་ད་ལུ་ང་བཅས་རྒྱལ་ཡོངས་ཚོགས་སྡེ་གི་འགན་ཁུར་འདི་གཏིང་ཟབ་པ་རྒྱ་ཆེ་བ་སྦེ་གནམ་མེད་ས་མེད་འདུག་པ་ལགས། དེ་འབདཝ་ལས་བརྟེན་ཏེ་ཝའི་ད་ང་ད་ལྟོ་དུས་ཚོད་མ་རན་མས་ཟེར། ད་དུས་ཚོད་འདི་ད་ང་གིས་ནི་ནང་ལུ་བཅའ་མར་གཏོགས་པ་ཅིན་ཉམས་མྱོང་དང་པ་ར་ང་བཅས་ཉམས་མྱོང་དེ་ལས་རང་གི་རིག་རྩལ་དེ་ལས་ད་ཡོན་ཏན་ལས་འབད་རུང་དར་ཁྱབ་འགྱོ་དགོ་པས་ཟེར། ཏེ་ང་གིས་ལོ་ངོ་བཅུ་ཕྲག་གཅིག་སྒུག་སྡོད་ཡི་ཟེར། དང་པ་ར་སྤྲོ་བ་འདི་ཨིན་ལགས། ད་གཉིས་པ་ཟེརཝ་ད་ལུ་ང་བཅས་ར་ཏེ་ད་ག་ར་གིས་མཁྱེན་ས་མས། ད་ང་བཅས་ར་རྩ་ཁྲིམས་ཆེན་མོ་ནང་ལུ་མཇལ་བ་ཅིན་ད་ང་བཅས་ར་མི་སྡེ་གི་འགན་ཁུར་འགན་འཁྲི་ཟེར་འདུག་པ་ལགས། ད་ང་གི་གཞི་རྟེན་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཚོགས་རྒྱན་འདི་ཐོབ་པའི་གི་ཐོབ་དབང་ཅིག་འདུག་པ་སྨོ་ཤིག་ལགས། ནི་འབག་སྟེ་གིས་སྦེ་ང་བཅས་ཀྱི་ཚོགས་རྒྱན་འདི་བཙུགས་པའི་སྐབས་ལུ་ད་ང་བཅས་སྲིད་ཚོགས་ཟེར་ནི་མེད། འདེམས་ངོ་ཟེར་ནི་མེད། ནི་བཙག་འཐུ་གྲུབ་ནི་འདི་མེད་པ་ལགས། འདི་ང་གིས་ལོ་ད་ང་བཅས་ར་བཙག་འཐུ་ཐེངས་མང་རབས་ཅིག་འགྱོ་ཡི། ནི་ནང་ལུ་རྩ་འགེངས་ཏེ་གིས་སྦེ་ད་ཚོགས་རྒྱན་བཙུགས་མི་གི་གྲངས་སུ་སྦེ་སྡོད་ཡི་ཟེར་ཞུ་ནི་ལགས། ད་རེས་ད་སྐབས་སུ་བབ་པ་ད་ང་ར་གི་ཉམས་མྱོང་ ང་ར་གི་ཁ་ཚིག་ང་ར་གི་ལོ་ལས་བལྟ་སྟེ་འབད་རུང་ད་ང་གིས་མི་སེར་གྱི་གདམ་ཁ་ཅིག་ཕུལ་བར་བཅར་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་མི་སེར་གྱི་གདམ་ཁ་འདི་ད་ལེགས་ཤོམ་སྦེ་འགྲུབ་ཡར་སོང་པ་ཅིན་ཏེ་ང་ད་མི་སེར་ལུ་ཕྱག་ཞུ་ནི་གི་གྲ་སྒྲིག་ཡོད་ཡོད་ཟེར་བའི་གི་ལོ་རྒྱུས་སྦེ་ཨིན་ཟེར་ཞུ་ནི་ལགས། ད་གསུམ་པ་ཟེརཝ་ད་ལུ་ད་དུས་རབས་21པ་འདི་ལགས་བརྡ་དོན་དང་འཕྲུལ་རིག་རིག་རྩལ་རིག་པ་ཏེ་ཐབས་དང་གནས་སྐབས་ཀྱི་དུས་རབས་ཅིག་ཨིན་པས་ལགས། ཏེ་ང་ར་གི་ཁ་ཚིག་ལས་བལྟ་རུང་ད་ཨ་ནི་ཚུ་ཚང་སོང་ནུག་ཟེར། ང་ར་ད་སྦྱང་མི་གི་ཡོན་ཏན་ར་འབད་རུང་བརྡ་དོན་དང་འཕྲུལ་རིག་ད་འབད་བའི་གི་ཉམས་མྱོང་ར་འབད་རུང་ཏེ་ད་ནི་ནང་ལུ་དུས་རབས་21པའི་གི་ད་ནི་ནང་ལུ་ཟུང་འབྲེལ་སྦེ་འགྱོ་དོ་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་སྲིད་བྱུས་ལམ་ལུགས་ག་ཅི་ར་བརྩམ་རུང་ཕྱིའི་རྒྱལ་ཁབ་དང་ནང་རྒྱལ་ཁབ་ཟེར་ང་བཅས་ནི་གཉིས་བལྟ་སྟེ་གིས་སྦེ་བཟོ་དགོཔ་མེན་པས་ལགས། དེ་འབདཝ་ད་ལུ་ཨ་ནི་གི་ད་ཁ་ཚིག་འདི་ཚང་དོ་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་ལགས། དེ་ལས་ད་མཇུག་ར་ལགས་ད་ང་ར་ལོ་ངོ་13དེ་ཅིག་ཕྱག་ཞུ་སྡོད་པའི་སྐབས་ལུ་ཏེ་ང་གིས་ཤར་ཕྱོགས་རྒྱལ་ཁབ་ཤར་ཕྱོགས་ལུ་ཡང་ཞུ་ནི་གོ་སྐབས་ཐོབ་ཅི། ཏེ་མར་ང་བཅས་ར་མར་བསམ་རྩེ་ལུ་ཕར་ཕྱག་ཞུ་ནི། ད་ང་ར་སྐྱེས་ས་སྦོམ་ས་ད་དབང་འདུས་རྫོང་ཁག་ནང་ཨིན་ཟེར་ལགས། ད་རྟེའུ་ཕོ་ས་ཐོབ་པ་གོ་བའི་མནོ་བསམ་བཏང་ཡི་ལགས། ད་ང་དབང་འདུས་རྫོང་ཁག་ནང་ལུ་ཕྱག་ཞུ་ནི་གོ་སྐབས་མ་ཐོབ་ཟེར། ད་རེས་རྒྱལ་ཡོངས་ཚོགས་སྡེ་འདི་ང་ར་ལུ་གོ་སྐབས་བཟང་མོ་ཅིག་མས་ལགས། མི་སེར་གྱིས་ང་ལུ་གདམ་ཁ་རྐྱབ་སྟེ་སྦེ་དབང་འདུས་རྫོང་ཁག་ལུ་གོ་སྐབས་ཅིག་གནང་ད་པ་ཅིན་ཏེ་ང་གིས་ཕྱག་ཞུ་ཚུགས་པའི་གི་ཏེ་ང་ར་གི་ཁས་བླངས་ཟེར་རུང་འདྲ་ང་ར་གི་ཏེ་ད་འཚོ་བ་གི་ལཱ་ལེ་ཤ་ར་འབད་ཚུགས་པའི་ས་གོ་མཇལ་ཡི་ཟེར་ཞུ་ནི་ལགས། ད་ཨ་ནི་བཞི་གིས་སྦེ་ད་ང་ར་གི་དམིགས་ཡུལ་འདི་ད་ཁག་ཆེ་བའི་དཔལ་འབྱོར་གྱི་ལཱ་གོ་ཁག་ཆེ་བའི་གི་སྲིད་བྱུས་ཀྱི་ལཱ་ནང་ལུ་ཏེ་ལེ་ཤ་ར་མཇལཝ་ལས་བརྟེན་ཏེ་གིས་སྦེ་ང་རྒྱལ་ཡོངས་ཚོགས་སྡེ་ནང་ལུ་ད་རེས་གནས་སྐབས་འདི་ནང་བཅའ་མར་གཏོགས་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་རྣམ་གསུམ་བཀའ་དྲིན་ཆེ་ལགས། ད་ནཱ་གིས་རྒྱས་ཤིང་རྒྱས་པ་ར་གསུངས་གནང་སྟེ་ད་ང་བཅས་དུས་ཚོད་ཚང་སྟེ་ད་སྐར་མ་གཉིས་དེ་ཅིག་ར་མས། ད་ང་རའི་ཁ་ཐུག་ལས་དྲི་བ་མཇུག་ཅིག་ལགས། ད་ད་རེས་ཀྱི་ང་བཅས་རའི་རྒྱལ་ཁབ་ནང་ལུ་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ད་གནམ་མེད་ས་མེད་འགྱུར་བ་སྦོམ་སྦེ་ར་འོང་དོ། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་བཙག་འཐུ་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ད་རེས་ཀྱི་འགྱུར་བ་འདི་ལུ་ཁྱོད་རའི་ཁ་ཐུག་ལས་ལྷན་ཐབས་ཅིག་ག་དེ་སྦེ་འབད་ཚུགས་ནི་བཟུམ་གཟིགས་མས་གོ་ལགས། ལགས་སོ་ལགས། ལེགས་སྦེ་བཀའ་དྲིན་ཆེ། ད་ང་བཅས་ར་ད་ད་ཅི་ཞུ་དོ་བཟུམ་སྦེ་དུས་རབས་21པ་འདི་ག་ཅི་ར་འབད་རུང་དུས་ཀྱི་འགྱུར་བ་ཏེ་རིག་རྩལ་གྱི་འགྱུར་བ་ཏེ་ག་ར་འགྱུར་བ་སྦེ་འོང་པ་ལགས། འོང་མི་སྐབས་ལུ་ང་བཅས་ར་ད་རེས་ཀྱི་འགྱུར་བ་འདི་གི་སྐབས་ལུ་ང་བཅས་ད་ཚོགས་སྡེ་གི་ཁ་ཐུག་ལས་ཁྲིམས་ཀྱི་འགྱུར་བ་ར་འབད་དེ་ཁྲིམས་འདི་གིས་སྦེ་ད་མི་སེར་ལུ་ཕན་ཐོགས་པའི་གི་འགྱུར་བ་འབག་འོང་ངོ་ཟེར་ཞུ་ནི་ལགས། ད་ང་བཅས་ར་སྲིད་བྱུས་ལམ་ལུགས་འདི་ད་འཆར་གཞི་ག་ཅི་ར་བརྩམ་རུང་ཁྲིམས་ལས་ཀྱིས་སྦེ་འགྱུར་བ་འོང་པ་ལགས། ད་ཁྲིམས་འདི་སྒྲིང་སྒྲིང་ཅིག་བཟོ་མ་ཚུགས། ཁྲིམས་འདི་གིས་སྦེ་མི་སེར་ལུ་ཕན་ཐོགས་པའི་གི་དེ་འབད་མ་ཚུགས་པ་ཅིན་འགྱུར་བ་འདི་གིས་སྦེ་ད་ང་བཅས་ལུ་མི་སེར་ལུ་ཕན་མི་ཐོགས་ལགས། ལགས། འགྱུར་བ་འདི་ངོ་མ་ར་ཁྲིམས་ལས་འོང་མི་ཚུགས། ཁྲིམས་འདི་གིས་སྦེ་ད་ང་བཅས་ར་འགྱུར་བ་འདི་འགྱོ་དགོ་ཟེར་ཞུ་ནི་ལགས། ད་ང་ར་གིས་འབད་རུང་ང་ར་གི་ཐད་ཁར་ལས་འབད་རུང་ད་ཅི་ཞུ་དོ་བཟུམ་སྦེ་ཉམས་མྱོང་ད་མཁས་རིག་ག་ཅི་ར་འབད་རུང་ཏེ་དུས་རབས་21པའི་གི་ད་ཁ་ཚིག་ཚང་དོ་བཟུམ་སྦེ་ཡར་སོ་ཡི་ཟེར། འདི་གིས་སྦེ་ད་བཙག་འཐུ་གྲུབ་ཡར་སོང་པ་ཅིན་ད་རེས་ཀྱི་འགྱུར་བ་གི་ནང་ལུ་ང་བཅས་ཀྱིས་ཐད་ཀར་དུ་ལུ་རྒྱབ་སྐྱོར་འབད་ཚུགས་པའི་གི་ས་གོ་མཐོང་ཡི་ཟེར་ཞུ་ནི་ལགས། ལགས་ལགས། ལགས་ལགས། རྣམ་གསུམ་བཀའ་དྲིན་ཆེ། ད་ང་བཅས་དུས་ཚོད་ཚང་ར་ཚང་སོང་། ལགས་ལགས། ཨ་ནི་འབདཝ་ལས་བརྟེན་ཏེ་ད་ནཱ་གི་ཁ་ཐུག་ལས་ངོ་སྤྲོད་འདི་ཚུ་མ་ཐུབ་ཐུབ་སྦེ་ཕུལ་གནང་སྟེ་འདི་ལུ་བཀའ་དྲིན་ཆེ་ཞུ་གེ། ད་ང་བཅས་ལས་རིམ་ཕུལ་ནི་གི་དུས་ཚོད་འདི་དེ་ཅིག་སྦེ་ཚངམ་ལས་བརྟེན་ཏེ་གིས་སྦེ་ད་ང་བཅས་ལས་རིམ་འདི་ཏེ་ངོ་སྤྲོད་ཀྱི་ལས་རིམ་འབདཝ་ད་སྐར་མ་15དེ་ལས་གོ་སྐབས་ཕུལ་མི་ཚུགས་པས། ད་ག་ཅི་སྨོ་ཟེར་བ་ཅིན་ད་ད་རེས་ང་བཅས་ར་དང་འདོད་ཅན་གྱི་མི་ངོམ་མང་ཧེང་བཟུམ་ཅིག་ལས་ག་ར་ལུ་གོ་སྐབས་ཕུལ་དགོཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དུས་ཚོད་ཐུང་སུ་ཅིག་སྦེ་ཕུལ་དོ་ཞུ་ནི། ཏེ་འདི་གི་ཕུལ་དགོ་པའི་གི་དམིགས་ཡུལ་དང་དམིགས་དོན་འདི་ཚུ་ཏེ་གནད་དོན་འདི་ང་གིས་ད་ཅི་ལས་རིམ་འགོ་བཙུགསཔ་ད་ར་ཞུ་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་ད་འཕྲོ་མཐུད་དེ་ར་ཏེ་ང་བཅས་ར་འདེམས་ངོ་གཞན་མི་ད་དང་འདོད་ཅན་གྱི་མི་ངོམ་གཞན་མི་ཚུ་གིས་ཏེ་ལས་རིམ་འདི་ཚུ་ང་བཅས་འཕྲོ་མཐུད་དེ་ཕུལ་འོང་། འཕྲོ་མཐུད་དེ་ར་གཟིགས་གནང་ཞུ་གེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིག་འགོ་དཔོན་གཅིག་དང་ས་ཁམས་ཁྱད་ཆོས་གཅིག། སྣུམ་འཁོར་སྐྱེལ་འདྲེན་འགོ་དཔོན་ལས་རོགསཔ་གཅིག། སྣུམ་འཁོར་ཆུང་བའི་གི་དེད་གཡོགཔ་གཉིས། སྣུམ་འཁོར་བཱས་ཀྱི་དེད་གཡོགཔ་གཅིག། སྣུམ་འཁོར་ཆེ་བའི་གི་དེད་གཡོགཔ་གཉིས། དེ་ལས་སྲུང་རྒྱབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་ www.smcl.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤྱི་ལོ་2023ལོའི་དོན་ལུ་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་2ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167དང་ཡང་ཅིན་གློག་འཕྲིན་ཁ་བྱང་wangchuk@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་16་པ་ཏྲའི་ནང་12་ཚེམ་དྲུབ་ནང་10་འཐག་བཟོ་ནང་དྲུག་དེ་ལས་ཚེམ་བཟོ་ནང་ལུ་ས་སྟོང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་52ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་20གི་བར་ན་འབད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གསུམ་པའི་སྤྱི་ཚེས་9དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་ཞུགས་ཀྱི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.chokidschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཀ་བ་ལྗང་ས་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་ཚོང་ཁང་དང་བུན་སེམས་ཊུར་སི་ཨེནཌ་ཊེ་རེ་ཝལ་དེ་ལས་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་འདི་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་དེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མར་ཤང་ཕོ་སྐྱེས་ཀྱིས་འབད་དགོ་ཟེར་ཨ་ཙི་ཙི་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱིས་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་རྫོང་ཁག་ནང་ཆབ་གསང་དང་གཡུར་བ་བཟོ་སྐྲུན་དང་ཀྲོང་གསར་ལུ་RRM རྩིག་གདན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་7གྱི་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཀྱི་གྲལ་འཛོམས་ཁང་ནང་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་མས། བྷུ་ཊཱན་བ་ལི་ནོ་ཚོང་ཁང་འདི་ཐིམ་ཕུག་བ་སྦིས་ས་ཟླ་བ་སི་ཊོར་གྱི་གདོང་ཕྱོགས་ལུ་ཡོདཔ་ད། ཚོང་ཁང་འདི་ནང་ལས་ཨམ་སྲུ་དང་ཨ་ལོ་དེ་ལས་ཕོ་སྐྱེས་ཚུ་གི་དོན་ལུ་སྤུས་ཚད་ཅན་གྱི་གྱོན་ཆས་ཀྱི་རིགས་ག་ཅི་བཟུམ་བཞེས་དགོ་རུང་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་ཨིན། དེ་འབདཝ་ལས་ག་ར་གིས་དེང་སང་གི་གྱོན་ཆས་ཀྱི་རིགས་ཚུ་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་17653842ནང་ལུ་འབྲེལ་བ་འཐབ་གནང་། བཀྲ་ཤིས་ཨི་ལེག་ཊོ་ནིགསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཐོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་ 32GB གོང་ཚད་འབད་བ་ཅིན་དངུལ་ཀྲམ་11,800གནས་མི་འདི་དངུལ་ཀྲམ་1,990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19,170MB་དངུལ་འབད་བ་ཅིན་3,600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཏེ་ད་ལས་ཕར་གཞུང་གི་སྡོད་ཁྱིམ་ཚུ་ནང་ལུ་ཞི་གཡོགཔ་ཚུ་རྐྱངམ་ཅིག་མེན་པར་མི་ག་ར་སྡོད་བཅུག་ནི་ཨིན་མས། དྲང་ཁྲིམས་ལྷན་སྡེ་འདི་གཞུང་འབྲེལ་དུ་ཏེ་ད་རིས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཐ་དད་སྦེ་བཟོ་ནུག། འབྲུག་པའི་རྒྱུག་འགྲོ་རྩེད་མི་ཚུ་གིས་ཏེ་གནས་སྐོར་ཇུ་ནེ་རྒྱུག་འགྲོ་གི་འགྲན་བསྡུར་གྱི་ནང་ལས་རྟགས་མ་ཚུ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་པས། ད་གནས་ཚུལ་ཁ་གསལ། མི་ཚུ་གིས་ད་ལས་ཕར་ཐིམ་ཕུག་དང་ཏེ་རྒྱལ་ཁབ་ནང་འཁོད་ཀྱི་ས་གནས་ཚུ་ནང་ལས་ཕར་ཏེ་ཁང་གླ་རིན་ཏོག་ཏོ་འབད་མི་ཁྱིམ་ཚུ་ནང་ལུ་ཏེ་སྡོད་ནི་གི་གོ་སྐབས་ཐོབ་ནི་བཟུམ་ཅིག་ཡོདཔ་ཨིན་པས། དེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དུས་ཅི་སྤྱི་ཟླ་4པའི་ནང་ལས་གཞུང་གི་སྡོད་ཁྱིམ་ཚུ་ནང་ལུ་མི་ག་ར་ཨིན་རུང་སྡོད་བཅུག་ནི་སྦེ་ཡོད་མི་ལུ་བརྟེན་ཏེ་ཨིན་པས། ཏེ་ད་ལྟོ་ཚུན་ཚོད་གཞུང་གི་སྡོད་ཁྱིམ་ཚུ་ནང་ལུ་ཞི་གཡོགཔ་ཚུ་རྐྱངམ་ཅིག་སྡོད་བཅུག་སྟེ་ཡོདཔ་ཨིན། དེ་དང་གཅིག་ཁར་ལུ་ལས་འཛིན་དེ་གིས་ལོ་10ལྷགཔ་ཅིག་གི་རྒྱབ་ལས་ཏེ་ད་རིས་འགོ་དང་པ་ཁང་གླ་ཚུ་ཡང་བསྐྱར་ཞིབ་འབད་ཡོདཔ་ཨིན་མས། ཁང་གླ་རིན་ཏོག་ཏོ་འབད་མི་སྡོད་ཁྱིམ་ཚུ་ཡང་འོང་འབབ་ཉུང་སུ་འབད་མི་ཚུ་ལུ་དགོཔ་ཐོན་ཏེ་ཡོདཔ་ཨིན་མས། མ་གཞི་གཞུང་གིས་རྒྱལ་ཁབ་ནང་འཁོད་ལུ་ཁང་གླ་རིན་ཏོག་ཏོ་འབད་མི་ཁྱིམ་ཚུ་རྐྱབ་སྟེ་ཡོད་རུང་དེ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་སྡོད་བཅུག་དོ་ཡོདཔ་ཨིན་མས། ཨིན་རུང་ད་རིས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ལེགས་བསྒྱུར་འབད་མི་དང་འཁྲིལཝ་ད་གཞུང་གི་སྡོད་ཁྱིམ་ཚུ་སྒེར་སྡེ་ལཱ་འབད་མི་ཚུ་ལུ་ཡང་ཐོབ་ལམ་ཡོདཔ་ཨིན་མས། ཏེ་སྡོད་ཁྱིམ་ཚུ་ཡང་ནང་མི་བཟའ་ཚང་གི་འོང་འབབ་དང་འཁྲིལ་ཏེ་བྱིན་ནི་གི་ལས་རིམ་འདུག། ད་རིམ་བཞིན་དུ་གི་ཁོང་གི་དངུལ་ཕོགས་འདི་ག་དེམ་ཅིག་ཐོབ་ཨིན་ན་འོང་འབབ་ག་དེམ་ཅིག་ཡོདཔ་ཨིན་ན་ད་ཨ་ནི་གུ་གཞི་བཞག་ནི་སྦེ་ཨིན། དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ཨམ་སྲུ་དང་རྨགཔ་གཉིས་ཆ་ར་གིས་ཁོང་གཉིས་ཆ་ར་ལཱ་འབད་དོ་འབདཝ་འདྲཝ་ཅིག་འབད་བ་ཅིན་ཁོང་གཉིས་ཀྱི་ཟླཝ་གཅིག་གི་འོང་འབབ་འདི་ག་དེམ་ཅིག་འདུག་ག་ཨ་ནི་རྩིས་ཁྲ་འདི་སྟོན་ཞིནམ་ལས་ཨ་ནི་དང་བསྟུན་མི་གི་ཏེ་ཁོང་ལུ་ཁྱིམ་འདི་ཏེ་ག་དེ་དབྱེ་རིམ་ག་ཅི་ནང་ཕོགཔ་ཨིན་ན་ཨ་ནི་འཁྲིལ་ཏེ་ག་ཅི་ཁོང་ལུ་སྤྲོད་ནི་གི་ཏེ་ལས་རིམ་འདི་ཨ་ནི་སྦེ་ཡོད་ཞུ་ནི་སྦེ་ཨིན་ལགས། གཞུང་གི་སྡོད་ཁྱིམ་ཚུ་ནང་མི་ཚུ་མཐོ་ཤོས་ར་ལོ་10གི་རིང་སྡོད་བཅུག་ནི་ཨིནམ་ད་ད་རིས་ལས་འཛིན་འདི་གིས་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་ནི་གི་ལམ་ལུགས་འདི་བཟོ་བའི་བསྒང་ར་ཡོདཔ་ཨིན་མས། ཏེ་ཡོངས་འབྲེལ་ལམ་ལུགས་འདི་ཡང་དུས་ཅི་སྤྱི་ཟླ་4པའི་ནང་ལས་ལག་ལེན་འཐབ་ཚུགས་པའི་རེ་བ་འདུག། དེ་དང་གཅིག་ཁར་ད་རིས་ལས་འཛིན་འདི་གིས་ཁང་གླ་བསྐྱར་ཞིབ་འབད་མི་འདི་ཡང་གཞུང་གི་སྡོད་ཁྱིམ་ཚུ་ཡུན་བརྟན་སྦེ་བཞག་ཐབས་ལུ་དམིགས་ཏེ་ཨིན་མས། ཏེ་ད་ལྟོ་ཚུན་ཚོད་ཁང་གླ་ཚུ་ཡང་དངུལ་རྩིས་ལྷན་ཁག་གིས་ཚད་གཞི་བཟོ་ཡོད་མི་དང་འཁྲིལ་ཏེ་ལེན་དོ་ཡོདཔ་ད་དེ་ཡང་ཁྱིམ་རྐྱབ་པའི་སྐབས་ཀྱི་འགྲོ་སོང་ལུ་གཞི་བཞག་སྟེ་མེན་པར་ཁང་མིག་གི་སྦོམ་ཆུང་དང་འཁྲིལ་ཏེ་ཨིན་མས། བེངཀ་དེ་ཚུ་ལས་ཏེ་ལོན་ལེན་ཏེ་གི་སྦེ་རྐྱབ་པའི་གི་ཁྱིམ་དེ་ཚུ་ཡོད་པས། ཏེ་ཨ་ནི་དེ་ཚུ་བལྟ་སྟེ་འབད་བ་ཅིན་ད་ལྟོ་ང་བཅས་ཁང་གླ་བཀལ་མི་འདི་གུ་ཏེ་ཕར་ལོན་དང་ང་བཅས་བཏབ་ནི་འདི་གུ་ཏེ་སྐྱིན་འགྲུལ་ལེན་མི་དེ་ར་བདའ་མི་ཟུན་པས་ཟེར་ཞུ་ནི་ཨིན་ལགས། ཨིན་ཏེ་ར་འབད་རུང་ར་མང་ཤོས་ཅིག་གིས་ར་ཁང་གླ་སེང་ད་ནུག་ཟེརཝ་ད་ལུ་རྣམ་རྟོག་ལངམ་མས། རྣམ་རྟོག་འདི་ལང་དགོཔ་ཅིག་མེད་ཨ་ནཱ་ལུ་ལགས། ང་བཅས་ཀྱིས་ད་ལྟོ་མར་ལུ་ད་སྒེར་སྡེ་གི་ཁང་གླ་འདི་བལྟ་སྟེ་འབད་བ་ཅིན་ང་བཅས་ཀྱིས་ད་ལྟོ་ཁང་གླ་སེང་མི་འདི་ལེ་ཤ་གིས་ར་ཏེ་ཉུང་ཟེར་ཞུ་ནི་ཨིན་ལགས། ལེགས་བསྒྱུར་དང་འཁྲིལཝ་ད་གཞུང་གི་སྡོད་ཁྱིམ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་མེན་པར་མི་ག་ཨིན་རུང་སྡོད་བཅུག་ནི་སྦེ་ཡོདཔ་ལས་མི་ཚུ་སེམས་དགའ་སྟེ་འདུག། སེ་ལ་རི་འབད་བ་ཅིན་11,000ཐོབ་ལགས། ཏེ་ཨ་ནི་6.5ཁྱིམ་རེནཊ་བཏབ་ཨ་ནི་བཟུམ་ལས་སོ་སོ་འདི་ཚུ་གི་ཏི་རུ་ལྷག་ཅིག་ལུས་མི་གིས་ཁྱིམ་རེནཊ་འབད་ནི་གི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཏེ་གཞུང་གི་ཁྱིམ་ཁང་གླ་ཁེ་ཏོག་ཏོ་སྦེ་གནང་པ་ཅིན་ཏེ་ཕེ་མི་ལི་འདི་ཚུ་ལས་ཆ་རོགས་འབད་ཚུགས་ནི་མས། རང་གི་དོན་ལས་ཨ་ཙི་ཙི་ཤོ་པིང་འདི་ཚུ་རྐྱབ་ཨ་ནི་བཟུམ་འབད་ཚུགས་ནི་མས་ལགས། ད་ལས་ཕར་འདི་ཏེ་གཞུང་གིས་རུང་སྒེར་དང་ཏེ་ང་བཅས་ལས་འཛིན་ནང་ཕྱག་ལཱ་གནང་མི་འདི་ཚུ་ལུ་གནང་ནི་ཟེར་ཨ་ནི་གཞུང་གིས་ཨ་ནི་བཟུམ་གོ་སྐབས་གནང་མི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་བཟུམ་སྦེ་རུང་ལཱ་ཆུང་ཀུ་འབད་མི་ལགས་འོང་འབབ་ཆུང་ཀུ་ཨིན་མི་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཏེ་ང་བཟུམ་མེན་པར་ཏེ་རུང་སྒེར་ནང་ལཱ་འབད་མི་རུང་པ་རའི་ཝེཊ་ནང་ལཱ་འབད་མི་འདི་ཚུ་རུང་ལ་ལུ་རུང་གོ་ས་སྦོམ་འབད་རུང་ཏོ་ལོབ་ཆུང་ཀུ་ཟ་མི་འདུག་པ་ཏེ་ལགས། ཏོ་ལོབ་ཆུང་ཀུ་ཟ་མི་འདུག། ཏེ་ཁོང་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་ཧའུ་སིང་ཀོ་ལོ་ནི་འདི་ད་ག་ར་ལུ་གོ་སྐབས་ཐོབ་འདྲཝ་འབད་བ་ཅིན་འདི་ཏེ་ག་ར་ལུ་ཕན་ཐོགས་ནི་བཟུམ་ཅིག་འདུག། དེ་ལས་རུང་ལོ་ཨིན་ཀམ་འདི་ཚུ་ཡོད་མི་འདི་ཚུ་ལུ་ཡང་ཕན་ཐོགས་མས་ལགས་ན། དེ་ལས་ང་བཅས་ད་སེ་བིང་འདི་ཚུ་ཡང་འབད་ཚུགས་ནི་མས་ལགས། ཏེ་ད་ལྟོ་འབད་བ་ཅིན་འདི་ད་ང་བཅས་ཧའུས་རེནཊ་འདི་ཚུ་ཨ་ཙི་ཙི་གནམ་མེད་ས་མེད་ཨ་ནི་གནམ་མེད་ས་མེད་ཧའི་འདུག་སྨོ་ལགས་ང་བཅས་ནཱ་ཐིམ་ཕུག་ནང་འདི། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དབང་འདུས་ཕོ་བྲང་དང་བུམ་ཐང་དེ་ལས་ཧཱ་རྫོང་ཁག་ནང་མ་གཏོགས་རྒྱལ་ཁབ་ནང་འཁོད་ལུ་སྡོད་ཁྱིམ་600ལྷགཔ་ཅིག་རྐྱབ་སྟེ་ཡོདཔ་ཨིན་མས། ཏེ་ལས་འཛིན་འདི་གིས་ཐིམ་ཕུག་དང་ཕུན་ཚོགས་གླིང་བསམ་རྩེ་དང་བཀྲ་ཤིས་གཡང་རྩེ་དེ་ལས་ངང་ལམ་ལུ་ཁང་མིག་སྟོང་ཕྲག་ལྷགཔ་ཅིག་འབད་མི་སྡོད་ཁྱིམ་100ལྷགཔ་ཅིག་རྐྱབ་ནི་གི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བིམ་སི་ཊེཀ་ཟེར་ཏེ་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིག་གི་དྲི་བ་དྲིས་ལན་གྱི་ཏེ་འགྲན་བསྡུར་འགོ་དང་པ་འགོ་འདྲེན་འཐབ་མི་ནང་ལས་ཤྲི་ལང་ཀ་གིས་སྐུགས་130ཐོབ་སྟེ་སྦེ་རྒྱལ་ཁ་ཐོབ་ཡོདཔ་ཨིན། དེ་ལས་བལ་པོ་གི་སྡེ་ཚན་གྱིས་སྐུགས་87ཐོབ་སྟེ་སྦེ་ཨང་གཉིས་པ་དང་སྐུགས་84སྦེ་ཏེ་རྒྱ་གར་གྱི་སྡེ་ཚན་གྱིས་ཨང་གསུམ་པ་ཐོན་ཡི། ཏེ་དྲི་བ་དྲིས་ལན་གྱི་འགྲན་བསྡུར་དེ་ད་རེས་རྒྱལ་ས་ཐིམ་ཕུག་ལུ་སྦེ་འགོ་འདྲེན་འཐབ་ཡོདཔ་ཨིན། འགྲན་བསྡུར་འདི་ནང་ལུ་བིམ་སི་ཊེཀ་གི་ཏེ་འཐུས་མི་རྒྱལ་ཁབ་བདུན་གྱི་ནང་ལས་སྡེ་ཚན་རེ་རེ་གིས་གྲལ་ཁར་གཏོགས་ནུག། ཏེ་འགྲན་བསྡུར་འདི་ཡང་བིམ་སི་ཊེཀ་གཞི་བཙུགས་འབད་དེ་གིས་སྦེ་ཏེ་མི་ལོ་25འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་བང་ལ་དེཤ་གི་རྒྱལ་ས་ཌ་ཀ་ལུ་ཡོད་པའི་བིམ་སི་ཊེཀ་གི་ཏེ་དྲུང་ཆེ་ཡིག་ཚང་དང་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གཉིས་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། སྤུ་ན་ཁ་སྟོད་བི་ས་རྒེད་འོག་གི་ཕྱི་ཆུ་ལུམ་ལུ་ཡོད་པའི་ཚོད་བསྲེ་ཁྲོམ་འདི་ཁ་ལུ་ཚོད་བསྲེ་བཙོང་མི་དང་ཏེ་ཉོ་མི་ལེ་ཤ་སྦེ་འཛོམས་དོ་ཡོདཔ་ཨིན་པས། ཏེ་ཚོད་བསྲེ་ཁྲོམ་འདི་ཡང་གཞུང་ལམ་གྱི་རྩ་བར་ར་འབདཝ་ལས་ཚོང་ཉོ་མི་དང་ཏེ་བཙོང་མི་གཉིས་ཆ་ར་ལུ་སྟབས་བདེ་དོ་ཡོདཔ་ཨིན་པས། དེ་འབདཝ་ལས་ཏེ་ས་གནས་འདི་ཁ་ལུ་ཞིང་ལཱ་འབད་མི་ཚུ་ཡང་ཏེ་སོ་ནམ་གྱི་ཐོན་སྐྱེད་ཚུ་ས་གནས་གཞན་ཁར་སྐྱེལ་མ་དགོ་པའི་ཁེ་ཕན་བྱུང་སྟེ་སྦེ་འདུག། ཞིང་ལཱ་འབད་མི་ཚུ་གིས་ཚོད་བསྲེ་ཚུ་ཕྱི་རུ་ལས་གྲ་སྒྲིག་འབད་བཞག་སྟེ་དྲོ་པ་ཚོད་བསྲེ་བཙོང་ས་ལུ་འབག་འོངམ་ཨིན་མས། ཏེ་ཁྲོམ་འདི་ཁ་ལུ་ཚོད་བསྲེ་གིས་མ་དོ་བར་སྒོ་ནོར་གྱི་ཐོན་སྐྱེད་ཚུ་སྦོ་ལོགས་ཁར་ཡོད་པའི་གཡུས་ཚན་ཚུ་ནང་ལས་འབག་འོང་དོ་ཡོདཔ་ད་ནང་འདྲེན་འབད་དེ་ཡོད་པའི་གཡེར་མ་དང་སྒོགཔ་གླ་མེན་ད་ཚུ་ཡང་བཙོང་དོ་ཡོདཔ་ཨིན་མས། དེ་གུ་ཚོད་བསྲེ་བཙོང་མི་ཚུ་ཚོད་བསྲེ་ལང་མ་ཚུགས་པའི་སྐབས་རྩི་རང་གིས་ཚོད་བསྲེ་བཙོང་མི་ཚུ་ལས་ཉོ་སྟེ་སྦེ་བཙོངམ་ཨིན་མས། ས་གནས་འདི་ཁར་ཚོང་ཉོ་མི་ཡང་རྒྱུན་ཆད་མེད་པར་འོངམ་ཨིན་མས། པ་ནཱ་བཙོང་ས་ས་གོ་ཡོད་ཞིནམ་ལས་ཏེ་ནཱ་ཕན་ཐོགས་པས་ལགས། ད་ནཱ་ཏི་རུ་400་500ཅིག་ལས་བརྒལ་མེད་རུང་ཧེམ་ཅུང་ཅོག་སྦེ་འགྱོ་ནི་འདུག་ལགས། ཏེ་ཐིམ་ཕུག་འགྱོཝ་ད་ལུ་ཏེ་པ་ཏི་རུ་སྟོང་ཕྲག་ར་འབད་རུང་ནཱ་ལུ་གླ་ཅིག་བཏོག་དེ་ལས་ག་རི་ཁར་ས་ཅིག་བཏོག་འབད་བའི་སྒང་ལས་དེ་ལས་ང་བཅས་ར་བཟའ་ནི་འཐུང་ནི་ཅིག་བཟའ་ནི་འབད་བའི་སྒང་ལས་ཏེ་ག་ནི་མེད་ལགས། བཟའ་ནི་འདི་ནཱ་ལས་ཐོབ་པས་ལགས། ཏེ་ཐིམ་ཕུག་འགྱོཝ་ད་ཏེ་བཟའ་ནི་མི་ཐོབ་ལགས། ང་བཅས་ཕར་ལས་རྐང་སྟོང་སྦེ་འོངམ་ད་ཨ་ཙི་ཅིག་དུས་ཚོད་འགོརཝ་མ་གཏོགས་ཅིག་ག་རི་ཡོད་མི་འདི་ཚུ་འདི་ནཱ་འབག་འོངམ་ཅིག་ནཱ་སྤྲོདཔ་ཅིག་ལོག་འགྱོ་ཆོག་ཆོག་ར་ཨིན་ལགས། ད་བཙོང་མ་ཚུགས་པས་ལོ་ཏེ་ནཱ་ད་ག་ཅི་ལོ་ཨ་ནི་འབད་ནི་གི་དཀའ་ངལ་ག་ནི་ཡང་མེད་ཟེར་ཞུ་དོ་ལགས། ཧེ་མ་འདི་འབདན་ཏེ་ང་བཅས་བཙོང་ས་ས་གོ་མེད། ཏེ་ཚོད་བསྲེ་ཐོན་རུང་ཡང་ཏེ་བཙོང་ས་ས་གོ་མེད་པའི་སྒང་ལས་ལམ་བདའ་བཙོང་དགོ། ཏེ་ལམ་བདའ་བཙོངམ་དེ་ལས་འཕྲལ་འཕྲལ་སྐབས་བཙོང་ཚུགས་པས། འཕྲལ་འཕྲལ་སྐབས་བཙོང་མ་ཚུགས། ཏེ་ཨ་ནི་འབདཝ་ད་ཏེ་གནམ་མེད་ས་མེད་ཏེ་དཀའ་ངལ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན། ཚོང་བཙོང་མི་ཚུ་དང་འཁྲིལ་བ་ཅིན་ཚོང་ཉོ་མི་ཚུ་གིས་ས་གནས་དེ་ཁ་ལས་ཐོན་མི་ཚོད་བསྲེ་ཚུ་ར་གདམ་ཁ་རྐྱབ་མས་ཟེར་བཤད་ཅི། ཅི་རེ་ནཱ་གི་ར་དྲག་པས་ལགས། མ་གི་འདི་ཚུ་འདི་ད་རིས་འབག་འོངམ་ནངས་པ་བཟུམ་ཅིག་ལས་རུལ་འོང་མས། ཏེ་ད་ལྟོ་འདི་ང་བཅས་ར་རོགས་ནཱ་གི་འདི་ར་པུ་ར་ཧམ་ཐང་སྦེ་རོགས་ནཱ་ར་ཐོབ་པས་ད་ལྟོ་འདི། ཉོ་མི་འདི་ཚུ་གིས་ནཱ་གི་འདི་ར་གདམ་ཁ་རྐྱབ་དོ་ལགས། རོགས་མ་གི་འདི་འབག་མི་བཏུབ་པས། རོགས་ཀྱིས་སྨན་བཏབ་མས་ལོ་ག་ཅི་མས་ལོ་ཟེར་རོགས་ཀྱིས་འབག་མི་བཏུབ་པས་ལགས། ནཱ་གི་འདི་ར་འབད་བ་ཅིན་རོགས་དྲོ་པ་འབག་འོང་ཕྱི་རུ་ལས་ཨ་ཙི་བཟོ་འོང་མས་ལགས་ང་བཅས། བྱི་ཆུ་ལུམ་ཚོད་བསྲེ་ཁྲོམ་ཁ་ལུ་ཚོང་ལཱ་ལེགས་ཤོམ་སྦེ་འགྱོ་དོ་ཡོདཔ་ལས་ས་གནས་འདི་ནང་ཞིང་ལཱ་འབད་མི་ཚུ་གིས་ཡང་ཐོན་ཤུགས་ཡར་སེང་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ད་ལུ་གི་འདི་གནམ་མེད་ས་མེད་སེམས་ཤུགས་བསྐྱེད་དེ་གནམ་མེད་ས་མེད་སྤྲོ་བ་བྱུང་སྟེ་ཏེ་ད་སབ་ཇི་འདི་ང་བཅས་བཙོང་མ་ཚུགས་པ་འདི་མ་པ་ལས་མིན་འདུག། ཏེ་བཙོང་ཚུགས་ར་ཚུགས་པས་ཟེར། ཏེ་ལ་ལུ་འདི་གནམ་མེད་ས་མེད་རོགས་ལཱ་འབད་ནི་གི་གནམ་མེད་ས་མེད་སྤྲོ་བ་བྱུང་སྟེ་ཏེ་ཧེང་སྐལ་སབ་ཇི་ལང་དོ་གཉིས་ཀྱིས་ལ་ལུ་གསུམ་བཀལ་གསུམ་གྱིས་བཞི་བཀལ་ཨ་ནི་སྦེ་མངམ་མངམ་འབད་མི་ལེ་ཤ་ཐོན་མས་ལགས། ང་བཅས་ར་ཏེ་ཅོག་ཅོག་ཅིག་འབད་དོ་ལགས། ཏེ་སེམས་ཅིག་ཁ་ལས་མི་ཐོབ་པས་ལགས། ན་ཧིང་ཤིང་དང་ཕྱདཔ་ད་གནམ་མེད་ས་མེད་ང་བཅས་སྤྲོ་བ་སྐྱེས་ཏེ་ཡོད་ར་ཡོད་ལགས། ཧེ་མ་གི་འབདན་ཏེ་ཚོགས་ཐོག་དང་ཉིནམ་གཅིག་ཉོ་ལས་ལཱ་ཁག་ཡོད་ལགས། ད་ཏེ་སྡོད་ས་ར་ཏེ་ཏི་རུ་པི་ཙ་སྦེ་ཐོབ་འདི་གིས་ཁྱིམ་ནང་མནོ་མི་འདི་ག་ཅི་ར་འབད་རུང་གྲུབ་ཚུགས་པས་ལགས། ད་རེས་ཚོད་བསྲེ་ཁྲོམ་འདི་ཁར་ཨ་རྟག་ར་ཚོད་བསྲེ་བཙོང་མི་100ལྷགཔ་ཅིག་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་14འགྲོ་སོང་བཏང་སྟེ་སྦེ་རྐྱབ་ཡོད་མི་ཁང་ཚན་28ཡོད་མི་བྱི་ཆུ་ལུམ་ཚོད་བསྲེ་ཁྲོམ་འདི་ཡང་ན་ཧིང་སྤྱི་ཟླ་བདུན་པའི་ནང་སྒོ་འབྱེད་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་ལྕང་ང་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དྲང་ཁྲིམས་ལྷན་སྡེ་འདི་ཏེ་འབྲུག་གི་ཞི་གཡོག་ལེགས་སྒྱུར་གྱི་བཅའ་ཁྲིམས་2022ཅན་མ་དང་འཁྲིལ་ད་རེས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཐ་དད་སྦེ་བཟོ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་ཏེ་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དྲང་ཁྲིམས་ལྷན་སྡེ་ནང་ལུ་ཕྱག་ཞུ་བའི་བསྒང་ཡོད་མི་ཞི་གཡོགཔ་400ཡོད་ས་ལས་ཁོང་དག་པ་ཅིག་རྐྱངམ་ཅིག་གིས་ཏེ་ཞི་གཡོག་ནང་ལུ་ཕྱག་ཞུ་ནི་གི་གདམ་ཁ་རྐྱབ་སྟེ་ཡོདཔ་ཨིན་པས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཏེ་རྫོང་ཁག་འདི་ནང་ལུ་ཚོད་བསྲེ་བཙོང་མི་ཚུ་གི་དོན་ལས་གཟའ་ཟླཝ་གི་ཚེ་ཚོད་བསྲེ་བཙོང་ནི་གི་ཏེ་ས་གོ་ཅིག་སྒོ་ཕྱེ་སྟེ་འདུག། ཏེ་ས་གནས་ཀྱི་ཐོན་སྐྱེད་བཙོང་ས་གི་ས་གོ་འདི་ཡང་ཁྲོམ་གྱི་སྣུམ་འཁོར་བཞག་ས་གི་ས་གོ་ནང་ངོས་འཛིན་འབད་དེ་ཡོདཔ་ད་ཏེ་ས་གོ་འདི་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁ་ལས་ལག་ལེན་འཐབ་ནི་འགོ་བཙུགས་ནུག། གཟའ་ཟླཝ་གི་དྲོ་པ་ཨ་རྟག་ར་རྒེད་འོག་སོ་སོ་ནང་ལས་ཞིང་ལཱ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་བཙོང་པར་བཀྲ་ཤིས་སྒང་ཁྲོམ་ཁར་འོང་དོ་ཡོདཔ་མ་ཚད་མོང་སྒར་དང་བཀྲ་ཤིས་གཡང་རྩེ་རྫོང་ཁག་ཚུ་ནང་ལས་ཡང་འོང་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ས་གོ་འདི་ནང་ལས་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་ཚུ་བཙོངམ་ཨིན་མས། རྫོང་ཁག་བདག་སྐྱོང་གིས་ས་གོ་ངོས་འཛིན་འབད་མི་འདི་ཡང་ཞིང་ལཱ་འབད་མི་ཚུ་ལུ་ནང་འཁོད་ལས་ཐོན་པའི་ཚོད་བསྲེ་གི་ལཱ་ཚུ་འབད་ནི་ནང་སེམས་ཤུགས་བྱིན་ཐབས་ལུ་ཨིན་མས། ཧེ་མ་འབད་བ་ཅིན་ས་གོ་ཅིག་ངོས་འཛིན་འབད་དེ་མེད་ནི་འདི་གིས་ཐོན་སྐྱེད་ཚུ་མི་ག་ཏེ་སྤུངས་ས་ལུ་བཙོང་དོ་ཡོདཔ་ལས་སྟབས་མ་བདེཝ་ཐོན་ནི་ཡོད། ཨིན་རུང་ད་རེས་ས་གོ་ཅིག་ངོས་འཛིན་འབད་མི་འདི་གིས་ཕན་སྦོམ་སྦེ་ར་ཐོགས་པས། ད་རེས་ས་གོ་འདི་སྦོམ་སྦེ་ར་ཡོདཔ་ལས་སྟབས་བདེ་ར་བདེ་བས། ང་གིས་ཚོད་བསྲེ་ཚུ་ཚོད་བསྲེ་བཙོང་སའི་ས་གོ་ནང་ལས་བཙོང་ནི་ཡོད། ཨིན་རུང་དེ་ནང་ལས་ཚོང་འབྲེལ་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས། ད་རེས་ས་གོ་ཅིག་ངོས་འཛིན་འབད་མི་དེ་གིས་ཐོན་སྐྱེད་ག་ར་བཙོང་ཚུགསཔ་ལས་སྟབས་བདེ་ཏོག་ཏོ་འདུག། ཏེ་ང་བཅས་ཆ་ཁྱབ་ཧེ་མ་བཟུམ་སྦེ་བདའ་ཡང་མི་བཏང་པས། ཏེ་ཞིང་ལཱ་འབད་མི་ཚུ་གིས་ཐབས་ལམ་དེ་སྦེ་སྟོན་མི་ལུ་དགའ་ཚོར་བསྐྱེད་དོ་ཡོད་རུང་ཚོད་བསྲེ་ཚུ་ཧོ་ཆོབ་ཆོབ་སྦེ་བཞག་ནི་གི་དོན་ལས་གནས་སྐབས་ཀྱི་ཁྱིམ་ཅིག་རྐྱབ་པ་ཅིན་སྟབས་བདེ་ནི་མས་ཟེར་བཤད་ཅི། ད་རེས་ས་གོ་ཅིག་ངོས་འཛིན་འབད་མི་དེ་གིས་ཞིང་ལཱ་འབད་མི་ཚུ་ལུ་ཕན་ཐོགས་པས། ཨིན་རུང་ཁྱིམ་ཅིག་མེད་ནི་དེ་གིས་གནམ་བྱཱར་ལུ་སྟབས་མ་བདེཝ་ཐོནམ་མས། མ་གཞི་མ་ཎི་དུང་འཁོར་གྱི་རྩ་བར་ས་གོ་ཅིག་ཡོད་རུང་དེ་ནང་ལུ་ང་བཅས་ག་ར་མི་ཤོང་པས། གནས་སྐབས་ཀྱི་ཁྱིམ་ཅིག་ཡོད་པ་ཅིན་གནམ་བྱཱར་ལུ་སྟབས་བདེ་ནི་མས། དེ་མེན་པ་ཅིན་ཉི་མའི་དྲོད་ཀྱིས་སྦེ་ཚོད་བསྲེ་ཚུ་སྐམ་དོ་ཡོདཔ་མ་ཚད་ཆརཔ་གིས་ཡང་མེདཔ་བཏངམ་མས། དེ་ལུ་རྫོང་ཁག་བདག་སྐྱོང་གིས་བཀོད་མི་ནང་ས་གོ་འདི་ལག་ལེན་འཐབ་མི་ཞིང་ལཱ་འབད་མི་གི་གྱངས་ཁ་དང་འཁྲིལ་ཏེ་ཁོང་གི་ཁ་ཐུག་ལས་གནས་སྐབས་ཀྱི་ཁྱིམ་རྐྱབ་ནི་གི་འོས་འབབ་ཚུ་བཏང་འོང་ཟེར་ཨིན་མས། མ་གཞི་བཀྲ་ཤིས་སྒང་ཁྲོམ་ཁར་ཚོད་བསྲེ་བཙོང་སའི་ས་གོ་ཅིག་རྐྱབ་སྟེ་ཡོད་རུང་ཞིང་ལཱ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་འཁོར་ལམ་བདའ་སྟེ་བཙོང་ནི་ལུ་གདམ་ཁ་རྐྱབ་དོ་ཡོདཔ་ལས་ས་གོ་འདི་ལག་ལེན་མི་འཐབ་དོ་ཡོདཔ་ཨིན་མས། ཨིན་རུང་ས་གོ་འདི་དུས་ཨ་རྟག་ར་ཚོད་བསྲེ་བཙོང་སྡོད་མི་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་རྩིས་ཏེ་སྦེ་ཏེ་གཞན་མི་གི་ཁྲོམ་ཚུ་ནང་ལུ་འགྲུལ་འཕྲིན་གྱི་རྒྱུན་ལམ་5G་གི་ཞབས་ཏོག་ཚུ་སྤྱོད་དོ་ཡོད་རུང་རྒྱལ་ཁབ་ཀྱི་ས་ག་ཁ་གི་ཁུག་ཚུ་ནང་ལས་ཕར་འབད་བ་ཅིན་ཏེ་ཡོངས་འབྲེལ་གྱི་རྒྱུན་ལམ་འདི་བརྟན་ཏོག་ཏོ་ཅིག་རྩ་ལས་མེདཔ་ཨིན་པས། ཏེ་ཡོངས་འབྲེལ་གྱི་རྒྱུན་ལམ་ལེགས་ཤོམ་མེདཔ་ལས་ཏེ་དར་དཀར་ན་གི་སོན་ཀོཤ་ཁྲོམ་ཁར་ཚོང་རྐྱབ་མི་ཚུ་གིས་ཏེ་དངུལ་ཁང་གི་འགྲུལ་འཕྲིན་རིམ་ལུགས་ཚུ་ལག་ལེན་མི་འཐབ་དོ་ཡོདཔ་ཨིན་པས། ཏེ་ཁྲོམ་འདི་ཁར་སྡོད་མི་ཚུ་གིས་སླབ་མི་ནང་འབྲུག་བརྒྱུད་འཕྲིན་དང་ཏེ་བཀྲ་ཤིས་སེལ་གཉིས་ཆ་ར་གི་རྒྱུན་ལམ་ཚུ་བརྟན་ཏོག་ཏོ་མེད་ཟེར་བཤད་ཅི། ཨ་ནི་འདི་གཙང་ཁ་རྒེད་འོག་ནང་སུན་ཀོཤ་ཆུ་མཐའམ་བདའ་སྟེ་ཡོད་པའི་སུན་ཀོཤ་ཁྲོམ་ཨིན། ཁྲོམ་འདི་ཁར་སྡོད་མི་ཚུ་འགྲུལ་འཕྲིན་དང་ཡོངས་འབྲེལ་གྱི་རྒྱུན་ལམ་བརྟན་ཏོག་ཏོ་ཅིག་ཐོབ་མ་ཚུགས་པར་ཡུན་རིངམོ་སྦེ་ར་སོང་ནུག། ཁྲོམ་ཁ་ལུ་སྡོད་མི་ཚོང་རྐྱབ་མི་དང་ཟ་ཁང་བཙུགས་མི་ཚུ་གིས་སླབ་མི་ནང་ཁོང་གི་ཚོང་ལཱ་འདི་ལེགས་ཤོམ་འགྱོ་ནིའི་དོན་ལུ་འགྲུལ་འཕྲིན་གྱི་རྒྱུན་ལམ་བརྟན་ཏོག་ཏོ་ཅིག་དགོཔ་ཁག་ཆེ་བས་ཟེར་བཤད་ཅི། ཏི་རུ་ཀེཤ་མེད་པར་ཏེ་ཨེམ་བུ་འབད་ཏེ་ཨེམ་བུ་འབདཝ་ད་ལུ་ང་བཅས་ཀྱི་ད་ནེཊ་ཝརཀ་འདི་ཏེ་མ་པ་ར་བདའ་མི་ཟུན་མས། བཀྲ་ཤིས་ཀྱིས་འབད་རུང་བི་གིས་འབད་རུང་ར་ཏེ་མ་པ་བདའ་མ་ཟུན་པར་ཏེ་ཚོང་ཆམ་ཆིམ་འོང་མི་འདི་ཚུ་ཏེ་ལོག་སྟེ་ཨ་ནི་ནེཊ་གིས་མ་བཏུབ་པར་འབད་ཞིནམ་ལས་ཏེ་ལོག་འདི་ར་ཏེ་ཨ་ནི་ལོག་འགྱོ་དགོཔ་ཐོན་མི་ཏེ་ཚོང་ག་ནི་ཡང་ནཱ་བཀོ་བཞག་སྦེ་ཏེ། ལོ་གཅིག་གི་འདི་གདོང་མ་ཨ་ནི་ཏི་རུ་ཁལ་གཅིག་གི་ཟ་རུང་ཡང་ཨེམ་བུ་རྐྱབ་སྡོདཔ་མས་ཏེ། ཏེ་ང་འདི་གདོང་མ་འདི་ད་ཨེམ་བུ་མི་རྐྱབ། ད་ང་གདོང་མ་ད་པ་ནི་ལག་པར་ལེན་ལེན་ཏེ་ཁོ་སྦེ་ཨ་ནི་རོགས་ལུ་ལེན་ནི་གི་ལོག་ཤུལ་ལེན་ནི་གི་ཨ་ནི་ཡང་མི་ཐོན་མས། ད་ང་དེ་སྦེ་འབད་མ་ད་ཟེར་སླབ་སྦེ་ང་འདི་རྒྱུན་སྦེ་བྱུང་ཡི་པ་ནི་གདོང་མ། ཏེ་ཁ་ལུ་ཕོན་རྐྱབ་རུང་ང་བཅས་ནཱ་འོང་མི་བཏུབ་པས། དེ་འབད་བ་ནི་སྦེ་ཏེ་མེད་པ་ཏེ། དེ་ལུ་རེ་ལྟ་མ་འོངམ་ད་འདི་ཁྱོད་ཕོན་འཐུ་ར་མི་བཏུབ་པས་ཟེར་སླབ་མས་པ། དེ་སྦེ་ང་བཅས་འདི་མ་བཏུབ་པ་དེ་རེ་ཅིག་ཁམས་འདི་མི་འོང་མས་པ་དེ་རིང་། ཏེ་བཞུགས་སྒོ་འདི་ཚུ་ག་ར་ཚར་ཚར་སྦེ་སྦེ་དེ་ལས་འདི་ཨེམ་བོབ་འབད་རནམ་ད་ལུ་ནེཊ་མེད་པ་ལགས། ཨ་ནི་གིས་གནམ་མེད་ས་མེད་དཀའ་ངལ་འདུག་ལགས་ང་བཅས་ནཱ་འདི། དེ་ལས་ཨེམ་བོབ་མེད་ནི་འདི་གིས་མི་ཚོང་ཡོད་མི་འདི་ཚུ་དཀོན་སོང་ཅིག་འདུག་པ་ལགས། ག་ར་ད་ནཱ་ཨེམ་བོབ་འབད་ནི་འདི་གིས། ཨ་ནི་འབདཝ་ད་ལུ་ཨེམ་བོབ་མེད་ནི་འདི་གིས་ཏེ་ལོག་ཅི་ར་ཡར་འགྱོ་མས་མི་འདི་ཚུ། ནེཊ་ཝརཀ་འདི་ཚུ་ཡང་ད་ནཱ་ཁྱིམ་ནང་ཟེར་ར་མ་པ་ལས་བདའ་མི་ཚུགས་མས་ཟེར་ཞུ་ནི་ལགས། ས་ག་ཅི་ལོ་ཅིན་ཕར་ང་བཅས་ཨ་ནི་ཕོན་ཀོལ་ཨེམ་བོབ་རྐྱབ་དགོཔ་ཐོན་པ་ཅིན་ཕར་ཟམ་ནང་འགྱོ་སྦེ་ཏེ་འབད་དགོ་པས། དེ་སྦེ་འགྲུལ་འཕྲིན་གྱི་རྒྱུན་ལམ་སྒྲིང་སྒྲི་ཐོབ་མ་ཚུགས་མི་འདི་ཡང་ཁྲོམ་གྱི་ས་ཆའི་གནས་སྟངས་ལས་བརྟེན་ཏེ་ཨིན་མས། ཏེ་ཁྲོམ་འདི་ཁར་ཡོངས་འབྲེལ་གྱི་རྒྱུན་ལམ་འདི་རྩི་རང་ལུ་ཡོད་པའི་འབྲུག་བརྒྱུད་འཕྲིན་གྱི་ཡིག་ཚང་གིས་བལྟ་དོ་ཡོདཔ་ད་དེ་བཟུམ་མའི་སྟབས་མ་བདེཝ་ཡོད་པའི་སྐོར་ལས་ཡིག་ཚང་འདི་གིས་ཧ་གོཝ་ཨིན་མས། རྩི་རང་ལུ་ཡོད་པའི་ཡིག་ཚང་འདི་ནང་ལས་འགོ་དཔོན་ཅིག་གིས་སླབ་མི་ནང་འགྲུལ་འཕྲིན་གྱི་ཀཝ་ཅིག་ལྷོད་ནིའི་དོན་ལས་ས་གོ་ཅིག་ངོས་འཛིན་འབད་དེ་ཡོད་ཟེར་ཨིན་མས། ཏེ་ཀཝ་འདི་ལྷོང་སྟེ་འཕྲུལ་ཆས་ཚུ་བཙུགས་ཚར་རིམ་ལས་སུན་ཀོཤ་ཁྲོམ་གྱིས་མ་དོ་བར་རྩི་རང་དང་དབང་འདུས་ཀྱི་གཞུང་ལམ་དང་ཅང་ཅེ་དང་སེ་རུ་ཊར་ལུ་སྡོད་མི་ཚུ་གིས་ཡང་འགྲུལ་འཕྲིན་གྱི་རྒྱུན་ལམ་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། དེ་དང་གཅིག་ཁར་བཀྲ་ཤིས་གསལ་ནང་ལས་འགོ་དཔོན་ཅིག་གིས་སླབ་མིའི་ནང་སུན་ཀོཤ་ཁྲོམ་ཁར་རྒྱུན་ལམ་དང་འབྲེལ་བའི་སྟབས་མ་བདེཝ་མེད་ཟེར་བཤད་ཅི། ད་རུང་འགོ་དཔོན་དེ་གིས་སླབ་མིའི་ནང་བཀྲ་ཤིས་གསལ་གྱི་གཙང་ཁ་རྒེད་འོག་ནང་འགྲུལ་འཕྲིན་གྱི་ཀཝ་ཅིག་ཡོད་ཟེར་ཨིན་མས། ཨིན་རུང་འགོ་དཔོན་དེ་གིས་བཤད་མིའི་ནང་རྒྱུན་ལམ་ཐོབ་མ་ཚུགས་པའི་སྟབས་མ་བདེཝ་རེ་ཡོད་པ་ཅིན་བཀྲ་ཤིས་གསལ་གྱིས་སེལ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་འབྲུག་པའི་རི་མོ་མཁནམ་60་དེ་ཅིག་གིས་ཏེ་རི་མོ་མ་འདྲཝ་ཚུ་ཐིམ་ཕུག་ཁས་བླངས་རི་མོ་སྡེ་ཚན་གྱི་ནང་ལུ་འགྲེམས་སྟོན་འབད་དོ་ཡོདཔ་ཨིན་པས། ཏེ་རི་མོ་འདི་ཚུ་ཡང་ནད་ཡམས་ཐོན་པའི་གི་ཤུལ་ལུ་འགོ་དང་པ་འགོ་འདྲེན་འཐབ་མི་White Canvas Bhutan Art Competition གི་དོན་ལུ་ཨིན་པས། ཏེ་འགྲན་བསྡུར་འདི་ནང་ལས་White Canvas Thailand གིས་འབྲུག་གི་ཏེ་ཐིམ་ཕུག་ཁས་བླངས་རི་མོ་སྡེ་ཚན་དང་གཅིག་ཁར་ལུ་མཉམ་འབྲེལ་འབད་དེ་རིག་རྩལ་ཅན་གྱི་རི་མོ་མཁནམ་ཚུ་འཛམ་གླིང་ནང་ལུ་ཡོངས་གྲགས་ཐོན་ནི་གི་གོ་སྐབས་བྱིན་ནི་ལུ་དམིགས་ཏེ་བསྐྱེདཔ་ཨིན་པས། ཨ་ནི་ཚུ་ཡང་འབྲུག་པའི་རི་མོ་མཁནམ་ཚུ་གིས་བྲིས་ཏེ་ཡོད་མི་རི་མོ་མ་འདྲཝ་ཚུ་ཨིནམ་ད་འདི་ཚུ་ཧེ་མ་འགྲེམས་སྟོན་འབད་ར་མ་འབདཝ་ཨིན་མས། རི་མོ་ཚུ་ཐོ་བཀོད་འབད་ནི་འདི་ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་ཡོདཔ་ད་རི་མོ་ཚུ་ཡང་ཐའི་ལེནཌ་གི་White Canvas Studio དང་ཐིམ་ཕུག་གི་ཁས་བླངས་རི་མོ་སྡེ་ཚན་གྱིས་དབྱེ་ཞིབ་འབད་ཡོདཔ་ཨིན་མས། དབྱེ་ཞིབ་ཀྱི་གྲུབ་འབྲས་ཚུ་ཤུལ་མའི་ཟླཝ་ནང་འགྲེམས་སྟོན་མཇུག་བསྡུ་དང་འབྲེལ་གསལ་བསྒྲགས་འབད་ནི་ཨིནམ་ད་དེ་སྒང་མི་རྒན་ཤོས་དང་ཨ་ལུའི་དབྱེ་ཁག་ནང་ལས་དྲག་ཤོས་ཐོན་མི་ལྔ་ལྔ་ལུ་དངུལ་ཅོང་གི་གསོལ་རས་ཚུ་བྱིན་ནི་གི་ལས་རིམ་འདུག། When such opportunities are given, when such sponsors come in, དེ་བཟུམ་མའི་གོ་སྐབས་བྱིན་དེ་དང་བསྟུན་པའི་རྒྱབ་སྐྱོར་འབད་མི་ཚུ་འོངམ་ད་ལུ་ང་བཅས་ཀྱིས་ཡང་རིག་རྩལ་མ་འདྲཝ་སྟོན་ཚུགས་པས། དེ་ནང་ལུ་ཨ་ལུ་ལེ་ཤ་འོངམ་མ་ཚད་ཁོང་རའི་རིག་རྩལ་དང་ལྕོགས་གྲུབ་ཚུ་སྟོན་ཏེ་ཁོང་རའི་སེམས་ཁམས་ཡང་བདག་འཛིན་འབད་ཚུགས་པས། They can use their creative side and they can take care of their mental health. ホワイトキャンバスはアジアの子どもたちが一人一人多くのアートを ལས་འགུལ་གྱི་དམིགས་དོན་ཡང་ན་གཞོན་ཚུ་ལུ་ཁོང་རའི་རིག་རྩལ་ཚུ་སྟོན་ཏེ་སེམས་ཁར་ཡོད་མི་ཚུ་རི་མོ་གི་ཐོག་ལས་ཤེས་ཚུགས་པའི་གོ་སྐབས་བྱིན་ཏེ་ལྕོགས་གྲུབ་ཡོདཔ་སྦེ་བཟོ་ནི་འདི་ཨིན། ཁོང་ཆ་ཁྱབ་རི་མོ་བྲིས་ཏེ་ཁོང་རའི་འཚོ་བ་སྐྱོང་ཚུགསཔ་སྦེ་བཟོ་ནི་གི་དམིགས་གཏད་ཨིན། 絵の具買えない子たちもいますけども、その子たちにも མི་མང་གི་དོན་ལུ་རི་མོ་ཚུ་ཡང་གཟའ་ཉིམ་ལས་འགྲེམས་སྟོན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་པའི་རྒྱུག་འགྲོ་རྩེད་མི་13གྱིས་བལ་པོ་ལུ་འགོ་འདྲེན་འཐབ་ནི་ཨིན་མི་གནས་སྐོར་ཆུ་གནས་རྒྱུག་འགྲོ་གི་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ནི་གི་དོན་ལས་ད་རེས་ཐིམ་ཕུག་ལུ་ཏེ་སྦྱོང་བརྡར་ཚུ་འབད་བའི་བསྒང་འདུག། ཏེ་ཁོང་ཆ་ཁྱབ་ལུ་སྦྱོང་བརྡར་དེ་ཡང་འབྲུག་པའི་རྒྱལ་ཡོངས་ཀྱི་སློབ་སྟོན་པ་དང་ཇ་པཱན་གྱི་ཏེ་སློབ་སྟོན་པ་ཚུ་གིས་བྱིན་དོ་ཡོདཔ་ད་ཏེ་འགྲན་བསྡུར་དེ་ཡང་ཤུལ་མའི་ཟླཝ་ནང་ལུ་འགོ་འདྲེན་འཐབ་ནི་ཨིན་མས། སྐྱེས་ལོ་11ལས་18ཀྱི་བར་ན་འབད་མི་འབྲུག་པའི་རྒྱུག་འགྲོ་རྩེད་མི་ཚུ་ཡང་ཧེ་མའི་ཟླཝ་ནང་འགོ་འདྲེན་འཐབ་མི་འགྲན་བསྡུར་དང་ན་ཧིང་འགོ་འདྲེན་འཐབ་མི་རྒྱུག་འགྲོ་གི་ལས་རིམ་ནང་ལེགས་ཤོམ་སྦེ་རྩེད་འགྲན་འབད་མི་ལུ་གཞི་བཞག་སྟེ་གདམ་ཁ་རྐྱབ་ནུག། ཏེ་ཁོང་ཆ་ཁྱབ་ཀྱིས་སྦྱོང་བརྡར་ཚུ་འབད་དེ་ད་རེས་འབདཝ་ད་ཟླཝ་ཡང་ལང་དོ་ཡོདཔ་ཨིན་མས། སློབ་སྟོན་པ་གོངམ་ཚུ་གིས་སླབ་མིའི་ནང་སྦྱོང་བརྡར་འདི་ཡང་རྩེད་འགྲན་པ་ཚུ་གིས་རྒྱལ་སྤྱིའི་འགྲན་བསྡུར་གྱི་སྒྲིག་གཞི་དང་ལམ་ལུགས་ཚུ་གི་སྐོར་ལས་གོམས་འདྲིས་ཚུད་བཅུག་ཐབས་ལུ་ཨིན་ཟེར་བཤད་ཅི། ད་རུང་སློབ་སྟོན་པ་ཚུ་དང་འཁྲིལཝ་ད་རྩེད་འགྲན་པ་ཚུ་ལུ་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཡོད་པའི་ཉམས་མྱོང་མེད་རུང་གསེར་གྱི་རྟགས་མ་ཚུ་ཐོབ་ནི་གི་འོས་འབབ་ཡོདཔ་ཨིན་མས། Just they are improving not only the senior class. དབྱེ་ཁག་ག་རའི་ནང་ཁོང་ཆ་ཁྱབ་ཡར་དྲག་འགྱོ་སྟེ་ཡོད། ཁོང་གི་རྒྱུག་འགྲོ་རྩེད་ཐངས་འདི་ཇ་པཱན་གྱི་རྒྱུག་འགྲོ་རྩེད་ཐངས་དང་གཅིག་ཁར་ཅོག་ར་འཐད། ཁོང་ཆ་ཁྱབ་ཀྱིས་ད་རེས་རྩེད་འགྲན་འབད་དོ་བཟུམ་སྦེ་ར་འབད་བ་ཅིན་གསེར་གྱི་རྟགས་མ་ཐོབ་ནི་མས། ཨིན་རུང་ཡིབ་ཅིག་ཁོང་ག་ར་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནི་དེ་གིས་ད་རེས་འགོ་དང་པ་འབདཝ་ལས་གྲུབ་འབྲས་ཐོབ་དོ་འོང་ཟེར་མནོཝ་མས། Competition tournament. So I think they will be nervous. དེ་དང་གཅིག་ཁར་རྩེད་འགྲན་པ་ཚུ་གིས་སླབ་མིའི་ནང་སྦྱོང་བརྡར་འདི་ལས་བརྟེན་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་གི་དོན་ལས་ཁོང་རའི་གཟུགས་སྟོབས་ཚུ་སྒྲིང་སྒྲིང་སྦེ་བཞག་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཕར་འགྱོ་ནི་འབདཝ་ད་པྲའུཌ་ཕིལ་འབད་མས། དེ་ལས་ཕར་འགྱོ་བའི་ཚེ་ཨ་ཙི་ཙི་པྲེཀ་ཊིས་ལེགས་ཤོམ་ཚུ་ཐོབ་དོ་མནོ་རེ་བ་ཡོད། དེ་ལས་གོལཌ་མེ་ཌལ་འབག་ནི་རེ་བ་ཡོད། ད་ང་བཅས་ནཱ་ཊེ་ནིང་འབད་འབད་ཕན་ཐོགས་པས་ལགས། ང་བཅས་ཀྱིས་ཊེ་ནིང་འབད་འབད་ལགས། ཨ་ནི་ང་བཅས་ར་སི་ཊེ་མི་ན་བིལཌ་ཨཔ་འབད་ཚུགས་པས་ལགས། ནེ་ཀོསི་ནང་ཊོར་ན་མེནཊ་ནང་སེ་ལེཀཊ་འགྱོ་ནི་ལུ་ད་སེམས་དགའ་དགའ་ཡི་ལགས། ཏེ་པར་ཕོར་མེནསི་རྩ་འགེངས་ནི་ཟེར་མནོ་ཡི་ལགས། འབད་སོ་ཅིག་གོལཌ་ནང་འབག་ནི་ཟེར་ཨིན་ལགས། ཏེ་འབྲུག་པའི་རྒྱུག་འགྲོ་རྩེད་མི་ཚུ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་མཇུག་དེ་ར་ན་ཧིང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ཀ་ཌེཊ་དང་ཇུ་ནི་ཡར་རྒྱུག་འགྲོ་གི་འགྲན་བསྡུར་ནང་གྲལ་ཁར་གཏོགས་མི་དེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གིས་བསྡུ་ལེན་འབད་མི་གནས་ཚུལ་དེ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཏེ་ད་ལས་ཕར་གཞུང་གི་སྡོད་ཁྱིམ་ཚུ་ནང་ལུ་ཞི་གཡོགཔ་ཚུ་རྐྱངམ་ཅིག་མེན་པར་མི་ག་ར་སྡོད་བཅུག་ནི་ཨིན་མས། དྲང་ཁྲིམས་ལྷན་སྡེ་འདི་གཞུང་འབྲེལ་དུ་ཏེ་ད་རིས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཐ་དད་སྦེ་བཟོ་ནུག། འབྲུག་པའི་རྒྱུག་འགྲོ་རྩེད་མི་ཚུ་གིས་ཏེ་གནས་སྐོར་ཞུ་ནི་རྒྱུག་འགྲོ་གི་འགྲན་བསྡུར་གྱི་ནང་ལས་ཏེ་རྟགས་མ་ཚུ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་ཨིན་རུང་ཏེ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ལུ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ད་རུང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་ཏེ་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་ཁག་དག་པ་ཅིག་ཕུལ་བའི་ཤུལ་ལུ་ཏེ་ལས་རིམ་གྱི་ནང་ལུ་སྤྱི་ལོ་2023གྱི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་གི་དོན་ལས་དབང་འདུས་དང་རྩི་རང་ལས་ཏེ་དང་འདོད་ཅན་གྱི་མི་ངོམ་གཉིས་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་ཚུ་ཡོད་མི་འདི་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ་ལགས། པི་ཊི་ཨེན་ཊར་པརའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་ཁལ་གཅིག་མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་རིག་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་རིག་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་འཐུས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་ 32GB གོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MBདངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་སྲང་ལ་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། ང་བཅས་ཨམ་སྲུ་ཚུ་གིས་འབད་མ་ཚུགས་པའི་གི་ལཱ་ཅིག་ག་ཅི་ཡང་མིན་འདུག་པ་ལགས། གཙོ་བོ་གཙོ་བོ་འདི་ར་ང་བཅས་ར་གདོང་ཁར་འཐོན་མ་འཐོན་གྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། གཅིག་འདི་ང་བཅས་ཨམ་སྲུ་ཅིག་ཨིན་ཟེར་མནོ་སྟེ་ནི་མེན་པར་འགན་ཁུར་འབག་དགོཔ་འདི་ཁག་ཆེ། རྒྱལ་ཁབ་ནང་ལུ་བཙག་འཐུ་ནང་བཅའ་མར་གཏོགས་ཏེ་ཕྱག་ཞུ་ནི་གི་དང་འདོད་ཡོད་མི་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུ་ཆ་མཉམ་དང་ང་བཅས་ར་འབྲུག་རྒྱལ་ཁབ་ཀྱི་ཨམ་སྲུའི་དབང་ཆ་ཡར་རྒྱས་དང་གཅིག་སྒྲིལ་ལས་སྡེ་གི་ཐབས་ཤེས་གནས་སྐབས་བསྟུན་ཏེ་ཆ་རོགས་ཚུ་འབད་འོང་ཟེར་ཞུ་ནི་ལགས། བཙག་འཐུ་བྱ་སྒོ་རིམ་པ་འདི་ནང་ལུ་ཏེ་ཕོ་སྐྱེས་མང་སུ་ཅིག་ཡོད་པའི་གི་ཏེ་ས་གོ་ཅིག་ཨིན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་ཏེ་དོ་འགྲན་འབད་ནི་གི་ཏེ་བློ་སྤོབས་ཐོབ་མི་འདི་གཙོ་བོ་ར་འབྲུག་ཨམ་སྲུའི་དབང་ཆ་ཡར་རྒྱས་དང་ཏེ་གཅིག་སྒྲིལ་ལས་སྡེ་གི་ཧོངས་ལས་སྦེ་ཏེ་ལས་སྣ་དང་ལས་རིམ་འདི་ཚུ་ཏེ་བརྩམས་ཏེ་ཡོད་མི་འདི་ནང་ལུ་ཏེ་ང་བཅས་ཨམ་སྲུ་འདི་ཚུ་ཡང་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་འདི་ནང་ལས་ཐོབ་སྟེ་ཡོད་པའི་གི་ཏེ་ཤེས་ཡོན་དང་ཏེ་ཉམས་མྱོང་འདི་ཚུ་ལུ་བརྟེན་ཏེ་སྦེ་ཨིན་ཟེར་ཞུ་ནི་ཨིན་ལགས། རྒྱུན་ཡོད་པའི་ལགས། ང་བཅས་རྒྱལ་ཁབ་ནང་ལུ་ཨམ་སྲུ་འདི་ཚུ་ས་གནས་གཞུང་ནང་ལུ་གདོང་ཁར་འཐོན་ནི་གི་དོན་ལུ་ཏེ་སྦྱོང་བརྡར་ཁག་མ་འདྲཝ་ལེ་ཤ་བྱིན་ནི་ཡོད་ཟེར་ཞུ་དོ་ལགས། ཁོང་གིས་རིག་རྩལ་གསརཔ་ལྷབ་ནི་དང་ཤེས་ཡོན་དང་བརྡ་དོན་བརྗེ་སོར་འབད་ནི་གི་གོ་སྐབས་ཚུ་གཞན་དང་མ་འདྲཝ་སྦེ་གནངམ་མ་ཚད། ང་བཅས་ཚུ་མི་མང་གི་གདོང་ཁར་གསལ་བཤད་འབད་ནི་དང་བརྡ་བརྒྱུད་ཚུ་དང་འབྲེལ་བ་འཐབ་ཐངས། དེ་ལས་རྩོད་རྙོག་སེལ་ནི་ཆ་དངུལ་དང་ཁྲིམས་ལུགས་ཚུ་གི་སྐོར་ལས་ཡང་ལེགས་ཤོམ་སྦེ་ར་ཧ་གོ་ཚུགས་ཅི་ཟེར་ཞུ་ནི་ཨིན་ལགས། རང་གི་རྩལ་ཤུགས་དུམ་གྲ་ཅིག་བསྐྱེད་མི་འདི་དང་གཅིག་ཁར་ཏེ་བུད་མེད་ཀྱི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ང་བཅས་ཀྱི་འགོ་ཁྲིད་པའི་ས་གོ་ནང་ཨམ་སྲུ་ཅིག་འབད་དེ་འབད་རུང་ད་ཕོ་སྐྱེས་བ་ལྷགཔ་སྦེ་འབད་ཚུགས་ནི་གི་སེམས་ཤུགས་སྦོམ་ར་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurementbbs.bt@gmail.com གི་ནང་ལུ་གཟིགས་གནང་ཟེར་ཨིན་མས། མི་དབང་མངའ་བདག་རྒྱལ་པོའི་གསོ་བའི་སྐྱིད་སྡུག་ཞབས་ཏོག་ལས་རིམ་གྱིས་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་ཞབས་ཏོག་འགོ་བཙུགས་ཅི་ཟེར་མས། དེ་སྦེ་ལས་རིམ་འགོ་བཙུགས་དགོ་མི་འདི་ཡང་དད་ཅན་གྱི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འགྱོ་མི་ཚུ་ལུ་སྨན་བཅོས་ཞབས་ཏོག་བྱིན་ཐབས་ལུ་དམིགས་ཏེ་ཨིནམ་ད་ཞབས་ཏོག་འདི་ཡང་སྤྱི་ལོ་2023སྤྱི་ཟླ་2པའི་སྤྱི་ཚེས་25ཚུན་ཐོབ་ཚུགས་ནི་ཨིནམ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919905841531དང་སྨན་གཡོགམ་དང་གཅིག་ཁར་919279408740དེ་ལས་སྨན་བྱིན་མི་དང་གཅིག་ཁར་9192790187གི་ཐོག་ལས་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་རྒྱང་བསྒྲགས་ཀྱི་ཏེ་ད་རྒྱལ་ཡོངས་ཚོགས་སྡེ་གི་བཙག་འཐུ་2023གྱི་དོན་ལུ་དང་འདོད་ཅན་གྱི་མི་ངོམ་སྦེ་ཐོན་ཏེ་ཡོད་མི་ཚུ་དང་གཅིག་ཁར་ལུ་ངོ་སྤྲོད་ཀྱི་ལས་རིམ་ཚུ་གོ་རིམ་བཞིན་དུ་སྦེ་ར་ཕུལ་གེ་ཡོད། ད་རེས་ངོ་སྤྲོད་ཀྱི་ལས་རིམ་འདི་ཕུལ་ནི་ཨིན་ཞུ་ནི་ལགས། ད་མ་པ་ད་ལོག་ཅི་ལོག་ཅི་ར་ཞུཝ་ད་ཐུགས་སུན་འོང་ཨིན། དེ་སྦེ་ཞུ་རུང་ཚར་ཅིག་མི་ལུ་ཞུ་དོ་བཟུམ་འབད་བ་ཅིན་ངོ་སྤྲོད་ཀྱི་ལས་རིམ་ཕུལ་མི་འདི་གཙོ་བོ་འདི་ར་ང་བཅས་ར་དང་འདོད་ཅན་གྱི་མི་ངོམ་སྦེ་ཐོན་ཏེ་ཡོད་མི་ཚུ་ཏེ་ད་ང་བཅས་ར་གི་ཏེ་ད་ས་གོ་ཁག་ལས་ཕར་ལུ་ཏེ་བཤལ་འགྱོ་བའི་སྐབས་སུ་ལ་ལུ་ཅིག་མི་དང་ཕྱད་མ་ཚུགས་ལོ། ལ་ལུ་ཅིག་ཏེ་ད་གཡུས་ཁར་སྡོད་མི་མ་ཤེས་ན་ལུ་ཁྲོམ་ཁ་དང་ཏེ་ད་རྒྱལ་ཁབ་ཀྱི་ཏེ་རྫོང་ཁག་20ནང་ཕར་ལུ་སྡོད་མི་ཡོད་པའི་འབདཝ་ད་ལུ་ད་ཙི་ཙི་ངོ་སྤྲོད་འདི་ག་ར་ལུ་ཞུ་མ་ཚུགས་པའི་གི་ཏེ་དཀའ་ངལ་རེ་ཡོད་པའི་གི་ཏེ་ད་ལོ་རྒྱུས་རེ་བཤད་དེ་ཐོན་སོངམ་ལས་བརྟེན་ཏེ་སྦེ་ང་བཅས་ཀྱི་དམིགས་ཡུལ་འདི་བཞག་ཞིནམ་ལས་ཁོ་ར་དང་འདོད་ཅན་གྱི་མི་ངོམ་འདི་ཚུ་གསལ་རི་རི་སྦེ་ང་བཅས་ར་གི་ཏེ་ད་ཚོགས་རྒྱན་བཙུགས་མི་འབད་རུང་འདྲ་ད་ལྟོ་གི་གནས་ཚད་ནང་འབད་བ་ཅིན་རྒེད་འོག་གི་གནས་ཚད་ནང་མས། རྒེད་འོག་གི་གནས་ཚད་ནང་གི་ཏེ་ད་མི་སེར་འདི་ཚུ་ལུ་ངོ་སྤྲོད་ཏེ་ད་བཟང་ལམ་ལམ་སྦེ་ཕུལ་ནི་གི་དོན་ལུ་སྦེ་ང་བཅས་ཀྱིས་ལཱ་འགོ་བཏོན་སྦེ་བརྩམས་ཏེ་སྦེ་ནཱ་མར་ཕུལ་དོ། ཏེ་ད་རེས་ཀྱི་ནང་ལུ་ཏེ་དང་འདོད་ཅན་གྱི་མི་ངོམ་ག་བྱོན་ཏེ་གོ་ཞུ་དོ་བཟུམ་འབད་བ་ཅིན་དབང་འདུས་རྫོང་ཁག་ནང་ལས་འཇམ་དབྱངས་བཀྲ་ཤིས་བྱོན་ཏེ་ནཱ་བྱོན་གནངམ་ལུ་བཀའ་དྲིན་ཆེ། ད་ནཱ་གི་ངོ་སྤྲོད་འདི་ད་མཚན་འདི་ང་ར་ཞུ་ཡི། གཞན་མི་ཁ་སྐོང་ངོ་སྤྲོད་འདི་ཚུ་ཁྱོད་ར་གིས་འཕྲོ་མཐུད་མཛད་གནང་། ད་དང་པ་ར་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ལུ་དུས་ཅི་གནམ་ལོ་2023གྱི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་དོན་ལས་ཏེ་དེ་བཟུམ་གྱི་ལས་རིམ་གནམ་མེད་ས་མེད་ཁག་ཆེ་ཏོག་ཏོ་འགོ་འདྲེན་འཐབ་གནང་མི་འདི་ལུ་ཏེ་ང་ར་གི་ཁ་ཐུག་ལས་དམིགས་བསལ་གྱི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། ཏེ་དེ་བཟུམ་སྦེ་ར་ང་བཅས་ར་འབྲུག་མི་འབྲུག་རྒྱལ་ཁབ་ནང་བཞུགས་མི་དེ་ལས་ཕྱི་རྒྱལ་ཁབ་ལུ་བཞུགས་མི་ཏེ་ལྷག་པར་དུ་ང་བཅས་ར་ཤར་དར་རྒྱས་ཀྱི་མི་སེར་དབང་འདུས་རྫོང་ཁག་གི་མི་སེར་ག་ར་ལུ་ཏེ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་ད་ང་ར་གི་ངོ་སྤྲོད་ཞུ་བཟུམ་ཅིག་འབད་བ་ཅིན་ང་ར་གི་མིང་འདི་འཇམ་དབྱངས་བཀྲ་ཤིས་ཟེར་སླབ་ཨིན། ཏེ་ད་གཡུས་འབད་བ་ཅིན་ཏེ་ཉ་ལ་ཁ་རྒེད་འོག་གུ་རུ་སྦིས་ས་དབང་འདུས་རྫོང་ཁག་ལས་ཨིན་ཟེར་ཞུ་ནི་ལགས། ཏེ་དེ་ལས་ང་ར་གི་ཤེས་ཚད་འབད་བ་ཅིན་ཏེ་ང་བཅས་ར་དམངས་གཙོ་གི་ལམ་ལུགས་ནང་ལུ་ཏེ་ཁག་ཆེ་བའི་གི་ཤེས་ཚད་ཏེ་ང་ར་སྲིད་དོན་ཚན་རིག་ནང་སྦེ་སྦྱངས་ཡི་ཟེར་ཞུ་ནི་ལགས། ཏེ་གནམ་ལོ་2013ལུ་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་སྦེ་ཏེ་སྲིད་དོན་ཚན་རིག་གི་མཐོ་རིམ་ཤེས་ཚད་འདི་དེ་སྦེ་ང་ར་གིས་མར་ལས་མཐར་འཁྱོལ་ཅི་ཟེར་ཞུ་ནི། ཏེ་དེ་ལས་ཏེ་ད་ང་ར་ལཱ་གི་ཉམས་མྱོང་འབད་བ་ཅིན་སྒེར་སྡེ་ནང་ལུ་ལོ་ངོ་12ལྷགཔ་ཅིག་གི་དོན་ལུ་ཏེ་ལཱ་འབད་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ཏེ་ང་ར་སྒེར་སྡེ་ནང་ལཱ་འབད་བའི་སྐབས་ལུ་ཏེ་འགོ་འདི་ལྟ་བཤལ་ལམ་སྟོན་པ་ཅིག་ལས་སྦེ་ཏེ་དེ་སྦེ་བཙུགས་ཅི། ཏེ་ལྟ་བཤལ་ལམ་སྟོན་པ་སྦེ་ཕྱག་ཞུ་བའི་སྐབས་ལུ་ཏེ་མགུ་ཐོག་མགུ་ཐོག་ར་ང་བཅས་ར་འབྲུག་ལུ་ཡོད་པའི་གི་ལྟ་བཤལ་གྱི་ས་སྦོམ་ཤོས་གསུམ་དེ་ཅིག་ནང་ལུ་ཏེ་ང་ར་གིས་ལཱ་འབད་ནི་གི་གོ་སྐབས་དེ་སྦེ་ཐོབ་ཅི་ཟེར་ཞུ་ནི། ཏེ་དེ་གི་ཤུལ་ལས་འབད་བ་ཅིན་ཏེ་དེ་ལས་ང་ར་གི་སྒེར་གྱི་ལྟ་བཤལ་གྱི་ཚོང་ལཱ་ཅིག་འགོ་བཙུགས་སྦེ་སྦེ་ཏེ་དེ་ནང་ལཱ་འབད་དེ་དེ་སྦེ་སྡོད་ཅི་ཟེར་ཞུ་ནི་ལགས། ཏེ་དེ་འབདཝ་ད་དེ་གི་སྐབས་ལུ་ཏེ་འགན་ཁུར་སོ་སོ་སོ་སྦེ་འབག་དགོཔ་ཐོན་ཡི། ཏེ་དེ་བཟུམ་ཅིག་ཞུ་བ་ཅིན་ཏེ་དང་པ་དང་པ་འདི་ང་ར་གིས་ཚོང་འབྲེལ་འགོ་འཛིན་ཏེ་ཚོང་འབྲེལ་འགོ་དཔོན་སྦེ་ཕྱག་ཞུ་ཡི་ཟེར་ཞུ་ནི་ཨིན་ལགས། ཏེ་དེ་གི་ཤུལ་མ་འབད་བ་ཅིན་ཏེ་ཡོངས་ཁྱབ་འཛིན་སྐྱོང་པ་སྦེ་ཕྱག་ཞུ་སྦེ་སྦེ་ཏེ་དེ་སྦེ་ཕྱག་ཞུ་ཡི་ཟེར་ཞུ་ནི་ལགས། ཏེ་གཅིག་འདི་ད་ང་ར་ལྟ་བཤལ་གྱི་ལཱ་འབད་སྡོད་པའི་གི་ནམ་དུས་ལུ་ཡང་ཏེ་ཚོང་ལཱ་སྒེར་གྱི་ཚོང་ལཱ་གཞན་མི་གི་གོ་སྐབས་རེ་མཐོང་སྦེ་སྦེ་ཏེ་སྒེར་གྱི་ཚོང་ལཱ་གཞན་མི་འབད་དེ་སྡོད་ཟེར་ཞུ་ནི་ལགས། ཏེ་དེ་གིས་མ་ཚད་པར་ང་ར་ཕམ་སོ་ནམ་འཐབ་སྡོད་མི་ཅིག་གི་བུ་ཚུ་འབད་ནི་དེ་གིས་ཏེ་ཕར་བར་ཆད་ལུ་དུས་ཚོད་རེ་བཏོན་སྦེ་སྦེ་ང་ར་གིས་ཕར་གཡུས་ཁ་ལུ་འགྱོ་སྟེ་ཕམ་ལུ་ཆ་རོགས་འབད། ཏེ་དེ་ལས་སོ་ནམ་འཐབ་སྡོད་མི་གི་མི་སེར་ཚུ་དང་ཕྱག་འབྲེལ་བ་ལེགས་ཤོམ་སྦེ་འཐབ་སྦེ་སྦེ་འབདཝ་ད་ཏེ་སོ་ནམ་མི་སེར་སོ་ནམ་ལུ་བརྟེན་སྡོད་མི་ཚུ་གི་སྐྱིད་སྡུག་དང་དཀའ་ངལ་འདི་ཚུ་ཏེ་ག་ར་ང་ར་གིས་ལེགས་ཤོམ་སྦེ་ཧ་གོ་ཚུགས་ཅི་ཟེར་དེ་སྦེ་ཞུ་ནི་ལགས། ལགས། ད་ནཱ་གིས་མ་པ་ཤེས་ཡོན་འདི་ང་བཅས་ར་གི་སྲིད་དོན་ཚན་རིག་ནང་ལུ་བཞེས་ཅི་ཟེར། དེ་ལས་དེ་བཟུམ་སྦེ་ད་ནཱ་ལཱ་གི་ཉམས་མྱོང་ཕྱག་ལཱ་གི་ཉམས་མྱོང་ལེ་ཤ་ར་ཚུད་མི་ནང་ལས་གཅིག་འདི་ཏེ་ནཱ་གིས་དུས་ཚོད་ཐོབ་ད་ར་གཡུས་ཁ་ལུ་བྱོན་ཞིན་ན་སྦེ་ཁྱོད་ར་གི་གཡུས་ཁར་བྱོན་ཏེ་ཕར་ལུ་ཕམ་ལུ་ཆ་རོགས་འབད་བའི་ཁར་ལུ་ཏེ་ཕར་གྱི་མི་སེར་ཚུ་དང་འབྲེལ་བ་འཐབ་ཅི་ཟེར་བའི་གི་ལོ་རྒྱུས་དེ་སྦེ་གསུངས་ཏེ། ད་ད་རེས་ཀྱི་ང་བཅས་ཀྱིས་ངོ་སྤྲོད་འབད་དགོ་མི་འདི་གཙོ་བོ་ར་རྫོང་ཁག་གི་གནས་ཚད་ནང་ལུ་ག་དེམ་ཅིག་སྦེ་རྒེད་འོག་ནང་ལས་བཙག་འཐུ་གྲུབ་སོང་པ་ཅིན་གདམ་ཁ་གྲུབ་སོང་པ་ཅིན་ཞུ་མས་ལགས། ཏེ་ད་ལྟོ་གི་གདམ་ཁ་འདི་ངོ་མ་འདི་རྒེད་འོག་གནས་ཚད་ནང་གྲུབ་དགོ་པས། རྒེད་འོག་གནས་ཚད་ནང་ནཱ་གིས་ཨ་ནེ་སྦེ་ཏེ་ད་གསུང་ས་ལུ་མཇལ་བའི་འབདཝ་ད་ལུ་མང་ཤོས་ཅིག་ར་འབྲེལ་བ་འཐབ་སྟེ་གིས་སྦེ་ཏེ་ངོ་སྤྲོད་ཧེ་མ་ལས་མི་སེར་གྱིས་མཁྱེན་དཔ་བཟུམ་སྦེ་ཚུགས་མས། ཨ་ནི་འབདཝ་ལས་བརྟེན་ཏེ་མི་སེར་གྱི་ངོ་སྤྲོད་སོ་སོ་ཅིག་ང་བཅས་ར་བཙག་འཐུ་གི་སྒྲིག་གཞི་དང་འཁྲིལ་སྦེ་མཛད་དགོཔ་འདུག་ག་ཟེར་མི་ཅིག་ལགས། ད་དེ་ཐུགས་བདེན་ལགས། ད་གཅིག་འདི་དེ་སྦེ་མས་ལགས། ད་ང་བཅས་ར་ད་དང་པ་དང་པ་ར་གདམ་ངོ་འདི་གི་གདམ་འཐུ་འདི་རྒེད་འོག་ནང་འབད་དགོ་སྨོ་ལགས། ཏེ་རྒེད་འོག་ནང་འབད་ཏེ་ང་བཅས་རྒེད་འོག་ནང་འབད་ཚར་བའི་ཤུལ་མ་ལས་ཏེ་དེ་ལས་ག་དེམ་ཅིག་སྦེ་གདམ་འཐུ་གྲུབ་སྟེ་སྦེ་ཡར་སོང་པ་ཅིན་ཏེ་ག་ར་འབད་རུང་དེ་ལས་རྫོང་ཁག་གི་བཙག་འཐུ་གི་ནང་འགྱོ་དགོ་པས། ཏེ་ཨ་ནི་འབད་ནི་ལས་ཏེ་རྒེད་འོག་ནང་ལས་གདམ་འཐུ་འབད་ཚར་བའི་གི་ཤུལ་ལུ་ཏེ་མི་ངོམ་རེ་རེ་སྦེ་ཐོན་སྡོད་མི་ཚུ་འདི་ཏེ་ད་ལྟོ་ཚུན་ཚོད་ཀྱི་ཉམས་མྱོང་ལུ་མཇལ་སྦེ་འབདཝ་ད་མང་ཤོས་ར་གདམ་འཐུ་གྲུབ་སྟེ་ར་འགྱོཝ་མས་ལགས། ཏེ་མི་ངོམ་གཉིས་གསུམ་སྦེ་ཐོན་ས་གི་ས་གོ་ནང་འབད་བ་ཅིན་ཏེ་དེ་ནང་ལས་ཀྱི་གདམ་འཐུ་འདི་གྲུབ་སྦེ་འབད་ཚར་ནི་ལས་ཏེ་དེ་གི་ངོ་སྤྲོད་འདི་ལོག་ཤུལ་མ་སྦེ་ཡར་སོང་པ་ཅིན་ཏེ་དེ་ལས་དེ་གི་ཏེ་དུས་ཚོད་གང་མེད་སྦེ་འབདཝ་ད་ཏེ་མི་སེར་ལུ་ཡང་ཁེ་ཕན་མིན་ནུག་རང་ལུ་ཡང་ཁེ་ཕན་མིན་ནུག་ཟེར་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ད་ཅི་ནཱ་གི་ཤེས་ཡོན་འདི་སྲིད་དོན་ཚན་རིག་ནང་ལུ་ཏེ་ད་དེ་སྦེ་བཞེས་ཡི་ཟེར་ཞུ་ནི། ད་ཨ་ནི་གསུངས་ཏེ་ཨ་ནི་འབདཝ་ད་ལུ་ད་སྲིད་དོན་ཚན་རིག་ནང་ལུ་བཞེས་པའི་གི་ཏེ་ད་ཤེས་ཚད་འདི་དང་སྐུ་ཡོན་འདི་ལགས། ད་རེས་ང་བཅས་ར་རྒྱལ་ཁབ་ཀྱི་སྲིད་ཀྱི་ལམ་ལུགས་དང་འཁྲིལཝ་ད་ལུ་ད་མཐུན་ཤོས་ག་དེ་སྦེ་མཇལཝ་མས་ག་ཟེར་མི་ཅིག། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཆོས་ཚན་གྱི་རྩ་གཞུང་འདི་ཚུ་ལུ་ལ་ལུ་ཅིག་ཕྱི་རྒྱལ་ཁབ་ནང་གི་སྲིད་ཀྱི་ཏེ་ད་ལམ་ལུགས་དང་འཁྲིལ་ཏེ་གིས་སྦེ་ཏེ་རྩ་གཞུང་འདི་ཚུ་ཕྱི་ཁ་ལས་ནང་ན་འབག་འོང་མི་ཤུལ་ཕྲང་ཕྲང་ས་ར་ང་བཅས་ར་རྒྱལ་ཁབ་ནང་ལུ་ཏེ་སློབ་སྟོན་འདི་ཚུ་འབད་བའི་གི་ཏེ་ལོ་རྒྱུས་གོ་མི་ད་བདེན་འཛིན་ང་ཞུ་ནི་མེད། ཏེ་ད་རེས་ནཱ་གི་ཤེས་ཡོན་སྦྱང་ས་འདུག་པ་ལགས། སྦྱང་མི་འདི་ནཱ་གི་སྲིད་དོན་ཚན་རིག་ནང་ཨིན། སྲིད་ཚོགས་ནང་ལུ་ཏེ་ད་སྲིད་དང་འབྲེལ་བའི་གི་ཕྱག་ལཱ་ནང་ལུ་ཕན་ཐོགས་པའི་གི་ཤེས་ཡོན་ཅིག་ནཱ་གིས་བཞེས་ཅི་ཟེར་ཞུ་གསུངས་སྦེ་འབདཝ་ད་ལུ་ཏེ་ང་བཅས་ར་གི་རྒྱལ་ཁབ་ཀྱི་སྲིད་ཚོགས་ཀྱི་ལམ་ལུགས་དང་ད་རེས་ནཱ་བུ་གི་ཤེས་ཡོན་སྦྱང་མི་ད་མཐུན་ག་དེ་འདུག་གོ་ལགས། ད་དེ་འདི་ཏེ་ང་ར་གིས་ཨ་ནི་སྦེ་བལྟ་སྦེ་འབདཝ་ད་ང་ར་གི་ཤེས་ཡོན་འདི་མ་སྦྱང་མི་ཧེ་མ་ལས་ར་ཏེ་ལྟ་རྟོག་ལེགས་ཤོམ་སྦེ་ཅིག་ཅིག་ཟེར་ཞུ་ནི་ལགས། ཏེ་ང་བཅས་ར་གནམ་ལོ་2008ལུ་ཏེ་དམངས་གཙོ་གི་ལམ་ལུགས་འདི་འགོ་བཙུགས་སྦེ་ཏེ་སྲིད་དོན་ཚན་རིག་གི་རྩ་གཞུང་འདི་ཚུ་ཡང་དེ་དང་འབྲེལ་ཏེ་སྦེ་ཏེ་ཁག་ཆེ་ནུག། ཏེ་ང་བཅས་ར་ཤེས་རིག་གི་སྲིད་བྱུས་ལུ་བརྟེན་ཏེ་སྦེ་དེ་སྦེ་ར་བྱུང་ནུག་ཟེར་ཞུ་ནི་ལགས། ཏེ་དེ་འབད་ནི་འདི་གིས་ཏེ་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་པའི་གི་ཏེ་ད་ཆོས་ཚན་ལེགས་ཤོམ་ཅིག་མས་ཟེར་མནོ་སྦེ་སྦེ་ཏེ་ང་ར་གིས་ཏེ་དེ་ནང་ལུ་གདམ་ཁ་རྐྱབ་སྦེ་སྦེ་ཏེ་དེ་འདི་གནམ་མེད་ས་མེད་འབྲེལ་བ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ལགས། ད་ཅི་ནཱ་གི་ཕྱག་ལཱ་ཚུ་གི་གྲས་ལས་གཅིག་འདི་ལྟ་བཤལ་ལམ་སྟོན་པ་སྦེ་ཕྱག་ལཱ་གནང་ནུག། དེའི་ཤུལ་མ་ལུ་ནཱ་གིས་ལྟ་བཤལ་གྱི་ཏེ་ད་ལས་སྡེ་ཅིག་བཙུགས་སྦེ་སྦེ་དེ་ནང་ལུ་ཁྱོད་ར་གིས་ཏེ་ད་འགན་ཁུར་ལེ་ཤ་འབག་སྟེ་སྦེ་ཕྱག་ལཱ་གནང་ཡི་ཟེར་གསུངས་ཏེ། ད་ད་རེས་ཀྱི་གནས་སྟངས་ནང་མཇལཝ་འདྲཝ་ཅིག་འབད་བ་ཅིན་ང་བཅས་ར་གཞི་བསྒྱུར་གྱི་ལམ་ལུགས་དང་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་དང་འབྲེལ་བའི་གི་ཏེ་ད་ལོ་རྒྱུས་འདི་ཚུ་མ་འདྲཝ་ལེ་ཤ་ར་ཐོན་དོ་སྨོ་ཤིག་ལགས། ད་ཕན་པ་ཡོད་པའི་གི་ལོ་རྒྱུས་ཏེ་ད་ད་རེས་ནཱ་བྱེམ་ཕོག་པའི་ལོ་རྒྱུས་ལེ་ཤ་ར་ཐོན་ཏེ་དེའི་ཁ་ཐུག་ལས་ག་གསུང་ནི་ཡོད་ག་ལགས། ད་མ་པ་ང་བཅས་ར་ནད་ཡམས་འདི་ཐོན་ཞིནམ་ལས་ལྟ་བཤལ་འདི་ཏེ་ད་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ཏེ་ཕྱི་རྒྱལ་ཁབ་གཞན་མི་ཚུ་ནང་མ་ཡང་ག་ར་ཐོ་ཕོག་སྟེ་སྦེ་ཡོད་ལགས། ཏེ་ང་བཅས་ར་གི་ལྟ་བཤལ་གྱི་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་བསྒྱུར་བཅོས་སྦོམ་སྦེ་ར་འགྱོ་ཡི་ཟེར་ཞུ་ནི་ལགས། ཏེ་སློབ་དཔོན་འཆི་མེད་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་ཨིན་ད་ར་འབད་རུང་ང་བཅས་ར་གཅིག་འདི་ད་རེས་ང་བཅས་ར་འགྱུར་བ་ཅིག་འབག་འོང་ནི་གི་ཏེ་བསྒྱུར་བཅོས་མས་པ་སྨོ་ལགས། ཏེ་ཨ་ནི་འགྱུར་བ་འདི་འོངམ་ད་སྟབས་བདེཝ་མ་བདེཝ་ཨ་ཙི་རེ་འདི་ཐོན་སྲིད་ཟེར་ཞུ་ནི་ལགས། ཏེ་ཨིན་རུང་ར་ ཏེ་ད་ང་བཅས་ར་ཡུན་བརྟན་སྦེ་འབད་བ་ཅིན་དེ་གི་ཁེ་ཕན་ནི་སྦོམ་སྦེ་འབྱུང་ཟེར་ཏེ་དེ་སྦེ་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་དབང་ལུ་བཏང་སྟེ་འབད་རུང་སྤྱིར་བཏང་བཙག་འཐུ་གི་དབང་ལུ་བཏང་སྟེ་འབད་རུང་2008 2013 2018ལན་ཐེངས་གསུམ་མཇུག་བསྡུ་ཚར་ཡི་ལགས། ད་2023ནང་མས་པ་སྨོ་ཤིག་ལགས། ད་ཨ་ནི་ཚུན་ཚོད་ཀྱི་རིང་ལུ་ནཱ་གིས་ཤེས་ཡོན་འདི་སྦྱང་ཚར་བའི་ཤུལ་ལུ་ད་བཙག་འཐུ་གི་རིམ་པ་འདི་ཚུ་འགོ་འདྲེན་མ་འཐབ་པའི་ཧེ་མ་ལས་ཤེས་ཡོན་སྦྱང་ཚར་བའི་གི་ལོ་རྒྱུས་སྦེ་དེ་སྦེ་གསུངས་ད་ཨིནམ་འདྲཝ་ཅིག་འབད་བ་ཅིན་ད་རེས་ཀྱི་ནང་ལུ་ཐོན་མི་འདི་གཅིག་འདི་ལྟ་བཤལ་གྱི་ཚོང་ལཱ་འདི་ཏེ་ལེགས་ཤོམ་ཅིག་མེད་པའི་གི་གནད་དོན་ལས་བརྟེན་ཏེ་སྦེ་ཐོནམ་མེན་ན་མནོ་བའི་གི་ཏེ་དོགས་པ་ཡང་ཟ་ནི་ཐོན་ནི་པས་སྨོ་ཤིག་ལགས། ག་དེམ་ཅིག་སྦེ་ད་རེས་ཀྱི་ཏེ་ད་ཚོང་ལཱ་འདི་ལེགས་ཤོམ་ར་འགྱོ་བཏུབ་བཏུབ་འདྲཝ་ཅིག་འབད་བ་ཅིན་ལྟ་བཤལ་ལས་བརྟེན་ཏེ་སྦེ་ཕྱུགཔོ་འགྱོ་མི་ལེ་ཤ་འདུག་པ་སྨོ་ཤིག་ལགས། ལྟ་བཤལ་ལས་བརྟེན་ཏེ་འབད་རུང་བདེ་ཏོག་བདེ་ཚུགས་མི་ལེ་ཤ་ར་འདུག་པ། ཨ་ནི་བཟུམ་གྱི་གོ་སྐབས་ཅིག་ཕར་ལུ་ལེགས་ཤོམ་ར་ཡོདཔ་འདྲཝ་ཅིག་འབད་བ་ཅིན་ད་རེས་རྒྱལ་ཡོངས་ཚོགས་སྡེ་གདམ་ངོ་མི་ངོམ་གྱི་གྲངས་སུ་ནཱ་གིས་བཅའ་མར་གཏོགས་འོང་ག་ལགས། ད་དེ་འདི་དེ་སྦེ་ཨ་ནི་ལགས། ད་མ་པ་ང་ར་2013ལུ་ཏེ་ང་ར་གིས་ཏེ་མར་ལས་ཡོན་ཏན་འདི་དེ་སྦེ་སྦྱང་སྦེ་སྦེ་ཏེ་2013ལུ་མར་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གླིང་ལས་ཏེ་སྲིད་དོན་ཚན་རིག་གི་ཤེས་ཡོན་འདི་དེ་སྦེ་སྦྱང་སྦེ་མཇུག་བསྡུ་ཡི་ལགས། ཏེ་དེ་ལས་ཚུར་ཁ་ཐུག་ད་རེས་ཚུན་ཚོད་ཀྱི་ནང་ན་འབདཝ་ད་ཏེ་མ་པ་ང་ར་གིས་ལྟ་བཤལ་གྱི་ལཱ་འབད་དེ་འདུག། ཨིན་ཏེ་ར་འབད་རུང་ཏེ་དེ་དང་རིགས་བསྒྲེས་ཏེ་ར་ང་བཅས་ར་མི་མང་ལུ་ཕན་ཐོགས་པའི་གི་ཏེ་ཁས་བླངས་ཀྱི་ལཱ་ཡང་ལེ་ཤ་འབད་དེ་ར་འདུག་ཟེར་ཞུ་ནི་ལགས། ཏེ་ད་ཅིག་འབད་བ་ཅིན་ཏེ་ང་ར་མར་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ལུ་ཏེ་མར་ལུ་དཔེ་ཆ་ལྷབ་སྟེ་སྡོད་པའི་གི་དུས་ཚོད་ནང་ལུ་ཡང་ཏེ་ང་ཨིང་སྐད་ནང་ཞུ་དགོ་པས། Helping Hand Club ཟེར་མར་ལུ་གཞི་ཚོགས་ཅིག་ཡོད་ལགས། དེ་གི་འགོ་འདྲེན་པ་སྦེ་ཏེ་ང་ར་གིས་དེ་གི་འགོ་འདྲེན་པ་སྦེ་འབད་སྦེ་ཏེ་ང་བཅས་ཀྱིས་ནཱ་ཐིམ་ཕུག་ལུ་ཚོང་ལས་འཐབ་སྡོད་མི་ཚུ་ལས་ཏེ་གོ་ལ་གི་དལ་འབྱོར་ཚུ་ཞུ། དེ་ལས་མར་ཏཱ་ར་ཡ་ན་གཞི་ཚོགས་ནང་ཕུལ། དེ་ལས་དེ་བཟུམ་སྦེ་ར་ཏེ་ང་བཅས་ར་ནཱ་ཐིམ་ཕུག་ལུ་སྒེར་སྡེ་གི་པར་སྐྲུན་ཀི་དེབ་ཀྱི་པར་སྐྲུན་འབད་སྡོད་མི་ཚུ་ལས་ཏེ་ཀི་དེབ་ཀྱི་དལ་འབྱོར་ཚུ་ཞུ། ཏེ་ཕར་དབང་འདུས་རྫོང་ཁག་བཟུམ་ཅིག་ནང་ཤེས་རིག་གི་བཟའ་ཚང་ལུ་ཕུལ། ཏེ་ཕར་ལས་དངུལ་ལེན་གྱི་ཡིག་ཆ་ཚུ་ཡང་ལེན་སྦེ་སྦེ་ཏེ་ནཱ་དེ་སྦེ་ཕུལ། ཏེ་དེ་གིས་མ་ཚད་ཏེ་ཕར་ཕྱི་རྒྱལ་ཁབ་ཨ་ཕི་རི་ཀ་ལུ་ཡང་གནམ་ལོ་2011ལུ་ཏེ་ཉིམ་གནམ་མེད་ས་མེད་ཤར་ཆར་ཆུ་མེད་པའི་ལོ་ཐོག་ལུ་ཐོག་སྦོམ་སྦེ་ཕོག། བཟའ་འཐུང་གི་དཀའ་ངལ་ཐོན་སྦེ་སྦེ་ཏེ་ཨ་ནི་སྦེ་སྟབས་མ་བདེཝ་སྦོམ་སྦེ་ཐོན་མི་སྐབས་ང་བཅས་ར་འབྲུག་ལུ་ཡོད་པའི་གི་ཡུ་ནི་སེཕ་ཡིག་ཚང་གིས་སྦེ་སྦེ་འགོ་འདྲེན་ཐོག་ལུ་སྦེ་ཏེ་མ་དངུལ་འཚོལ་ནི་གི་ཁས་བླངས་པ་སྦེ་ང་ར་གིས་དེ་ནང་ལུ་ཏེ་བཅའ་མར་གཏོགས་སྦེ་སྦེ་ཏེ་ད་ལྟོ་ཚུན་ཚོད་ར་འབད་རུང་མ་པ་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་ཏེ་ད་རེས་ལས་བརྒལ་མ་ཐོན། མ་ཐོན་ཏེ་ར་འབད་རུང་ཏེ་མི་མང་ལུ་ཕན་མི་གི་ཏེ་ང་ར་གིས་ལཱ་ཅིག་འབད་དེ་དེ་ནང་ལུ་གྲལ་གཏོགས་ཅིག་འབད་དེ་ར་འདུག། ཏེ་ད་དུས་ཅི་བཟུམ་ཅིག་ནང་ཐོན་དགོ་པའི་གི་དམིགས་དོན་ཏེ་ཁག་གསུམ་དེ་ཅིག་སྦེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་མི་དབང་ཡབ་སྲས་ཚུ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་ཨིན་ལགས། ཏེ་གཅིག་འདི་ང་བཅས་ར་མི་སེར་གྱི་ཏེ་སྐྱིད་སྡུག་དང་དཀའ་ངལ་ཏེ་རེ་བ་རེ་ཆེ་བསྐང་ནི་གི་དོན་ལས། ཏེ་གསུམ་པ་འདི་གཅིག་འདི་ང་བཅས་ར་ཏེ་རྒྱལ་ཁབ་ནང་ལུ་འགྱུར་བ་སྦོམ་སྦེ་འོང་མི་ང་ཏེ་ག་ར་གིས་མཁྱེན་ས་ཨིན་སྨོ་ལགས། ཏེ་ཨ་ནི་འབདཝ་ད་ད་དུས་ཅི་བཟུམ་ཅིག་འབད་བ་ཅིན་ང་ར་གི་ལོ་འདི་མར་མ་ཆུང་ཡར་མ་རྒྱས། ཏེ་བར་ན་ཁོ་ལུ་ག་ར་ཏེ་གནམ་མེད་ས་མེད་མཐུན་ཏོག་ཏོ་སྦེ་འབད། ཏེ་ང་ར་གིས་ཏེ་མི་སྡེ་ནང་ཕར་ཕྱག་ཞུ་གི་ཉམས་མྱོང་ཅིག་ཡོད་པའི་འབདཝ་ད་ཏེ་དུས་ཚོད་ལེགས་ཤོམ་ཅིག་མེད་ཟེར་མནོ་སྦེ་སྦེ་ཏེ་ང་ར་གི་གདོང་ཁར་དེ་སྦེ་ཐོན་འོང་ཡི་ཟེར་ཞུ་ནི་ལགས། ལགས། ད་ནཱ་ལུ་ཅིག་མ་པ་ནཱ་གིས་ལྟ་བཤལ་གྱི་ཕྱག་ལཱ་གནང་སྟེ་ཚོང་འབྲེལ་དང་ཕྱག་ལཱ་གནང་སྟེ་སྦེ་བཞུགས་པ་གིས་མ་ཚད་པར་ལུ་མི་སྡེ་ལུ་ཞབས་ཏོག་ལེ་ཤ་ར་ཞུ་ནིའི་གོ་སྐབས་ནཱ་གིས་ཐོབ་ཅི་ཟེར། ཏེ་ད་རེས་ཀྱི་ནཱ་ཐོན་དགོ་པའི་དམིགས་ཡུལ་གསུམ་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་དོན་སྒྲུབ་ནི་དང་དེ་ལས་གཅིག་ཏེ་དེ་དང་འབྲེལ་ཏེ་ང་བཅས་ར་མི་སེར་གྱི་ཕྱག་ཞུ་ནི། གཅིག་ང་བཅས་ར་ཞི་གཡོགཔ་དང་ལས་སྒྱུར་གྱི་ཏེ་ད་ལྟ་ལམ་ལུགས་ལེ་ཤ་ཡོདཔ་ད་ལུ་ནཱ་གིས་ཕྱག་ཞུ་ནི་གི་དུས་ཚོད་ཅིག་ར་རིན་ཆེ་ནུག་མནོ་བའི་གི་རེ་བ་ལས་བསྐྱེད་དེ་སྦེ་དེ་སྦེ་བྱོན་མི་ཟེར་གསུངས་ཏེ། ཏེ་ཕྱག་ལཱ་མཛད་ནི་དང་ཞབས་ཏོག་ཕུལ་ས་གི་ས་གོ་འདི་ཧེ་མ་དེ་བཟུམ་གྱི་གདམ་ཁ་ནང་ལུ་མ་བྱོན་མི་ཧེ་མ་དེ་བཟུམ་གྱི་གདམ་ཁ་མ་གནང་མི་ཧེ་མ་ལེ་ཤ་ར་མཛད་ནིའི་གོ་སྐབས་ཐོབ་ནུག་པ་སྨོ་ཤིག་ལགས། ཏེ་ཕྱག་ཞུ་ནི་འབད་བ་ཅིན་ཨ་ནི་བཟུམ་གྱི་ས་གོ་ནང་བཞུགས་སྡོད་དེ་འབད་རུང་ཏེ་དེ་ནཱ་གི་དམིགས་དོན་གསུམ་ཡོད་མི་འདི་ཏེ་འགྲུབ་པའི་གི་གྲངས་སུ་ར་ཚུད་ནི་བཟུམ་སྦེ་མཇལཝ་མས་པ་ལགས། ད་ཐུགས་བདེན་ན་ལེགས་པ་ཅིག་མེན། ཏེ་མ་པ་ཨིན་ནི་འདི་ལེགས་པའི་གི་གསུང་དོ་བཟུམ་སྦེ་ར་ཨིན། ཏེ་དེ་འབདཝ་ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་ལུ་འབད་བ་ཅིན་ཏེ་ཁྱབ་ཆེ་དྲགས་སྦེ་ཕྱག་ཞུ་ཚུགས་པས་པ་ལགས། ཏེ་ང་བཅས་ར་མི་མང་ལུ་ཕན་མི་གི་ཁྲིམས་དང་སྲིད་བྱུས་ཏེ་བསྒྱུར་བཅོས་རྐྱབ་དགོཔ་འབད་རུང་གསརཔ་བཟོ་དགོཔ་ཡོད་དེ་ར་འབད་རུང་ཏེ་ག་ར་དེ་གིས་ཐད་ཀར་དུ་ཕན་ཐོགས་པའི་གི་ས་གོ་ཅིག་འབད་ནི་དེ་གིས་ཏེ་ང་ར་གིས་དུས་ཅི་རྒྱལ་ཡོངས་ཚོགས་སྡེ་ནང་ལུ་སྤྲོ་བ་ཐེབས་ཅིག་ར་བསྐྱེད་ཐོན་མི་འདི་དེ་ཨིན་ཟེར་ཞུ་ནི་ཨིན་ལགས། ཨ་ནི་སྦེ་མཇལ་བའི་འབདཝ་ད་ལུ་ནཱ་གི་རྒྱལ་ཡོངས་ཚོགས་སྡེ་ནང་ལུ་ད་འགན་ཁུར་ཅིག་ཏག་ཏག་མཁྱེན་སྦེ་འབག་སྟེ་གི་སྦེ་དབང་ཚད་ཅིག་ཏག་ཏག་མཁྱེན་སྦེ་ར་བཟུང་ཁྲིམས་བཟོ་ནི་འབད་རུང་འདྲ་བསྐྱར་ཞིབ་འབད་ནི་འབད་རུང་འདྲ་རྒྱལ་ཡོངས་ཚོགས་སྡེ་གི་ཏེ་ད་ཡུན་བརྟན་ཏེ་སྦེ་མཛད་ཚུགས་པའི་ས་གོ་གི་གཙུག་སྡེ་ཅིག་ཏེ་ད་མང་ཤོས་ཀྱིས་ར་རྒྱལ་ཡོངས་ཚོགས་སྡེ་འདི་ཁག་ཆེ་ར་ཟེར་གསུངམ་མས། ནཱ་ཁ་ཐུག་ལས་འབད་བ་ཅིན་ག་དེ་སྦེ་མཇལ་ཡི་གོ་ལགས། ད་མ་པ་ཏེ་ད་ང་བཅས་ར་ཕར་གཡུས་ཁ་ལས་ཕར་གོམས་འདྲིས་ལྟ་སྐོར་འགྱོ་འབདཝ་ད་ཏེ་མི་སེར་ཚུ་གིས་ཚོགས་འདུ་འདི་འབད་བ་ཅིན་མང་ཤོས་ཀྱིས་ར་ཏེ་ཤེས་པས་ལགས། ཏེ་ཁག་ཆེ་ཤོས་ཁག་ཆེ་ཏོག་ཏོ་ཅིག་བཟུམ་སྦེ་ར་ཏེ་འཆར་སྣང་དེ་སྦེ་ཆགས་ཏེ་འདུག་ཟེར། ཏེ་རྒྱལ་ཡོངས་ཚོགས་སྡེ་འདི་འབད་བ་ཅིན་ཡང་ ཏེ་ད་ཁྱེད་རྒྱལ་ཡོངས་ཚོགས་སྡེ་འབད་བ་ཅིན་གོང་འཕེལ་དང་འབྲེལ་བའི་གི་ལཱ་འདི་ཏེ་ཁྱེད་ཀྱིས་གནམ་མེད་ས་མེད་འདི་ནང་ལུ་འབད་ཐབས་མེད་སྨོ་ཟེར་ཏེ་ཨ་ནི་བཟུམ་སྦེ་ཏེ་ཨ་ནི་བཟུམ་སྦེ་སྣང་བ་ཅིག་ཨ་ནི་སྦེ་ཡར་སོ་ནུག་ཟེར་ཞུ་ནི་ལགས། ཏེ་དེ་ར་འབད་རུང་ང་བཅས་ར་གིས་ཏེ་ཕར་མི་དང་འབྲེལ་བ་འཐབ་སྦེ་འབདཝ་ད་ཏེ་དེ་ཚུ་གོ་བརྡ་ལེགས་ཤོམ་སྦེ་སྤྲོད་དེ་སྦེ་རྒྱལ་ཡོངས་ཚོགས་སྡེ་འདི་ཏེ་ཁག་ཆེ་བའི་ག་དེ་ཅིག་ཡོདཔ་ཨིན་ན། རྒྱལ་ཁབ་ལུ་ཕན་ཐོགས་ནི་ག་དེ་ཅིག་ཡོདཔ་ཨིན་ན། ཏེ་དེ་ཚུ་ག་ར་གོ་བརྡ་ལེགས་ཤོམ་སྦེ་སྤྲོད་སྦེ་སྦེ་ཏེ་དེ་སྦེ་ར་འབད་དོ་ཟེར་ཞུ་ནི་ཨིན་ལགས། ད་གཅིག་འདི་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཕུལ་ཨ་ནི་བཟུམ་འབདཝ་ད་ལུ་དེ་ནང་ལུ་ང་བཅས་ར་བསམ་འཆར་འདྲཝ་མ་འདྲཝ་བཤད་མི་ལེ་ཤ་འདུག་ལགས། ཏེ་ད་ངོ་སྤྲོད་ཀྱི་ལས་རིམ་ཕུལཝ་ད་ལུ་ཏེ་དེ་ནང་ལུ་ཏེ་རྒྱུ་གི་དབང་ལས་འབད་རུང་ཁ་དབང་གི་དབང་ལས་འབད་དེ་འབད་རུང་དེ་བཟུམ་སྦེ་འབྲེལ་བ་གི་ཐད་ལས་འབད་རུང་ཏེ་ངོ་སྤྲོད་ཀྱི་ལས་རིམ་ཕུལཝ་ད་ལུ་དེ་ནང་ལུ་སྟབས་བདེ་ཏོག་ཏོ་ཡང་ལེ་ཤ་འདུག། སྟབས་མ་བདེཝ་ཡང་ལེ་ཤ་འདུག་ཟེར་བའི་གི་ལོ་རྒྱུས་ར་བཤད་མི་ཐོན་ནི་འདུག། ད་རིས་ངོ་སྤྲོད་ཀྱི་ལས་རིམ་ཨིན། དེ་གི་སྟབས་བདེ་སྡུག་ཅིག་གསུང་གནང་ཟེར་བ་ཅིན། ད་དེ་གི་ཐད་ཁར་ལྷོདཔ་ད་འདི་གཅིག་འདི་ཏེ་ག་ཨིན་ན་ཅིག་སླབ་པས། གཙོ་མི་གཙོ་རང་གཙོ་ཟེར་མི་འདི་ཨིན་མས་ལགས། ཏེ་གཙོ་བོ་ར་ང་བཅས་ཀྱིས་ཏེ་ཕར་མི་དང་འབྲེལ་བ་འཐབ་ཐངས་ཅིག་ལུ་ཡང་རག་ལས་པས་ཟེར་ཞུ་ནི་ལགས། ཏེ་མ་པ་ད་ཅི་སློབ་དཔོན་འཆི་མེད་ཁྱོད་ར་གིས་གསུང་དོ་བཟུམ་སྦེ་ཏེ་དེ་བཟུམ་སྦེ་ཐོན་ཏེ་སྲིད་ཟེར་ཞུ་ནི་ལགས། ཏེ་ཨིན་ཏེ་ར་འབད་རུང་ཏེ་གཙོ་བོ་ར་ང་བཅས་ར་ཕར་མི་དང་འབྲེལ་བ་འཐབ་ཐངས་ཅིག་ལས་རང་གིས་ཕར་ངོ་སྤྲོད་འབད་ཐངས་ཅིག་ཏེ་རང་གིས་ཏེ་དེ་ནང་ལུ་བཅའ་མར་གཏོགས་ཏེ་སྦེ་ཁོང་ལུ་ཁེ་ཕན་ཅིག་མི་སེར་གྱི་ཕྱག་ག་དེ་སྦེ་ཞུ་ནི་ཨིན་ན་དེ་ཚུ་ཕར་ཏེ་རང་གིས་གོ་བ་ཅིག་ལེགས་ཤོམ་སྦེ་སྤྲོད་སྦེ་འབད་བ་ཅིན་ཏེ་དེ་ཚུ་ག་ར་ལེགས་ཤོམ་སྦེ་འགྱོ་ནི་གི་གོ་སྐབས་ཡང་འདུག་ཟེར་ཞུ་དེ་སྦེ་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ད་རིས་ང་བཅས་ར་དང་འདོད་ཅན་གྱི་མི་ངོམ་འཇམ་དབྱངས་བཀྲ་ཤིས་ཁྱོད་ར་ནཱ་ལུ་བྱོན་ཞིནམ་ལས་དབང་འདུས་རྫོང་ཁག་འདི་ད་ནཱ་ལས་དང་འདོད་ཅན་གྱི་མི་ངོམ་སྦེ་ཐོན་མི་གི་ཏེ་ངོ་སྤྲོད་ཅིག་ང་བཅས་སྐར་མ་15་གི་རིང་ལུ་ག་ར་ལུ་ཅོག་ར་འཐདཔ་ར་ཕུལ་དོ། ནཱ་གི་སྐར་མ་15་གི་གོ་སྐབས་འདི་དེ་སྦེ་བཞེས་ཞིནམ་ལས་ཁྱོད་རའི་ངོ་སྤྲོད་འདི་ཏེ་གསལ་རི་རི་སྦེ་ཏེ་གསུང་གནང་མི་ལུ་བཀའ་དྲིན་ཆེ་ཞུ་ནི། ནཱ་ཕར་ལུ་བཙག་འཐུ་གི་རིམ་པ་འདི་ནང་ལེགས་ཤོམ་སྦེ་ར་འགྱོ་བཏུབ་པའི་གི་རེ་བ་དང་སྨོན་ལམ་ཕུལ་གེ་ཞུ་ནི་ལགས། དེ་དང་འབྲེལ་ཏེ་སྦེ་ལས་རིམ་གཟིགས་མི་དང་སྙན་གསན་གནང་མི་ཚུ་ལུ་ཡང་ང་བཅས་ཁ་ཐུག་ལས་དེ་བཟུམ་གྱི་ངོ་སྤྲོད་ཀྱི་ལས་རིམ་ཕུལ་དགོ་མི་ཅིག་འདི་ད་རེས་ཀྱི་བཙག་འཐུ་འདི་རྒྱལ་ཡོངས་ཚོགས་སྡེ་གི་བཙག་འཐུ་ཨིན་ཟེར་ལགས། རྒྱལ་ཡོངས་ཚོགས་སྡེ་འདི་ང་བཅས་ར་གི་ཏེ་ད་སྤྱི་ཚོགས་ཀྱི་ནང་ལུ་མེད་ཐབས་མེད་པའི་གི་གཙུག་སྡེ་ཅིག་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ག་ར་ང་བཅས་ར་ཏེ་སྲིད་དོན་ཚོགས་པ་ཚུ་གི་དབང་ལུ་མ་ཐལ་བ་ཞིནམ་ལས་རྒྱལ་ཡོངས་ཚོགས་སྡེ་གི་བཙག་འཐུ་འདི་ནང་ལུ་ཏེ་ད་ལེགས་ཤོམ་སྦེ་ར་བཅའ་མར་གཏོགས་ནི་ཅིག་དང་དེ་གི་སྐོར་ལས་ལེགས་ཤོམ་སྦེ་ར་མཁྱེན་ནི་ཅིག། ཏེ་ག་ར་གོང་འཕེལ་གྱི་ལཱ་འདི་ལུ་ར་གཙོ་བོ་བཏོན་ནི་གི་དབང་ཚད་འདི་སྲིད་དོན་ཚོགས་པ་ཚུ་ལུ་ཡོདཔ་འདྲཝ་ཅིག་འབད་བ་ཅིན་གོང་འཕེལ་གྱི་ལཱ་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཏེ་སྲིད་བྱུས་དང་ཏེ་ལམ་ལུགས་འདི་ཚུ་ཏེ་བསྐྱར་ཞིབ་འབད་ནི་དང་དེ་ཚུ་གི་འགན་ཁུར་འདི་ག་ར་ང་བཅས་ར་ཏེ་ད་རྒྱལ་ཡོངས་ཚོགས་སྡེ་ལུ་ཕོགཔ་མས། རྒྱལ་ཡོངས་ཚོགས་སྡེ་ཁ་ཐུག་ལས་སྲིད་བྱུས་དང་ལམ་ལུགས་ཚུ་ལེགས་ཤོམ་སྦེ་བརྩམས་ཏེ་གིས་བསྐྱར་ཞིབ་འབད་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་གོང་འཕེལ་གྱི་ལས་རིམ་འདི་ཚུ་ལེགས་ཤོམ་སྦེ་གྲུབ་ནི་ནང་ལུ་ཏེ་ཕན་ཐོགས་སྦོམ་སྦེ་ར་ཡོད། ཨ་ནི་འབདཝ་ལས་བརྟེན་ཏེ་སྦེ་ཁག་ཆེ་མི་ཅིག་ག་ར་ཅིག་ཏེ་དེ་ནང་བཞིན་ལས་ང་བཅས་ར་རྒྱལ་ཡོངས་ཚོགས་སྡེ་འདི་ཁག་ཆེ་བའི་གྲངས་སུ་ར་བཙུགས་ཞིནམ་ལས་ག་ར་གིས་དེ་གི་བཙག་འཐུ་གི་དོན་ལུ་གྲ་སྒྲིག་མཛད་དགོཔ་འདི་ཁག་ཆེ་ཞུ་ནི་ལགས། ལས་རིམ་གཟིགས་གནང་མི་དང་སྙན་གསན་གནང་མི་བཀའ་དྲིན་ཆེ། ལགས་སོ། ད་དང་པ་ར་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཏེ་སྤྱི་ལོ་2023་གི་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་བཟུམ་ཅིག་ནང་ལུ་འབད་བ་ཅིན་རྩི་རང་རྫོང་ཁག་ནང་ལས་ཏེ་གོ་པལ་ཐ་པ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་ནཱ་གིས་ཏེ་ངོ་སྤྲོད་ཅིག་གསུངས། ཏེ་ངོ་སྤྲོད་དང་གཅིག་ཁར་ལུ་ཏེ་ནཱ་གི་ཤེས་ཚད་དང་ཤེས་ཡོན་དེ་ལས་ཉམས་མྱོང་འདི་ཚུ་ཡང་ཏེ་ག་ཅི་ག་ཅི་ར་ཡོད་ག་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ཏེ་དང་པ་ར་ད་ལྟདམོ་གཟིགས་མི་ག་ར་ལུ་ཏེ་ང་ར་གི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ཏེ་ངེའི་མིང་ར་འབད་བ་ཅིན་འདི་གོ་པལ་ཐ་པ་ཟེར་ཨིན་ལགས། ཏེ་ང་གོ་ས་གླིང་རྒེད་འོག་གི་འཛོམས་གླིང་ཐང་སྤྱི་འོག་ནང་ལས་ཨིན་ཟེར་ལགས། ད་ཏེ་ང་གི་ཏེ་ཤེས་ཡོན་འབད་བ་ཅིན་འདི་ཏེ་ཧེ་མ་ལས་སྦེ་གི་སློབ་སྦྱོང་ཕར་NISM ཅིག་འདི་ནང་ལས་སྤྱིར་བཏང་ད་ཏེ་B.Ed གི་སྦྱོང་བརྡར་ཐོབ་ཅི་ཟེར་ཞུ་ནི་ཨིན་ལགས། ད་ད་རུང་2011ལས་ཏེ་ཀྲོང་གསར་དཔོན་སློབ་སི་ཀོ་ལར་ཤིཔ་གི་ཧོངས་ལས་སྦེ་ཏེ་རང་སྲིད་གཙུག་ལག་སློབ་སྡེ་ནང་ལས་ཏེ་གཙུག་ལག་ཤེས་ཡོན་Master of Education ཟེར་ཆ་ཡི་ཟེར་ཞུ་ནི་ཨིན་ལགས། ད་ང་ར་གི་ལཱ་འགན་འདི་འབད་བ་ཅིན་ང་འབདན་འདི་ལས་སྦེ་སྡོདཔ་ཨིན་ལགས། ད་ལོ་30་སོང་ནི་དེ་ཅིག་ཏེ་ང་གིས་ལས་སྦེ་སྦེ་ཕྱག་ཞུ་བ་ལགས། ལགས། ད་ཕྱག་ཞུ་འབདཝ་ད་འདི་ཏེ་ང་ར་འདི་ཏེ་ང་བཅས་རྒེད་འོག་ང་བཅས་རྫོང་ཁག་ག་དྲུག་དེ་ཅིག་ནང་གང་ཐོག་བཀལ་སྦེ་ཏེ་ཕྱག་ཞུ་ཡི་ལགས། ལགས། ད་ཨ་ནི་འབདཝ་ད་ཏེ་ང་ར་གི་ཉམས་མྱོང་འབད་བ་ཅིན་འདི་ཏེ་ལས་སྦེ་སྦེ་ཕྱག་ཞུ་མི་འདི་གིས་ཏེ་ལས་སྦེ་འབདཝ་ད་འདི་མང་ཤོས་ཅིག་ར་ད་མི་སེར་དང་གཅིག་ཁར་འབྲེལ་བ་འཐབ་ ཏེ་མང་ཤོས་ར་ལེགས་སྦེ་སློབ་ཕྲུག་དང་གཅིག་ཁར་འབྲེལ་བ་འབད་ད་ད་རུང་ད་འདི་ད་དེ་སྦེ་འབད་ཟེར་ཞུ་ནི་མེན་ལགས། ལགས། ད་ཨ་ནི་ཞུ་དགོ་པས། ད་རིས་ནཱ་གི་ཏེ་སློབ་དཔོན་སྦེ་ལོ་ཧེ་མ་ཧེ་ཟེབ་ཅིག་ཏེ་ལོ་32དེ་ཅིག་གི་རིང་ལུ་ཏེ་ཕྱག་ཞུ་བའི་དེ་ནུག་ལགས། ད་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཁྱོད་ར་སློབ་དཔོན་སྦེ་ཞུ་བའི་གི་ཉམས་མྱོང་དང་ད་རིས་རྒྱལ་ཡོངས་ཚོགས་སྡེ་ནང་ལུ་བཅའ་མར་གཏོགས་མི་གི་ཏེ་འབདཝ་ད་ལུ་འདི་ག་དེ་སྦེ་ཕྱག་ཞུ་ནི་བཟུམ་ཅིག་ཚོརཝ་མས་ལགས་ནཱ་གི་ཁ་ཐུག་ལས་ལགས། མ་པ་ལེགས་སྦེ་ལེགས་སྦེ་སྦེ་ཕྱག་ཞུ་ད་ཏེ་ང་བཅས་ཏེ་འབའ་ཤོས་ཅིག་ང་བཅས་གཡུས་སྒོ་གཡུས་སྒོ་ནང་འགྱོ་དགོ་པས། ད་མི་སེར་དང་གཅིག་ཁར་འབྲེལ་བ་འཐབ་ནི་གི་གོ་སྐབས་ཐོབ་པས་ལགས། ཏེ་འདི་ཙམ་ཅིག་མེན་པར་ལགས་ང་བཅས་ཀྱིས་ཏེ་རོགས་གཞུང་གཡོགཔ་འདི་ཚུ་དང་གཅིག་ཁར་སྒེར་སྒེར་ཁར་མི་འདི་ཚུ་དང་གཅིག་ཁར་ད་རུང་ཁག་འབགཔ་དང་གཅིག་ཁར་ཁོང་ལཱ་འབད་མི་གཅིག་ཁར་འབད་མི་འདི་གིས་ཏེ་ང་ར་གིས་ཏེ་ད་ལྟོ་གི་ཨ་ནཱ་བཅའ་མར་གཏོགསཔ་ད་ཏེ་གཅིག་འདི་ང་ར་གི་ཉམས་མྱོང་འདི་ཏེ་དཔེ་ཆ་ལྟ་སྦེ་གི་རེ་ཇུ་ཨེཊ་ཚར་ཨ་ནི་གི་ལོ་རྒྱུས་ཙམ་ཅིག་མེན་པར་ལགས། ང་བཅས་ཀྱི་ཏེ་པརེཀ་ཊི་ཀཱལ་ཨེགསི་པི་རི་ཡེནསི་ང་བཅས་ལགས་རང་གིས་ལཱ་འབདཝ་ད་ཤེས་པས་ལགས། ལགས། ཨ་ནི་འབདཝ་ད་ང་ར་འདི་ཏེ་རོགས་མི་སེར་དང་གཅིག་ཁར་ལཱ་འབད་ཨ་ནི་འབདཝ་ད་འདི་ཏེ་ནངས་པ་གནངས་ཚེ་ག་དེམ་ཅིག་གིས་ང་ར་གིས་ཏེ་ཆོག་གིན་ཏེ་ཐོབ་པ་ཅིན་འདི་ཏེ་ཡ་ཏེ་ང་བཅས་སྤྱི་ཚོགས་ནང་འབད་རུང་ར་ཏེ་ང་བཅས་ཁ་སླབ་ནི་གི་འདི་དཀའ་ངལ་ག་ནི་ཡང་མེད་ཟེར་ལགས། ལགས། ད་ཨ་ནི་འབདཝ་ད་འདི་ཏེ་ཁ་སླབ་ནི་གི་ཏེ་གཅིག་འདི་ང་བཅས་ཁ་སླབ་ནི་གི་དཀའ་ངལ་གྱི་འགྱོ་མེན་ན་ང་བཅས་མནོ་སྦེ་ཏེ་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ད་ད་རིས་ནཱ་གི་ཏེ་སློབ་དཔོན་སྦེ་ད་ཞི་གཡོགཔ་ནང་ལུ་ར་འདི་ནང་ལུ་ཏེ་ལོ་ངོ་32དེ་ཅིག་ཕྱག་ཞུ་སྦེ་འབདཝ་ད་ལུ་ཏེ་ག་དེ་སྦེ་སྨོ་ལགས། ད་ནཱ་ལོ་ངོ་ད་ལོ་གྲངས་ཞི་གཡོགཔ་ནང་ལུ་ཚང་སྟེ་གི་སྦེ་དགོངསམ་ཞུ་སྟེ་གི་སྦེ་ད་རིས་བཅའ་མར་གཏོགསཔ་ཨིན་ན། ཡང་ཅིན་ལོ་གྲངས་མ་ཚང་པར་ར་ཏེ་བཅའ་མར་གཏོགསཔ་ཨིན་ན། ཡང་ཅིན་འདི་གོ་སྐབས་ཅིག་ལེན་ཏེ་གི་སྦེ་ད་རིས་ཏེ་དགོངསམ་ཞུ་ཞིནམ་ལས་ད་དུས་ཚོད་ཨ་ནེམ་ཅིག་ཁར་ལུ་ད་དགོངསམ་ཞུ་སློབ་དཔོན་ནང་ལས་ཡང་དགོངསམ་ཞུ་ཏེ་ལཱ་གཡོག་ཅིག་མིན་འདུག་ཟེར་མནོ་སྦེ་གོ་སྐབས་ཅིག་སྦེ་ལེནམ་ཨིན་ན། ཡང་ཅིན་མི་སེར་འདི་ཚུ་ལུ་ཏེ་ཕྱག་ཕྱིད་ལེགས་ཤོམ་སྦེ་ར་ཞུ་ནི་ཟེར་བའི་གི་ཏེ་མནོ་བསམ་ཅིག་བཏང་སྟེ་གི་སྦེ་དེ་སྦེ་དགོངསམ་ཞུ་ཞུཝ་ཨིན་ན། ག་དེ་སྦེ་སྨོ་ལགས་ཨ་ནི་ཅིག་ལགས། ཏེ་གཅིག་ལས་འབད་བ་ཅིན་འདི་ཏེ་ང་བཅས་ལོ་ངོ་32དེ་ཅིག་ཕྱག་ཞུ་འབདཝ་ད་འདི་ཏེ་ང་ར་འདི་ཧ་ལམ་ཅིག་ཏེ་ཕྱག་ཞུ་འབདཝ་ད་འདི་ཏེ་ཡིད་ཅིག་འདི་འབད་བ་ཅིན་འདི་ཏེ་ང་ར་གི་ཏེ་ས་གོ་སྟོངམ་ནང་དེ་སྦེ་རན་སྦེ་སྡོད་པ་ཅིན་འདི་ཏེ་ནཱ་ལས་ཤུལ་མ་འོང་མི་ང་བཅས་ན་གཞོན་འདི་ཚུ་གི་དོན་ལས་འདི་གོ་སྐབས་མི་ཐོབ་མས་ཟེར་མནོ་སྦེ་ཏེ་ལོ་གཉིས་དེ་ཅིག་ཏེ་བཞག་སྦེ་ཏེ་ང་བར་ན་ལས་དགོངསམ་ཞུ་སྦེ་ཏེ་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་རིས་མ་པ་ནཱ་ཏེ་སློབ་གྲྭ་ནང་ལུ་ཏེ་ལོ་ཧེ་མ་ཧེ་ཟེབ་ཅིག་ཞུ་སྦེ་འབདཝ་ད་ལུ་ཏེ་སློབ་གྲྭ་ནང་ལུ་ཏེ་སྟབས་བདེཝ་མ་བདེ་རུང་ལས་ཏེ་ང་བཅས་ར་སློབ་ཕྲུག་ཨ་ལུ་འདི་ཚུ་ལུ་འབད་རུང་འདྲ། ཏེ་འདི་སློབ་དཔོན་འདི་ཚུ་གི་ནང་དོན་ནང་ལུ་འབད་རུང་འདྲ། ཏེ་གཞུང་གི་ཁ་ཐུག་ལས་ད་ལྟོ་ཚུན་ཚོད་བཟོ་བཟོ་ཡོད་པའི་གི་ད་སྲིད་བྱུས་ལམ་ལུགས་འདི་ཚུ་ག་དེ་སྦེ་འདུག་ལགས། འདི་གིས་ཏེ་བཏུབ་མ་བཏུབ་ག་དེ་སྦེ་འདུག་ག། སྟབས་བདེཝ་མ་བདེཝ་རེ་ག་དེ་སྦེ་ཐོནམ་མས་ག། འདི་ཚུ་ཅིག་གསུང་གནང་ལགས། མ་པ་ཏེ་ང་ར་གིས་རེ་སྦེ་སྦེ་རན་སྦེ་འབདཝ་ད་འདི་མ་པ་ཏེ་འདི་ནང་ལས་དཔེ་ཆ་སྟོན་མི་མངམ་ར་དཔེ་ཆ་སྟོན་མི་ལས་སྦེ་སྦེ་ཕྱག་ཞུ་བས་ལགས། ང་ར་གིས་འདི་ཏེ་བདག་སྐྱོང་གི་ལཱ་བར་ན་ལས་མ་འབད་ཟེར་མ་འབད་འབད་འབད་ཡི་ལགས། ད་འདི་ནང་ལས་ཏེ་བཅའ་ཁྲིམས་ཟེར་མི་འདི་ཏེ་ང་བཅས་ནཱ་སློབ་གྲྭ་གི་ནང་ན་ལས་ར་འབད་དགོ་པས་ལགས། ད་ལགས། ཏེ་བཅའ་ཁྲིམས་ཨ་ཙི་ལེགས་ཤོམ་ཅིག་འབད་བ་ཅིན་འདི་ང་བཅས་ཀྱི་སྒྲིག་ཁྲིམས་འདི་ཚུ་འདི་སི་ཀུལ་གྱི་སྒྲིག་ཁྲིམས་འདི་སློབ་གྲྭ་གི་སྒྲིག་ཁྲིམས་འདི་ལེགས་ཤོམ་འགྱོཝ་མས་ལགས། ད་ཨ་ནི་འབདཝ་ད་འདི་ཏེ་ང་བཅས་སློབ་གྲྭ་གི་ནང་ན་གི་བཅའ་ཁྲིམས་འདི་ཚུ་འདི་འདི་ཡང་ལེགས་ཤོམ་སྦེ་མ་ཡོད་ཅིན་འདི་ཏེ་སློབ་ཕྲུག་འདི་ཚུ་མེདཔ་འགྱོ་མི་ཏེ་ལག་ལེན་འཐབ་ཨ་ནི་ད་བཀྲ་མ་ཤིསཔ་འབད་ནི་གི་ཏེ་ནང་ལས་འགྱོ་ཡི་ལགས། ད་འདི་བཅའ་ཁྲིམས་འབད་ས་ཅིན་བཅའ་ཁྲིམས་རྐྱངམ་ཅིག་འབད་ནི་མེན་པས་ལགས། དེ་ཡང་ང་བཅས་ལག་ལེན་ལ་འཐབ་དགོ་པས་ལགས། ལགས། ཏེ་ལག་ལེན་འཐབ་ད་འདི་ཏེ་ལག་ལེན་འཐབ་ད་འདི་ཏེ་སྐབས་འདི་ཏེ་ང་བཅས་ཀྱི་ཏེ་སློབ་གྲྭ་གི་བཅའ་ཁྲིམས་ཨིན་ནི་འདི་ཡར་ལས་ཤེས་རིག་ནང་ལས་ད་མེན་ང་བཅས་ཀྱི་ཤེས་རིག་གི་ཆུ་ཨ་ནི་ཤེས་ད་འདི་ད་ང་བཅས་ནཱ་སློབ་གྲྭ་གི་འབད་བ་ཅིན་འདི་ང་བཅས་ཨེ་ལའིན་འབད་དགོ་པས་ལགས། ཡ་ད་མ་ལགས། དེ་འབདཝ་ད་ང་བཅས་ལ་ལུ་འདི་ནཱ་པ་རའི་མ་རི་སི་ཀུལ་ལ་ལུ་འདི་སི་ཀུལ་སྦོམ་ནང་ལས་ཁྱད་པར་འགྱོཝ་མས་ལགས། ཏེ་འབད་ཐངས་ཨ་ཙི་ཁྱད་པར་འོང་མས་ལགས། ག་ཅི་སྨོ་ཟེར་ན་འདི་ཏེ་ཁྲིམས་འབད་བ་ཅིན་ཆེ་ཏེ་གང་ཏེ་ཁྲིམས་འབད་བརྩམ་དགོ་པས་ལགས། ལགས། ག་ཅི་ཟེར་ཏེ་ང་བཅས་ནཱ་སློབ་ཕྲུག་འདི་ཚུ་འདི་ཏེ་མེདཔ་འགྱོ་མི་འདི་ཏེ་འདི་ལས་མེན་ན་ང་བཅས་མནོཝ་མས་ལགས། ལགས། ལགས། ད་ཤེས་ཡོན་གྱི་སྤུས་ཚད་ཀྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་ཏེ་སློབ་དཔོན་སྦེ་སྡོདཔ་ད་ལུ་ཏེ་སློབ་དཔོན་གྱི་སྡེ་པའི་གི་ནམ་དུས་ལུ་ཡང་གི་མི་ཚེ་ལགས་ནཱ་ཏེ་ལོ་ངོ་32འདི་ནང་ལུ་ཕྱག་ཞུ་བའི་སྒང་ལུ་ཏེ་ལེགས་ཤོམ་སྦེ་ར་ཤེས་ཤེས་འོང་ལགས། ད་ཨ་ནི་འབདཝ་ད་ལུ་ནཱ་འགོ་བཙུགས་པའི་གི་ནམ་དུས་ལུ་ཏེ་ཤེས་ཡོན་གྱི་སྤུས་ཚད་འབད་བ་ཅིན་ག་དེ་སྦེ་སྡོད་ཡི་ག། ད་རིས་མང་ཤོས་ཅིག་གིས་ག་ཅི་སླབ་སྨོ་ཟེར་བ་ཅིན་ཏེ་ཤེས་ཡོན་གྱི་སྤུས་ཚད་འདི་ལ་ལུ་གིས་མར་ཉམས་ཡར་སོ་ཡི་ཟེར། ལ་ལུ་གིས་ཡར་གོང་འཕེལ་འགྱོ་སྟེ་གི་སྦེ་ཡོད་ཟེར་སླབ་སྦེ་འབདཝ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཨ་ནེམ་ཅིག་ཏེ་ནཱ་གི་ཏེ་ཕྱག་ལཱ་མཛད་དེ་སློབ་དཔོན་ནང་ལུ་ཏེ་ཉམས་མྱོང་འདི་ཡུན་རིངམོ་སྦེ་ར་ཡོདཔ་སྦེ་འབདཝ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ག་དེ་སྦེ་གཟིགསཔ་མས་ལགས། ཏེ་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་མས། ག་ཅི་ཟེར་ཏེ་ ཏེ་ཤེས་ཡོན་གྱི་སྤུས་ཚད་ཀྱི་ལོ་རྒྱུས་འབདཝ་ད་ཏེ་ཀོ་ལི་ཊི་ཨོཕ་ཨེ་ཇུ་ཀེ་ཤཱན་ཟེར་སྨོ་པ། ལགས། ད་ཨ་ནི་འདི་ཏེ་ལྟ་སྟངས་མ་འདྲཝ་ཅིག་ཡོད་པ་ལགས། དཔེར་ན་འབད་བ་ཅིན་འདི་ཏེ་ང་འདི་སྔོན་མ་གི་སློབ་ཕྲུག་འབད་དོ་པ། ལགས། ཏེ་ད་རེས་ཀྱི་སློབ་ཕྲུག་སྔོན་མ་དཔེ་ཆ་ལྷབ་ནི་མི་དང་ད་རེས་ཀྱི་དཔེ་ཆ་ལྷབ་ནི་མི་ནང་ལས་ཁྱད་པར་གནམ་མེད་གནམ་དང་ས་གི་ཁྱད་པར་ཡོད་ཟེར་ཞུ་ནི་སྦེ་ཨིན། ལགས། ཏེ་སྔོན་མ་གི་དཔེར་ན་འབད་བ་ཅིན་འདི་ཏེ་ཤེས་རིག་གི་སྤུས་ཚད་འདི་ག་དེ་བལྟཝ་སྨོ་ཟེར་འབད་བ་ཅིན་འདི་ད་རེས་ནངས་པ་གི་ཨ་ལུ་འདི་ཚུ་གིས་ཏེ་ABCD ཡང་མི་ཤེས་ཟེར་སླབ་མས་པ། ད་རེས་ནངས་པ་ཨ་ལུ་འདི་ཚུ་གིས་ཡི་གུ་ཅིག་ཡང་འབྲི་མི་ཤེས་ཟེར་སླབ་མས་སྨོ། ལགས། ད་ཨ་ནི་འདི་ཏེ་ལྟ་སྟངས་ག་དེ་སྦེ་ཨིན་ན་ཟེར་འབད་བ་ཅིན་སྔོན་མ་གི་འབད་བ་ཅིན་འདི་སྔོན་མ་གི་འདི་ང་བཅས་ཀྱི་འབད་ཐངས་འདི་ག་ཅི་སྨོ་མེ་མོ་རི་བེསཌ་འབད་དོ་པ། ལགས། ག་ར་མེ་མོ་རི་བེསཌ་འབད་དོ་པ། ABCD ལས། ད་རེས་ཀྱི་ཨ་ལུ་འདི་A འབྲི་བ་ཅིན་འདི་A གི་སའུནཌ་ཅིག་སླབ་འོང་སྨོ་ལགས། ལགས། ཏེ་ཛེཌ་སླབ་རུང་ར་སླབ་འོང་། ཏེ་ད་སྔོན་མ་གི་འབད་བ་ཅིན་ABCD ལས་གོ་རིམ་ཅིག་འདི་མ་སླབ་པ་ཅིན་འདི་ལེགས་པའི་གི་ད་ཅིག་ABCD ཡང་མི་ཤེས་ཟེར་སླབ་འོང་། ལགས། ད་ཨ་ནི་སྦེ་བལྟ་དགོ་པ་ལགས། ཏེ་སྔོན་མ་གི་མི་འདི་ཚུ་གིས་བལྟཝ་ད་འབད་ནི་འདི་ཏེ་ད་རེས་ཀྱི་སྤུས་ཚད་འདི་ལེགས་ཤོམ་མེད་ཟེར་སླབ་འོང་ལགས། ལགས། ཏེ་ད་རེས་ཀྱི་འབད་བ་ཅིན་འདི་ད་རེས་འབད་བ་ཅིན་འདི་ང་བཅས་འགྲུལ་འཕྲིན་ཀམ་པིའུ་ཊར་གྱི་ལཱ་ཨིན་མས། ཨིན་ཊར་ནེཊ་གི་ལཱ་ཨིན་པས་དོ་པ། ཏེ་ལགས། མངམ་ར་ཁོ་ར་ང་བཅས་ཡི་གུ་ཅིག་འབྲི་དགོ་པ་ཅིན་འདི་ལག་པ་གིས་འབྲི་ནི་མེད་ལགས། ག་ར་ཨོན་ལའིན་སིསི་ཊེམ་འབད་བ་ད། ཨ་ནི་འདི་ད་འབད་བ་ཅིན་འདི་ང་ར་གི་སེམས་ཁ་ལས་འབད་བ་ཅིན་འདི་ཤེས་རིག་གི་སྤུས་ཚད་འདི་དེམ་ཅིག་མེད་ཟེར་ལགས། བར་ན་སྦོམ་ཅིག་ཨིན་ཟེར་ལགས། ལགས། ད་ང་ར་གིས་འབད་ཤེས་པ་ཌོག་ཊར་ཤྲི་ཡན་ཨ་ནེམ་ཅིག་རེ་འབད་བ་ད་འདི་ཏེ་ལྟ་སྟངས་ཀྱི་ཁྱད་པར་ཨིན་ཟེར་ལགས། ལགས། ལགས་ལགས། ད་ནཱ་ཨ་ནི་ཞུ་དགོ་པས། འཕྲོ་མཐུད་དེ་ར་སྨོ་ལགས། ད་ང་བཅས་ར་སློབ་དཔོན་འདི་ཚུ་སློབ་གྲྭ་ནང་སྡོད་པའི་གི་སྐབས་ལུ་ཏེ་ཁོ་ར་གི་ཆོས་ཚན་སྟོན་ནི་རྐྱངམ་ཅིག་མེན་པར་འབད་ཞིནམ་ལས་ལགས། ད་ཁོ་ར་གི་ཆོས་ཚན་སྟོན་ནི་འདི་དྲོ་པ་ཆུ་ཚོད་8དེ་ཅིག་ཁ་ལས་འགོ་བཙུགས་ཕྱི་རུ་ཆུ་ཚོད་3-4དེ་ཅིག་ཁ་ལུ་ཏེ་ཁོ་ག་ར་འདི་ཆོས་ཚན་འདི་ཚུ་སྟོན་མི་མས་ལགས། དེ་འདི་ཁོ་ར་གི་ཏེ་འདི་ཨ་རྟག་གི་ཏེ་དུས་རྒྱུན་གྱི་ལཱ་ཨིན་མས་ལགས། དེ་མེན་པའི་གི་སློབ་དཔོན་འདི་ཚུ་ལུ་ཉིན་ལྟར་བཞིན་དུ་ཏེ་ལཱ་ཐེབས་མ་འདྲཝ་ལེ་ཤ་ཅིག་ར་ཡོད་པའི་གི་ཏེ་ལོ་རྒྱུས་ར་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ག་དེ་སྦེ་ཏེ་ཁོ་ར་ལུ་ལཱ་ཉིན་ལྟར་བཞིན་དུ་ལཱ་ཐེབས་དང་ཆོས་ཚན་སྟོན་ནི་ལས་ལཱ་ཐེབས་སོ་སོ་ག་ཅི་སྦེ་ག་ཅི་ག་ཅི་ར་འབད་དགོ་དོ་ག། དེ་ལས་འདི་ཚུ་འབདཝ་ད་ལུ་སྟབས་བདེཝ་མ་བདེཝ་ར་ག་དེ་སྦེ་བྱུང་དོ་ག། དེ་ལས་འདི་ཚུ་ལེགས་བཅོས་འབད་དགོཔ་ཏེ་ག་དེ་སྦེ་ཨིན་ག་གནས་སྟངས་ཅིག་གསུང་གནང་ལགས། ཧིང་སངས་ས་སྦེ་ནཱ་གི་ཏེ་ཉམས་མྱོང་ལོ་ངོ་32གི་རིང་ལུ་ཕྱག་ཞུ་སྦེ་འབདཝ་ད་ལུ་ཨ་ནི་ཅིག་གསུང་གནང་ལགས། ལགས་ལགས། ད་ཨ་ནི་མ་པ་ལས་ཏེ་བདག་གིས་ལེགས་ཤོམ་སྦེ་བལྟ་བ་ཅིན་འདི་ལེགས་པའི་གི་འགན་ཁུར་ཟེར་མི་འདི་ཏེ་ལེགས་པའི་འབད་ཞིནམ་ལས་འདི་ག་ར་གིས་ཏེ་ཨ་ནི་ཏེ་ང་བཅས་ཀྱི་ཏེ་རི་ཛལཊ་ལེགས་ཤོམ་མ་བཟོ་བ་ཅིན་ཏེ་ལེགས་པའི་ལུ་ར་ཁུངས་ཟེར་ལོ་སྨོ། ལགས། དེ་མེན་ལགས། ལེགས་པའི་གི་འགན་ཁུར་འདི་ནང་ཏེ་ལེགས་པའི་གཅིག་གི་འགན་ཁུར་འདི་དཔེ་ཆ་སྟོན་མི་རྐྱངམ་ཅིག་མེན་པ་ལགས། ལགས། ཏེ་འགན་ཁུར་གྱི་ནང་ན་ལས་ཏེ་ཁོ་ར་གི་སྐུ་ཚེ་འབག་ཚུགས་ག་མི་ཚུགས་ག་འདི་ད་ནི་མེན་པ་ལགས། ག་ར་འདི་ནང་ལས་ཏེ་ང་བཅས་ཀྱི་ཧེལཐ་ཨིན་ཅཱརཇ་ཐོབ་སྦེ་དེ་ལས་ང་བཅས་ཀྱི་ཨེག་རི་ཀལ་ཅར་གྱི་དེ་ལས་འདི་ནང་ལས་མ་འདྲཝ་མ་འདྲཝ་ང་བཅས་ཆ་དཔེ་ཆ་སྟོན་མི་ས་གོ་སོ་སོ་ཨིན། ཏེ་སོ་སོ་ལཱ་སོ་སོ་འབད་དགོ་པས་ལགས། ཨ་ནི་འབདཝ་ད་འདི་ལེགས་པའི་གི་དྲོ་པ་ལས་ཕྱི་རུ་ཚུན་ཚོད་ཀྱི་དཔེ་ཆ་སྟོན་མི་གི་ལཱ་འབད་དོ་པ། ལགས། དེ་ར་འདི་གི་ཤུལ་མ་འདི་ཏེ་ཨ་ཙི་ཅིག་དུས་ཚོད་ཐོབ་ད་སི་ཀའུཊ་རེ་དེ་ར་ཧེལཐ་རེ་འབད་དགོ་པས། ལགས། དོ་རུང་ད་ཕྱི་ནང་འགྱོ་བའི་ཤུལ་ལས་ཏེ་ཕྱི་ནང་འདི་ཨ་ལུ་ཚུ་གི་ཁ་ཏ་ཅིག་ཅིག་རྐྱབ་དགོ་པས་ལགས། ལགས། ཏེ་ནངས་པ་གི་དོན་ལས་ང་བཅས་ཀྱིས་ལེ་སོན་པི་ལཱན་རྐྱབ་དགོ་པས་ལགས། ལགས། ཏེ་ཐང་འདི་ར་འབད་བ་ཅིན་ཉིན་གཉིས་ཀྱི་དུས་ཚོད་ར་མེད་ལགས། ལེགས་པའི་འདི་གནམ་མེད་ས་མེད་དཀའཝ་སྤྱད། ཐང་འདི་ར་འབད་བ་ཅིན་མེན་ང་ར་གིས་ལགས། ལེགས་པའི་སྦེ་ཕྱག་ཞུ་འབད་ནི་གི་ལགས། ང་ར་གིས་ཤེས་ཅི་པ་ལགས། ཏེ་ལེགས་པའི་འདི་འགན་ཁུར་འདི་ཁོ་ར་གིས་འབག་ཐོན་མི་འགན་ཁུར་རྐྱངམ་ཅིག་བྱིན་དགོ་པས་ལགས། ད་ལགས། ཐང་འདི་ར་འབད་བ་ཅིན་འདི་ཏེ་ད་ཨ་ནི་ཏེ་སི་ཀའུཊ་རེ་དྲགོ་རེ་འབད་བ་ཅིན་སོ་སོ་གིས་འབད་རུང་བཏུབ་པས་ལགས། ལགས། ཏེ་ཨ་ནི་འབདཝ་ད་འདི་ཏེ་ག་ཅི་འགྱོ་ཡི་ཟེར་འབད་བ་ཅིན་རི་ཛལཊ་ནང་ཁྱད་པར་འགྱོ་ཡི་ལགས། ཨ་ལུ་ཚུ་ལུ་ག་ཅི་ཟེར་བ་ཅིན་ཁོ་ར་གི་འགན་ཁུར་འདི་དཔེ་ཆ་སྟོན་མི་རྐྱངམ་ཅིག་མེན་པ་ལགས། ལགས། ཏེ་སོ་སོ་འགན་ཁུར་ནང་མངམ་འབད་དགོ་པས་ལགས། ཏེ་སོ་སོ་ནང་མངམ་མ་འབད་བ་ཅིན་འདི་ནམ་ན་ཟེར་འདི་ང་བཅས་ཀྱི་ཏེ་ཨ་ནི་IWP རེ་དྲགོ་རེ་འདི་འདུག་མས། ཨ་ནཱ་ལས་སྐུ་ལེགས་ཤོམ་མི་ཐོབ་པས་ལགས། ཨ་ནི་གི་དོན་ལས་འདི་ཏེ་ལཱ་འདི་སོ་སོ་ནང་འབད་དགོ་པས། ནི་ཐེ་ར་འབད་བ་ཅིན་ primary works of the teachers འདི་དཔེ་ཆ་སྟོན་མི་འབད་དོ་པ་ལགས། ལགས། ཨ་ནི་ནང་འདི་ཕོ་ཀཱས་འབད་མངམ་ར་ཨ་ནཱ་ཕོ་ཀཱས་འབད་འབད་བ་ཅིན་འདི་ཏེ་ཤེས་རིག་གི་སྤུས་ཚད་འདི་ལེགས་ཤོམ་འགྱོ་འོང་མེན་ན་ཟེར་མནོཝ་མས་པ་ང་ར་གིས། ཏེ་ག་དེ་སྦེ་འདི་འབད་ཚུགས་པས་ག་ལགས། ག་དེ་སྦེ་ད་སོ་སོ་གི་ལཱ་འདི་མ་པ་ལས་སྐྱེ་མི་འདི་འབད་ར་འབད་དགོ་སྨོ་ལགས། ཏེ་ནང་ན་ལུ་སྟོན་ནི་གི་ཏེ་ཁྱོད་ར་གི་ད་འགན་ཁུར་ཕོག་མི་ངོ་མ་འདི་དཔེ་ཆ་སྟོན་ནི་འདི་འདི་ཡང་སྟོན་དགོ་པས། ད་ཨ་ནི་འབདཝ་ད་ལུ་ག་དེ་སྦེ་སྟབས་བདེཝ་མ་བདེཝ་རེ་ག་དེ་སྦེ་བྱུང་དེས་ལགས། ནཱ་གི་ཉམས་མྱོང་ཅིག་གསུང་གནང་ལགས། མ་པ་ཐབས་ར་མིན་འདུག་པ་ད་ལགས། ག་ཅི་ཏེ་ལེགས་པའི་འབད་བ་ག་ལས་ཏེ་མ་པ་འགན་ཁུར་འདི་ལེན་ར་ལེན་དགོ་པས། ལགས། ཏེ་འགན་ཁུར་ལེན་ནི་སོ་སོ་མེད་ལགས། ཏེ་ཝརཀ་འབད་ཀོན་ཊྲེཀ་འགྱོ་མས་པ་ལགས། ལགས། ཀོན་ཊྲེཀ་འབད་བ་ཅིན་འདི་ཏེ་མ་པ་ལས་ར་མ་འབད་བ་ཅིན་འདི་དོན་དག་མིན་འདུག་པ་ལགས། ལགས། ཏེ་མ་པ་ལས་ར་འབད་དགོཔ་ཅིག་མས་ལགས། ཏེ་ཤེས་རིག་གི་ནང་ལས་ཏེ་ང་བཅས་ཀྱི་ཤེས་རིག་འགོ་དཔོན་འདི་ཚུ་གིས་འདི་ཕྱག་ཞུ་དགོ་པས། ཨ་ནི་མེན་པ་འདི་ནཱ་ཨ་ནི་ད་ཁོ་ར་གི་ཏེ་ཨ་ནི་ད་ ཨེ་སི་སྦེ་འོང་ནི་འདུག་པ་བར་ན་ལས། ལགས། ཏེ་ཨེ་སི་སྦེ་འོངམ་ད་ཏེ་ད་ཨ་ནི་མི་བཏུབ་པ་ཅིན་ཏེ་ག་ར་སློབ་གྲྭ་གིས་ར་ཨ་ནི་སྐུ་ལེགས་ཤོམ་མི་འགྱོ་བ་ལགས། ལགས། ཨ་ནི་འབདཝ་ད་ཏེ་མ་པ་ལས་ར་འབད་དགོཔ་ཅིག་ཕོག་མས་ལགས། ལགས། ཨ་ནི་འབདཝ་ད་ད་ལས་བྱེདཔ་འདི་ཚུ་གིས་ལགས་ཏེ་སྐུ་ཚ་ཁོ་ར་གིས་འབག་ཚུགས་མི་སྐུ་ཙམ་ཅིག་བྱིན་དགོ་པས་ལགས། ལགས། ད་ང་བལྟ་བ་ཅིན་ཏེ་སྐུ་ཚ་ཏེ་དེ་ལས་མངམ་ཐོབ་པས་པ་ལགས། ཨ་ནི་འབདཝ་ད་ཐོབ་ཐངས་འབད་བ་ཅིན་ཏེ་མ་པ་ཨིན་ནི་འདི་ཏེ་ཤེས་རིག་ལས་ཨ་ནི་ཨེ་ཇུ་ཀེ་ཤཱན་གྱི་ང་བཅས་ལས་བྱེདཔ་འདི་ཚུ་ལུ་ཏེ་ཨ་ལའུ་ཝནསི་རེ་ཡོད་ཟེར་སླབ་མས་པ། ག་ར་གིས་ཁ་ནི་ཨ་ནཱ་བལྟ་མས་པ། དེ་འབདཝ་ད་མི་བཅའ་དགོ་པ་ཏེ་ལགས། ཁོ་ཡང་མི་ཨིན་པས་ལགས། ལགས། ཏེ་མི་གིས་ལཱ་འབདཝ་ད་ཏེ་འབད་དགོཔ་ཁོ་ར་གིས་འབད་ཚུགས་མི་ལཱ་ཅིག་བཀལ་དགོ་པས་ལགས། ད་ཨ་ནི་འདི་ང་ར་གིས་བལྟ་བ་ཅིན་འདི་ཏེ་ཨ་ཙི་མ་བཏུབ་བཟུམ་ཅིག་ཚོར་མས་ལགས། ཤེས་རིག་ནང་ལས་ཨ་ནི་འདི་ཨ་ཙི་ཅིག་མནོ་བསམ་བཏང་དགོཔ་ཅིག་ཡོད་ལགས། ལགས། ལགས། ད་དྲི་བ་མཇུག་ཅིག་ཞུ་གེ་ལགས་ནཱ་ལུ། ཏེ་ད་རིས་ཏེ་ནཱ་སློབ་དཔོན་གོ་པལ་ཁྱོད་ར་ཕར་ཏེ་རྩི་རང་རྫོང་ཁག་ནང་ལས་སྦེ་ཏེ་འདེམས་ངོ་སྦེ་ཐོན་སྦེ་འབདཝ་ད་ལུ་ད་མི་སེར་ཆ་ཁྱབ་ཀྱི་ཁ་ཐུག་ལས་དང་པ་ཁྱོད་ངོ་ཤེས་དགོ་པས་ལགས། གཉིས་པ་ཏེ་ཁྱོད་ར་ལུ་ཁྱད་ཆོས་ཅིག་ཡང་དགོ་པས་ལགས། ད་མི་སེར་ཚུ་གི་ཁ་ཐུག་ལས་འདི་ནང་ལུ་ཚོགས་རྒྱན་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་ལུ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྱོད་ར་ལུ་ད་ཁྱད་ཆོས་ཅིག་མ་འདྲཝ་ག་ཅི་ཡོད་ག། ནཱ་ལུ་ལྕོགས་གྲུབ་ཅིག་ག་ཅི་བཟུམ་ཅིག་ཡོད་ག། ད་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། མཇུག་ལགས། ད་མ་པ་ལྕོགས་གྲུབ་ཅིག་ཁ་ལྷོདཔ་ད་འདི་ད་ང་ར་གིས་བལྟ་ནི་མེན་པར་མི་སེར་གྱིས་བལྟ་དགོ་པས་ལགས། ལགས། ཏེ་ང་ར་གི་ལྕོགས་གྲུབ་ཨ་ནི་ཨིན་ཟེར་སླབ་པ་ཅིན་འདི་དགེ་རྒན་ཨིན་ལགས། ལགས། ང་ཨ་ནི་ཨིན་ཟེར་གནམ་མེད་ས་མེད་ལེགས་ཤོམ་ཨིན་ཟེར་དགེ་རྒན་ཨིན་ལགས། ལགས། ཏེ་ང་ར་གིས་ཏེ་ལཱ་འགན་ཅིག་འབད་བ་ཅིན་ལས་བྱེདཔ་སྦེ་ཕྱག་ཞུ་སྦེ་ཏེ་མི་སེར་གྱི་གདོང་ཁར་ར་ཕྱག་ཞུ་བ་ལགས། ད་ཁོ་ར་མི་སེར་གྱིས་ཤེས་པ་ལགས། ད་ག་དེ་སྦེ་དཔེ་ཆ་སྟོན་ཡི་ག། ཏེ་མི་སེར་ཁོ་ར་ཨིན་མས་ལགས། ང་བཅས་ཀྱིས་ལན་རྐྱབ་ནི་འདི། ཏེ་དེ་འབདཝ་ད་ད་རེས་ཀྱི་ཐད་ཁར་ལྷོད་པའི་སྒང་ལས་འདི་ང་བཅས་ཏེ་འདེམས་ངོ་སྦེ་ཐོན་ཅི་པ་ལགས། འདེམས་ངོ་སྦེ་ཕུལ་བ་ཅིན་འདི་ད་ང་བཅས་ཀྱི་མི་སེར་གྱིས་འདི་ང་ལུ་འདི་ཚོགས་རྒྱན་གནང་ར་གནང་དགོ་མས་ལགས། ལགས། ཏེ་ཚོགས་རྒྱན་གནངམ་ད་ཏེ་ག་ཅི་བལྟ་དགོཔ་ཅིག་འབད་བ་ཅིན་འདི་ཏེ་ང་གིས་འདི་ཁ་སླབ་ཚུགས་ག་ལགས། གདོང་ཁར་ཐོན་ཚུགས་ག་ལགས། ཏེ་ང་ར་འབད་བ་ཅིན་ལོ་30་དེ་ཅིག་ཁ་གིས་སྦེ་ལྟོ་བཞག་མི་འབད་དོ་པ་ལགས། ལགས། ད་ཨ་ནི་འབདཝ་ད་འདི་ཏེ་ག་དེམ་ཅིག་གིས་ད་ཕར་སྤྱི་ཚོགས་ནང་ཡར་སོང་པ་ཅིན་འདི་ང་ར་འདི་ཁ་གིས་ག་གི་ལས་ག་ནི་མི་ཤེས་ཚུགས་ནི་མས་ལགས། ཏེ་རྫོང་ཁ་འབད་ནི་འདི་ཚུ་འདི་མས། ཨིང་སྐད་འབད་ནི་འདི་སྦེ་ཨིན་པས། ཏེ་ང་བཅས་ཀྱི་བློ་བསམ་ཁ་དགོ་པས་ལགས། ད་རེས་ནངས་པ་འབད་ནི་འདི་བློ་བསམ་ཁ་འདི་ག་ཅི་སྦེ་དགོ་ཟེར་འབད་བ་ཅིན་འདི་སྔོན་མ་གི་ཡིག་ཆ་འདི་ཚུ་འདི་ག་ར་བློ་བསམ་ཁ་ནང་འབད་དོ་པ་ལགས། ལགས། ཏེ་འོ་བློ་བསམ་ཁ་འདི་ང་བཅས་ལྷབ་ནི་མེད་མི་ནུག་པ། ལྷབ་ཞིནམ་ལས་དོ་རུང་སྐད་སྒྱུར་འབད་དགོ་པ་ལགས། སྐད་སྒྱུར་འབདཝ་ད་འདི་མ་པ་ཏེ་གཞན་འདི་ཚུ་གིས་སྦེ་སྐད་ལྷབ་ནི་འདི་ལྷབ་ཚུགས་པས་ལགས། ང་བཅས་ལགས་ཨ་ནཱ་ང་བཅས་ནཱ་པཎྜི་ཏ་འདི་ཚུ་འདུག་པ། དེ་འབདཝ་ད་ཁོ་ར་རྫོང་ཁ་ནང་སྐད་སྒྱུར་འབད་མི་ཚུགས་པས་ལགས། ཏེ་ཁོ་ར་ཨིང་སྐད་ནང་སྐད་སྒྱུར་འབད་མི་ཚུགས་པས་ལགས། ད་ང་འབད་ནི་འདི་ག་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཨ་ནི་འབདཝ་ད་ཏེ་མི་སེར་གྱིས་ལེགས་ཤོམ་སྦེ་མནོ་བསམ་བཏང་ཞིནམ་ལས་ང་ལུ་རྒྱབ་སྐྱོར་འབད་ཚུགས་པ་ཅིན་འདི་ཏེ་འདི་ཅིག་གིས་ཏེ་འདེམས་ངོ་སྦེ་ང་ལུ་བསྐོ་ཚུགས་པ་ཅིན་འདི་ཏེ་ཕར་སྐད་ཁ་སླབ་ནི་དང་ད་ཨ་ནི་འབད་ནི་གི་ཏེ་དཀའ་ངལ་འདི་ག་ནི་ཡང་མེད་ཟེར་ལགས། ལགས་སོ། ད་འདི་དང་གཅིག་ཁར་མི་སེར་ལུ་ག་ཅི་སླབ་མི་ཟེར་འབད་བ་ཅིན་ང་ལུ་གདོང་བལྟ་སྦེ་ཚོགས་རྒྱན་མ་བཙུགས་ལགས། ང་གི་ལྕོགས་གྲུབ་ག་དེ་སྦེ་ཨིན་ན་འདི་བལྟ་ཞིནམ་ལས་ང་ལུ་ལྕོགས་གྲུབ་ལུ་ཚོགས་རྒྱན་བཙུགས་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ད་རིས་ཏེ་ནམ་ང་བཅས་ར་ཏེ་སྤྱི་ལོ་2023གྱི་ཏེ་དང་འདོད་ཅན་གྱི་མི་ངོམ་ཚུ་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་འདི་ཚུ་ཏེ་ང་བཅས་ཀྱིས་ཕུལཝ་ཨིན་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ལགས་སོ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིག་འགོ་དཔོན་གཅིག་དང་ས་ཁམས་ཁྱད་ཆོས་གཅིག། སྣུམ་འཁོར་སྐྱེལ་འདྲེན་འགོ་དཔོན་ལས་རོགསཔ་གཅིག། སྣུམ་འཁོར་ཆུང་བའི་གི་དེད་གཡོགཔ་གཉིས། སྣུམ་འཁོར་བཱས་ཀྱི་དེད་གཡོགཔ་གཅིག། སྣུམ་འཁོར་ཆེ་བའི་གི་དེད་གཡོགཔ་གཉིས། དེ་ལས་སྲུང་རྒྱབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་སྤྱི་ལོ་2023ལོའི་དོན་ལུ་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་གསུམ་པའི་སྤྱི་ཚེས་2ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167དང་ཡང་ཅིན་གློག་འཕྲིན་ཁ་བྱང་wangchu@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་16། པ་ཏྲའི་ནང་12། ཚེམ་དྲུབ་ནང་10། འཐག་བཟོ་ནང་དྲུག། དེ་ལས་ཚེམ་བཟོ་ནང་ལུ་ས་སྟོང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་52ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་20གི་བར་ན་འབད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་གསུམ་པའི་སྤྱི་ཚེས་9དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་ཞུགས་ འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཏེ་ད་རེས་ཕར་གཞུང་གི་སྡོད་ཁྱིམ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་མེན་པར་མི་ག་ར་སྡོད་བཅུག་ནི་ཨིན་མས། དྲང་ཁྲིམས་ལྷན་སྡེ་འདི་གཞུང་འབྲེལ་དུ་ཏེ་ད་རེས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཐ་དད་སྦེ་བཟོ་ནུག། འབྲུག་པའི་རྒྱུག་འགྲོ་རྩེད་མི་ཚུ་གིས་ནེ་ཀོས་ཇུ་ནིར་རྒྱུག་འགྲོ་གི་ཏེ་འགྲན་བསྡུར་གྱི་ནང་ལས་རྟགས་མ་ཚུ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་པས། ད་གནས་ཚུལ་ཁ་གསལ། མི་ཚུ་གིས་ཏེ་ད་ལས་ཕར་ཐིམ་ཕུག་དང་རྒྱལ་ཁབ་ནང་འཁོད་ཀྱི་ཏེ་ས་གནས་ཚུ་ནང་ལས་ཕར་ཁ་སླ་རིན་ཏོག་ཏོ་འབད་མི་གི་ཏེ་སྡོད་ཁྱིམ་ཚུ་ནང་ལུ་སྡོད་ནི་གི་གོ་སྐབས་ཚུ་ཐོབ་ནི་བཟུམ་ཅིག་ཡོདཔ་ཨིན་པས། ཏེ་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དུས་ཅི་སྤྱི་ཟླ་བཞི་པའི་ནང་ལས་གཞུང་གི་སྡོད་ཁྱིམ་ཚུ་ནང་ལུ་མི་ག་ར་ཨིན་རུང་སྡོད་བཅུག་ནི་སྦེ་ཡོད་མི་ལུ་བརྟེན་ཏེ་ཨིན་པས། ཏེ་ད་ལྟོ་ཚུན་ཚོད་གཞུང་གི་སྡོད་ཁྱིམ་ཚུ་ནང་ལུ་ཞི་གཡོགཔ་ཚུ་རྐྱངམ་ཅིག་སྡོད་བཅུག་སྟེ་སྦེ་ཡོདཔ་ཨིན། དེ་དང་གཅིག་ཁར་ལུ་ཏེ་ལས་འཛིན་དེ་གིས་ལོ་10ལྷགཔ་ཅིག་གི་རྒྱབ་ལས་ད་རེས་འགོ་དང་པ་ཁང་གླ་ཚུ་ཡང་བསྐྱར་ཞིབ་འབད་ཡོདཔ་ཨིན་མས། ཁང་གླ་རིན་ཏོག་ཏོ་འབད་མི་སྡོད་ཁྱིམ་ཚུ་ཡང་འོང་འབབ་ཉུང་སུ་འབད་མི་ཚུ་ལུ་དགོཔ་ཐོན་ཏེ་ཡོདཔ་ཨིན་མས། མ་གཞི་གཞུང་གིས་རྒྱལ་ཁབ་ནང་འཁོད་ལུ་ཁང་གླ་རིན་ཏོག་ཏོ་འབད་མི་ཁྱིམ་ཚུ་རྐྱབ་སྟེ་ཡོད་རུང་དེ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་སྡོད་བཅུག་དོ་ཡོདཔ་ཨིན་མས། ཨིན་རུང་ད་རེས་རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ལེགས་བསྒྱུར་འབད་མི་དང་འཁྲིལཝ་ད་གཞུང་གི་སྡོད་ཁྱིམ་ཚུ་སྒེར་སྡེ་ལཱ་འབད་མི་ཚུ་ལུ་ཡང་ཐོབ་ལམ་ཡོདཔ་སྦེ་ཨིན་མས། ཏེ་སྡོད་ཁྱིམ་ཚུ་ཡང་ནང་མི་བཟའ་ཚང་གི་འོང་འབབ་དང་འཁྲིལ་ཏེ་བྱིན་ནི་གི་ལས་རིམ་འདུག། ད་རིམ་བཞིན་དུ་གི་ཁོང་གི་དངུལ་ཕོགས་འདི་ག་དེམ་ཅིག་ཐོབ་ཨིན་ན་འོང་འབབ་ག་དེམ་ཅིག་ཡོདཔ་ཨིན་ན་ད་ཨ་ནི་གུ་གཞི་བཞག་ནི་སྦེ་ཨིན། དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ཨམ་སྲུ་དང་རྨགཔ་གཉིས་ཆ་ར་གིས་ཁོང་གཉིས་ཆ་ར་ལཱ་འབད་དོ་འབདཝ་འདྲཝ་ཅིག་འབད་བ་ཅིན་ཁོང་གཉིས་ཀྱི་ཟླཝ་གཅིག་གི་འོང་འབབ་འདི་ག་དེམ་ཅིག་འདུག་ག་ཨ་ནི་རྩིས་ཁྲ་འདི་སྟོན་ཞིནམ་ལས་ཨ་ནི་དང་བསྟུན་མི་གི་ཏེ་ཁོང་ལུ་ཁྱིམ་འདི་ཏེ་ག་དེ་དབྱེ་རིམ་ག་ཅི་ནང་ཕོགཔ་ཨིན་ན་ཨ་ནི་འཁྲིལ་ཏེ་ང་བཅས་ཁོང་ལུ་སྤྲོད་ནི་གི་ཏེ་ལས་རིམ་འདི་ཨ་ནི་སྦེ་ཡོད་ཞུ་ནི་སྦེ་ཨིན་ལགས། གཞུང་གི་སྡོད་ཁྱིམ་ཚུ་ནང་མི་ཚུ་མཐོ་ཤོས་ར་ལོ་10གྱི་རིང་སྡོད་བཅུག་ནི་ཨིནམ་ད་ད་རེས་ལས་འཛིན་འདི་གིས་ཡོངས་འབྲེལ་བརྒྱུད་དེ་ཐོ་བཀོད་འབད་ནི་གི་ལམ་ལུགས་འདི་བཟོ་བའི་བསྒང་ར་ཡོདཔ་ཨིན་མས། ཏེ་ཡོངས་འབྲེལ་ལམ་ལུགས་འདི་ཡང་དུས་ཅི་སྤྱི་ཟླ་བཞི་པའི་ནང་ལས་ལག་ལེན་འཐབ་ཚུགས་པའི་རེ་བ་འདུག། དེ་དང་གཅིག་ཁར་ད་རེས་ལས་འཛིན་འདི་གིས་ཁང་གླ་བསྐྱར་ཞིབ་འབད་མི་འདི་ཡང་གཞུང་གི་སྡོད་ཁྱིམ་ཚུ་ཡུན་བརྟན་སྦེ་བཞག་ཐབས་ལུ་དམིགས་ཏེ་ཨིན་མས། ཏེ་ད་ལྟོ་ཚུན་ཚོད་ཁང་གླ་ཚུ་ཡང་དངུལ་རྩིས་ལྷན་ཁག་གིས་ཚད་གཞི་བཟོ་ཡོད་མི་དང་འཁྲིལ་ཏེ་ལེན་དོ་ཡོདཔ་ད་དེ་ཡང་ཁྱིམ་རྐྱབ་པའི་སྐབས་ཀྱི་འགྲོ་སོང་ལུ་གཞི་བཞག་སྟེ་མེན་པར་ཁང་མིག་གི་སྦོམ་ཆུང་དང་འཁྲིལ་ཏེ་ཨིན་མས། བེངཀ་འདི་ཚུ་ལས་ཏེ་ལོན་ལེན་ཏེ་གི་སྦེ་རྐྱབ་པའི་གི་ཁྱིམ་འདི་ཚུ་ཡོད་པས། ཏེ་ཨ་ནི་འདི་ཚུ་བལྟ་སྟེ་འབད་བ་ཅིན་ད་ལྟོ་ང་བཅས་ཁང་གླ་བཀལ་མི་འདི་གུ་ཏེ་ཕར་ལོན་ད་ང་བཅས་བཏབ་ནི་འདི་གུ་ཏེ་སྐྱིན་འགྲུལ་ལེན་མི་འདི་ལུ་བདའ་མི་ཟུན་པས་ཟེར་ཞུ་ནི་ཨིན་ལགས། ཨིན་ཏེ་ར་འབད་རུང་ར་མང་ཤོས་ཅིག་གིས་ར་ཁང་གླ་སེང་ད་ནུག་ཟེརཝ་ད་ལུ་རྣམ་རྟོག་ལངམ་མས། རྣམ་རྟོག་འདི་ལང་དགོཔ་ཅིག་མེད་ཨ་ནཱ་ལུ་ལགས། ང་བཅས་ཀྱིས་ད་ལྟོ་མར་ལུ་ད་སྒེར་སྡེ་གི་ཁང་གླ་འདི་བལྟ་སྟེ་འབད་བ་ཅིན་ང་བཅས་ཀྱིས་ད་ལྟོ་ཁང་གླ་སེང་མི་འདི་ལེ་ཤ་གིས་ར་ཏེ་ཉུང་ཟེར་ཞུ་ནི་ཨིན་ལགས། ལེགས་བསྒྱུར་དང་འཁྲིལཝ་ད་གཞུང་གི་སྡོད་ཁྱིམ་ཚུ་ནང་ཞི་གཡོགཔ་ཚུ་རྐྱངམ་ཅིག་མེན་པར་མི་ག་ཨིན་རུང་སྡོད་བཅུག་ནི་སྦེ་ཡོདཔ་ལས་མི་ཚུ་སེམས་དགའ་སྟེ་འདུག། སེ་ལ་རི་འབད་བ་ཅིན་11,000ཐོབ་ལགས། ཏེ་ཨ་ནི་6.5ཁྱིམ་རེནཊ་བཏབ་ཨ་ནི་བཟུམ་ལས་སོ་སོ་འདི་ཚུ་གི་ཏི་རུ་ལྷག་ཅིག་ལུས་མི་གིས་ཁྱིམ་རེནཊ་འབད་ནི་གི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཏེ་གཞུང་གི་ཁྱིམ་ཁང་གླ་ཁེ་ཏོག་ཏོ་སྦེ་གནང་པ་ཅིན་ཏེ་ཕེ་མི་ལི་འདི་ཚུ་ལས་ཆ་རོགས་འབད་ཚུགས་ནི་མས། རང་གི་དོན་ལས་ཨ་ཙི་ཙི་ཤོ་པིང་འདི་ཚུ་རྐྱབ་ཨ་ནི་བཟུམ་འབད་ཚུགས་ནི་མས་ལགས། ད་ལས་ཕར་འདི་ཏེ་གཞུང་གིས་རུང་སྒེར་དང་ཏེ་ང་བཅས་ལས་འཛིན་ནང་ཕྱག་ལཱ་གནང་མི་འདི་ཚུ་ལུ་གནང་ནི་ཟེར་ཨ་ནི་གཞུང་གིས་ཨ་ནི་བཟུམ་གོ་སྐབས་གནང་མི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ང་བཅས་བཟུམ་སྦེ་རུང་ལཱ་ཆུང་ཀུ་འབད་མི་ལགས། འོང་འབབ་ཆུང་ཀུ་ཨིན་མི་ལུ་གནམ་མེད་ས་མེད་ཕན་ཐོགས་ནི་མས་ཟེར། ཏེ་ང་བཟུམ་མེན་པར་ཏེ་རོགས་སྒེར་ནང་ལཱ་འབད་མི་རོགས་པྲའི་ཝེཊ་ནང་ལཱ་འབད་མི་འདི་ཚུ་ཡང་རོགས་ལ་ལུ་རོགས་གོ་ས་སྦོམ་འབད་རུང་ཏོ་ལོབ་ཆུང་ཀུ་ཟ་མི་འདུག་པ། ཏེ་ལགས་ཏོ་ལོབ་ཆུང་ཀུ་ཟ་མི་འདུག། ཏེ་ཁོང་ལུ་ཡང་གནམ་མེད་ས་མེད་ཕན་ཐོགས་ནི་མས་ལགས། ཨ་ནི་ཧའུ་སིང་ཀོ་ལོ་ནི་འདི་ད་ག་ར་ལུ་གོ་སྐབས་ཐོབ་འདྲཝ་འབད་བ་ཅིན་འདི་ཏེ་ག་ར་ལུ་ཕན་ཐོགས་ནི་བཟུམ་ཅིག་འདུག། དེ་ལས་རོགས་ལོ་ཨིན་ཀམ་འདི་ཚུ་ཡོད་མི་འདི་ཚུ་ལུ་ཡང་ཕན་ཐོགས་མས་ལགས་མས། དེ་ལས་ང་བཅས་ད་སེ་བིང་འདི་ཚུ་ཡང་འབད་ཚུགས་ནི་མས་ལགས། ཏེ་ད་ལྟོ་འབད་བ་ཅིན་འདི་ད་ང་བཅས་ཧའུསི་རེནཊ་འདི་ཚུ་ཨ་ཙི་ཙི་གནམ་མེད་ས་མེད་ཨ་ནི་གནམ་མེད་ས་མེད་ཧའི་འདུག་སྨོ་ལགས་ང་བཅས་ནཱ་ཐིམ་ཕུག་ནང་འདི། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་དབང་འདུས་ཕོ་བྲང་དང་བུམ་ཐང་དེ་ལས་ཧཱ་རྫོང་ཁག་ནང་མ་གཏོགས་རྒྱལ་ཁབ་ནང་འཁོད་ལུ་སྡོད་ཁྱིམ་600ལྷགཔ་ཅིག་རྐྱབ་སྟེ་ཡོདཔ་ཨིན་མས། ཏེ་ལས་འཛིན་འདི་གིས་ཐིམ་ཕུག་དང་ཕུན་ཚོགས་གླིང་བསམ་རྩེ་དང་བཀྲ་ཤིས་གཡང་རྩེ་དེ་ལས་ངང་ལམ་ལུ་ཁང་མིག་སྟོང་ཕྲག་ལྷགཔ་ཅིག་འབད་མི་སྡོད་ཁྱིམ་100ལྷགཔ་ཅིག་རྐྱབ་ནི་གི་ལས་འགུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བིམ་སི་ཊེཀ་ཟེར་ཏེ་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིག་གི་དྲི་བ་དྲིས་ལན་གྱི་ཏེ་འགྲན་བསྡུར་འགོ་དང་པ་འགོ་འདྲེན་འཐབ་མི་གི་ནང་ལས་ཤྲི་ལང་ཀ་གིས་ཏེ་སྐུགས་130ཐོབ་སྟེ་སྦེ་རྒྱལ་ཁ་ཐོབ་ཡོདཔ་ཨིན། དེ་ལས་བལ་པོ་གི་སྡེ་ཚན་གྱིས་སྐུགས་87ཐོབ་སྟེ་སྦེ་ཨང་གཉིས་པ་དང་སྐུགས་84སྦེ་ཏེ་རྒྱ་གར་གྱི་སྡེ་ཚན་གྱིས་ཨང་གསུམ་པ་ཐོན་ཡི། ཏེ་དྲི་བ་དྲིས་ལན་གྱི་འགྲན་བསྡུར་དེ་ཡང་ད་རེས་རྒྱལ་ས་ལུ་སྦེ་འགོ་འདྲེན་འཐབ་ཡོདཔ་ཨིན། ཏེ་འགྲན་བསྡུར་འདི་ནང་ལུ་བིམ་སི་ཊེཀ་གི་ཏེ་འཐུས་མི་རྒྱལ་ཁབ་བདུན་གྱི་ནང་ལས་ཏེ་སྡེ་ཚན་རེ་རེ་གིས་གྲལ་ཁར་གཏོགས་ཡོདཔ་ཨིན། ཏེ་འགྲན་བསྡུར་འདི་ཡང་བིམ་སི་ཊེཀ་གིས་ཏེ་གཞི་བཙུགས་འབད་དེ་མི་ལོ་25འཁོར་བའི་གི་དུས་སྟོན་བརྩི་སྲུང་གི་དོན་ལུ་ཏེ་བང་ལ་དེཤ་གི་རྒྱལ་ས་ཌ་ཀ་ལུ་ཡོད་པའི་བིམ་སི་ཊེཀ་གི་ཏེ་དྲུང་ཆེ་ཡིག་ཚང་དང་ཕྱི་འབྲེལ་དང་ཕྱི་ཚོང་ལྷན་ཁག་གཉིས་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། སྤུ་ན་ཁ་སྟོད་བི་ས་རྒེད་འོག་ཏེ་བྱི་ཆུ་ལུམ་ལུ་ཡོད་པའི་ཚོད་བསྲེ་ཁྲོམ་འདི་ཁར་ལུ་ཚོད་བསྲེ་བཙོང་མི་དང་ཏེ་ཉོ་མི་ལེ་ཤ་སྦེ་འཛོམས་དོ་ཡོདཔ་ཨིན་པས། ཏེ་ཚོད་བསྲེ་ཁྲོམ་འདི་གཞུང་ལམ་གྱི་རྩ་བ་ར་འབདཝ་ལས་ཏེ་ཚོང་བཙོང་མི་དང་ཉོ་མི་གཉིས་ཆ་ར་ལུ་སྟབས་བདེ་དྲགས་ཡོདཔ་ཨིན་པས། ཏེ་དེ་འབདཝ་ལས་ས་གནས་འདི་ཁར་ལུ་ཏེ་ཞིང་ལཱ་འབད་མི་ཚུ་ལུ་ཏེ་སོ་ནམ་གྱི་ཐོན་སྐྱེད་ཚུ་ས་གནས་གཞན་ཁར་སྐྱེལ་མ་དགོ་པའི་ཁེ་ཕན་བྱུང་སྟེ་འདུག། ཞིང་ལཱ་འབད་མི་ཚུ་གིས་ཚོད་བསྲེ་ཚུ་ཕྱི་རུ་ལས་གྲ་སྒྲིག་འབད་བཞག་སྟེ་དྲོ་པ་ཚོད་བསྲེ་བཙོང་ས་ལུ་འབག་འོངམ་ཨིན་མས། ཏེ་ཁྲོམ་འདི་ཁར་ལུ་ཚོད་བསྲེ་གིས་མ་དོ་བར་སྒོ་ནོར་གྱི་ཐོན་སྐྱེད་ཚུ་སྦོ་ལོགས་ཁར་ཡོད་པའི་གཡུས་ཚན་ཚུ་ནང་ལས་འབག་འོང་དོ་ཡོདཔ་ད་ནང་འདྲེན་འབད་དེ་ཡོད་པའི་གཡེར་མ་དང་སྒོགཔ་གླ་མེན་ད་ཚུ་ཡང་བཙོང་དོ་ཡོདཔ་ཨིན་མས། དེ་གུ་ཚོད་བསྲེ་བཙོང་མི་ཚུ་ཚོད་བསྲེ་ལང་མ་ཚུགས་པའི་སྐབས་རྩི་རང་གིས་ཚོད་བསྲེ་བཙོང་མི་ཚུ་ལས་ཉོ་སྟེ་སྦེ་བཙོངམ་ཨིན་མས། ས་གནས་འདི་ཁར་ཚོང་ཉོ་མི་ཡང་རྒྱུན་ཆད་མེད་པར་འོངམ་ཨིན་མས། པ་ནཱ་བཙོང་ས་ས་གོ་ཡོད་ཞིནམ་ལས་ཏེ་ནཱ་ཕན་ཐོགས་པས་ལགས། ད་ནཱ་ཏི་རུ་400་500ཅིག་ལས་བརྒལ་མེད་རུང་ཧེམ་ཅུང་ཅོག་སྦེ་འགྱོ་ནི་འདུག་ལགས། ཏེ་ཐིམ་ཕུག་འགྱོཝ་ད་ལུ་ཏེ་པ་ཏི་རུ་སྟོང་ཕྲག་ར་འབད་རུང་ནཱ་ལུ་གླ་ཅིག་བཏོག་དེ་ལས་ག་རི་ཁར་ས་ཅིག་བཏོག་འབད་བའི་སྒང་ལས་དེ་ལས་ང་བཅས་ར་བཟའ་ནི་འཐུང་ནི་ཅིག་བཟའ་ནི་འབད་བའི་སྒང་ལས་ཏེ་ག་ནི་མེད་ལགས། བཟའ་ནི་འདི་ནཱ་ལས་ཐོབ་པས་ལགས། ཏེ་ཐིམ་ཕུག་འགྱོཝ་ད་ཏེ་བཟའ་ནི་མི་ཐོབ་ལགས། ང་བཅས་ཕར་ལས་རྐང་སྟོང་སྦེ་འོངམ་ད་ཨ་ཙི་ཅིག་དུས་ཚོད་འགོརཝ་མ་གཏོགས་ཅིག་ག་རི་ཡོད་མི་འདི་ཚུ་འདི་ནཱ་འབག་འོངམ་ཅིག་ནཱ་སྤྲོདཔ་ཅིག་ལོག་འགྱོ་ཆོག་ཆོག་ར་ཨིན་ལགས། ད་བཙོང་མ་ཚུགས་པས་ལོ་ཏེ་ནཱ་ད་ག་ཅི་ལོ་ཨ་ནི་འབད་ནི་གི་དཀའ་ངལ་ག་ནི་ཡང་མེད་ཟེར་ཞུ་དོ་ལགས། ཧེ་མ་འདི་འབདན་ཏེ་ང་བཅས་བཙོང་ས་ས་གོ་མེད། ཏེ་ཚོད་བསྲེ་ཐོན་རུང་ཡང་ཏེ་བཙོང་ས་ས་གོ་མེད་པའི་སྒང་ལས་ལམ་བདའ་བཙོང་དགོ། ཏེ་ལམ་བདའ་བཙོངམ་འདི་དེ་ལས་འཕྲལ་འཕྲལ་སྐབས་བཙོང་ཚུགས་པས། འཕྲལ་འཕྲལ་སྐབས་བཙོང་མ་ཚུགས། ཏེ་ཨ་ནི་འབདཝ་ད་ཏེ་གནམ་མེད་ས་མེད་ཏེ་དཀའ་ངལ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན། ཚོང་བཙོང་མི་ཚུ་དང་འཁྲིལ་བ་ཅིན་ཚོང་ཉོ་མི་ཚུ་གིས་ས་གནས་དེ་ཁ་ལས་ཐོན་མི་ཚོད་བསྲེ་ཚུ་ར་གདམ་ཁ་རྐྱབ་མས་ཟེར་བཤད་ཅི། ཅི་རེ་ནཱ་གི་ར་དྲག་པས་ལགས། མ་གི་འདི་ཚུ་འདི་ད་རིས་འབག་འོང་ནངས་པ་བཟུམ་ཅིག་ལས་རུལ་འོང་མས། ཏེ་ད་ལྟོ་འདི་ང་བཅས་ར་རོགས་ནཱ་གི་འདི་ར་པུ་ར་ཧམ་ཐང་སྦེ་རོགས་ནཱ་ར་ཐོབ་པས་ད་ལྟོ་འདི། ཉོ་མི་འདི་ཚུ་གིས་ནཱ་གི་འདི་ར་གདམ་ཁ་རྐྱབ་དོ་ལགས། རོགས་མ་གི་འདི་འབག་མི་བཏུབ་པས། རོགས་ཀྱིས་སྨན་བཏབ་མས་ལོ་ག་ཅི་མས་ལོ་ཟེར་རོགས་ཀྱིས་འབག་མི་བཏུབ་པས་ལགས། ནཱ་གི་འདི་ར་འབད་བ་ཅིན་རོགས་དྲོ་པ་འབག་འོང་ཕྱི་རུ་ལས་ཨ་ཙི་བཟོ་འོང་མས་ལགས་ང་བཅས། བྱི་ཆུ་ལུམ་ཚོད་བསྲེ་ཁྲོམ་ཁ་ལུ་ཚོང་ལཱ་ལེགས་ཤོམ་སྦེ་འགྱོ་དོ་ཡོདཔ་ལས་ས་གནས་དེ་ནང་ཞིང་ལཱ་འབད་མི་ཚུ་གིས་ཡང་ཐོན་ཤུགས་ཡར་སེང་འབད་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ལ་ལུ་གིས་འདི་གནམ་མེད་ས་མེད་སེམས་ཤུགས་བསྐྱེད་དེ་གནམ་མེད་ས་མེད་སྤྲོ་བ་བྱུང་སྟེ་ཏེ་ད་སབ་ཇི་འདི་ང་བཅས་བཙོང་མ་ཚུགས་པ་འདི་མ་པ་ལས་མིན་འདུག། ཏེ་བཙོང་ཚུགས་ར་ཚུགས་པས་ཟེར། ཏེ་ལ་ལུ་འདི་གནམ་མེད་ས་མེད་རོགས་ལཱ་འབད་ནི་གི་གནམ་མེད་ས་མེད་སྤྲོ་བ་བྱུང་སྟེ་ཏེ་ཧེང་སྐལ་སབ་ཇི་ལང་དོ་གཉིས་ཀྱིས་ལ་ལུ་གསུམ་བཀལ་གསུམ་གྱིས་བཞི་བཀལ་ཨ་ནི་སྦེ་མངམ་མངམ་འབད་མི་ལེ་ཤ་ཐོན་མས་ལགས། ང་བཅས་ར་ཏེ་ཅོག་ཅོག་ཅིག་འབད་དོ་ལགས། ཏེ་སེམས་ཅིག་ཁ་ལས་མི་ཐོབ་པས་ལགས། ན་ཧིང་གཞེས་ཧིང་དང་ཕྱདཔ་ད་གནམ་མེད་ས་མེད་ང་བཅས་སྤྲོ་བ་སྐྱེས་ཏེ་ཡོད་ར་ཡོད་ལགས། ཧེ་མ་གི་འབདན་ཏེ་ཚོགས་ཐོག་དང་ཉིནམ་གཅིག་ཉོ་ལས་ལཱ་ཁག་ཡོད་ལགས། ད་ཏེ་སྡོད་ས་ར་ཏེ་ཏི་རུ་པི་ཙ་སྦེ་ཐོབ་འདི་གིས་ཁྱིམ་ནང་མནོ་མི་འདི་ག་ཅི་ར་འབད་རུང་གྲུབ་ཚུགས་པས་ལགས། ད་རེས་ཚོད་བསྲེ་ཁྲོམ་འདི་ཁར་ཨ་རྟག་ར་ཚོད་བསྲེ་བཙོང་མི་100ལྷགཔ་ཅིག་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་14འགྲོ་སོང་བཏང་སྟེ་སྦེ་རྐྱབ་ཡོད་མི་ཁང་ཚན་28ཡོད་མི་བྱི་ཆུ་ལུམ་ཚོད་བསྲེ་ཁྲོམ་འདི་ཡང་ན་ཧིང་སྤྱི་ཟླ་བདུན་པའི་ནང་སྒོ་འབྱེད་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། དྲང་ཁྲིམས་ལྷན་སྡེ་འདི་འབྲུག་གི་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་2022ཅན་མ་དང་འཁྲིལ་ཏེ་ད་རིས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཐ་དད་སྦེ་བཟོ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ཏེ་དྲང་ཁྲིམས་ལྷན་སྡེ་ནང་ཕྱག་ཞུ་བའི་བསྒང་ཡོད་མི་ཞི་གཡོགཔ་400་ཡོད་ས་ལས་ཏེ་ཁོང་དག་པ་ཅིག་རྐྱངམ་ཅིག་གིས་ཞི་གཡོག་གི་ནང་ར་ཕྱག་ཞུ་ནི་གི་ཏེ་གདམ་ཁ་རྐྱབ་སྟེ་ཡོདཔ་ཨིན་མས། བཀྲ་ཤིས་སྒང་རྫོང་ཁག་བདག་སྐྱོང་གིས་ཏེ་རྫོང་ཁག་འདི་ནང་ལུ་ཚོད་བསྲེ་བཙོང་མི་ཚུ་གི་དོན་ལས་གཟའ་ཟླཝ་གི་ཚེ་ཏེ་ཚོད་བསྲེ་བཙོང་ནི་གི་ས་གོ་ཅིག་སྒོ་ཕྱེ་སྟེ་འདུག། ཏེ་ས་གནས་ཀྱི་ཐོན་སྐྱེད་བཙོང་ས་གི་ས་གོ་འདི་ཡང་ཏེ་ཁྲོམ་གྱི་སྣུམ་འཁོར་བཞག་ས་གི་ས་གོ་ནང་ལུ་ངོས་འཛིན་འབད་དེ་ཡོདཔ་ད་ས་གོ་འདི་ཡང་ཏེ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁ་ལས་ལག་ལེན་འཐབ་ནི་འགོ་བཙུགས་ནུག། གཟའ་ཟླཝ་གི་དྲོ་པ་ཨ་རྟག་ར་རྒེད་འོག་སོ་སོ་ནང་ལས་ཞིང་ལཱ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་བཙོང་པར་བཀྲ་ཤིས་སྒང་ཁྲོམ་ཁར་འོང་དོ་ཡོདཔ་མ་ཚད་མོང་སྒར་དང་བཀྲ་ཤིས་གཡང་རྩེ་རྫོང་ཁག་ཚུ་ནང་ལས་ཡང་འོང་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ས་གོ་འདི་ནང་ལས་ཚོད་བསྲེ་དང་ཤིང་འབྲས་དེ་ལས་སྒོ་ནོར་གྱི་ཐོན་སྐྱེད་ཚུ་བཙོངམ་ཨིན་མས། རྫོང་ཁག་བདག་སྐྱོང་གིས་ས་གོ་ངོས་འཛིན་འབད་མི་འདི་ཡང་ཞིང་ལཱ་འབད་མི་ཚུ་ལུ་ནང་འཁོད་ལས་ཐོན་པའི་ཚོད་བསྲེ་གི་ལཱ་ཚུ་འབད་ནི་ནང་སེམས་ཤུགས་བྱིན་ཐབས་ལུ་ཨིན་མས། ཧེ་མ་འབད་བ་ཅིན་ས་གོ་ཅིག་ངོས་འཛིན་འབད་དེ་མེད་ནི་འདི་གིས་ཐོན་སྐྱེད་ཚུ་མི་ག་ཏེ་སྤུངས་ས་ལུ་བཙོང་དོ་ཡོདཔ་ལས་སྟབས་མ་བདེཝ་ཐོན་ནི་ཡོད། ཨིན་རུང་ད་རེས་ས་གོ་ཅིག་ངོས་འཛིན་འབད་མི་འདི་གིས་ཕན་སྦོམ་སྦེ་ར་ཐོགས་པས། ད་རེས་ས་གོ་འདི་སྦོམ་སྦེ་ར་ཡོདཔ་ལས་སྟབས་བདེ་ར་བདེ་བས། ང་གིས་ཚོད་བསྲེ་ཚུ་ཚོད་བསྲེ་བཙོང་སའི་ས་གོ་ནང་ལས་བཙོང་ནི་ཡོད། ཨིན་རུང་འདི་ནང་ལས་ཚོང་འབྲེལ་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས། ད་རེས་ས་གོ་ཅིག་ངོས་འཛིན་འབད་མི་འདི་གིས་ཐོན་སྐྱེད་ག་ར་བཙོང་ཚུགསཔ་ལས་སྟབས་བདེ་ཏོག་ཏོ་འདུག། ཏེ་ང་བཅས་ཆ་ཁྱབ་ཧེ་མ་བཟུམ་སྦེ་བདའ་ཡང་མི་བཏང་པས། ཏེ་ཞིང་ལཱ་འབད་མི་ཚུ་གིས་ཐབས་ལམ་དེ་སྦེ་སྟོན་མི་ལུ་དགའ་ཚོར་བསྐྱེད་དོ་ཡོད་རུང་ཚོད་བསྲེ་ཚུ་ཧོ་ཆོབ་ཆོབ་སྦེ་བཞག་ནི་གི་དོན་ལས་གནས་སྐབས་ཀྱི་ཁྱིམ་ཅིག་རྐྱབ་པ་ཅིན་སྟབས་བདེ་ནི་མས་ཟེར་བཤད་ཅི། ད་རེས་ས་གོ་ཅིག་ངོས་འཛིན་འབད་མི་འདི་གིས་ཞིང་ལཱ་འབད་མི་ཚུ་ལུ་ཕན་ཐོགས་པས། ཨིན་རུང་ཁྱིམ་ཅིག་མེད་ནི་འདི་གིས་གནམ་བྱཱར་ལུ་སྟབས་མ་བདེཝ་ཐོནམ་མས། མ་གཞི་མ་ཎི་དུང་འཁོར་གྱི་རྩ་བར་ས་གོ་ཅིག་ཡོད་རུང་འདི་ནང་ལུ་ང་བཅས་ག་ར་མི་ཤོང་པས། གནས་སྐབས་ཀྱི་ཁྱིམ་ཅིག་ཡོད་པ་ཅིན་གནམ་བྱཱར་ལུ་སྟབས་བདེ་ནི་མས། དེ་མེན་པ་ཅིན་ཉི་མའི་དྲོད་ཀྱིས་སྦེ་ཚོད་བསྲེ་ཚུ་སྐམ་དོ་ཡོདཔ་མ་ཚད་ཆརཔ་གིས་ཡང་མེདཔ་བཏངམ་མས། འདི་ལུ་རྫོང་ཁག་བདག་སྐྱོང་གིས་བཀོད་མི་ནང་ས་གོ་འདི་ལག་ལེན་འཐབ་མི་ཞིང་ལཱ་འབད་མི་གི་གྱངས་ཁ་དང་འཁྲིལ་ཏེ་ཁོང་གི་ཁ་ཐུག་ལས་གནས་སྐབས་ཀྱི་ཁྱིམ་རྐྱབ་ནི་གི་འོས་འབབ་ཚུ་བཏང་འོང་ཟེར་ཨིན་མས། མ་གཞི་བཀྲ་ཤིས་སྒང་ཁྲོམ་ཁར་ཚོད་བསྲེ་བཙོང་སའི་ས་གོ་ཅིག་རྐྱབ་སྟེ་ཡོད་རུང་ཞིང་ལཱ་འབད་མི་ཚུ་གིས་ཁོང་རའི་ཐོན་སྐྱེད་ཚུ་འཁོར་ལམ་བདའ་སྟེ་བཙོང་ནི་ལུ་གདམ་ཁ་རྐྱབ་དོ་ཡོདཔ་ལས་ས་གོ་འདི་ལག་ལེན་མི་འཐབ་དོ་ཡོདཔ་ཨིན་མས། ཨིན་རུང་ས་གོ་འདི་དུས་ཨ་རྟག་ར་ཚོད་བསྲེ་བཙོང་སྡོད་མི་ཚུ་གིས་ལག་ལེན་འཐབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་རྩིས་ཏེ་སྦེ་ཏེ་གཞན་མི་ཁྲོམ་ཚུ་ནང་ལུ་འགྲུལ་འཕྲིན་གྱི་རྒྱུན་ལམ་5Gགི་ཏེ་ཞབས་ཏོག་ཚུ་སྤྱོད་དོ་ཡོད་རུང་རྒྱལ་ཁབ་ཀྱི་ས་ག་ཁ་གི་ཁུག་ཚུ་ནང་ལས་ཕར་ཏེ་ཡོངས་འབྲེལ་གྱི་རྒྱུན་ལམ་འདི་བརྟན་ཏོག་ཏོ་ཅིག་རྩ་ལས་མེདཔ་ཨིན་པས། ཏེ་ཡོངས་འབྲེལ་གྱི་རྒྱུན་ལམ་ལེགས་ཤོམ་མེདཔ་ལས་དར་དཀར་ན་གི་སེན་ཀོསཊ་ཁྲོམ་ཁ་ལུ་ཏེ་ཚོང་རྐྱབ་མི་ཚུ་གིས་དངུལ་ཁང་གི་འགྲུལ་འཕྲིན་རིམ་ལུགས་ཚུ་ལག་ལེན་མི་འཐབ་དོ་ཡོདཔ་ཨིན་པས། ཏེ་ཁྲོམ་འདི་ཁར་སྡོད་མི་ཚུ་གིས་སླབ་མི་ནང་འབྲུག་བརྒྱུད་འཕྲིན་དང་ཏེ་བཀྲ་ཤིས་གསལ་གཉིས་ཆ་ར་གི་ཏེ་རྒྱུན་ལམ་ཚུ་བརྟན་ཏོག་ཏོ་ཅིག་མེད་ཟེར་བཤད་ཅི། ཨ་ནི་འདི་གཙང་ཁ་རྒེད་འོག་ནང་སུན་ཀོཤ་ཆུ་མཐའམ་བདའ་སྟེ་ཡོད་པའི་སུན་ཀོཤ་ཁྲོམ་ཨིན། ཁྲོམ་འདི་ཁར་སྡོད་མི་ཚུ་འགྲུལ་འཕྲིན་དང་ཡོངས་འབྲེལ་གྱི་རྒྱུན་ལམ་བརྟན་ཏོག་ཏོ་ཅིག་ཐོབ་མ་ཚུགས་པར་ཡུན་རིངམོ་སྦེ་ར་སོང་ནུག། ཁྲོམ་ཁ་ལུ་སྡོད་མི་ཚོང་རྐྱབ་མི་དང་ཟ་ཁང་བཙུགས་མི་ཚུ་གིས་སླབ་མི་ནང་ཁོང་གི་ཚོང་ལཱ་འདི་ལེགས་ཤོམ་འགྱོ་ནིའི་དོན་ལུ་འགྲུལ་འཕྲིན་གྱི་རྒྱུན་ལམ་བརྟན་ཏོག་ཏོ་ཅིག་དགོཔ་ཁག་ཆེ་བས་ཟེར་བཤད་ཅི། དེ་རུ་ཀེཤ་མེད་པར་ཏེ་ཨེམ་བུ་འབད་ཏེ་ཨེམ་བུ་འབདཝ་ད་ལུ་ང་བཅས་ཀྱི་ད་ནེཊ་ཝརཀ་འདི་ཏེ་མ་པ་ར་བདའ་མི་ཟུན་མས། བཀྲ་ཤིས་ཀྱིས་འབད་རུང་བི་གིས་འབད་རུང་ར་ཏེ་མ་པ་བདའ་མ་ཟུན་པར་ཏེ་ཚོང་འཆམ་ཅིག་འོང་མི་འདི་ཚུ་ཏེ་ལོག་སྟེ་ཨ་ནི་ནེཊ་གིས་མ་བཏུབ་པར་འབད་ཞིནམ་ལས་ཏེ་ལོག་འདི་ར་ཏེ་ཨ་ནི་ལོག་འགྱོ་དགོཔ་ཐོན་མི་ཏེ་ཚོང་ག་ནི་ཡང་ནཱ་བཀོ་བཞག་སྦེ་ཏེ། ལོ་གཅིག་གི་འདི་གདོང་མ་ཨ་ནི་ཏི་རུ་ཁལ་གཅིག་གི་ཟ་རུང་ཡང་ཨེམ་བུ་རྐྱབ་སྡོདཔ་མས་ཏེ། ཏེ་ང་འདི་གདོང་མ་འདི་ད་ཨེམ་བུ་མི་རྐྱབ། ད་ང་གདོང་མ་ད་པ་ནི་ལག་པར་ལེན་ལེན་ཏེ་ཁོ་སྦེ་ཨ་ནི་རོགས་ལུ་ལེན་ནི་གི་ལོག་ཤུལ་ལས་ལེན་ནི་གི་ཨ་ནི་ཡང་མི་ཐོན་མས། ད་ང་དེ་སྦེ་འབད་མ་ད་ཟེར་སླབ་སྦེ་ང་འདི་རྒྱུན་སྦེ་བྱུང་མི་པ་ནི་གདོང་མ། ཏེ་ཁ་ལུ་ཕོན་རྐྱབ་རུང་ང་བཅས་ནཱ་འོང་མི་བཏུབ་པས། དེ་མེད་པ་ནི་སྦེ་ཏེ་ང་བཅས་མེད་པ་ཏེ། དེ་ལུ་རེ་ལྟ་མ་འོངམ་ད་འདི་ཁྱོད་ཕོན་ཐུག་ར་མི་ཐུབ་པས་ཟེར་སླབ་མས་པ། དེ་སྦེ་ང་བཅས་འདི་མ་བཏུབ་པར་དེ་རེ་ཅིག་ཁམས་འདི་མི་འོང་མས་པ་དེ་རིང་། ཏེ་གཟུགས་པོ་འདི་ཚུ་ག་ཡང་ཚ་ཚ་སྦེ་སྦེ་དེ་ལས་འདི་ཨེམ་བུ་འབད་རནམ་ད་ལུ་ནེཊ་མེད་པ་ལགས། ཨ་ནི་གིས་གནམ་མེད་ས་མེད་དཀའ་ངལ་འདུག་ལགས་ང་བཅས་ནཱ་འདི། དེ་ལས་ཨེམ་བུ་མེད་ནི་འདི་གིས་མི་ཚོང་ཡོད་མི་འདི་ཚུ་སྐྱོན་སོང་ཅིག་འདུག་པ་ལགས། ག་ཡང་ད་ནཱ་ཨེམ་བུ་འབད་ནི་འདི་གིས། ཨ་ནི་འབདཝ་ད་ལུ་ ཨེམ་བབ་མེད་ནི་འདི་གིས་ཏེ་ལོག་ཅི་ར་ཡར་འགྱོཝ་མས་མི་འདི་ཚུ། ནེ་ཊི་ཝརཀ་འདི་ཚུ་ཡང་ད་ནཱ་ཁྱིམ་ནང་ཟེར་ར་མ་པ་ལས་བདའ་མི་ཚུགས་མས་ཟེར་ཞུ་ནི་ལགས། ས་གོ་ཅིག་ལུ་ཅིག་ཕར་ང་བཅས་ཨ་ནི་ཕོན་ཀོལ་ཨེམ་བབ་རྐྱབ་དགོཔ་ཐོན་པ་ཅིན་ཕར་ཟམ་ནང་འགྱོ་སྦེ་ཏེ་འབད་དགོ་པས། དེ་སྦེ་འགྲུལ་འཕྲིན་གྱི་རྒྱུན་ལམ་སྒྲིང་སྒྲི་ཐོབ་མ་ཚུགས་མི་འདི་ཡང་ཁྲོམ་གྱི་ས་ཆའི་གནས་སྟངས་ལས་བརྟེན་ཏེ་ཨིན་མས། ཏེ་ཁྲོམ་འདི་ཁར་ཡོངས་འབྲེལ་གྱི་རྒྱུན་ལམ་འདི་རྩི་རང་ལུ་ཡོད་པའི་འབྲུག་བརྒྱུད་འཕྲིན་གྱི་ཡིག་ཚང་གིས་བལྟ་དོ་ཡོདཔ་ད་དེ་བཟུམ་མའི་སྟབས་མ་བདེཝ་ཡོད་པའི་སྐོར་ལས་ཡིག་ཚང་འདི་གིས་ཧ་གོཝ་ཨིན་མས། རྩི་རང་ལུ་ཡོད་པའི་ཡིག་ཚང་འདི་ནང་ལས་འགོ་དཔོན་ཅིག་གིས་སླབ་མི་ནང་འགྲུལ་འཕྲིན་གྱི་ཀཝ་ཅིག་ལྷོང་ནིའི་དོན་ལས་ས་གོ་ཅིག་ངོས་འཛིན་འབད་དེ་ཡོད་ཟེར་ཨིན་མས། ཏེ་ཀཝ་འདི་ལྷོང་སྟེ་འཕྲུལ་ཆས་ཚུ་བཙུགས་ཚར་ཞིནམ་ལས་སུན་ཀོཤ་ཁྲོམ་གྱིས་མ་དོ་བར་རྩི་རང་དང་དབང་འདུས་ཀྱི་གཞུང་ལམ་དང་ལྕང་སྐྱ་དང་བསེ་རུ་ཊར་ལུ་སྡོད་མི་ཚུ་གིས་ཡང་འགྲུལ་འཕྲིན་གྱི་རྒྱུན་ལམ་བརྟན་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། དེ་དང་གཅིག་ཁར་བཀྲ་ཤིས་གསལ་ནང་ལས་འགོ་དཔོན་ཅིག་གིས་སླབ་མི་ནང་སུན་ཀོཤ་ཁྲོམ་ཁར་རྒྱུན་ལམ་དང་འབྲེལ་བའི་སྟབས་མ་བདེཝ་མེད་ཟེར་བཤད་ཅི། ད་རུང་འགོ་དཔོན་དེ་གིས་སླབ་མི་ནང་བཀྲ་ཤིས་གསལ་གྱི་གཙང་ཁ་རྒེད་འོག་ནང་འགྲུལ་འཕྲིན་གྱི་ཀཝ་ཅིག་ཡོད་ཟེར་ཨིན་མས། ཨིན་རུང་འགོ་དཔོན་དེ་གིས་བཤད་མི་ནང་རྒྱུན་ལམ་ཐོབ་མ་ཚུགས་པའི་སྟབས་མ་བདེཝ་རེ་ཡོད་པ་ཅིན་བཀྲ་ཤིས་གསལ་གྱིས་སེལ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་བསྡུ་ལེན་འབདཝ་ཨིན། ད་རེས་འབྲུག་པའི་རི་མོ་མཁནམ་60་དེ་ཅིག་གིས་ཏེ་རི་མོ་མ་འདྲཝ་ཚུ་ཐིམ་ཕུག་ཁས་བླངས་རི་མོ་སྡེ་ཚན་གྱི་ནང་ལུ་འགྲེམས་སྟོན་འབད་དོ་ཡོདཔ་ཨིན་པས། ཏེ་རི་མོ་འདི་ཚུ་ཡང་ནད་ཡམས་ཐོན་པའི་གི་ཤུལ་ལུ་འགོ་དང་པ་འགོ་འདྲེན་འཐབ་མི་White Canvas Bhutan Art Competition གི་དོན་ལུ་ཨིན་པས། ཏེ་འགྲན་བསྡུར་འདི་ནང་ལས་White Canvas Thailand གིས་འབྲུག་གི་ཐིམ་ཕུག་ཁས་བླངས་རི་མོ་སྡེ་ཚན་དང་གཅིག་ཁར་ལུ་མཉམ་འབྲེལ་འབད་དེ་རིག་རྩལ་ཅན་གྱི་རི་མོ་མཁནམ་ཚུ་འཛམ་གླིང་ནང་ལུ་ཡོངས་གྲགས་ཐོན་ནི་གི་གོ་སྐབས་བྱིན་ནི་ལུ་དམིགས་གཏད་བསྐྱེདཔ་ཨིན་མས། ཨ་ནི་ཚུ་ཡང་འབྲུག་པའི་རི་མོ་མཁནམ་ཚུ་གིས་བྲིས་ཏེ་ཡོད་མི་རི་མོ་མ་འདྲཝ་ཚུ་ཨིནམ་ད་འདི་ཚུ་ཧེ་མ་འགྲེམས་སྟོན་འབད་ར་མ་འབདཝ་ཨིན་མས། རི་མོ་ཚུ་ཐོ་བཀོད་འབད་ནི་འདི་ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་ཡོདཔ་ད་རི་མོ་ཚུ་ཡང་ཐའི་ལེནཌ་གི་White Canvas Studio དང་ཐིམ་ཕུག་གི་ཁས་བླངས་རི་མོ་སྡེ་ཚན་གྱིས་དབྱེ་ཞིབ་འབད་ཡོདཔ་ཨིན་མས། དབྱེ་ཞིབ་ཀྱི་གྲུབ་འབྲས་ཚུ་ཤུལ་མའི་ཟླཝ་ནང་འགྲེམས་སྟོན་མཇུག་བསྡུཝ་དང་འབྲེལ་གསལ་བསྒྲགས་འབད་ནི་ཨིནམ་ད་དེ་སྒང་མི་རྒན་ཤོས་དང་ཨ་ལུའི་དབྱེ་ཁག་ནང་ལས་དྲག་ཤོས་ཐོན་མི་ལྔ་ལྔ་ལུ་དངུལ་ཅོང་གི་གསོལ་རས་ཚུ་བྱིན་ནི་གི་ལས་རིམ་འདུག། When such opportunities are given, when such sponsors come in. དེ་བཟུམ་མའི་གོ་སྐབས་བྱིན་དེ་དང་བསྟུན་པའི་རྒྱབ་སྐྱོར་འབད་མི་ཚུ་འོངམ་ད་ལུ་ང་བཅས་ཀྱིས་ཡང་རིག་རྩལ་མ་འདྲཝ་སྟོན་ཚུགས་པས། དེ་ནང་ལུ་ཨ་ལུ་ལེ་ཤ་འོངམ་མ་ཚད་ཁོང་རའི་རིག་རྩལ་དང་ལྕོགས་གྲུབ་ཚུ་སྟོན་ཏེ་ཁོང་རའི་སེམས་ཁམས་ཡང་བདག་འཛིན་འབད་ཚུགས་པས། They can use their creative side and they can take care of their mental health. ホワイトキャンバスはアジアの子どもたちが一人一人多くのアートを ལས་འགུལ་གྱི་དམིགས་དོན་ཡང་ན་གཞོན་ཚུ་ལུ་ཁོང་རའི་རིག་རྩལ་ཚུ་སྟོན་ཏེ་སེམས་ཁར་ཡོད་མི་ཚུ་རི་མོ་གི་ཐོག་ལས་ཤེས་ཚུགས་པའི་གོ་སྐབས་བྱིན་ཏེ་ལྕོགས་གྲུབ་ཡོདཔ་སྦེ་བཟོ་ནི་འདི་ཨིན། ཁོང་ཆ་ཁྱབ་རི་མོ་བྲིས་ཏེ་ཁོང་རའི་འཚོ་བ་སྐྱོང་ཚུགསཔ་སྦེ་བཟོ་ནི་གི་དམིགས་གཏད་ཨིན། 絵の具買えない子たちもいますけども、その子たちにも མི་མང་གི་དོན་ལུ་རི་མོ་ཚུ་ཡང་གཟའ་ཉིམ་ལས་འགྲེམས་སྟོན་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་པའི་རྒྱུག་འགྲོ་རྩེད་མི་ཏེ་13གྱིས་བལ་པོ་ལུ་འགོ་འདྲེན་འཐབ་ནི་ཨིན་མི་གནས་སྐོར་རྒྱུན་གནས་རྒྱུག་འགྲོ་གི་ཏེ་འགྲན་བསྡུར་གྱི་ནང་ལུ་གྲལ་ཁར་གཏོགས་ནི་གི་དོན་ལས་ད་རེས་ཐིམ་ཕུག་ལུ་ཏེ་སྦྱོང་བརྡར་ཚུ་འབད་བའི་སྒང་འདུག། ཏེ་ཁོང་ཆ་ཁྱབ་ལུ་སྦྱོང་བརྡར་དེ་འབྲུག་པའི་རྒྱལ་ཡོངས་ཀྱི་སློབ་སྟོན་པ་དང་ཇ་པཱན་གྱི་ཏེ་སློབ་སྟོན་པ་ཚུ་གིས་བྱིན་དོ་ཡོདཔ་ད་ཏེ་འགྲན་བསྡུར་དེ་ཤུལ་མའི་ཟླཝ་ནང་ལུ་འགོ་འདྲེན་འཐབ་ནི་ཨིན་མས། སྐྱེས་ལོ་11ལས་18ཀྱི་བར་ན་འབད་མི་འབྲུག་པའི་རྒྱུག་འགྲོ་རྩེད་མི་ཚུ་ཡང་ཧེ་མའི་ཟླཝ་ནང་འགོ་འདྲེན་འཐབ་མི་འགྲན་བསྡུར་དང་ན་ཧིང་འགོ་འདྲེན་འཐབ་མི་རྒྱུག་འགྲོ་གི་ལས་རིམ་ནང་ལེགས་ཤོམ་སྦེ་རྩེད་འགྲན་འབད་མི་ལུ་གཞི་བཞག་སྟེ་གདམ་ཁ་རྐྱབ་ནུག། ཏེ་ཁོང་ཆ་ཁྱབ་ཀྱིས་སྦྱོང་བརྡར་ཚུ་འབད་དེ་ད་རིས་འབདཝ་ད་ཟླཝ་ཡང་ལང་དོ་ཡོདཔ་ཨིན་མས། སློབ་སྟོན་པ་གོངམ་ཚུ་གིས་སླབ་མི་ནང་སྦྱོང་བརྡར་འདི་ཡང་རྩེད་འགྲན་པ་ཚུ་གིས་རྒྱལ་སྤྱིའི་འགྲན་བསྡུར་གྱི་སྒྲིག་གཞི་དང་ལམ་ལུགས་ཚུ་གི་སྐོར་ལས་གོམས་འདྲིས་ཚུད་བཅུག་ཐབས་ལུ་ཨིན་ཟེར་བཤད་ཅི། ད་རུང་སློབ་སྟོན་པ་ཚུ་དང་འཁྲིལཝ་ད་རྩེད་འགྲན་པ་ཚུ་ལུ་རྒྱལ་སྤྱིའི་འགྲན་བསྡུར་ཚུ་ནང་གྲལ་ཁར་གཏོགས་ཡོད་པའི་ཉམས་མྱོང་མེད་རུང་གསེར་གྱི་རྟགས་མ་ཚུ་ཐོབ་ནི་གི་འོས་འབབ་ཡོདཔ་ཨིན་མས། Just they are improving not only the senior class. དབྱེ་ཁག་ག་རའི་ནང་ཁོང་ཆ་ཁྱབ་ཡར་དྲག་འགྱོ་སྟེ་ཡོད། ཁོང་གི་རྒྱུག་འགྲོ་རྩེད་ཐངས་འདི་ཇ་པཱན་གྱི་རྒྱུག་འགྲོ་རྩེད་ཐངས་དང་གཅིག་ཁར་ཅོག་ར་འཐད། ཁོང་ཆ་ཁྱབ་ཀྱིས་ད་རེས་རྩེད་འགྲན་འབད་དོ་བཟུམ་སྦེ་ར་འབད་བ་ཅིན་གསེར་གྱི་རྟགས་མ་ཐོབ་ནི་མས། ཨིན་རུང་ཡིབ་ཅིག་ཁོང་ག་ར་རྒྱལ་སྤྱིའི་འགྲན་བསྡུར་ནང་གྲལ་ཁར་གཏོགས་ནི་དེ་གིས་ད་རེས་འགོ་དང་པ་འབདཝ་ལས་གྲུབ་འབྲས་ཐོབ་དོ་འོང་ཟེར་མནོཝ་མས། Competition, tournament. So I think they will be nervous. དེ་དང་གཅིག་ཁར་རྩེད་འགྲན་པ་ཚུ་གིས་སླབ་མི་ནང་སྦྱོང་བརྡར་འདི་ལས་བརྟེན་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་གི་དོན་ལས་ཁོང་རའི་གཟུགས་སྟོབས་ཚུ་སྒྲིང་སྒྲི་སྦེ་བཞག་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ཕར་འགྱོ་ནི་འབདཝ་ད་པྲའུཌ་ཕིལ་འབད་མས། དེ་ལས་ཕར་འགྱོ་སྦེ་ཏེ་ཨ་ཙི་ཙི་པྲེཀ་ཊིས་ལེགས་ཤོམ་ཚུ་ཐོབ་དོ་མནོ་རེ་བ་ཡོད། དེ་ལས་གོལཌ་མེ་ཌལ་འབག་ནི་རེ་བ་ཡོད། ད་ང་བཅས་ནཱ་ཊེ་ནིང་འབད་འབད་ཕན་ཐོགས་པས་ལགས། ང་བཅས་ཀྱིས་ཊེ་ནིང་འབད་འབད་ལགས། ཨ་ནི་ང་བཅས་ར་སི་ཊེ་མི་ན་བིལཌ་ཨཔ་འབད་ཚུགས་པས་ལགས། ནེ་ཀོསི་ནང་ཊོར་ན་མེནཊ་ནང་སེ་ལེཀཊ་འགྱོ་ནི་ལུ་ད་སེམས་དགའ་དགའ་ཡི་ལགས། ཏེ་པར་ཕོར་མེནསི་རྩ་འགེངས་ནི་ཟེར་མནོ་ཡི་ལགས། འབད་ཚུགས་ཅིག་གོལཌ་ནང་འབག་ནི་ཟེར་ཨིན་ལགས། ཏེ་འབྲུག་པའི་ཇུ་ཌོ་རྩེད་མི་ཚུ་གིས་རྒྱལ་སྤྱིའི་འགྲན་བསྡུར་ཚུ་ནང་མཇུག་འདི་ར་ན་ཧིང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡན་ཀ་ཌེཊ་དང་ཇུ་ནི་ཡར་ཇུ་ཌོ་གི་འགྲན་བསྡུར་ནང་གྲལ་ཁར་གཏོགས་མི་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཁྱིམ་བཟོ་གོང་འཕེལ་ལས་འཛིན་གྱིས་ཏེ་ད་ལས་ཕར་གཞུང་གི་སྡོད་ཁྱིམ་ཚུ་ནང་ལུ་ཞི་གཡོགཔ་ཚུ་རྐྱངམ་ཅིག་མེན་པར་མི་ག་ར་སྡོད་བཅུག་ནི་ཨིན་མས། དྲང་ཁྲིམས་ལྷན་སྡེ་འདི་གཞུང་འབྲེལ་དུ་ཏེ་ད་རིས་ལས་རྒྱལ་གཞུང་ཞི་གཡོག་ལྷན་ཚོགས་ལས་ཐ་དད་སྦེ་བཟོ་ནུག། འབྲུག་པའི་ཇུ་ཌོ་རྩེད་མི་ཚུ་གིས་ཏེ་ནེ་ཀོསི་ཇུ་ནི་ཡར་ཇུ་ཌོ་གི་ཏེ་འགྲན་བསྡུར་ནང་ལས་རྟགས་མ་ཚུ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ཉིམ་ཤར་ནི་ཨིན་རུང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ལུ་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་ད་རུང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཏེ་གནམ་བཟང་ངན་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་ལས་རིམ་ནང་ལུ་ཏེ་རྒྱལ་ཁབ་ནང་ལུ་གཞི་བསྒྱུར་གྱི་ལས་རིམ་དང་འབྲེལ་བསྟན་རྒྱས་ལྷན་ཁག་ནང་ལུ་ཏེ་གཞི་བསྒྱུར་ཚུ་ག་དེ་སྦེ་ར་འབད་དེ་ཡོདཔ་ཨིན་ན་གི་སྐོར་ལས་བསྟན་རྒྱས་བློན་པོ་དང་གཅིག་ཁར་ལུ་དྲི་ལན་གྱི་ལས་རིམ་ཅིག་བཟོ་ཡོད་མི་འདི་རྒྱང་བསྒྲགས་ཞུ། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་ས་གཏེར་བཟོ་རིག་འགོ་དཔོན་གཅིག་དང་ས་ཁམས་ཁྱད་ཆོས་གཅིག། སྣུམ་འཁོར་སྐྱེལ་འདྲེན་འགོ་དཔོན་ལས་རོགསཔ་གཅིག། སྣུམ་འཁོར་ཆུང་བའི་གི་དེད་གཡོགཔ་གཉིས། སྣུམ་འཁོར་བཱསི་གི་དེད་གཡོགཔ་གཅིག། སྣུམ་འཁོར་ཆེ་བའི་གི་དེད་གཡོགཔ་གཉིས། དེ་ལས་སྲུང་རྒྱབ་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་སྐྱེས་ལོ་18 ལས་45གི་བར་ན་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་2པའི་གི་སྤྱི་ཚེས་24གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ཀླད་ཀོར་5365886ནང་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.smcl.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་གི་ཚེ་གཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་སྤྱི་ལོ་2023ལོའི་དོན་ལུ་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་2ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167དང་ཡང་ཅིན་གློག་འཕྲིན་ཁ་བྱང་wangchu@bdfl.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀ་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་16། པ་ཏྲའི་ནང་12། ཚེམ་དྲུབ་ནང་10། འཐག་བཟོ་ནང་དྲུག། དེ་ལས་ཚེམ་བཟོ་ནང་ལུ་ས་སྟོང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་52ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་20གི་བར་ན་འབད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་3པའི་སྤྱི་ཚེས་9དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་ཞུགས་ཀྱི་དོན་ལུ་འབྲི་ཤོག་ཚུ་ཡང་ཡོངས་འབྲེལ་འཆར་སྒོ་www.chokieschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཀ་བ་ལྗང་ས་ཆོས་སྐྱིད་ཁང་བཟང་ནང་ལུ་ཡོད་པའི་ཆོས་སྐྱིད་ལག་བཟོ་ཚོང་ཁང་དང་བུན་སེམས་ཊུརསི་ཨེནཌ་ཊེ་རེ་ཝེལ་དེ་ལས་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཕོ་མོའི་མཚན་རྟགས་དང་སྦྲགས་པའི་ལཱ་འགན་གྱི་དབྱེ་བ་མི་སྡེ་དང་ལམ་ལུགས་སྲོལ་གྱི་ཆ་རྐྱེན་ཚུ་ལུ་བརྟེན་བྱུང་བྱུངམ་ཨིན། ལམ་ལུགས་སྲོལ་ལུ་གཞི་བཞག་སྟེ་དབྱེ་བ་ཕྱེ་བཞག་མི་ལཱ་འགན་གྱི་སྟོན་ལུགས་ཚུ་ལུ་བརྟེན་ད་རེས་ཨམ་སྲུ་ཚུ་རང་གི་ཁྱིམ་ནང་ཉིན་ལྟར་ལཱ་ཚུ་འབད་དགོཔ་དང་ཕོ་སྐྱེས་ཚུ་མི་མང་དང་འགོ་ཁྲིདཔ་དེ་ལས་གྲོས་ཐག་བཅད་ནིའི་འགན་ཁུར་ཚུ་འབག་དགོ་པའི་ལམ་ལུགས་ཅིག་ལུ་གྱུར་ཏེ་ཡོད། ད་རྒེད་འོག་ནང་གི་རྒཔོ་འདི་ད་ལྟོ་ཚུན་ཕོ་སྐྱེས་ཀྱིས་ར་འབད་དེ་ཐོན་སོང་། ཏེ་ཨམ་སྲུ་གིས་ཅིག་མ་འབདཝ་སྦེ་འབད་ནི་དེ་གིས་ཏེ་ཡང་ས་སུ་ཅིག་སྦེ་སྡོད་ཡི་ལགས། ཏེ་ག་ཅི་སྦེ་ཡང་ས་ཡི་ཟེར་བ་ཅིན་ད་ཨམ་སྲུ་བུ་ཚུ་འབད་ཞིནམ་ལས་ཡར་གྱལ་མགུ་ལས་སྡོད་ནི་མེད་ལོ། ཏེ་རྒཔོ་འདི་ཨམ་སྲུ་འབད་བ་ཅིན་མར་ཤང་འབད་ནི་མེད་ལོ་ཟེར་སླབ་མི་རེ་རེ་གཉིས་གཉིས་ཐོན་ཡི་ལགས། ང་བཅས་ར་གཡུས་ཁ་གི་མི་གིས་ཏེ་དང་ཕུ་གི་མནོ་བསམ་འདི་བཏང་སྦེ་ད་རྒཔོ་ཟེར་མི་འདི་ཏེ་ད་ཕོ་སྐྱེས་ཀྱིས་ར་འབད་དགོ་ཟེར། ཏེ་མང་ཤོས་ཕོ་སྐྱེས་ཀྱིས་འབད་དགོ་ཨ་ཙི་ཅིག་མནོ་བསམ་བསྒྱུར་བཅོས་བཏང་མ་ཚུགས་པར་ཨིན་མས་ཟེར་མནོ་ཡི་ལགས། ཕོ་མོ་དབྱེ་བའི་མནོ་ལུགས་མེདཔ་བཏང་ནི་དང་བསྒྱུར་བཅོས་ཀྱི་དཔེ་སྟོན་གྱི་དེ་ཡང་ཁྱིམ་ནང་ཕོ་སྐྱེས་དང་ཨ་ལོ་བུ་ཚུ་གི་ཧོད་ཚུ་ཆུ་འཁྱུ་ནི་དང་འབྲེལ་བའི་ལཱ་ཆུང་ཀུ་རེ་འབད་དེ་འགོ་བཙུགས་བཏུབ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བུམ་ཐང་རྫོང་ཁག་ནང་ཆབ་གསང་དང་གཡུར་བ་བཟོ་སྐྲུན་དང་ཀྲོང་གསར་ལུ་RRM་རྩིག་གདན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཟླ་3པའི་སྤྱི་ཚེས་7གྱི་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཀྱི་གྲོས་འཛོམས་ཁང་ནང་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་མས། བྷུ་ཊཱན་བ་ལི་ནོ་ཚོང་ཁང་འདི་ཐིམ་ཕུག་བ་བེ་ས་ཟླ་བ་སི་ཊོར་གྱི་གདོང་ཕྱོགས་ལུ་ཡོདཔ་ད་ཚོང་ཁང་འདི་ནང་ལས་ཨམ་སྲུ་དང་ཨ་ལོ་དེ་ལས་ཕོ་སྐྱེས་ཚུ་གི་དོན་ལུ་སྤུས་ཚད་ཅན་གྱི་གྱོན་ཆས་ཀྱི་རིགས་ག་ཅི་བཟུམ་བཞེས་དགོ་རུང་གོང་ཚད་རན་ཏོག་ཏོ་སྦེ་ཐོབ་ཚུགསཔ་ཨིན། དེ་འབདཝ་ལས་ག་ར་གིས་དེང་སང་གི་གྱོན་ཆས་ཀྱི་རིགས་ཚུ་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་17653842ནང་ལུ་འབྲེལ་བ་འཐབ་གནང་། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་མགྲོན་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སུང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་མགྲོན་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁེ་ཐུག་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་2པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སུང་གེ་ལེག་སི་ཊེབ་A7 ལའིཊ་ 32GB གོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MB དངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སུང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། གསོ་བའི་ལྷན་ཁག་གིས་རྒྱལ་ཁབ་མཐའ་དབུས་མེད་པར་གསོ་བའི་ཞབས་ཏོག་ཚུ་ལེགས་བསྒྱུར་འབད་དོ་ཡོདཔ་ད་དེའི་ནང་གསེས་གཅིག་འདི་ནདཔ་གི་ཐོ་བཀོད་དང་སྨན་བཅོས་ཀྱི་ཁ་གསལ་ཚུ་ངེས་བདེན་སྦེ་བཞག་ཐབས་ལུ་གློག་རིག་རིམ་ལུགས་ཀྱི་ཐོག་ལས་ཐོ་བཀོད་འབད་ནི་འགོ་བཙུགས་ཏེ་ཡོདཔ་ལས་འབྲུག་མི་ཡོངས་ཀྱིས་སྨན་བཅོས་ནང་གསོ་བའི་ཞབས་ཏོག་ཞུ་བར་བྱོནམ་ད་ཆ་གནས་ཅན་གྱི་ངོ་རྟགས་ལག་ཁྱེར་དཔེར་ན་མི་ཁུངས་ངོ་སྤྲོད་ལག་ཁྱེར་ཡང་ཚོགས་རྒྱུན་གྲྭ་པ་ལཱ་གཡོག་ཆོག་ཐམ་ཨའི་དང་ཨ་ལུའི་འཕྲོད་བསྟེན་ལག་དེབ་དེ་ལས་ལམ་ཡིག་དང་ལམ་འགྲུལ་ཆོག་ཐམ་ལ་སོགས་པ་ག་ཅི་ར་འབད་རུང་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། ཨིན་རུང་ངོ་རྟགས་ཡིག་ཆ་མེད་པའི་ནདཔ་ཚུ་ཡང་གསོ་བའི་ཞབས་ཏོག་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ཞུཝ་ཨིན་མས། ཏེ་མི་མང་གིས་གསོ་བའི་ལྷན་ཁག་གི་ལས་རིམ་འདི་ལུ་རྒྱབ་སྐྱོར་གང་དྲག་མཛད་གནང་ཟེར་བའི་གསོལ་འདེབས་ཞུཝ་ཨིན་མས། ལགས། ད་ཟས་ཟ་བ་སྐྱོན་མི་ཐོགས་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཙ་ཧིང་སངས་ཀྱི་ལས་རིམ་ཕུལཝ་ད་གཅིག་ཁར་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཁ་ཙ་ཧིང་སངས་ཀྱི་གནད་དོན་འདི་ཏེ་གཙོ་བོ་ར་ཞི་གཡོག་ལེགས་བསྒྱུར་གྱི་བཅའ་ཁྲིམས་2022ཅན་མ་འདི་ཏེ་ད་རིས་ཀྱི་དུས་ཚོད་ཀྱི་སྤྱི་ཚོགས་ནང་ལུ་ད་ང་བཅས་ར་ངེས་པར་དུ་ཁག་ཆེ་བའི་གི་ནང་ལས་འགྱུར་བ་ཙམ་ཅིག་སྦེ་ཁག་ཆེ་བའི་གི་བཅའ་ཡིག་ཅིག་སྦེ་གསུང་གྲོས་གནང་། གསུང་གྲོས་གནངམ་མ་ཚད་ཏེ་འདི་ཚུ་ཏེ་ད་ཁ་ཙ་ཁ་ཉིནམ་དབྱིན་ཟླ་དང་པ་ལས་འགོ་བཙུགས་ཏེ་གི་སྦེ་ལག་ལེན་འཐབ་ནི་འགོ་བཙུགས་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དེ་དང་འབྲེལ་ཏེ་གི་སྦེ་ཏེ་ང་བཅས་ར་གི་འགྱུར་བ་མང་ཤོས་ཅིག་འདི་ཏེ་ང་བཅས་ར་མི་སོར་ནི་ཨིན་ཏེ་འབད་སོ་ཅི་རུང་འདྲ། གནས་སྟངས་སོར་ནི་ཨིན་ཏེ་འབད་སོ་ཅི་རུང་འདྲ། ལྷན་ཁག་ཚུ་ནང་ཡོདཔ་ལས་བརྟེན་ཏེ་གི་སྦེ་འདི་ཚུ་གི་ཏེ་ཁ་གསལ་སྦེ་མཁྱེན་ཐབས་ལུ་དམིགས་ཏེ་གི་སྦེ་ད་རིས་ཀྱི་ནང་ཨིནམ་འདྲཝ་ཅིག་འབད་བ་ཅིན་ཧེ་མ་ཨིན་པ་ཅིན་ཏེ་བསྟན་རྒྱས་ལྷན་ཁག་ཟེར་ཏེ་གི་སྦེ་ཡོད། ཏེ་ད་རིས་ཀྱི་མིང་སོར་ཏེ་གི་སྦེ་ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཟེར་བཏགས་ཏེ་གི་སྦེ་འདུག་ལགས། ད་ཨ་ནི་གི་ཏེ་དོན་ཚན་འདི་གུ་གཞི་བཞག་ཞིནམ་ད་ལུ་ཏེ་ང་བཅས་ཞི་གཡོག་ལེགས་བསྒྱུར་གྱི་ཏེ་གནད་དོན་འདི་གུ་གཞི་བཞག་སྟེ་གི་སྦེ་ཏེ་ཁ་གསལ་ཧིང་གསལ་སྦེ་ཏེ་གི་སྦེ་ཕུལ་ནི་ཨིན་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ཧེ་མ་འབད་བ་ཅིན་བསྟན་རྒྱས་ལྷན་ཁག་ད་ལྟོ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ཏེ་མི་རྗེ་བློན་པོ་ལོཀ་ནཱཐ་ཤར་མ་བྱོན་ཏེ་གི་སྦེ་ཡོད་ཟེར་ཞུ་ནི། ཏེ་དང་པ་ར་ཕྱག་ལཱ་ལེ་ཤ་ཡོད་དེ་འབད་སོ་ཅི་རུང་ཏེ་ད་རིས་ཀྱི་ནང་ལུ་ཁ་གསལ་ཧིང་གསལ་གནང་ནི་གི་ཞལ་བཞེས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཀྱི་ད་ ཁ་ཙ་ཁ་ཉིནམ་གི་ཁྱབ་བསྒྲགས་འདི་ཚུ་དང་གསལ་བསྒྲགས་འདི་ཚུ་ད་རེས་ཀྱི་གནས་སྟངས་ལྟར་འབདཝ་ད་ལུ་ཏེ་ཡོདཔ་ཅིག་བསྟན་གྱི་ལྷན་ཁག་འདི་ནང་ལུ་བཟོ་གྲྭ་དང་ཚོང་ལས་དང་ལག་གཡོག་ལྷན་ཁག་ཟེར་ཏེ་གི་སྦེ་བཟོ་སྟེ་གི་སྦེ་འདུག། དེ་ནང་ལས་བཟོ་གྲྭ་འདི་དང་ཚོང་འབྲེལ་འདི་ལོགས་སུ་ཅིག་སྦེ་བཙུགས། ཏེ་དེ་ལས་ལག་གཡོག་གི་གནས་སྟངས་འདི་ཚུ་ཡང་ཚུར་བརྡབ་སྦེ་འབདཝ་ད་ལུ་ཏེ་ཡོདཔ་ཅིག་མི་གི་མིང་ར་བསྒྱུར་བཅོས་བཏང་སླབ་ད་ལུ་ནང་ན་ར་གནམ་མེད་ས་མེད་ཀྱི་བསྒྱུར་བཅོས་ཅིག་ཡར་སོངམ་འདྲས་ཟེར་མནོ་བའི་གི་ཏེ་ཐུགས་བཞེད་གནང་ཟེར་ནི་ཨིན་མས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དང་པ་ར་ཏེ་འདི་ཚུ་བསྟན་གྱི་ལྷན་ཁག་ནང་གི་གཞི་བསྒྱུར་འདི་ལེགས་བསྒྱུར་འདི་གནད་དོན་ག་ཅི་གུ་གཞི་བཞག་སྟེ་གི་སྦེ་ཏེ་ག་དེ་སྦེ་ར་མཛད་གནང་ཡི་ག་དེ་གི་ངོ་སྤྲོད་ཅིག་གསུང་གནང་དགོ་ནི་མས་ལགས་མི་ཅིག་གིས། ལགས་ལགས་བཀའ་དྲིན་ཆེ་ལགས། ད་རེས་ང་ཁ་གསལ་ཧིང་གསལ་གྱི་ལས་རིམ་འདི་ནང་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་བསྒྱུར་བཅོས་ཟེརཝ་ད་ལེགས་བཅོས་རི་ཕོརམ་ཟེར་སླབ་མས་ཁྱེད་ནཱ་འབད་བ་ཅིན་སྨོ། ལགས། ཏེ་བསྒྱུར་བཅོས་རི་ཕོརམ་ལེགས་བཅོས་ཀྱི་དོན་དག་ལུ་ཏེ་རྒྱལ་ཁབ་ལུ་ཕན་ཐོགས་ནི་གི་དོན་དག་ལུ་མི་སེར་ལུ་ཕན་ཐོགས་ནི་གི་དོན་དག་ལུ་ད་རེས་ལེགས་བཅོས་འགྱུར་བ་འདི་ད་ང་བཅས་ར་གི་ལྷན་ཁག་ནང་རྐྱངམ་ཅིག་མེན་པར་ཞིན་ན་ལས་ཞི་གཡོགཔ་ལས་ཁུངས་ཀྱི་འགོ་ཁྲིད་དེ་གིས་སྦེ་ཆ་མཉམ་རྒྱལ་ཁབ་ཀྱི་ཞི་གཡོག་ནང་ར་ཏེ་ལེགས་བཅོས་ཀྱི་འགྱུར་བ་ཨིན། ཨ་ནི་འབད་ནི་འདི་གིས་ཏེ་གཞུང་གཡོགཔ་དང་ཏེ་ཞི་གཡོག་ལྷན་ཚོགས་འོག་ལུ་ཡོད་པའི་གི་ལྷན་ཁག་ག་ར་ནང་བསྒྱུར་བཅོས་ཡོད་ཟེར་ཞུ་ནི་ལགས། ཨ་ཙི་རེ་ཏེ་འདི་རྐྱངམ་ཅིག་མེན་པར་ཞིན་ན་ལས་ནཱ་བུ་གིས་མཁྱེན་མཁྱེན་མཁྱེནམ་འོང་། ཏེ་ང་བཅས་ར་ས་རིག་གི་འདི་ནང་ཡང་བསྒྱུར་བཅོས་ཡོད་ཟེར་སྨོ་ལགས། ཏེ་གཞན་བསྒྱུར་བཅོས་ལེ་ཤ་ཡོད་ལགས། ཏེ་རྒྱལ་ཁབ་ནང་ད་བསྒྱུར་བཅོས་ལེགས་བཅོས་ཀྱི་བསྒྱུར་བཅོས་འབད་ནི་གི་དུས་ཚོད་རན་ཡང་རན་ནུག། ཏེ་ད་ད་ལྟོ་མ་འབད་བ་ཅིན་སུ་མ་འབད་ནི་གི་གོ་སྐབས་སུ་མ་སྒུག་སྡོད་པ་ཅིན་སྟབས་མ་བདེཝ་དེ་སྦེ་ར་ལུས་ནི་མས། ཏེ་ད་རེས་བསྒྱུར་བཅོས་ཅིག་འདི་འབད་དགོ་པས། ལེགས་བཅོས་ཀྱི་དོན་དག་ལུ་རྒྱལ་ཁབ་ཏེ་ང་བཅས་ར་གི་མི་སེར་རྒྱལ་ཁབ་སྒྲིང་སྒྲིང་འགྱོ་ནི་གི་དོན་དག་ལུ་སྒྲིང་སྒྲིང་བཟོ་ནི་གི་དོན་དག་ལུ། ད་ང་བཅས་ཏེ་ངེ་ལྷན་ཁག་གི་དེ་ཁར་ཡོདཔ་ད་འབདན་ད་ཏེ་ངེ་ཧེ་མ་ཏེ་ངེ་ལྷན་ཁག་ཡོད་མི་འདི་ཏེ་ཨིང་སྐད་ནང་འབད་བ་ཅིན་Ministry of Economic Affairs ཡོད་མི་འདི་ད་རེས་མ་པ་འབད་བ་ཅིན་ལྷན་ཁག་གཉིས་ནང་གཉིས་སྦེ་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། གཅིག་སྦེ་མེན་པར་ཞིན་ན་ལས་གཅིག་འདི་ཏེ་ང་བཅས་ཧེ་མ་གཅིག་འདི་ང་བཅས་ར་གི་ནུས་ཤུགས་དང་ལག་ཆ་ཟེར་ཏེ་Energy and Natural Resources ལགས། ལག་ཆ་ཐོན་ཁུངས་ཏེ་Energy and Natural Resources ཟེར་ལྷན་ཁག་གཅིག། དེ་ལས་ད་ཅི་ནཱ་གིས་ཞུ་དོ་བཟུམ་ཏེ་བཟོ་གྲྭ་ཚོང་ལས་དང་ལག་གཡོག་གི་ལྷན་ཁག་གཅིག་ལགས། ལགས། ཏེ་འདི་ག་དེ་སྦེ་ཡར་སོ་ཡི་ཟེར་བ་ཅིན་ཏེ་ཧེ་མ་ཅིག་འབད་བ་ཅིན་ཧེ་མ་འབད་བ་ཅིན་ལག་གཡོག་ལྷན་ཁག་ནང་ཡོད་མི་གི་ཏེ་ལས་ཁུངས་གཉིས་དེ་ཅིག་ཚུར་བརྡབ་སྦེ་ཏེ་དེ་ལས་ནཱ་ཏེ་ངེ་ལྷན་ཁག་ནང་ཡོད་མི་གི་ལས་ཁུངས་ཅིག་འབད་བ་ཅིན་འདི་ག་ལས་ཁུངས་གཉིས་སོ་སོ་ར་ཡོད་ལགས། ཊེ་ཌི་ཟེར་Department of Trade ཟེར། ཏེ་དེ་ལས་ཨིན་ཌསི་ཊི་རི་བཟོ་གྲྭ་གི་སོ་སོ་ར་ཡོད་ལགས། ཏེ་འདི་ཚུ་ག་ར་བརྡབ་ཞིན་ན་ལས་ག་ར་རྒྱལ་ཁབ་ནང་གཞན་ག་ཀོ་མརསི་ཨིན་ཌསི་ཊི་རི་ཟེར་འོང་མས། ཨ་ནི་འབད་ནི་འདི་གིས་ཀོ་མརསི་འདི་གནམ་མེད་ས་མེད་ཁག་ཆེ་རྒྱལ་ཁབ་ཀྱི་དོན་དག་ལུ། ཨ་ནི་འབད་ནི་འདི་གིས་ཨིན་ཌསི་ཊི་རི་ཀོ་མརསི་དང་ཨེམ་པོལོའི་མེནཊ་ཟེར་གཅིག་བཀལ། དེ་ལས་གཅིག་འདི་ཏེ་Energy and Natural Resources ཟེར། ཨ་ནི་གཉིས་སྦེ་ཏེ་ཧེ་མ་ཏེ་ངེ་ལྷན་ཁག་གི་འོག་ལུ་ཡོད་མི་ཅིག་འབད་བ་ཅིན་ཏེ་ང་བཅས་ར་གི་ཨ་ནི་ས་གཏེར་གྱི་ལས་ཁུངས་ཅིག་ཡོད་པ་ལགས། མའི་ནིང་ཟེར་Department of Mining། དེ་ལས་ང་བཅས་ནཱ་རི་ནིའུ་ཨེབཱལ་ཨེ་ནར་ཇི་དང་ད་རུང་ང་བཅས་ར་གི་ཏེ་གློག་མེ་གི་ཡོད་པ་ལགས། ཨ་ནི་འདི་ཚུ་དང་གཅིག་ཁར་དེ་ལས་ཕོ་རེསཊ་དང་NEC དང་འདི་ཚུ་རྐྱབ་ཞིན་ན་ལས་ཏེ་ནུས་ཤུགས་དང་ལག་ཆ་ཐོན་ཁུངས་ཟེར་Energy and Natural Resources ཟེར་གཅིག། གཅིག་འདི་Industry, Commerce and Employment ཟེར། འདི་ནང་འབདན་རོགས་གཙོ་བོ་ར་ཊེ་ཌི། ཧེ་མ་འབད་བ་ཅིན་ཏེ་ངེ་ལྷན་ཁག་ཟེར་སླབ་ཨིན་Ministry of Economic Affairs ཟེར་སླབ་ཨིན། དེ་འབདཝ་ད་མའི་ནིང་ཡང་འདི་ནང་སྡོད་ཡི། ཏེ་ནུས་ཤུགས་ཨེ་ནར་ཇི་གི་ཡང་འདི་ནང་སྡོད་ཡི། ག་ར་འདི་ནང་སྡོད་ཡི་པ་ལགས། དེ་ལས་ཊེ་ཌི་ཨིན་ཌསི་ཊི་རི་ཡང་འདི་ནང་སྡོད་ཡི། འབདཝ་ད་ཊེ་ཌི་ཨེནཌ་ཨིན་ཌསི་ཊི་རི་དང་ཨ་ཙི་སོ་སོ་སྦེ་མེད་ལགས་འདི་ག། ད་རེས་འབདན་ཨ་ཙི་ཅིག་ཊེ་ཌི་ཨེནཌ་ཨིན་ཌསི་ཊི་རི་འདི་གནམ་མེད་ས་མེད་ཁག་ཆེ། རྒྱལ་ཁབ་ལུ་ག་ཏེ་ར་འབད་རུང་ཨ་ནི་སོ་སོ་སྦེ་ར་འོང་མི་འདི་ལས་ཁུངས་འདི་ལས་ཁུངས་ཡང་གནམ་མེད་ས་མེད་སྦོམ་ཅིག་ཨིན་ལགས། ཏེ་འདི་དང་གཅིག་ཁར་ཨེམ་པོ་ལོའི་མེནཊ་འདི་དང་འདི་དང་གཅིག་ཁར་འབག་འོང་མི་འདི་ཡང་ཨེམ་པོ་ལོའི་མེནཊ་ཟེར་མི་འདི་ཡང་ཏེ་ལག་གཡོག་འདི་ལག་གཡོག་དང་ཏེ་དེ་ལས་ལག་གཡོག་ལྷན་ཁག་ནང་ཡོད་མི་ལག་གཡོག་རྐྱངམ་ཅིག་མེན་པར་ཞིན་ན་ལས་སོ་སོ་ང་བཅས་ར་གི་ལག་གཡོག་བྱིན་ནི་དེ་ལས་ལེ་བར་ང་བཅས་ར་གི་ལག་གཡོག་འདི་ཚུ་ལས་པ་འདི་ཚུ་ཆད་ནི་གི་ཡང་འདི་ནང་ཡོད་པ་ལགས། Labour and Employment། ཨ་ནི་གཉིས་འདི་ནང་བརྡབ་དགོ་མི་འདི་ཡང་ཨ་ནི་གཉིས་ཆ་ར་རོགས་ཨིན་ཌསི་ཊི་རི་དང་ཀོ་མརསི་ཊེ་ཌི་དང་ཀོ་མརསི་ཨ་ནི་འདི་ཚུ་དང་གཅིག་ཁར་ག་ར་འབྲེལ་བ་འདུག་པ་ལགས། ཨ་ནི་འབད་ནི་འདི་འབྲེལ་བ་ཡོད་མི་ག་ར་གཅིག་ནང་བཞག་འབད་བ་ཅིན་ཏེ་སྟབས་བདེ་ནི་མས་ཟེར་དེ་སྦེ་བསྒྱུར་བཅོས་འབད་འབདཝ་ཨིན་ཟེར་ཞུ་ནི་ལགས། ལགས། ད་ད་རེས་ཀྱི་བསྟན་གྱི་ལྷན་ཁག་གི་འདི་ནང་ལུ་ཏེ་ད་མི་སེར་དང་རྒྱལ་ཁབ་ཀྱི་དོན་ལུ་འབད་ཞིནམ་ད་ལུ་ཁག་ཆེ་བ་ལུ་དམིགས་ཏེ་གིས་སྦེ་ཏེ་ལེགས་བསྒྱུར་གྱི་དོན་ནང་ལུ་འབྲེལ་བ་ཡོད་མི་འདི་ཚུ་གཅིག་ཁར་བརྡབ་སྟེ་གིས་སྦེ་བཟོ་སྟེ་གིས་སྦེ་འདུག་ཟེར་ཏེ་བཟོ་སྟེ་གིས་སྦེ་ཡོད་ཟེར་ལྷན་ཁག་གཉིས་སྦེ་དབྱེ་སྟེ་གིས་སྦེ་ཡོད་ཟེར་གསུངས་གནངམ་ཨིན་པས་ལགས། ཏེ་ད་རེས་ཡོདཔ་ཅིག་ད་ང་བཅས་ར་གཞི་བསྒྱུར་གྱི་འདི་འགོ་བཙུགས་ས་སྦེ་འབདཝ་ད་ལུ་མི་རྗེ་བློན་པོ་འདི་ ག་ཏེ་ཁ་ཐུག་གི་སྦེ་ད་ལྷན་ཁག་གཉིས་སྦེ་དབྱེ་སྟེ་ཡོད་པའི་ནང་ལས་གཉིས་ཆ་ར་ད་ལྟོ་ནཱ་མི་རྗེ་གིས་གཟིགས་ཏེ་གི་སྦེ་ཡོད་པའི་ནང་ལགས། ཡང་ཅིན་དེ་ནང་གི་ནང་ལུ་སོ་སོ་སྦེ་ར་དབྱེ་སྟེ་ཡོད་ག་ལགས་ད་ལྟོ། ལགས། ད་ལྟོ་ང་གིས་གཉིས་ཆ་ར་ང་གིས་བལྟ་སྟེ་ར་ཡོད་ཟེར་ཞུ་ནི་ལགས། ད་ལྟོ་ལགས། འདི་ག་ཅི་སྨོ་ཟེར་བ་ཅིན་འདི་ང་བཅས་ར་གི་བཟོ་གྲྭ་དང་དེ་ལས་ཨ་ནི་ལཱ་གཡོག་འདི་ཡོད་མི་འདི་ནང་མ་པ་འབད་བ་ཅིན་འདི་འདི་ནང་ལས་ཁུངས་གཉིས་དེ་ཅིག་ཡར་ལཱ་གཡོག་ལྷན་ཁག་ལས་ཡོད་ནི་འདི་གིས་ཏེ་འདི་ལགས། ད་ལྟོ་ལཱ་གཡོག་ལྷན་ཁག་དང་གཅིག་ཁར་ཡོད་དེ་འབད་རུང་ཨ་ནི་གཉིས་འདི་ལཱ་གཡོག་ལྷན་ཁག་གིས་ར་ད་ལྟོ་ཁོང་གིས་བལྟ་སྦེ་ཏེ་གཉིས་ཅིག་འབད་བ་ཅིན་ང་བཅས་ནཱ་ཡོད་མི་ཨིན་ཌསི་ཊི་དང་ཊེ་རེཌ་འདི་ད་ལྟོ་གཞན་མ་བཀལ་ཚུན་ཚོད་ང་ར་དང་ཡར་མར་ལས་ར་འབྲེལ་བ་ཡོད་ནི་འདི་གིས་ཏེ་ཨ་ཙི་རེ་ང་གིས་ར་བལྟ་སྟེ་ཡོད་ཟེར་ཞུ་ནི་ལགས། ད་ལྟོ་དབྱེ་བ་ཕྱེ་སྟེ་གི་སྦེ་ཨ་ནི་བློན་པོ་འདི་ཨ་ནི་ཨིན་ཟེར་ཨོར་ཌར་མ་ཐོན་ཚུན་ཚོད་ཏེ་འདི་ང་ར་གིས་བལྟ་སྟེ་ཡོད་པས། ཏེ་ང་གིས་ཙམ་ཅིག་མེན་ལགས། ཕར་ལཱ་གཡོག་བློན་པོ་ཧེ་མ་གི་ལཱ་གཡོག་བློན་པོ་གིས་ཡང་ད་ལྟོ་ད་ལས་ཁུངས་གཉིས་དེ་ཅིག་འདི་ནང་བརྡབ་སྟེ་ཡོད་ནི་འདི་གིས་ཏེ་ཁོ་གིས་ཡང་ལགས། བལྟ་སྟེ་ར་ཡོད་ཟེར་ཞུ་ནི་ལགས། ང་བཅས་གཉིས་རུབ་སྟེ་གི་སྦེ་ར་བལྟ་དོ་ལགས། ལགས། ད་རུབ་རུབ་བཏང་སྟེ་གི་སྦེ་ད་ལ་ལུ་ཅིག་ད་མི་རྗེ་ཁ་ཐུག་ལས་གཟིགས། ལ་ལུ་ཅིག་ད་ལཱ་གཡོག་ལྷན་ཁག་གི་ཁ་ཐུག་ལས་གཟིགས་སྦེ་སྦེ་ཏེ་ད་ལྟོ་གི་འདི་ནང་ལུ་གཏན་འཁེལ་མ་བྱུང་འདྲཝ་ཅིག་འབད་བ་ཅིན་ཞིབ་འཚོལ་གྱི་དུས་ཚོད་འདི་ཨ་ཙི་ལྷག་མ་ར་ག་ལགས། གཏན་འཁེལ་བྱུང་ལགས། འདི་ར་འདི་གནམ་མེད་ས་མེད་སྟབས་མ་བདེཝ་མི་མཐོང་མས་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལས་ཁུངས་ཧེ་མ་ལས་ར་ང་ར་གིས་ལཱ་འབད་སྡོད་ནི་བརྩམས་བཞག་མི་གི་མི་དང་འདི་ཚུ་ལས་འགུལ་འདི་ཚུ་དང་འདི་གི་སྲིད་བྱུས་འདི་ཚུ་ག་ར་ང་ར་གིས་ཤེས་པས་ལགས། ལགས། ཏེ་ཕར་ལཱ་གཡོག་ལྷན་ཁག་ནང་ལས་འོང་མི་གི་ལས་ཁུངས་ཀྱིས་ལཱ་གཡོག་བློན་པོ་གིས་མཁྱེན་པས་ལགས། ད་ར་ཁོང་ར་གིས་མཛད་མཛདཔ་འབད་ནི་ཨ་ནི་འབད་ནི་འདི་གིས་འདི་ནང་འདི་སྟབས་མ་བདེཝ་མིན་ནུག་ཟེར་ཞུ་ནི་ལགས། ད་ལྟོ་འདི་ཏེ་ཨིན་དེ་འབད་ས་ཅིག་རུང་དེ་རིམ་སྦེ་དེ་སྦེ་ང་བཅས་གཉིས་ཆ་ར་གིས་བལྟ་སྟེ་ཏེ་མི་ལུས་ཟེར་ཞུ་ནི་སྦེ་ལགས། མགྱོགས་པ་ཙམ་ཅིག་ར་ཏེ་འདི་ནང་བརྟན་ཏོག་ཏོ་སྦེ་ཏེ་བློན་པོ་ཅིག་ག་བཀལ་ནི་ཨིན་ན་འདི་ནང་བཀལ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ང་གིས་ཕར་ལྷན་ཁག་སོ་སོ་འདི་ནུས་ཤུགས་དང་Energy and Natural Resources ཟེར་མི་འདི་ཡང་ང་ར་གིས་བལྟ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་ང་བཅས་ར་གཞི་བསྒྱུར་གྱི་ལེགས་བསྒྱུར་གྱི་ཟེར་སྦེ་འབདཝ་ད་ལུ་ལྷན་ཁག་གི་འདི་ཚུ་འདི་མཚན་སོར་དགོ་པས་སོར་ཏེ་གི་སྦེ་འདུག། ཡར་མར་འབྲེལ་བ་ཡོད་མི་ཚུ་གཅིག་གིས་གཅིག་ཁར་བརྡབ་སྟེ་གི་སྦེ་འདུག། ཏེ་ད་ཧེ་མ་ཡོད་མི་འདི་ཧེ་མ་ཡོད་མི་འདི་ར་ཨིན་པས་ལགས། ཧེ་མ་ཡོད་མི་འདི་ལས་ལོགས་སུ་གྱུར་པ་ཅིག་མིན་འདུག། ད་མི་སེར་ལུ་ཧེ་མ་བ་ལྷག་སྦེ་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་འགན་ཁུར་དང་འགན་འཁྲི་འདི་བསྒྱུར་བཅོས་སྦོམ་སྦེ་ར་འབད་དགོཔ་བཟུམ་སྦེ་མཐོངམ་ཨིན་པས། ད་ལྟོ་མིང་རྐྱངམ་ཅིག་སོར་ཏེ་གི་སྦེ་ལས་ཁུངས་རྐྱངམ་ཅིག་ཕར་ཚུར་བརྡབ་སྟེ་གི་སྦེ་ཡོད་དགོ། ཡང་ཅིན་འདི་ནང་འགན་ཁུར་དང་འགན་འཁྲི་ཅིག་ར་ལོགས་སུ་སྦེ་ར་བསྒྱུར་བཅོས་གནང་སྟེ་ཡོད་ལགས། ལགས། འདི་གི་སྐོར་ལས་ཧ་གོ་དགོ་པ་ཅིན་ཨ་ཙི་ཅིག་ག་ཅི་ཧ་གོ་དགོ་ཟེར་བ་ཅིན་ཧེ་མ་འབད་བ་ཅིན་ག་དེ་སྦེ་ཡོད་ཟེར་བ་ཅིན་ང་བཅས་ལྷན་ཁག་ནང་འབད་རུང་ཡང་ལྷན་ཁག་སོ་སོ་ནང་ལས་ཁུངས་སོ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 ་གི་ལཱ་འབད་ཐངས་འདི་ཅོག་ར་གཅིག་སྦེ། ཅིག་འབད་བ་ཅིན་ཡིབ་ཅིག་ནགས་ཚལ་གྱི་ལཱ་འབད་ཐངས་དང་ཡིབ་ཅིག་ང་བཅས་National Environment Commission ཟེར་སླབ་མི་སྨོ་ལགས། ལགས། ཡིབ་ཅིག་ཏེ་ང་བཅས་ཀྱི་མའི་ནིང་ཟེར་སླབ་མི་འདི་བཟུམ་སྦེ་ར་གཞན་ལེ་ཤ་ང་བཅས་ལས་ཁུངས་སོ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 ་ནང་ཅིག་འབད་བ་ཅིན་ཆུ་གི་སྐོར་ལས་འབད་བ་ཅིན་ཐེ་ཐེ་ཡར་ཞབས་ཏོག་ལྷན་ཁག་གིས་ཡང་བལྟ་སྡོད་ཡི། ལགས། ཏེ་ཐེ་ཐེ་ཕར་ང་བཅས་ར་གི་སོ་ནམ་ལྷན་ཁག་གིས་ཡང་བལྟ་སྡོད་ཡི། ལགས། ཏེ་ཐེ་ཐེ་ཡར་ང་བཅས་གསོ་བ་ལྷན་ཁག་གིས་ཡང་བལྟ་སྡོད་ཡི། ལགས། ཐེ་ཐེ་ཨ་ཅི་NEC གིས་ཡང་བལྟ་སྡོད་ཡི། ལགས། སྨོ། ཨ་ནི་སྦེ་འབདཝ་ད་ཨ་ནི་ཀོ་ཨོར་ཌི་ནེ་ཤཱན་མིན་འདུག་མས་ལགས། འདི་ནང་སྟབས་མ་བདེཝ་ཐོན་མི་ཏེ་ང་བཅས་མི་མགུ་འཐོམ་འཐོམ། དེ་ལས་ལའི་སེནསི་འབད་རུང་བིཛ་ནེསི་ལའི་སེནསི་ཅིག་ལེན་དགོ་རུང་ལཱ་ཅིག་འབད་དགོ་རུང་ལས་ཁུངས་ག་ཏེ་ནང་འགྱོ་ནི་ཨིན་ན། ག་ཏེ་ནང་གསལ་རི་རི་ཡོད་ག་ཟེར་བ་ཅིན་གསལ་རི་རི་སྦེ་མིན་ནུག་པ་ལགས། ལགས། ཅིག་ནང་འགྱོཝ་ད་ཅིག་ནང་བསྟན་ཡ་ཨ་ནི་འདི་ང་བཅས་འགན་ཁུར་མེན་ཟེར་ཅིག་ནང་བཏང་། ཏེ་མི་འདི་ཚུ་ཅིག་ནང་འགྱོ། དེ་ལས་ཕུཊ་བོལ་བཟུམ་སྦེ་ཨ་ཕར་རྐྱབ་ཨ་ཕར་རྐྱབ་སྦེ་དེ་ལས་མགུ་འཐོམ་འཐོམ་སྦེ་དེ་སྦེ་ལུསཔ་མས་ལགས། ཏེ་ལགས། དེ་ལས་ཅིག་ཅིག་ཀི་ལེ་རི་ཊི་མེད་པའི་ཞིནམ་ལས་ལྷན་ཁག་སོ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 ་ནང་ཡོད་ཞིནམ་ལས་ཏེ་ལྷན་ཁག་ར་སོ་སོ་སྦེ་འབད་ནི་འདི་གིས་འདི་ནང་གི་འབད་ཐངས་ར་སོ་སོ་སྦེ་འབད་ནི་འདི་གིས་འགྱོ་ཐངས་ར་སོ་སོ་འདུག་པ་ལགས། ལགས། ཨ་ནི་འབད་ནི་འདི་གིས་ཡིག་ཚང་འདི་ཚུ་ར་སོ་སོ་སྦེ་རང་གི་དྲུང་ཆེན་སོ་སོ་སྦེ་དེ་ལས་བློན་པོ་ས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 ྦེ་ཐེ་ཐེ་སྟབས་མ་བདེཝ་ལེ་ཤ་ཐོནམ་མས་ལགས། ཨ་ནི་འབད་ནི་འདི་གིས་ད་རེས་ཀྱི་བསྒྱུར་བཅོས་ནང་ཅིག་འདི་ག་ཅི་ཕན་ཐོགས་ང་ར་གིས་བལྟཝ་ད་འདི་འབད་བ་ཅིན་འབྲེལ་བ་ཐད་ཀར་དུ་ཡོད་མི་ཅིག་འབད་བ་ཅིན་ལཱ་འབདཝ་ད་ཅོག་ར་གཅིག་སྦེ་སི་མི་ལར་སྦེ་ཡོད་མི་འདི་ག་ར་ལྷན་ཁག་ཅིག་ཅིག་ནང་དེ་སྦེ་བརྡབ་ད་པ་ཅིན་ཅིག་ཟེར་དྲུང་ཆེན་ཅིག་གི་འོག་ལུ་ཨིན་པས། ཅིག་འབད་བ་ཅིན་ལྷན་ཁག་ཅིག་ནང་ཨིན་པས། སྟབས་བདེ་ནི་ལམ་ལུགས་བཟོ་སྟེ་འབད་རུང་ག་ཅི་བཟོ་སྟེ་འབད་རུང་ལཱ་འབད་དེ་འབད་རུང་འདི་གི་ཀོ་ཨོར་ཌི་ནེ་ཤཱན་ནེམ་རུབ་ཀྱི་ཐོག་ལས་སྦེ་ལེགས་ཤོམ་སྦེ་འགྱོ་བཏུབ་ཟེར་ནི་འདི་གིས་ར་ཨ་ནི་ལྷན་ཁག་འདི་ཚུ་ཨ་ཙི་བསྒྱུར་བཅོས་འབད་དེ་གིས་སྦེ་ལས་ཁུངས་འདི་ཚུ་བསྒྱུར་བཅོས་འབད་དེ་གིས་སྦེ་ཨ་ནི་སྦེ་བཞག་དགོ་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རེས་ར་འདི་འདི་གི་གྲུབ་འབྲས་འདི་ཁ་ཙ་ཁ་ཉིནམ་དང་འགོ་11་འབད་ནི་འདི་གིས་ད་རེས་ར་འདི་གྲུབ་འབྲས་མི་ཐོབ་འོང་ལགས། དེ་འབདཝ་ད་འདི་གི་གྲུབ་འབྲས་འདི་ད་རེས་པ་རི་རྒྱལ་ཁབ་ལུ་ཕན་ཐོགས་ཏེ་འདི་གོ་ལ་སྦེ་འབྱུང་འདི་ར་འདི་ཅིག་ལས་བལྟ་བ་ཅིན་གནམ་མེད་ས་མེད་ལེགས་ཤོམ་ཨིན་ལགས། ཧེ་མ་སོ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 ་ནང་སྡོད་ཞིནམ་ལས་ཏེ་དེ་ལས་སོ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 ་གི་ལམ་ལུགས་སྦེ་འབདཝ་ད་ལམ་ལུགས་གཅིག་གིས་འགྱོ་མི་ལམ་ལུགས་ གཅིག་ནང་སོ་སོ་སྦེ་བཟོ་འབདཝ་ད་ལམ་ལུགས་གཅིག་གཅིག་རྟགས་མ་ཐོན་པའི་དེ་གིས་སྟབས་མ་བདེཝ་ལེ་ཤ་ཐོན་ནི་འདུག། ད་རེས་སྦེ་འབདཝ་ད་ཨ་ནི་ལེགས་བཅོས་ཀྱི་འགྱུར་བ་གི་འདི་ནང་ལྷན་ཁག་དང་འདི་ཚུ་ག་ར་དེ་སྦེ་འབད་ཞིནམ་ལས་ལས་ཁུངས་འདི་ཚུ་ཡང་འབྲེལ་བ་ཡོད་མི་གཅིག་ཁར་བཀལ་ཞིནམ་ལས་དེ་ལས་ཀ་ལཱསི་ཊར་ཀ་ལཱསི་ཊར་འགྱོ་ཞིནམ་ལས་འབད་བ་ཅིན་ཏེ་ལཱ་འབད་ཐངས་ཨ་ཙི་ཅིག་འཇམ་ཏོང་ཏོ་བཟོ་ནི་གི་དོན་དག་ལུ་ཨིན་ཟེར་ཞུ་ནི། ལགས། ད་ད་རེས་ང་བཅས་ར་རྒྱལ་ཁབ་ཀྱི་གནས་སྟངས་འདི་ནང་ལུ་གཞུང་གཡོག་ནང་ལས་ཏེ་ད་ཞི་གཡོག་ནང་ལས་དགོངསམ་ཞུ་མི་འདི་མི་མང་སུ་ཙམ་ཅིག་ཐོན་སྦེ་འབདཝ་ད་ལུ་ལ་ལུ་ཅིག་གི་བསམ་འཆར་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་ལྷན་ཁག་ནང་གི་ལེགས་བསྒྱུར་འདི་ཚུ་ཏེ་ཡར་མར་སྤོ་བཀལ་སྦེ་འབདཝ་ད་མི་ཕར་ཚུར་གནས་ཚུལ་དང་ལ་ལུ་ཅིག་འདི་ནང་ལས་ཕར་མི་ཐོབ་པའི་ཡོད་པའི་གི་ལོ་རྒྱུས་རེ་ཐོན། ད་ལ་ལུ་ཅིག་མི་མ་ལངམ་ལས་བརྟེན་ཏེ་གིས་སྦེ་འགན་ཁུར་ཐེབས་བཀལ་སྦེ་འབདཝ་ད་ལུ་དེ་ལས་བརྟེན་ཏེ་གིས་སྦེ་ཨིན་པས་ཟེར་བའི་གི་གནད་དོན་དོན་ཚན་ལ་ལུ་ཅིག་དེ་སྦེ་བཤད་མི་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ལྷན་ཁག་གིས་འདི་ཚུ་གི་ཕར་ཚུར་ཅིག་སྤོ་བཀལཝ་ད་ལུ་དེ་ནང་གི་མི་སྟོབས་ཚུ་གི་དཀའ་ངལ་ཅིག་ག་དེ་སྦེ་སེལ་ཏེ་ཡོད་གོ་ལགས། ལགས་ལགས། བཀའ་དྲིན་ཆེ་ལགས། འདི་ཡང་ནཱ་གིས་གསུང་མི་ཡང་བདེན་དོ་འོང་། ག་ཅི་ར་འབད་རུང་འགྱུར་བཅོས་ཟེརཝ་ད་འཇམ་ཏོང་ཏོ་འདི་མེན་ལགས། ལགས། ག་ར་གིས་འགྱུར་བཅོས་ཅོག་ར་གཅིག་སྦེ་ཧ་གོ་མི་ཚུགས་ལགས། ལགས། འདི་ཧ་གོ་མི་ཅ་ཅིག་འོང་། ཧ་མ་གོ་མི་ཅ་ཅིག་འོང་། ཏེ་འགྱུར་བཅོས་འབད་བའི་སྒང་རང་གི་རང་ལུ་སེམས་གུ་དོགས་པ་ཡང་ལེ་ཤ་བྱུང་ལགས། ཏེ་ཨིང་སྐད་ནང་འབད་བ་ཅིན་ཀོན་ཕིའུ་ཞཱན་ཟེར་སླབ་མས། ཨ་ནི་འབད་ནི་འདི་གིས་ང་བཅས་ར་གི་གཞུང་གཡོགཔ་མང་སུ་ཅིག་དེ་སྦེ་ཀོན་ཕིའུ་ཞཱན་ནང་ལུས་ལུསཔ་འོང་ཟེར་ཞུ་ནི་ལགས། ཏེ་ལགས། དེ་བཟུམ་སྦེ་ར་ཨ་ཙི་རེ་སྟབས་བདེཝ་མ་བདེཝ་ཡང་ང་ག་དེ་སྦེ་འབྱུང་ག་ག་དེ་སྦེ་འབྱུང་ག་ཟེར་ཡང་འབྱུང་འོང་ཟེར་ཞུ་ནི་ལགས། ལགས། ཏེ་ཨ་ནི་འདི་ད་འགྱུར་བཅོས་ཟེར་མི་འདི་ཅེནཇ་ཟེར་མི་འདི་གིས་ཏེ་ཅིག་སྟབས་བདེཝ་མ་བདེཝ་འདི་ར་འདི་ཨིན་ཟེར་ཞུ་ནི་སྦེ། ལགས། དེ་འབདཝ་ད་ད་རྒྱལ་ཁབ་ཀྱི་དོན་དག་ལུ་འགྱུར་བཅོས་འབད་ནི་འདི་གིས་རྒྱལ་ཁབ་ལེགས་བཅོས་འབད་ནི་གི་དོན་དག་ལུ་འགྱུར་བཅོས་འབད་བ་ཅིན་འགྱུར་བཅོས་ཨིན་ཟེར་བ་ཅིན་ཆ་གཅིག་ང་བཅས་ག་ར་གིས་འདི་འགྱུར་བཅོས་འདི་དབྱེ་བ་མེད་པར་འགྱུར་བཅོས་ལུ་ར་ཏེ་རག་ལས་ཏེ་གིས་སྦེ་རྒྱབ་སྐྱོར་ཕུལ་དགོ་ཟེར་ང་ར་གིས་དེ་སྦེ་མནོཝ་མས་ལགས། Lead the change. ང་བཅས་ག་ཨིན་དེ་འབད་རུང་ lead the change ཁག་ཆེ་ཟེར་ཞུ་ནི་སྦེ་ཨིན། We must ང་བཅས་ག་ར agent of change སྦེ་ལཱ་འབད་དགོ། ང་བཅས་ག་ར་ཏེ་ཅེནཇ་ཟེར་མི་འདི་ལུ་རྒྱབ་སྐྱོར་ཕུལ་ཏེ་གིས་སྦེ་ཆ་གཅིག་རྒྱབ་སྐྱོར་ཕུལ་བ་ཅིན་ཏེ་འདི་གིས་མ་པ་ར་མ་བཏུབ་པ་ཅིན་སུ་མ་ད་རུང་འདི་ནང་འགྱུར་བཅོས་འབད་ནི་ཡོད་ལགས། ཏེ་ད་རེས་འགྱུར་བཅོས་འབད་འབདཝ་ད་ཨ་ཙི་རེ་སྟབས་བདེཝ་མ་བདེཝ་ཐོན་དོ་འོང་། ལ་ལུ་ཅིག་གཞུང་གཡོགཔ་ལུ་ལཱ་ཡང་ཨ་ཙི་མང་སུ་ཅིག་ཕོག་ཡི་ལགས། ཏེ་ཁོང་ལུ་འདི་ང་ར་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཁོང་ལ་ལུ་ཅིག་འགན་ཁུར་ཐེབས་ལེན་ཏེ་ཡོད། ལ་ལུ་ཅིག་དེ་སྦེ་ཀོན་ཕིའུ་ཞཱན་ཐོན་ཨ་ཙི་སྟབས་མ་བདེཝ་ཐོན་སྦེ་ཐོན་ཏེ་གིས་སྦེ་དེ་སྦེ་ཨ་ཙི་ཅིག་ཡར་མར་འབད་འབདཝ་ཡང་འདི་ཚུ་ལུ་མགོ་མ་ཁྲེལ་ཟེར། ད་འགྱུར་བཅོས་ཟེར་མི་འདི་རྒྱལ་ཁབ་ནང་ནམ་ཡང་མ་འབདཝ་འབད་ནི་འདི་གིས་ད་རེས་ད་འབད་ནི་གི་དུས་ཁར་ཡོད། ཏེ་དེ་སྦེ་འབད་དགོ་ནི་འདི་གིས་སྟབས་མ་བདེཝ་དེ་སྦེ་ཐོན་སོ་གོ། ཨིན་དེ་འབད་ས་ཅིག་རུང་གཞུང་གཡོགཔ་ལུ་ག་དེ་དྲག་དྲག་དཀའ་ངལ་མ་འབྱུང་ནི་གི་དོན་དག་ལུ་ཁོང་ར་གི་བཟའ་ཚང་དང་གཅིག་ཁར་སྟབས་མ་བདེཝ་མ་ཐོན་ནི་གི་དོན་དག་ལུ་ང་བཅས་ག་དེ་དྲག་དྲག་ལཱ་འབད་བའི་སྒང་ར་ཡོད། ད་རེས་ཡང་ང་བཅས་གཞུང་གཡོག་ད་ང་བཅས་ར་གི་ཏེ་ལཱ་ཏེ་ང་བཅས་ར་གི་ཏེ་ཞི་གཡོགཔ་དང་གཅིག་ཁར་ཞི་གཡོགཔ་ལྷན་ཚོགས་དང་གཅིག་ཁར་འབད་རུང་ང་བཅས་ཁ་དེ་སྦེ་ར་སླབ་ཨིན་ལགས། ག་དེ་དྲག་དྲག་ཁོང་ལུ་འབདན་ཏེ་འབྲེལ་བ་འཐབ་དགོ་ཟེར། ད་འབདན་བཏུབ་ར་བཏུབ་ཅི་རུང་ག་ར་ཀོན་ཕིའུ་ཞཱན་ཡར་སོཔ་འོང་། ད་འབདན་ཏེ་ང་བཅས་ཀྱིས་ད་འབདན་འགྱུར་བཅོས་ཨ་ནི་སྦེ་ཨིན་ཟེར་མི་འདི་ཁོང་ལུ་སླབ་ཞིནམ་ལས་ད་འབདན་ཨ་ནི་སྦེ་ཨིན་མས་ཟེར་ག་ར་ལུ་གསལ་ཏེ་གིས་སྦེ་སླབ་ནི་གི་དུས་ཚོད་ཡང་རེ་ར་རེ་ཤེས་ཟེར་ཞུ་ནི་ལགས། འདི་བདེན་ཟེར། ཨིན་དེ་འབད་ས་ཅིག་རུང་ང་བཅས་ར་གི་བློ་ཡང་ཚ་ཚ་ཡོད། ཏེ་དེ་སྦེ་མགོ་མ་ཁྲེལ་མ་ད་ཏེ་ང་བཅས་ག་དེ་དྲག་དྲག་ལེགས་ཤོམ་ཅིག་སྦེ་ར་འབད་ནི་གི་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཡོདཔ་ཅིག་ང་བཅས་ར་ཐིམ་ཕུག་གི་ས་གོ་ནང་ལུ་ལྷན་ཁག་ཡོད་སའི་གི་ས་གོ་ནང་ར་འབད་བ་ཅིན་ཏེ་ཡར་མར་ཏེ་ད་སྤོ་ནི་བཅའ་ནི་ཨིན་རུང་འདྲ་མི་འདི་ཚུ་སོར་ནི་བཅའ་ནི་ཨིན་རུང་འབད་སོ་ཅི་རུང་འདྲ་གནམ་མེད་ས་མེད་སྟབས་མ་བདེཝ་མི་ཐོན་ནི་བཟུམ་སྦེ། ཏེ་ད་ནཱ་སྦོ་ལོགས་ཁར་འབདཝ་ལས་བརྟེན་ཏེ་གིས་སྦེ་ཨིན་རུང་བསྟན་རྒྱས་ལྷན་ཁག་གི་འོག་ལུ་ཏེ་ད་ཡོདཔ་ཅིག་ཡོངས་བསྡོམས་ཀྱི་ནང་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ས་གོ་ཐེམ་ཐེ་ཁ་ལས་མར་འབད་ཞིནམ་ད་ལུ་ཏེ་དེ་ནང་ལས་ང་བཅས་ར་ད་མི་མང་གི་ས་གོ་ནང་ལུ་ཏེ་ཡོདཔ་ཅིག་ལུང་ཕྱོགས་ཁག་ལུ་བསམ་གྲུབ་ལྗོངས་མཁར་འདྲ་ཏེ་དེ་བཟུམ་སྦེ་ཕུན་ཚོགས་གླིང་ཨིན་པས། དགེ་ལེགས་ཕུག་བཀྲ་ཤིས་སྒང་ཚུ་ནང་ལས་ཕར་ལུང་ཕྱོགས་ཀྱི་ཞབས་ཏོག་ཕུལ་ཏེ་གིས་སྦེ་སྡོད་མི་འདུག་པ་ལགས། ད་ཨ་ནི་མི་སེར་དང་གཅིག་ཁར་ཐད་ཀར་དུ་ད་ནཱ་ཐིམ་ཕུག་གི་འདི་གབ་མ་ཚུགས་མི་འདི་ཕར་ཨིནམ་ལས་བརྟེན་ཏེ་གིས་སྦེ་འདི་ཚུ་ནང་གི་འགྱུར་བ་འདི་ཚུ་ཡང་ནཱ་ཅོག་ར་གཅིག་སྦེ་ར་གཟིགས་ཏེ་ཡོད་ག་ལགས། ལགས་ལགས། ད་ལྟོ་ཅོག་ར་ཁོང་ལུ་འདི་ད་ལྟོ་ལུང་ཕྱོགས་ཡིག་ཚང་ནང་ལཱ་འབད་མི་འདི་ཚུ་ལུ་ད་ལྟོ་ཁྲལ་ར་འདི་གིས་སྟབས་མ་བདེཝ་གནམ་མེད་ས་མེད་མེད་མི་འདི་ལཱ་འབད་ཐངས་འགྱུར་བ་མ་བྱུང་། ཁོང་གི་ལཱ་འབད་ཐངས་འདི་ག་ཅི་སྨོ་ཟེར་བ་ཅིན་ད་ལྟོ་ལྟེ་གནས་ལྷན་ཁག་ནང་ལས་ཨ་ནི་བཟོ་གྲྭ་དང་དེ་ལས་ཚོང་འབྲེལ་གྱི་ནང་སྡོད་མི་ལྷན་ཁག་འདི་ག་ར་ད་རེས་ཡོད་མི་གི་ལུང་ཕྱོགས་ཀྱི་ལཱ་འབད་མི་འདི་ག་ར་འདི་ར་འབད་དོ་པ་ལགས། ལགས། ག་ར་འདི་ཧེ་མ་འབད་མི་ལཱ་འདི་ར་འདི་ལས་འབད་དེ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ལུང་ཕྱོགས་ཡིག་ཚང་འདི་ཚུ་དེ་སྦེ་ར་སྡོད་འོང་ལགས། ཧེང་སྐལ་ད་འདི་ཏེ་རོགས་ང་བཅས་ར་གི་ཕར་ཧེ་མ་གི་ལཱ་ཡང་ཕར་གྱི་ཡོད་མི་གི་ལཱ་ཡང་གི་ཅིག་འབད་བ་ཅིན་ང་བཅས་ར་གི་ལྷན་ཁག་ལཱ་ཡང་ལྷན་ཁག་ཡོད་པ་ལགས། ལགས། ཨ་ནི་འདི་གིས་ཡང་ཏེ་ཆུ་ཁ་ཐུག་འོང་ནི་འདི་གིས་ཁོང་གིས་ཡང་ཧེ་མ་ལུང་ཕྱོགས་ཡིག་ཚང་ཡོད་ནི་འདི་གིས་ཧེང་སྐལ་ལུང་ཕྱོགས་ལུ་ཡིག་ཚང་འདི་བསྡོམས་ཞིནམ་ལས་མི་སེར་འདི་ཚུ་ལུ་ལེགས་ཤོམ་སྦེ་ལཱ་ཞབས་ཏོག་སྤྲོད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ལགས། ད་ལྟོ་ལུང་ཕྱོགས་ནང་ཡོད་མི་འདི་སྤྲོ་ར་མ་སྤྲོ། ལུང་ཕྱོགས་ནང་ཡོད་མི་འདི་ལུང་ཕྱོགས་ཡིག་ཚང་གི་ལཱ་འབད་ཐངས་འདི་ཨིམ་པི་ལི་མེན་ཊེ་ཤཱན་ཨིན། སོ་སོ་ར་ཨིན། ད་ལྟོ་འགྱུར་བ་འདི་ཡར་ལྷན་ཁག་ལེ་ཝེལ་ནང་ཨིན། ཏེ་ལྷན་ཁག་འདི་གིས་ཡང་ད་ལྟོ་འགྱུར་བཅོས་འབདཝ་ད་ང་བཅས་ར་གི་ཧེ་མ་ཡོད་མི་ལྟེ་གནས་ལྷན་ཁག་གི་ལཱ་འབད་ཐངས་ལུ་ལམ་ལུགས་ལུ་འགྱུར་བ་མ་པ་ར་མེད་ཟེར་ཞུ་ནི་སྦེ་ཨིན་ལགས། ལགས། ག་ཅི་སྨོ་ཟེར་བ་ཅིན་ད་ཆོག་ཐམ་ལའི་སེནསི་དང་ཨ་ནི་ཚུ་ལེན་མི་སོ་སོ་སྦེ་ར་ཡར་སོ་ཡི་ལགས་ཕར་ད། ལགས། ཆུ་སོ་སོ་མི་ནིསི་ཊི་ང་བཅས་ཨེ་ནར་ཇི་དང་ནེ་ཅུ་རལ་རི་སོར་སེས་ནང་འབྲེལ་བ་ར་མེད་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་འདི་མི་སེར་ལུ་འདི་སྟབས་མ་བདེཝ་མི་འཐོན། ཏེ་ཁོང་ལུང་ཕྱོགས་ཡིག་ཚང་ནང་ལས་ཕར་ལཱ་འབད་མི་འདི་ཚུ་ལུ་སྟབས་མ་བདེཝ་མི་འཐོན་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་དེ་དང་གཅིག་ཁར་ཅིག་ད་ང་བཅས་ཀྱི་ད་ཡོདཔ་ཅིག་ད་ཝེབ་སའིཊ་ཟེརཝ་མས་ལགས། ཡོངས་འབྲེལ་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ལྷན་ཁག་གི་ནང་ལུ་ཅིག་ད་ལྟོ་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་འབག་དགོ་མི་གི་ལྷན་ཁག་གི་ངེས་གཏན་བཟོ་དགོ་པའི་འགན་དབང་ཟེར་ཨིན་ཅི་མིན་ཅི་བཟོ་དགོ་པའི་གི་དེ་ནང་ལུ་ངེས་པར་དུ་བརྟན་ཏོག་ཏོ་སྦེ་བཟོ་བའི་གི་འགན་དབང་ནང་ལུ་ལྷོདཔ་ད་ལུ་ལག་གཡོག་གི་ནང་ལུ་གཙོ་བོ་ག་ཅི་འདུག་གོ་ཟེར་བ་ཅིན་ལག་གཡོག་ནང་ལུ་གྲལ་ཁར་གཏོགས་མི་ལག་གཡོག་འབད་མི་ག་ར་ལུ་ལཱ་འབད་སའི་གི་ས་གོ་གི་གནས་སྟངས་དང་འཚོ་བའི་གནས་སྟངས་དེ་ཚུ་ཡར་དྲག་བཏང་ནི་ཨིན་ཟེར་མི་འདི་འདུག་ལགས། ད་ད་རེས་ཀྱི་གནས་སྟངས་བལྟཝ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་གཞུང་གཡོགཔ་ནང་ལུ་ཡོད་མི་མང་ཤོས་ཅིག་ར་དགོངསམ་ཞུ་སྟེ་གི་སྦེ་འགྱོ་ཚར་དེས་ལགས། འགྱོ་ཚརཝ་ད་ལུ་གཞི་བསྒྱུར་འདི་འགོ་བཙུགས་བཞག། གཞི་བསྒྱུར་འདི་གི་དམིགས་ཡུལ་འདི་ཕར་མ་ལྷོདཔ་ལས་ཞི་གཡོགཔ་འདི་ཏེ་དེ་ནང་ལུ་16ཡོད་པའི་གི་ཞི་གཡོགཔ་འདི་ཚུ་དགོངས་ཞུ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ཡོདཔ་ཅིག་དེ་ནང་ལས་མར་ལཱ་འགོ་བཙུགས་ནི་ཨིན་རུང་ད་ལྟོ་ཏེ་ད་བློན་པོ་ག་བཏོན་ནི་ཨིན་ན་དེ་གཏན་འཁེལ་མིན་འདུག། དེ་ཕྱི་ར་ཕྱི་ནི་བཟུམ་སྦེ་གནས་སྟངས་མཐོངམ་མས་ལགས། དེ་ཚ་གྱང་ཅིག་ག་ཞུ་དོ། ལགས། བློན་པོ་ག་ཡོད་མི་འདི་བཏོན་ཏེ་ར་ཡོད་ལགས། འདི་ར་འདི་ནང་གི་ག་དེ་སྦེ་མནོ་བསམ་བཏང་ཡི་ག་མ་ཤེས། ང་ར་འདི་ཧེ་མ་བསྟན་ཁོ་ལྷན་ཁག་ནང་ཡོད་ནི་འདི་གིས་གཙོ་བོ་ར་ཏེ་ནུས་ཤུགས་དང་ལཱ་རྫོང་ཅིག་འབད་བ་ཅིན་Energy and Natural Resources འདི་ང་གིས་ར་བལྟ་སྟེ་ཡོད་ལགས། ལགས། ཏེ་དེ་ལས་ཕར་གྱི་སོ་སོ་ད་ཅིག་འབད་བ་ཅིན་ཚོང་འབྲེལ་དང་དེ་ལས་བཟོ་གྲྭ་དང་ཚོང་འབྲེལ་གྱི་ལྷན་ཁག་འདི་མ་པ་ར་ཕར་ལས་ཡང་ལས་ཁུངས་གཉིས་དེ་ཅིག་ཡོད་ནི་འདི་གིས་ཏེ་ཕར་ལས་ཡང་ཨ་ནི་ལས་ཁུངས་གཉིས་ཀྱི་འདི་ད་ཨ་ཙི་ཅིག་དུས་ཚོད་དགོ་པས་ལགས། འདི་ཚུ་གི་སྐོར་ལས་སྲིད་བྱུས་དང་འདི་ཚུ་ག་དེ་སྦེ་ཡོདཔ་ཨིན་ན་ཧ་གོ་དགོ་པས། ཏེ་ཧེ་མ་ལས་ར་ཡོད་མི་ང་དང་གཅིག་ཁར་ཡོད་མི་བཟོ་གྲྭ་དང་ཏེ་དེ་ལས་ཚོང་འབྲེལ་ཏེ་ཅིག་འབད་བ་ཅིན་ཊེ་རེཌ་ཟེར་སླབ་མི་ཨ་ནི་གི་སྐོར་ལས་ང་ར་གིས་གསལཔོ་མཐོང་མཐོང་ཕར་ཞུ་ནི་མེན་པར་ཞིནམ་ལས་འདི་ནང་ཐབས་བཟང་མ་པ་ར་མེད་ལགས། ཨ་ནི་འབད་ནི་གི་སྟབས་མ་བདེཝ་དེ་སྦེ་འདི་ཡང་ག་ཅི་ལོ་བློན་པོ་ཨིན་ཅི་མིན་ཅི་དགོ་ཟེར་མེད་ལགས། ག་ཅི་སྨོ་ཟེར་བ་ཅིན་སེཀ་རི་ཊ་རི་འདི་དྲུང་ཆེན་འདི་སོ་སོ་སྦེ་ར་བསྐོས་ཏེ་ཡོད་པས་ལགས། ཏེ་དྲུང་ཆེན་གཉིས་འདི་ལྟེ་གནས་ལྷན་ཁག་ནང་ལས་གཉིས་སྦེ་བཏང་མི་ལྷན་ཁག་གཉིས་ཆ་ར་ནང་དྲུང་ཆེན་བསྐོས་ཏེ་ཡོད་ལགས། ཨ་ནི་འབད་ནི་འདི་གིས་དྲུང་ཆེན་གྱི་འོག་ལུ་ཨིན་ལགས། ག་ར་ལཱ་འབད་མི། ཨ་ནི་འབད་ནི་འདི་གིས་སྟབས་མ་བདེཝ་ཡོད་ར་མེད་ཟེར་ཞུ་ནི་སྦེ་ཨིན། གཅིག་ལགས། གཅིག་འདི་ཏེ་གཞུང་གཡོགཔ་འདི་ཚུ་དེ་སྦེ་འགྱུར་འབདཝ་ད་ཏེ་ག་དེ་སྦེ་ཐོན་འོང་ག་ཟེར་ཨིན་པས། ད་ང་ད་ཅི་ཞུ་དོ་བཟུམ་སྦེ་ར་ཨིན། འགྱུར་བཅོས་ཟེར་མི་འདི་ད་གཅིག་ལས་ཧ་གོ་བ་ཅིན་ལེགས་ཤོམ་ཨིན། གཅིག་ལས་ཧ་གོ་བ་ཅིན་དེ་སྦེ་ར་ཨིན་ལགས། ཏེ་སྟབས་མ་བདེཝ་ཐོན་འོང་ལགས། རྒྱལ་ཁབ་ལ་ས་ཅིག་ནང་ར་ཨ་ཙི་རེ་འགྱུར་བཅོས་འབད་སྟབས་མ་བདེཝ་ཐོན་ཐོནམ་ཨིན། ང་བཅས་ནང་ཡང་ཨ་ཙི་ཅིག་སྟབས་མ་བདེཝ་དེ་སྦེ་ཐོན་འོང་ལགས། ཨིན་དེ་འབད་ཟེར་ཅི་རུང་ད་རེས་ལས་ར་ང་བཅས་ཀྱིས་ནམ་ར་འབད་རུང་དེ་སྦེ་ཨིན་ལགས། སྟབས་མ་བདེཝ་ཐོན་འོང་ཟེར་འབད་མི་ཚུགས་ཟེར་ཨ་ནི་སྦེ་ར་བཞག་ད་གེ་ཟེར་ཨ་ནི་སྦེ་ར་མཇུག་ད་ར་ང་བཅས་རྒྱལ་ཁབ་ད་ཨ་ནེམ་ཅིག་སྦེ་ར་ལུས་མི་འདི་འདི་མེན་ན་ཟེར། ལགས། ད་ཨ་ཙི་ཅིག་ང་བཅས་ཁེ་ཀུ་བལྟ་ཞིནམ་ལས་ང་བཅས་མནོ་བསམ་ཨ་ཙི་ཅིག་ཐེབས་བལྟ་ཞིནམ་ལས་ཆ་ཅིག་འགྱུར་བཅོས་འབད་དེ་བལྟ་གེ་ལགས། ག་དེ་སྦེ་འབྱུང་ག་དེ་ལས་བལྟ་ནི་ར་མངམ་ལགས། ཨ་ནི་འབད་ནི་འདི་གིས་གནམ་མེད་ས་མེད་འདི་ནང་འདི་ཆ་རྐྱེན་འདི་ཤེས་དགོ། ལགས། ཆ་རྐྱེན་ཡོད། ཏེ་ཨིན་དེ་འབད་ཟེར་ཅི་རུང་ད་འགྱུར་བཅོས་མ་འབད་བར་ཐབས་ར་མེད། འགྱུར་བཅོས་འདི་ཐད་རི་བ་རི་འབད་དགོཔ་མེད། འབད་ར་འབད་འོང་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། འགྱུར་བཅོས་ལས་བརྟེན་པའི་དཀའ་ངལ་འདི་དེ་སྦེ་ར་ཐོན་འོང་ཟེར་གསུངས་གནངམ་ཨིན་པས། དཀའ་ངལ་དེ་ལས་བརྟེན་ཏེ་གིས་སྦེ་རྒྱལ་ཁབ་འདི་ཏེ་ད་ཡོདཔ་ཅིག་ལེགས་བསྒྱུར་གྱི་ནང་ལུ་མེན་པར་ཞིནམ་ལས་ཕྱི་འགྱུར་གྱི་གནས་སྟངས་ནང་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ལས་ར་མདུན་ལམ་ཅིག་བཟང་སྟེ་གིས་སྦེ་འབད་དགོ་ནི་མས་ལགས། དཀའ་ངལ་འདི་སེལ་ནི་གི་འགན་ཁུར་འདི་གཞུང་ལུ་ཕོགཔ་ལས་བརྟེན་ཏེ་གིས་སྦེ་གཞི་བསྒྱུར་གྱི་འདི་ནང་རྐྱངམ་ཅིག་གཙོ་བོ་བཏོན་མ་སྡོད་པར་ཞིནམ་ལས་དཀའ་ངལ་སེལ་ཐབས་ཀྱི་ནང་ལུ་ཡང་གཙོ་རིམ་ཅིག་ག་དེ་སྦེ་བྲིས་འདུག་ལགས། ཐད་རི་བ་རི་ཡོད་ལགས། ཨ་ནི་ར་ཨིན་ལགས། དཀའ་ངལ་སེལ་ཐབས་འདི་འབད་ར་འབད་དགོ་ལགས། དཀའ་ངལ་མ་ཐོན་མི་ཐོན་ཟེར་ད་ལྟོ་ལས་ར་མེན། ལགས། འགྱུར་བཅོས་འབདཝ་ད་དཀའ་ངལ་ཐོན། ད་རེས་ནཱ་གིས་ཞུ་དོ་བཟུམ་སྦེ་ར་ཨིན་ལགས། ལ་ས་ཅིག་གཞུང་གཡོགཔ་འདི་ཚུ་ཐོན་འགྱོ་དེས་སྨོ་ལགས། ལགས། ཨ་ནི་སྦེ་མི་འདི་ཚུ་ཡང་མགུ་འཐོམ་འཐོམ་སྦེ་ད་ག་དེ་སྦེ་ཨིན་ན་ཟེར་མནོ་བསམ་བཏང་དོ། ཨ་ནི་འབད་ནི་འདི་གིས་ད་ཐོན་འགྱོ་མི་མི་འདི་ཚུ་ལུ་ང་བཅས་ག་དེ་སྦེ་འབད་ནི་ཨིན་ན། ཐོན་འགྱོ་མི་འདི་ང་བཅས་ཀྱིས་བཀག་ཐབས་འབད་དེ་གིས་སྦེ་ཐོན་མ་འགྱོ་ཟེར་བཀག་བཞག་ནི་འདི་ང་བཅས་འབད་མི་ཚུགས་སྨོ་ལགས། དེ་འབདཝ་ད་ཐེབས་ག་དེ་སྦེ་བཅུག་ནི་ཨིན་ན་སྨོ་ལགས། ཡང་དགོངས་ཞུ་འགྱོ་མི་འདི་ཚུ་ཐེབས་བཅུག་སྟེ་གིས་སྦེ་ལཱ་འབད་ནི་ཨིན་ན། ཡང་ཀོན་ཊེཀ་ནང་བཅུག་སྟེ་གིས་སྦེ་ལཱ་འབད་ནི་ཨིན་ན། ཡང་ཨའི་ཊི་ཀམ་པིའུ་ཊར་དང་འདི་ཚུ་སིསི་ཊེམ་ཏེ་ང་བཅས་ར་གི་ཨོན་ལའིན་སིསི་ཊེམ་འདི་ཚུ་བཟོ་ཞིནམ་ལས་ཧེ་མ་གཞུང་གཡོགཔ་ཡོད་མི་ནང་ཏེ་གཉིས་དེ་ཅིག་གསུམ་དེ་ཅིག་གིས་ལཱ་འབད་ནི་གི་དོན་དག་ལུ་གཅིག་དེ་ཅིག་གིས་འབད་ཚུགས་ག་ཟེར་འདི་ཚུ་ག་ ར་ད་ལྟོ་ཁ་སླབ་པའི་སྒང་ར་ཡོད། ཏེ་འདི་ཚུ་ག་ར་དཀའ་ངལ་འདི་སེལ་ནི་གི་དོན་དག་ལུ་ད་འགྱུར་བཅོས་འགྱོ་ཡི་འགྱོ་ཡི་ར་ཨེ་ཊི་རི་ཤཱན་རེཊ་ཟེར་སླབ་མས། ཨ་ཙི་ཡར་འགྱོ་མས། ད་འགྱུར་བཅོས་འགྱོ་ཡི་འགྱོ་ཡི་ཅིག་ར་འདི་སྟབས་མ་བདེཝ་འོང་ནི་མས། ད་འདི་སེལ་ཐབས་འབད་དགོ་ཟེར་ད་རེས་ལས་ར་ཁ་སླབ་སྟེ་ད་ལྟོ་ཡང་ང་ནཱ་མ་འོང་མི་བར་ན་ཏེ་ང་བཅས་ར་ཞི་བའི་བློན་མཆོག་དང་གཞན་དྲུང་ཆེན་འདི་ཚུ་དང་གཅིག་ཁར་ང་བཅས་ཁ་སླབ་སྦེ་ར་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་ཆ་རྐྱེན་ཡོད། འབད་ར་འབད་དགོ། འགྱུར་བཅོས་རྐྱངམ་ཅིག་ཟེར་བཀལ་བཞག་ནི་མི་འོང་། དེ་འབདཝ་ད་ག་ཅི་ལཱ་འབད་དེ་འབད་རུང་འདི་ལུ་མ་ན་ཀོམ་བཞག་ནི་མི་འོང་ལགས། ཏེ་ག་དེ་སྦེ་འབད་རུང་ང་བཅས་ཀྱིས་འདི་གྲུབ་འབྲས་ཅན་ཅིག་ར་བཟོ་དགོ་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ལྟོ་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ཏེ་གཞི་བསྒྱུར་འདི་འབད་དོ། གཞི་བསྒྱུར་འདི་འབད་འབདཝ་ད་དེ་ལས་བརྟེན་པའི་འཐུས་ཤོར་འདི་མེད་ཟེར། ཏེ་ད་ལྟོ་གི་ནང་ལུ་ཨིན་ནི་སྦེ་ཟེར་ཅི་རུང་ཏེ་ཡོདཔ་ཅིག་ལྷན་ཁག་འདི་ནང་ལས་བསྟན་རྒྱས་ལྷན་ཁག་འདི་ནང་ལས་གཉིས་སྦེ་དབྱེ་ཁག་རྐྱབ་སྟེ་གི་སྦེ་ཡོད། གཉིས་སྦེ་དབྱེ་ཁག་རྐྱབ་སྟེ་སྦེ་ཟེར་ཅི་རུང་ཏེ་དེ་ནང་ད་ལྟ་རྟོག་འདི་མི་རྗེ་གིས་ར་མཛད་གནང་སྦེ་འབད་ཞིནམ་ད་ལུ་དེ་ནང་དཀའ་ངལ་མེད་ཟེར། ད་ལྟོ་གི་ནང་ལུ་ཏེ་ད་གནམ་མེད་ས་མེད་དཀའ་ངལ་སྦོམ་སྦེ་ར་མེད་ཟེར་མས། ད་དཀའ་ངལ་འདི་ཕྱག་ལཱ་མཛད་མི་ལུ་མེད་རུང་མི་སེར་ལུ་ཕོག་ད་པ་ཅིན་མི་བཏུབ་པས་ལགས། ད་ཨ་ནི་སྦེ་འབདཝ་ད་ད་ལྟོ་གི་ནང་ཨིནམ་འདྲཝ་ཅིག་འབད་བ་ཅིན་ད་ཡོདཔ་ཅིག་གཞི་བསྒྱུར་གྱི་འདི་ནང་ལུ་འཆར་གཞི་དང་འཁྲིལ་སྦེ་འབདཝ་ད་ལུ་བཟོ་གྲྭ་དང་ཚོང་གྲྭ་འདི་གནམ་མེད་ས་མེད་ཤུགས་བཏོན་ཏེ་གི་སྦེ་ཚོང་ལས་འདི་ཤུགས་བཏོན་ཏེ་གི་སྦེ་འགྱོ་དགོ་པའི་དམིགས་གཏད་འདི་དེ་སྦེ་ར་བསྐྱེད་དེ་འདུག་ལགས། དེ་ལས་དེ་བཟུམ་སྦེ་ར་ནུས་ཤུགས་དང་ཏེ་རང་བཞིན་གྱི་སླར་འབྱུང་གི་འདི་ཚུ་དེ་ནང་ལུ་ཡང་ཏེ་གནམ་མེད་ས་མེད་གཙོ་བོ་བཏོན་དགོཔ་འདི་ཏེ་གཙོ་རིམ་ཅན་ཅིག་སྦེ་ར་བཟུང་སྟེ་འདུག། ཨ་ནི་སྦེ་འབདཝ་ད་ལུ་བློན་པོ་གིས་ལྟ་རྟོག་མཛད་ནི་རྐྱངམ་ཅིག་སྦེ་ད་ཡོདཔ་ཅིག་ཕར་ཡང་གཟིགས་ཚུར་ཡང་གཟིགས་ཏེ་གི་སྦེ་མེན་པར་ཞིནམ་ལས་དེ་ལས་བརྟེན་ཏེ་གི་སྦེ་མི་སེར་ལུ་ཞབས་ཏོག་སྤྲོད་ནི་ནང་ལུ་འདི་ཐོ་མི་ཕོག་པས་ལགས། འགན་ཁུར་སྤྱི་བོ་ལས་བརྟེན་ཏེ་ལགས། ལགས་ལགས། ང་ར་བློན་པོ་སྦེ་འབད་ནི་འདི་གིས་ཏེ་ང་གིས་རྩ་བ་ནང་བུ་ར་འདི་ནང་མི་ལུ་ཞབས་ཏོག་བྱིན་དགོ་པས་མེད་པས་ལགས་སྨོ་ལགས། ལགས། ཞབས་ཏོག་བྱིན་མི་མི་མང་སྒྲིང་སྒྲི་སྦེ་ར་ཡོད་ཡ་མ་ལས་ར། ལགས། ག་ཅི་བྱིན་དགོཔ་ཨིན་ན་ལམ་ལུགས་ག་དེ་སྦེ་ཡོདཔ་ཨིན་ན་སྲིད་བྱུས་ག་ར་ཡོད་ལགས། ད་ང་བཅས་དགོངསམ་ཞུ་རེ་མི་ཀམ་སྲིད་བྱུས་བཟོ་ནི་མེན་པས་ལགས། ལགས། སྲིད་བྱུས་འདི་ཧེ་མ་ལས་ར་ཡོད་པས་ལགས། ལགས། ལཱ་འབད་ཐངས་འདི་ཧེ་མ་ལས་ར་ཡོད་ལགས། འདི་ནང་དྲུང་ཆེན་ཡོད་ལགས། དྲུང་ཆེན་གྱི་འོག་ལུ་ལས་ཁུངས་འདི་ཚུ་ག་ར་ཡོད་ལགས། ཏེ་ང་བཅས་བསྟན་རྒྱས་ལྷན་ཁག་གི་བསྒྱུར་བཅོས་ཟེར་རུང་བསྟན་རྒྱས་ལྷན་ཁག་ལེགས་ཤོམ་སྦེ་བརྗེ་བ་ཅིན་བསྟན་རྒྱས་ལྷན་ཁག་འདི་བསྒྱུར་བཅོས་མ་འགྱོ་ལགས། འདི་ནང་ཡོད་མི་ཧེ་མ་ཡོད་མི་ལས་ཁུངས་འདི་ཚུ་མང་ཤོས་ཅིག་ར་དེ་སྦེ་ར་ཡོད་ལགས། ལགས། ཏེ་འདི་ནང་ལྷན་ཁག་གཉིས་སྦེ་བཟོཝ་ད་ཕར་དཔྱེ་འབད་བ་ཅིན་ལཱ་ཡ་ལྷན་ཁག་ནང་ལས་ལས་ཁུངས་གཉིས་དེ་ཅིག་ཚུར་འོང་། ལགས། དེ་ལས་མར་ཧེ་མ་ཡོད་མི་གི་ཏེ་ང་བཅས་ར་གི་མར་ང་བཅས་ར་གི་ཕར་MOIC ནང་ལས་འོང་མི་ཡོད་ལགས། ཡར་མར་འགྱོ་འགྱོཝ་སྨོ་ལགས། དེ་བཟུམ་སྦེ་ར་ང་བཅས་ནཱ་ཨེ་ནར་ཇི་དང་ནེ་ཅུ་རལ་རི་སོར་སེས་ནང་འབད་བ་ཅིན་མར་ཕོ་རེསཊ་ཟེར་ཅིག་འོང་ཡི་ལགས། ལགས། ཨ་དར་ཝའིཛ་གཞན་ག་ར་ང་ཧེ་མ་ཡོད་མི་གི་སི་ཊག་ཅར་ཧེ་མ་ཡོད་མི་འབད་ཐངས་འདི་ཚུ་ག་ར་ཅོག་ར་གཅིག་ལགས། ཏེ་ཨ་ནི་འབད་ནི་འདི་གིས་དྲུང་ཆེན་ནང་གསརཔ་མེན་ལགས། ཧེ་མ་ཡོད་མི་འདི་ར་ཨིན་ལགས། ནཱ་ནུབ་ཚོགས་ནང་ཨིན་ཕར་ཡོད་མི་འདི་ཡང་ཨིན། ད་ལོ་གཅིག་དེ་ཅིག་ཡོདཔ་ཅིག་ལོ་དྲུག་ཟླཝ་དྲུག་དེ་ཅིག་ཡར་སོ་ཡི་ལགས། ཟླཝ་དྲུག་བདུན་དེ་ཅིག་རོགས་སེཀ་ཊ་རི་གིས་ཕར་གྱི་དྲུང་ཆེན་གྱིས་ཡང་ཚུར་བལྟ་སྟེ་གི་སྦེ་ར་མཇལ་ཡི་པ་ལགས། ཨ་ནི་འབད་ནི་འདི་གིས་སྟབས་མ་བདེཝ་མི་འཐོན་ནི་སྦེ་གི་དོན་ལུ་ཏེ་མི་སེར་འདི་ཚུ་ལུ་ཞབས་ཏོག་འདི་ཡང་སྟབས་མ་བདེཝ་འཐོན་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ང་ཡང་ཁ་ཙ་ཁ་ཉིནམ་ཏེ་མི་སེར་དང་གཅིག་ཁར་ཕྱད་སྦེ་འབདཝ་ད་སྟབས་མ་བདེཝ་མི་སེར་ལུ་ཏེ་ཧེ་མ་འབད་མི་ལཱ་ལུ་འདི་སྟབས་མ་བདེཝ་མིན་ནུག་ཟེར་ཞུ་ནི་སྦེ་ཨིན། མི་འོང་ཟེར་མནོཝ་མེན། ཏེ་ཨ་ཙི་རེ་སྟབས་མ་བདེཝ་འཐོན་དོ་འོང་། དེ་འབདཝ་ད་ལཱ་འབད་ཐངས་འདི་ང་གིས་ལྟ་བུ་ན་བུ་ར་སླབ་དོ། འདི་ནང་འགྱུར་བ་གནམ་མེད་ས་མེད་མེད། ད་ལྟོ་མི་ལུ་ཞབས་ཏོག་ཞུ་ནི་འདི་ཨིན་ཅི་མིན་ཅི་ད་ལྟོ་ཞུ་ཡོད་མི་འདི་ཞུ་སྟེ་ར་སྡོད་དགོ་ཟེར། ཏེ་བློན་པོ་ཡོད་རུང་མེད་རུང་ཡིག་ཚང་འདི་ཡོད་པ་ལགས། ལྷན་ཁག་འདི་ཡོད་པ་ལགས། ཨ་ནི་འབད་ནི་འདི་གིས་ནཱ་མིན་འདུག་མེད་རུང་ཏེ་ཞབས་ཏོག་འདི་ཏེ་མི་སེར་ལུ་ཞུ་སྟེ་ར་སྡོད་དགོ། ཨ་ནི་འབད་ནི་འདི་གིས་འདི་གིས་འདི་ཐོ་མི་ཕོག་འོང་ཟེར་ར་ཨིན་ལགས། ཏེ་ཐོ་ཕོག་སྟེ་འབད་རུང་ང་བཅས་ར་གིས་འགན་ཁུར་ལེན་ནི་གི་སྦེ་འབད་དགོ་ལགས། ཐོ་ཕོག་ད་འདི་བསྒྱུར་བཅོས་ཀྱི་སྦེ་ལེགས་ཤོམ་མ་བྱུང་། རྒྱལ་ཁབ་ལུ་ཐོ་ཕོག་ཅི། རྒྱལ་ཁབ་གནམ་མེད་ས་མེད་སྟབས་མ་བདེཝ་ཐོན་ཡི་ཟེར་བ་ཅིན་དེ་ཡང་འགན་ཁུར་ང་བཅས་ཀྱིས་ར་འབག་དགོ་ལགས། གཞན་གྱིས་འབག་ཐབས་མེད་ཟེར་ཞུ་ནི་སྦེ་ཨིན་ལགས། ད་ཡོདཔ་ཅིག་ང་བཅས་ར་ད་མི་རྗེ་བློན་པོ་སྦེ་བཞུགས་ནི་གི་ཏེ་གནས་ཡུན་འདི་ཏེ་ཡོདཔ་ཅིག་ཧ་ལམ་ཅིག་ད་ཡོདཔ་ཅིག་ནཱ་ལས་ཕར་འཕྲོ་མཐུད་ཨིནམ་འདྲཝ་ཅིག་འབད་བ་ཅིན་གང་མིན་འདུག་ལགས། ཨིན་རུང་གཞི་བསྒྱུར་གྱི་ཏེ་ད་ཞི་གཡོག་ལེགས་བསྒྱུར་གྱི་ཕྱག་ལཱ་འདི་ནཱ་གིས་གནང་གནངམ་འབདཝ་ལས་བརྟེན་ཏེ་གིས་སྦེ་བློན་པོ་ལོག་ནཱ་འདི་གཞི་བསྒྱུར་གྱི་ནང་ལུ་བསྟན་རྒྱས་ལྷན་ཁག་ནང་ལུ་བཞུགས་པའི་གི་རིང་ལུ་ད་དུས་ཡུན་གང་མིན་འདུག། དུས་ཡུན་གང་མེད་དེ་འབད་སོང་ཅི་རུང་དེ་ནང་ལས་གཞི་བསྒྱུར་ལས་བརྟེན་ཏེ་གིས་སྦེ་ལཱ་ཤུལ་ཅིག་ག་ཅི་རེ་བ་བསྐྱེད་དོ་ལགས། ལཱ་གི་གྲུབ་འབྲས་གཙོ་ཆེམ་ཅིག་ག་ཅི་རེ་བ་བསྐྱེད་དོ་ལགས། ལགས་ལགས། ང་གིས་ཅོག་ཅོག་ར་ད་རྒྱལ་ཁབ་ཀྱི་དོན་དག་ལུ་ད་རེས་ཚུན་ཚོད་འདི་ར་ཨིན་ལགས། དཔྱེ་འབད་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ང་བཅས་ནཱ་ཧེ་མ་བསྟན་རྒྱས་ལྷན་ཁག་སྦེ་འབདཝ་ད་ཅོག་ཅོག་ར་རྒྱལ་ཁབ་ཀྱི་འོང་འབབ་འདི་ག་དེ་སྦེ་ཡར་དྲག་བཏང་ཚུགས་ག། ཏེ་ང་བཅས་ར་གི་ཚོང་འབྲེལ་གྱི་ལཱ་འབད་མི་གི་ཨ་ལུ་བུ་ཚུ་ཚུ་དཔྱེ་འབད་བ་ཅིན་ང་བཅས་ཀོ་ཊེཇ་བཟོ་གྲྭ་ཆུང་བ་དང་འདི་ཚུ་ནང་ལཱ་འབད་མི་ཨ་ལུ་ཚུ་ལུ་ག་དེ་སྦེ་སྤྱན་ཟུར་བསྐྱེད་ཚུགས་ག། ཏེ་རྒྱལ་ཁབ་ཀྱི་འོང་འབབ་དང་ཡོང་འབབ་འདི་ག་དེ་སྦེ་ཡར་དྲག་འབད་ཚུགས་ག། དཔྱེ་འབད་བ་ཅིན་ང་བཅས་GDP སླབ་མི་འདི་ལུ་ཡར་ག་དེ་སྦེ་བསྐྱེད་ཚུགས་ག། ཏེ་འདི་བཟུམ་མའི་གི་ནད་ཡམས་འོང་སྟེ་འབད་རུང་ནད་ཡམས་ནང་ཡང་སྟབས་མ་བདེཝ་མ་ཐོནམ་ཅིག་སྦེ་རྒྱུ་ཅ་ལ་ སྒོ་ང་ཅིག་ཡར་སོང་སྟེ་འབད་རུང་རྒྱུ་ཅ་ལ་མ་འཆམ་འཆམ་འབད་རུང་རྒྱལ་ཁབ་ནང་ག་ཏེ་ཡང་མ་ལངམ་པ་མེད་པར་དེ་ང་བཅས་ཀྱིས་བཏང་ཚུགསཔ་ཅིག། ད་ལས་ཕར་འབད་དེ་འབད་རུང་ཚོང་དྲག་གི་ལཱ་འདི་ཚུ་དེ་ལས་ཅོག་ཅོག་ར་ང་བཅས་ཀྱི་མི་སེར་ཞབས་ཏོག་ལེན་པར་འོངམ་ད་ལགས། དཔྱེ་འབད་བ་ཅིན་ད་རེས་ཚོང་འབྲེལ་གྱི་ལག་ཁྱེར་ཅིག་ལེན་ནི་འོངམ་ད་ག་ནི་ཡང་སྟབས་མ་བདེཝ་མེད་པས། སི་རི་རི་རི་ག་ཏེ་འགྱོ་དགོཔ་ཨིན་ན་ག་དེ་སྦེ་ཐོབ་དགོཔ་ཨིན་ན་ཡར་མར་རྒྱུག་རྡོག་མ་རེ་བགྲང་ཡར་རྒྱུག་མར་རྒྱུག་ཀི་ལི་རེན་སི་ལེན་ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་འདུག་ལགས། ད་ཨ་ནི་འདི་ཚུ་སེལ་ནི་གི་འདི་ང་ལུ་གནམ་མེད་ས་མེད་སྤྲོ་བ་ཡོད། ཏེ་ཧ་ལམ་ཏེ་ང་བཅས་ཁ་ཐུག་ལས་ད་ལྟོ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་40་དེ་ཅིག་འདི་ལཱ་འབད་ཚར་ཡི་ལགས། ཏེ་ད་རུང་ཨ་ཙི་ཅིག་ལཱ་ལང་རྒྱུ་ཡོད་པས་ལགས། ད་ཨ་ནི་འདི་ང་ཏེ་ད་ལྟོ་འབད་ཡི་ག་ར་ཡོད། ཏེ་འདི་ཡང་ཏེ་ང་བཅས་ཀྱི་ནི་ཡང་ང་གིས་འབད་ཚུགསཔ་འོང་ཟེར་ཏེ་འབད་ནི་གུ་ར་ཨིན། ཏེ་ང་བཅས་ཇུན་ཚུན་ཚོད་ད་རེས་འོང་མི་གི་ཟླཝ་དྲུག་ཚུན་ཚོད་ནང་འདི་འབད་ཚུགསཔ་འོང་ཟེར་ཨིན་ལགས། ཏེ་དེ་བཟུམ་སྦེ་ར་ཏེ་གཅིག་ང་བཅས་རྒྱལ་ཁབ་ལུ་དགོ་མི་འདི་འོང་འབབ་ཨིན་པས། ཅོག་ཅོག་ར་ང་བཅས་ར་གི་གློག་མེ་ལས་འགུལ་དང་འདི་ཚུ་ཨིན་པས། ཏེ་གློག་མེ་ལས་འགུལ་ནང་ལས་ཡང་ང་བཅས་ཐོན་ཁུངས་ག་དེ་དྲག་དྲག་ཡར་དྲག་བཏང་ནི་གི་དོན་ལུ་གློག་མེ་ལས་འགུལ་ད་ལྟོ་འབད་ཡོད་མི་འདི་ཚུ་རྩ་འགེངས་ཏེ་གི་སྦེ་ཏེ་མགྱོགས་པ་ཙམ་ཅིག་སྒྲུབ་ཚུགས་པ་ཅིན་ཏེ་རྒྱལ་ཁབ་ལུ་ཕན་ཐོགས་ནི་མས་ཟེར་ཅོག་ཅོག་ར་འདི་ལུ་ར་ཏེ་ང་བཅས་ཀྱིས་བརྩོན་ཤུགས་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ཅོག་ཅོག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་འདི་ཨིན་པས། ད་རེས་སྟབས་མ་བདེཝ་ཡོད་པའི་གི་དུས་ཚོད་ནང་ཨིན་པས། ཏེ་ང་བཅས་རྒྱལ་ཁབ་རྐྱངམ་ཅིག་ར་ལེགས་ཤོམ་སྦེ་སྐྱེལ་ཚུགས་ཟེར་ང་གིས་ཞུ་མི་ཤེས་ལགས། འཛམ་བུ་གླིང་ག་ར་ར་གནས་སྟངས་ཨ་ཙི་ཅིག་ཅོག་ར་ཙམ་ཅིག་ཡོད་ལགས། འདི་ག་ར་གིས་མཁྱེན་དགོ། ཨིན་དེ་འབད་ཟེར་ཅི་རུང་ང་བཅས་ག་དེ་དྲག་དྲག་བརྩོན་ཤུགས་བསྐྱེད་དེ་གི་སྦེ་ར་ཏེ་མི་སེར་ལུ་ཅོག་ཅོག་ར་ཏེ་ཁོང་ར་ལཱ་འབད་ནི་ཁོང་ར་དཔྱེ་འབད་བ་ཅིན་ཚོང་འབྲེལ་གྱི་ལཱ་ཅིག་འབད་ནི་གི་དོན་དག་ལུ་སྟབས་མ་བདེཝ་མེདཔ་ཅིག་སྦེ་ཚོང་འབྲེལ་གྱི་ལག་ཁྱེར་འདི་ཚུ་འཇམ་ཏོག་ཏོ་སྦེ་ཐོབ་ཚུགསཔ་སྦེ་ཚོང་འབྲེལ་ལེགས་ཤོམ་སྦེ་འབད་ཚུགསཔ་སྦེ་རང་ལུ་ཡོད་མི་གི་རིག་པ་དང་རིག་རྩལ་འདི་ཚུ་འདི་ནང་བཏོན་ཚུགསཔ་སྦེ་རིག་རྩལ་ཅན་འགྱོ་ཚུགསཔ་སྦེ་རང་གིས་རང་གི་རང་མགོ་འདྲོངས་ནི་ཅིག་ཡོདཔ་ཅིག་འབད་རུང་གཡུས་ཁ་གི་མི་འདི་ཚུ་འབད་རུང་ཁོང་ར་གི་ཐོན་ཁུངས་འདི་ཚུ་ཨ་ཙི་ཅིག་ལེགས་ཤོམ་སྦེ་ལཱ་སྐྱེལ་ག་དེ་སྦེ་འབད་ཚུགསཔ་ག་གཙོ་བོ་འདི་ལུ་ར་ཨིན། ཏེ་རྒྱལ་ཁབ་ཀྱི་གོང་འཕེལ་འདི་ཡར་རྒྱས་གོང་འཕེལ་དང་ཅོག་ཅོག་ར་ང་བཅས་ཨི་ཀོ་ནོ་མི་འདི་ང་བཅས་ག་དེ་དྲག་དྲག་ཕར་འཕུལ་ར་བཏང་དགོ་ཟེར་ཞུ་ནི་སྦེ་ཨིན། ཡར་དྲག་ར་བཏང་དགོ། ཏེ་ད་རེས་ང་བཅས་ཀྱིས་ལེགས་ཤོམ་ཅིག་འབད་ཚུགས་པ་ཅིན་ཏེ་དེ་ལས་ག་འོང་སྟེ་འབད་རུང་ག་དེ་སྦེ་ཨིན་རུང་ཡར་དྲག་འགྱོ་སྟེ་ར་སྡོད་འོང་། ཏེ་ད་རེས་ཕའུན་ཌེ་ཤཱན་འདི་ལེགས་ཤོམ་སྦེ་བཙུགས་དགོཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་སྐར་མ་གཅིག་གི་རིང་ལུ་ད་སྤྱིར་བཏང་བསྟན་རྒྱས་ལྷན་ཁག་ཟེར་དེ་གི་ལེགས་བསྒྱུར་དང་ད་ལྟོ་ང་བཅས་ར་ལཱ་གཡོག་དང་འབྲེལ་བའི་གནས་སྟངས་ཀྱི་དེ་ནང་ཚུད་ཚུདཔ་ལས་བརྟེན་ཏེ་གི་སྦེ་འབྲེལ་བ་ཨ་ཙི་ཡོད་ནི་ཨིན་མས་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ན་གཞོན་ལཱ་གཡོག་མ་ཐོབ་པའི་དཀའ་ངལ་འདི་དེ་སྦེ་ར་འདུག། ལཱ་གཡོག་མ་ཐོབ་པའི་དཀའ་ངལ་འདི་དང་གཅིག་ཁར་ལཱ་གཡོག་ཐོབ་མི་ཚུ་གིས་དགོངས་ཞུ་ཞུ་སྟེ་གི་སྦེ་ཏེ་ད་ཡོདཔ་ཅིག་ཕྱི་ཁ་ལས་མར་འགྱོ་མི་གི་གནད་དོན་འདི་མང་སུ་ཙམ་ཅིག་ར་ཐོནམ་མས་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་གི་ཐོག་ལུ་གནས་སྟངས་ཅིག་ག་དེ་སྦེ་ཟེར་དོ། དེ་གི་ནང་ལུ་གཙོ་རིམ་ཅིག་གི་དོན་ལུ་སྐར་མ་གཅིག་འབད་མི་ཅིག་གོ་སྐབས་ཕུལ་གེ་ལགས། ལགས་ལགས། ནཱ་གིས་གསུངས་མི་ལཱ་ཐོབ་མི་འདི་ཕྱི་ཁ་རྒྱལ་ཁབ་ནང་ལས་ཕར་བྱོན་ཏེ་ར་འདུག། ལཱ་གཡོག་མ་ཐོབ་མི་འདི་རྒྱལ་ཁབ་ནང་ན་འདུག་ཟེར་ལེགས་ཤོམ་མས། ཏེ་ལགས་ད་ཁོང་ལཱ་ཐོབ་པ་ཏེ་ལགས། ཐོབ་མི་འདི་ཏེ་ཅིག་དེ་འབདཝ་ད་གནས་སྟངས་འདི་མ་པ་ད་རེས་གནས་སྟངས་འདི་བལྟ་བ་ཅིན་ང་བཅས་ར་གིས་ག་ཏེ་ར་འགྱོ་སྟེ་འབད་རུང་ལེ་ཤ་ཅིག་མར་ཨོསི་ཊྲེ་ལི་ཡ་ནང་ལས་ཕར་འགྱོཝ་མས་ཟེར་དེ་སྦེ་གནས་སྟངས་གོ་འབདཝ་ད་ཆ་བཞག་འདི་ལང་དགོ་ལགས། འདི་ཡང་མང་སུ་ཅིག་ར་ང་བཅས་ར་གཞུང་གཡོགཔ་ནང་ལཱ་འབད་དེ་གི་སྦེ་ལྷན་ཁག་ལས་ཁུངས་ནང་ལས་ཕར་ལཱ་འབད་དེ་གི་སྦེ་ཉམས་མྱོང་ཡོད་མི་རིག་རྩལ་ཡོད་མི་མཁས་པ་ཡོད་མི་འདི་ཐོན་སྦེ་ཕྱི་ཁར་འགྱོཝ་ད་ཆ་རྐྱེན་འདི་ལང་དགོ་ཟེར་ཞུ་ནི་སྦེ་ཨིན་ལགས། ཨིན་དེ་འབད་ཟེར་ཅི་རུང་ང་བཅས་རྒྱལ་ཁབ་ཀྱི་ད་མར་ད་འགྱོ་མི་འདི་འགྱོ་སྟེ་ར་སྡོད་འོང་ལགས། ད་རེས་ཨ་ནི་བཟུམ་སྟབས་མ་བདེཝ་མེད་དེ་འབད་རུང་འགྱོ་མི་འདི་འགྱོ་སྟེ་ར་སྡོད་འོང་ལགས། ཧེ་མ་ཨ་ཙི་ཉུང་སུ་ཅིག་འགྱོ་འགྱོ་འོང་། ད་རེས་རོགས་ཨོསི་ཊྲེ་ལི་ཡ་དང་འདི་ཚུ་གིས་ཨ་ཙི་ཅིག་མི་མང་སུ་དགོ་མི་ཟེརཝ་ད་ཏེ་ཨ་ཙི་མང་སུ་སྦེ་ཡར་སོངམ་འོང་ལགས། ཏེ་ཨིན་དེ་འབད་ཟེར་ཅི་རུང་ག་ར་འདི་འགྱོ་མི་མ་འགྱོ་འོང་། ཏེ་ད་རེས་ང་བཅས་ར་གིས་བདེ་སྲུངཔ་ཅིག་བལྟ་སྟེ་འབད་རུང་བདེ་སྲུངཔ་ནང་ལེ་ཤ་ཅིག་ད་ལྟོ་མ་འགྱོ་བར་ཡོད་ལགས། འདི་བཟུམ་སྦེ་ར་ན་གཞོན་འདི་ཚུ་ཡང་ག་ར་འདི་ཐོན་མ་འགྱོ། ཏེ་ཨ་ནི་འབད་ནི་འདི་གིས་ད་ཁོང་ལུ་རིག་རྩལ་ཅིག་བྱིན། ཏེ་ཁོང་ལུ་ལཱ་གཡོག་གི་གོ་སྐབས་ཅིག་བྱིན། ཁོང་དང་ཚུ་ལུ་འགོ་འདི་ཚུ་ལུ་ཉམས་མྱོང་འབྱུང་ནི་གི་བྱིན་ནི་གི་ཡོད་པ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འགྱོ་མི་ཆ་ཁྱབ་སྦེ་ད་རེས་འདི་ང་བཅས་སྟབས་མ་བདེཝ་ཨ་ཙི་རེ་ཐོན་འོང་ལགས། བསྒྱུར་བཅོས་འབད་ནི་འདི་གིས་ད་རེས་འཛམ་བུ་གླིང་ནང་ར་ང་བཅས་ཀྱི་དཔལ་འབྱོར་གྱི་སྟབས་མ་བདེཝ་ཐོན་ནི་འདི་གིས་ད་ཨ་ཙི་རེ་ལོ་གཅིག་གཉིས་དེ་ཅིག་ད་ཨ་ཙི་སྟབས་མ་བདེཝ་ཐོན་འོང་། ང་བཅས་འབད་བ་ཅིན་སོ་མ་འདི་ཁོང་ཆ་ཁྱབ་སྦེ་ནཱ་ར་ཨ་ཙི་ཅིག་རིག་རྩལ་དང་མཁས་པ་ཅན་སྦེ་ལོག་འོང་སྦེ་རྒྱལ་ཁབ་ལུ་ར་ཕྱག་ཞུ་འོང་ཟེར་བའི་གི་རེ་བ་ཅིག་ཡང་བསྐྱེད་དོ་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་རེས་ཏེ་མི་རྗེ་དུས་ཚོད་བཏོན་ཏེ་གི་སྦེ་ཏེ་ནཱ་ལུ་ལེགས་བསྒྱུར་དང་འདི་ཚུ་གི་གནས་སྟངས་འདི་ཚུ་གུ་ཏེ་གསལ་ཞིང་གསལ་བོ་སྦེ་ཁ་གསལ་ཧིང་གསལ་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ད་དེ་དང་གཅིག་ཁར་ལུ་ད་རེས་ལེགས་བསྒྱུར་གྱི་དོན་ཚན་འདི་བསྟན་རྒྱས་ལྷན་ཁག་གི་གནས་སྟངས་འདི་འདི་ཚུ་ལས་བརྟེན་ཏེ་གི་སྦེ་ང་བཅས་ར་མི་སྡེ་ལུ་ཞབས་ཏོག་ག་དེ་སྦེ་ཐོབ་དོ་འོང་ག། ཏེ་ཞབས་ཏོག་འདི་ཚུ་སྤྱོདཔ་ད་ལུ་སྟབས་བདེ་ཏོག་ཏོ་ག་དེ་བཟུམ་འོང་ནི་ཨིན་ན། ད་རེས་ཀྱི་གནས་སྟངས་འདི་ག་ཅི་འབད་དེ་གི་སྦེ་ལེགས་བསྒྱུར་འདི་ཚུ་འབད་ཡི་ག་གསལ་ཏོག་ཏོ་སྦེ་ར་ཧ་གོ་དོ་འོང་ཟེར་མནོ་བའི་གི་རེ་བ་ཡོད། ཏེ་ན་གཞོན་ནཱ་ལས་ལཱ་གཡོག་ཡོད་མི་ཚུ་འགྱོ་སྦེ་འབདཝ་ད་ལུ་ནཱ་ལཱ་གཡོག་མེད་མི་ཚུ་ལཱ་གཡོག་ཐོབ་སྟེ་གི་སྦེ་ཏེ་མཇུག་མཐའ་མཇུག་ང་བཅས་ར་ཏེ་ད་གྲུབ་འབྲས་ཅན་ཅིག་ཏེ་ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་སེལ་ཚུགས་པའི་གི་རེ་བ་ཡོད། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། པི་ཊི་ཨེན་ཊར་པ་རའིཛ་ཚོང་ལས་ཁང་འདི་ཐིམ་ཕུག་འབྲུག་འགྲེམས་ལྟེ་བའི་གི་གདོང་ཕྱོགས་དབང་འདུས་པ་ལ་ཛ་གི་སྒྲིང་ཁྱིམ་ནང་ལུ་ཡོདཔ་ཨིན། ཚོང་ལས་ཁང་འདི་ནང་ལས་ཀི་ལཱསི་མེཊ་ཟེར་མི་སྤུས་ཚད་ཅན་གྱི་འབྲི་དེབ་ཆེ་ཆུང་ག་ཅི་བཟུམ་ར་བཞེས་དགོ་རུང་ཐོབ་ཚུགསཔ་མ་ཚད་ཡིག་འབྲི་མཁོ་ཆས་གཞན་ཡང་ལེ་ཤ་ཅིག་ར་ཐོབ་ཚུགས། ཏེ་འབྲི་དེབ་ཚུ་གོང་ཚད་བརྒྱ་ཆ་20མར་ཕབ་སྦེ་ཐོབ་ཚུགས་པའི་ཁར་འབྲི་དེབ་ཚུ་དང་སྦྲགས་ཏེ་སི་ཊི་ཀར་རེ་སྟོང་པ་སྦེ་ཕུལ་ནི་ཨིནམ་ལས་བཞེས་པར་བྱོན་གནང་། ཁ་གསལ་གྱི་དོན་ལུ་ཨ་ནི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་། བཀྲ་ཤིས་ཨི་ལེག་ཊོ་ནིཀསི་གིས་འབྲེལ་ཡོད་ཚོང་འབྲེལ་པ་ཚུ་ལུ་འཕྲལ་ར་གསར་བཏོན་འབད་ནི་ཨིན་མི་སེམ་སང་འགྲུལ་འཕྲིན་གསརཔ་S23མཁོ་མངགས་འབད་ནི་གོ་སྐབས་བྱིན་དོ་ཟེར་ཨིན་མས། ཚོང་འབྲེལ་པ་ཚུ་གིས་ཧེ་མ་ལས་མཁོ་མངགས་འབད་དེ་འགྲུལ་འཕྲིན་གསརཔ་ལག་ལེན་འཐབ་ནི་ལུ་དང་གཞན་མི་ཁྱད་ཆོས་ཚུ་ཐོབ་ཐབས་ལུ་བརྩོན་གནང་ཟེར་ཨིན་མས། ག་དེམ་ཅིག་སྦེ་འགྲུལ་འཕྲིན་S23འདི་སྤྱི་ཟླ་གཉིས་པའི་སྤྱི་ཚེས་10ལས་སྤྱི་ཚེས་23གྱི་ནང་འཁོད་མཁོ་མངགས་འབད་བ་ཅིན་སེམ་སང་གེ་ལེག་སི་ཊེབ་A7 ལའིཊ་32GB གོང་ཚད་འབད་བ་ཅིན་དངུལ་ཀྲམ་11800གནས་མི་འདི་དངུལ་ཀྲམ་1990སྦེ་ཐོབ་ཚུགས་ནི་ཨིནམ་མ་ཚད་ཟླ་ངོ་དྲུག་ཚུན་ཟླ་རིམ་བཞིན་དུ་ཌེ་ཊ་19170MBདངུལ་འབད་བ་ཅིན་3600འབད་མི་འདི་ཡང་ཐོབ་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་མཁོ་མངགས་འབད་ཐབས་ལུ་བཀྲ་ཤིས་འགྲུལ་འཕྲིན་གྱི་འབྲེལ་སྟེགས་དང་ངོས་འཛིན་ཅན་གྱི་བཀྲ་ཤིས་འགྲུལ་འཕྲིན་བཙོང་མི་ཡང་ན་སེམ་སང་བཙོང་ས་ཚུ་ནང་ལུ་བྱོན་གནང་ཟེར་ཨིནམ་མ་ཚད་འགྲུལ་འཕྲིན་གསརཔ་གསར་བཏོན་གྱི་དོན་ལུ་གསང་ལག་འདི་འདི་བཞེས་ནིའི་དོན་ལུ་གྲ་སྒྲིག་མཛད་དེ་བཞུགས་གནང་ཟེར་ཨིན་མས། Kuzuzangpo, welcome to BBS News. I'm Sonam Pem. Our top stories. NHDCL to make government housing available to everyone. Judiciary formally delinked from RCSA today. And Bhutanese judokas aiming for medals in Nepal next month. People can now expect to get affordable public houses in Thimphu and across the country. The government housing colonies have been limited to civil servants so far, but the National Housing Development Corporation will make affordable houses available to everyone from April. Meanwhile, for the first time in over a decade, the NHDCL has also revised rents for its houses. People in need of affordable houses are those who have a lower household income. While there are affordable government-constructed houses across the country, it was not available to people outside the civil service. The NHDCL's new reform would allow housing allotments to even private employees. This allotment will be based on the gross income of a household. It will be income-based allotment now. Of course, there are other criteria as well, but this would be the main criteria. So we have come up with about four different income bands, starting from 10,000, it'll go all the way till 30,000. So each income band will be eligible for certain type of category of housing units la. Tenants will be allowed to occupy public affordable houses for a maximum period of 10 years. Currently, the NHDCL is working on an online application system which is expected to be open to the public in April. Meanwhile, the new rental revision is aimed at the sustainability of public houses. So far, the rents were charged at a rate fixed by the Finance Ministry, which was based on actual floor area and not the cost of construction. For example, you make an investment to build a property, and normally the rent setting is done based on how much you have invested. So these things are not ever taken into considerations la. Because of this low revenue, NHDCL has been struggling to maintain the properties. because most of the properties that was transferred to us were in a very bad shape, and even now also, some of the properties are as old as 50 years old, and you really need to invest a lot of money to make it in a livable conditions la. The reforms in the eligibility criteria for affordable public houses have delighted the people, and they are looking forward to moving into government housing. I get 11,000 as salary but have to pay 6,500 as house rent. And with the leftover money, it is hard to sustain. So if the government allows private employees to avail public affordable housing units, then we will be able to help our family and spend some for ourselves. Shopping འདི་ཚུ་ཅ་བང་ཚུ་འབད་ཚུགས་ནི་མས་ལགས། ད་ལས་ཕར་འདི་ཏེ་གཞུང་གི་རུང་སྒེར་དང་ཏེ་ང་བཅས་ལས་འཛིན་ནང་། I am very happy that from now on, even private and corporate employees can live in public houses. It is going to benefit people like us with low income. Some private employees hold bigger posts but with low income, so it will benefit us all. གོ་ས་སྦོམ་འབད་རུང་ཏོ་ལོབ་ཆུང་ཀུ་ཟ་མི་འདུག་པ་ཏེ་ལགས། ཨ་ནི་ཧའུ་ཟིང་ཀོ་ལོ་ནི་འདི་ད་ག་If everyone can get the opportunity to live in a housing colony, then it is going to benefit people like us, especially with low income. Then we can also do some savings. House rents and the prices of goods are high in Thimphu compared to other districts. གནམ་ས་ཧའི་འདུག་སྨོ་ལགས་ང་བཅས་ནཱ་ཐིམ་ཕུག་ནང་འདི། Apart from Wangdue Phodrang, Bumthang and Haa, the NHDCL has over 600 buildings across the country. The corporation plans to build more than 100 buildings with over 1,000 housing units in Thimphu, Phuentsholing, Samtse, Trashiyangtse and Nganglam. Kinzang Lhadon, BBS News. Sri Lanka has emerged as the champion of the first ever Bay of Bengal Initiative for Multisectoral Technical and Economic Cooperation, or BIMSTEC, quiz. Likewise, Nepal came in second and India settled for the third position. The quiz was held in the capital today. Seven teams representing each of the seven member states of BIMSTEC participated in the competition. The BIMSTEC Secretariat in Dhaka, in collaboration with the Ministry of Foreign Affairs and External Trade, organized the quiz to mark BIMSTEC's 25th anniversary. Once again to our second runners-up in the multiple choice question. Tebesa Gewog's Jichulum vegetable market area in Punakha is bustling with vegetable sellers and buyers aplenty. With the market sheds near the highway, it has become convenient for both customers and vendors. Booming business means farmers in the locality are happy that they do not have to transport their produce to other market areas. Farmers harvest vegetables in the evening and bring it to the Chichulum market shed the next morning. Some even carry vegetables to the shed. The vegetables and other products at the market, including dairy products, come from nearby villages. Imported chilies, onions, and tomatoes are also sold here. The vegetable vendors also get vegetables from suppliers in Tsirang when the local supply runs short. There is no dearth of customers either. It is beneficial to have a vegetable market nearby. We can return home with money even if we get 300 to 400 ngultrum. Otherwise, we have to bear huge expenditure while going to Thimphu. We have to bear the transportation charges and pay for our meals there, so we can at least do some savings while selling in the market here. ཐིམ་ཕུག་འགྱོ་སྟེ་ཏེ་ས་ནི་མི་ཐོབ་ལགས། ང་བཅས་ཕར་ལས་རྐང་སྟོང་སྦེ་འོངམ་ད་ཨ་ཙི། It does not take time while bringing our vegetables here in the market. Of course, it takes time if we carry it ourselves. If we bring it by vehicle, it does not take time. We can just bring it here directly and return home immediately. We do not have any problem selling our vegetables. Earlier, we used to sell it along the road since we did not have a proper market shed. We faced a lot of challenges, not able to sell vegetables on time being one. དཀའ་ངལ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན། According to the vendors, most customers prefer local vegetables. Local vegetables are far better than the imported vegetables. Imported vegetables get spoiled faster if we cannot sell it on time. We get almost all kinds of vegetables from locals. Likewise, customers also look for local vegetables, saying that imported vegetables have chemicals. There is no problem selling the local products. With business going well in Chichulum market area, farmers in the locality are now working on a larger scale to increase production. Some farmers are taking keen interest in vegetable cultivation and are extending their working fields, seeing the good business opportunity here. People who cultivated on one lando before are now working on three to four lando. We are growing vegetables as much as we can, but it is difficult to protect it from wildlife. Compared to the previous years, we are taking more interest now. Earlier, it was difficult to even buy refined oil by the money we get from selling vegetables. So now it has become convenient for us. More than 20 permanent vendors are selling the vegetables at the market area today. Constructed at a cost of 14 million ngultrum, the 28-unit Organic Product Center at Chichulum was inaugurated in July of last year. For Changa Dorji in Punakha, this is Kipchu for BBS News. The judiciary of Bhutan has been delinked from the Royal Civil Service Commission as required by the Civil Service Reform Act of Bhutan 2022 from today. According to a press release from the Civil Service Commission, only a few of the 400 civil servants working with the judiciary opted to return to the civil service, and the rest stayed with the judiciary. To encourage local vegetable vendors in Trashigang, the district administration has introduced the Sunday market practice. For this, the district has identified the town's parking space as the place to sell local produce every Sunday. The farmers began selling from the newly identified space beginning earlier this month. Every Sunday morning, farmers from various gewogs come to Trashigang town with vehicles loaded with local produce. Besides Trashigang, farmers from Mongar and Trashiyangtse come to sell their local vegetables. They sell varieties of vegetables, fruits, nuts and dairy products. The district identified the parking space for the Sunday market to encourage farmers to grow local vegetables by providing a market. In the past, due to lack of a proper place, we used to sell vegetables where people gather the most. It was inconvenient. However, after identifying the parking area to sell vegetables, we are grateful. There is enough space here, and I have been coming here to sell my vegetables. I used to sell vegetables from the vegetable shed. The business wasn't good as I could hardly sell. Most of the time, I had to return home with vegetables. However, with the new identified area, we are able to sell all our stock and it has become very convenient for us. We aren't chased like in the past. While the farmers are happy with the arrangement, they said a temporary shed would be useful to keep the vegetables fresh. Well, for now, the new identified space is benefiting the farmers. But I see a problem during the monsoon as it is in the open. There's a space near the prayer wheel, but it won't be enough for all of us. I think we need a shed here as it will be inconvenient during monsoon. The heat will dry the vegetables and the rain will damage the vegetables. According to the district administration, depending on the farmers' turnout, they'll see the possibility to build a temporary shelter. Moreover, the plan to build a vegetable shed is also being discussed. Trashigang town has a vegetable shed where the ground floor is designated for local produce. But the facility remains underutilized as farmers prefer selling along the roadside. However, the permanent vendors use the shed. For Sonam Dargay in Trashigang, Namgay Dem for BBS News. At a time when Thimphu and other urban centers enjoy the fifth generation mobile network or 5G, several rural pockets of the country are still without reliable internet connectivity. In Dagana's Sunkosh town, people and businesses are not using mobile banking applications due to poor network coverage. The town residents say both Bhutan Telecom and TashiCell networks are not reliable. This is Sunkosh town, a deep valley along the Sunkosh River in Sankha Gewog. People here have been living with poor mobile network and internet connectivity for a long time now. The residents, mostly shopkeepers and restaurant owners, say having a reliable mobile network is crucial in keeping the business afloat. Customers cannot avail mobile banking services such as mBoB, as both Bhutan Telecom and TashiCell have poor connectivity. As a result, we cannot sell our goods when cashless payment does not work. Some customers make payments using mBoB for doma, which cost 20 ngultrum, but I do not entertain mBoB since it doesn't work most of the time. It is very difficult to connect phone calls due to poor mobile network. Callers from other side feel that we are not responding their calls on time. But in reality, it is very difficult with poor network. It is a problem for both customers and restaurant owners, especially when mBoB facility does not work after taking meals. As a result, not many choose to visit our restaurants, since these days many people use mBoB for payment. We cannot make calls once we enter inside our house. We have to walk till the Sunkosh Bridge to make calls and use mBoB services. The town's landscape is to be blamed for the poor mobile network. The Bhutan Telecom office in Tsirang looks after the town's connectivity, and the office is aware of the problem. An official from the town in Tsirang said a site has been identified to install a mobile tower. Once the tower installation works are complete, people residing in Chache and Serutar along the Tsirang Wangdue highway will also enjoy reliable mobile network apart from Sunkosh town. Meanwhile, an official from TashiCell said there is no network issue in Sunkosh town. The official added TashiCell has a mobile tower in Tsangkha Gewog. However, the official said TashiCell will rectify if there are any network congestion issues. For Pema Tshewang in Tsirang, Kinley Dem, BBS News. Various artworks by nearly 60 Bhutanese artists are on display for exhibition at the Vast Gallery. The artworks are for the White Canvas Bhutan Art Competition 2022, held for the first time after the pandemic. Through the competition, White Canvas Thailand, in collaboration with Vast Bhutan, aims to provide a platform for talented yet undiscovered artists to shine and be launched into the world. From paintings that portray patriotism and the afterlife to self-discovery, these are the 58 artworks by Bhutanese artists. The paintings have not been exhibited before. The submission for the artwork began in November last year. The members of the White Canvas Studio in Thailand and Vast Bhutan assessed the paintings yesterday. The result will be announced at the end of the exhibition next month, where the top five picks will be awarded cash prizes in the senior and kids categories. When such opportunities are given, when such sponsors come in, we are able to do more art, creative art activities, which binds the artist community together, and more kids come in and they can play with colors and they can use their creative side and they can take care of their mental health. ホワイトキャンバスはアジアの子どもたちが一人一人 The purpose of the project is to empower youth to be creative and unleash their creative energies and also to express themselves through art. Through art, we also want them to be able to sustain themselves and feel good about themselves by engaging in art. いますけども、その子たちにもたくさんのチャンスがあり、そして The art exhibition will be open for the public from Saturday. Tsering Deki for BBS News. And in some sports news, Bhutanese judokas are undergoing intensive training in Thimphu for the 2023 NECOS Junior Judo Tournament to be held in Nepal. 13 judokas will represent Bhutan at the tournament next month. Three national coaches and two Japanese tutors are training the players. The 13 Bhutanese judokas aged 11 to 18 years were selected based on their performances at the Winter Judo Tournament last month and the judo camp held last year. It has been almost a month since they have been training. According to the senior coach, the training is designed to familiarize them with international tournament rules and mat etiquette. Despite the lack of experience in international tournaments, the coach said the judokas have the potential to win gold medals. Just they are improving, not only the senior class members, junior members also just improving, and their judo is very good, similar Japanese judo. If they perform same judo, yeah, they will win, get gold. But almost of them, this is first time to abroad, other countries competition, tournament. So I think they will be nervous. In the meantime, the judokas said that the training is helpful for their physical development to compete on an international stage. ཕར་འགྱོ་ནི་འབདཝ་ད་པྲའུཌ་ཕིལ་འབད། I feel proud to have got the opportunity. I hope we get enough practice after going there. I hope to win a gold medal from the tournament. དེ་ལས་གོལཌ་མེ་ཌལ་འབག་ནི་རེ་བ། ད་ང་བཅས་ནཱ་ཊེ་ནིང་འབད་འབདཝ། The training is helpful as it helps us to build our stamina. I was happy to be selected for the NACOS tournament. I'll put all my effort and hard work to bring home a gold medal. འབད་སོ་ཅིག་གོལཌ་ནཱ་འབག་ནི་ཟེར་ཨིན་ལགས། Bhutan's last international appearance was in the 2022 Asian Cadet and Junior Judo Championship held in Thailand. Changa Dawa for BBS News. A reminder of the headlines. NHDCL to make government housing available to everyone. Judiciary formally delinked from RCSC today. And Bhutanese judokas aiming for medals in Nepal next month. In weather forecast from the NCHM, the country will see mostly sunny to partly cloudy weather during the next 3 days. Isolated places can expect light rainfall. Gusty wind is likely over isolated places in the north during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. Druk Air Corporation Limited invites the shortlisted candidates who have applied for the position of Assistant Cook and Assistant Mechanic for the selection interview at Druk Air Head Office, opposite Municipal Office in Paro on 24th of February 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not allowed to sit for the interview. For details, please log on to www.drukair.com.bt. The Chokyi Traditional Arts School in Kabisa will be recruiting 24 boys and 28 girls in traditional arts and crafts skills trainings. The school will recruit youth aged between 14 to 20 years from the economically backward families. The school will also provide free education, including food and lodging. The admission form is available in their website, www.chokyischool.org, or from Chokyi Handicrafts and Bonsem Tours and Travel, located in Chokyi Kangsa, Kawajangsa, and from the school. The selection interview will be held on 9th of March 2023 at 9 a.m. in the school. For more information, please call 17649144 or 77332139. The Bhutan Duty Free Limited invites sealed quotations from the eligible Bhutanese suppliers with valid trade license for the supply of office stationeries for the year 2023. The bidding documents can be downloaded from the website www.bdfl.bt and it must be submitted within 2nd of March 2023 before 12 noon, and it will be opened on the same day at 2:30 PM. For details, please call 02322167 during office hours or email at wangchuk@bdfl.bt. The State Mining Corporation Limited announces vacancies for one mining engineer or executive mining engineer and one geologist or executive geologist, two light vehicle drivers, three heavy vehicle drivers, one assistant MTO, and one security guard. Therefore, interested candidates aged between 18 to 45 years may submit your applications along with the relevant documents in hard copy within 24th of February 2023 before 5 PM. Please note that all documents are mandatory, and if any required documents are missing, the applications shall be disregarded. For further details and terms of reference, please log on to www.smcl.bt or call 05365886 during office hours. The Organization for Youth Empowerment announces one slot scholarship in the Asian College of Journalism, Chennai, in India for July 2023 intake. Those who qualify should submit the required documents to bhutanoye@gmail.com for shortlisting on merit basis and nomination to the university within 28th of March 2023. For more details, please log on to www.asianmedia.org. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 AM to our procurement section, head office, Chubachu in Thimphu, and it will be opened on the same day at 11 AM. For further information, please log on to www.bbs.bt or email at procurementbbs.bt@gmail.com or call 02322600. The Bhutan Telecom Limited invites e-bids from small contractors for the construction of the toilet and drain under Bumthang Dzongkhag and construction of RRM wall at Trongsa. Tender documents must be submitted online on 6th of March 2023 before 5 PM, and it will be opened on 7th of March 2023 at 2:30 PM in the Regional Conference Hall in Gelephu. For details, please log on to www.tender.bt. As part of corporate social responsibility, CSR, Druk Air, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Druk Air absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Druk Air shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Druk Air Corporation Limited, Paro Town, opposite to Paro Municipal Authority Office, with duly filled Druk Air employment application form along with the relevant documents within 28th of February 2023 before 5 PM. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. ཨ་ཅི་ལའི་ཕེ་ལེ་ལའི་ཐི་ནོང་ལའི་ཕེ་ལེ་ཨ་ཅི། Rinchen Zangmo is a courageous mother to three daughters. She has been living alone for past 12 years, providing for her children without much help from anyone. I am Rinchen Zangmo from Ngangphu. I have been living alone for last 12 years. I have three daughters. The eldest is 18, middle is 12 years old, and the youngest is a little over 11 months. My parents helped me raise my firstborn. It's difficult for them too, without much income. She grew up with nothing much. It's the same story with my middle daughter. I could not even afford the necessities such as cloth napkins to wrap her in when she was a baby. As for the youngest, I could buy napkin only twice. Some shopkeepers were kind enough to give me some free cloth napkins. Other times, teachers and acquaintances hand me down napkins of their kids. Born in the hospital, then I did not even have a napkin to wrap her in, and luckily a stranger gave me one. Raising kids is difficult. I make my income from selling vegetables like potato and radish. I wake up before dawn and do all the chores at home, and when the dawn breaks, I head to school to sell my vegetables. I get 8 ngultrum for 1 kg of potato and 3 ngultrum for a kg of radish. Now with the sickness, it's tough. It's hard for me to even provide uniform for my daughter. So she struggles to provide for her daughters, especially her only school-going daughter who is studying in fifth grade. ང་སློབ་གྲྭ་ནང་འགྱོཝ་ད་ལུ་ང་བཅས་སློབ་གྲྭ་ནང་གི་མི་ཌྲེསི་དང་ཅེནཇ་འདི་ཚུ་དགོ། ཁེན་ཇ་དུམ་འདི་ཚུ་དགོ། ཅ་པལ་འདི་ཚུ་དགོ། ལང་ལེབ་འདི་ཚུ་དགོ། ཤེམ་པུ་འདི་ཚུ་དགོ། ཨ་ནི་དགོཔ་ད་ལུ་ཨའི་ལུ་ཐེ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 ་རང་ཀོལ་རྐྱབ་ནི། དེ་ལས་ཨའི་ཡང་ཏི་རུ་མ་ཐོབ་པར་དཀའཝ་སྤྱད་མས་ལགས། Fathers of my children don't help me in raising the kids. Being a woman without any support, it is difficult to provide for my family and for myself. I have not calculated the expenditure for my middle daughter, who is studying in fifth grade, but I guess it exceeds ngultrum 1000 per year. She says 300 to 400 ngultrum is not enough to buy all the necessities. As pocket money, I give her around 100 to 200. I cannot afford to do more since I don't have any reliable income. Sometimes she complains to me, saying she runs out of soaps and that her shoe is worn off. Sometimes she would have bought things from the shops on credit. I could pay her last credit only recently. I cannot afford to pay her credits, and at times the shopkeepers are kind enough to waive it off. ཨ་པ་ཡང་མེད་ནི་དེ་གིས་ང་སློབ་གྲྭ་ནང་འགྱོ་བའི་སྐབས་ཨའི་རྐྱངམ་ཅིག་འབད་ནི་དེ་གིས་ང་སློབ་གྲྭ་ནང་འགྱོཝ་ད་ལུ་སྐྱེལ་མི་ག་ཡང་འོང་ནི་མེད། རོགས་འདི་ཚུ་འབད་བ་ཅིན་ཨ་པ་དང་ཨའི་ཡོད་ནི་དེ་གིས་སློབ་གྲྭ་ནང་ལུ་སྐྱེལ་བར་འགྱོ་ནི་འདུག་ལགས། རོགས་འདི་ཚུ་ལུ་འདི་ཨ་པ་དང་ཨའི་འོང་སྦེ་ལྟོ་འདི་ཚུ་སྐྱེལ་བར་འོང་ནི་འདུག་ལགས། རོགས་འདི་ཚུ་ལུ་འདི་ཨ་པ་དང་ཨའི་ལྷོད་པའི་སྐབས་ང་བཅས་ཡང་རོགས་འདི་ཚུ་ལུ་འདི་ཨ་པ་དང་ཨའི་ལྷོད་པའི་སྐབས་ང་བཅས་ཡང་ང་ཡང་ཨ་པ་དང་ཨའི་ཆས་དགོ་མནོ་སྟེ་དྲན་ཏེ་ར་སྡོདཔ་མས་ལགས། རོགས་འདི་ཚུ་རོགས་ཀྱི་ཨ་པ་དང་ཨའི་མཐོང་པའི་སྐབས་ལས་ང་ཡང་ངུ་དགོ་མནོ་མས་ལགས། རོགས་འདི་ཚུ་གི་ཨ་ཞིམ་འདི་ཚུ་འདི་ཀི་ལཱསི་ 10 12 འདི་ཚུ་ལས་ཀོ་ལི་ཕའི་འགྱོ་སྦེ་རོགས་འདི་ཚུ་ཀོ་ལི་ཕའི་འགྱོ་སྦེ་ཏི་རུ་ཐེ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 ་ར་ལྷོདཔ་མས། ང་གི་ཨ་ཞིམ་འབད་བ་ཅིན་ཀི་ལཱསི་ 10 ལས་ཀོ་ལི་ཕའི་མ་འགྱོཝ་ལས་ཏེ་རོགས་ཀྱི་ཨ་ལོ་བལྟ་སྦེ་སྡོདཔ་ད་ང་ལུ་འདི་ཏི་རུ་མི་འོང་པས་ཏི་རུ་མི་བྱིན་པས་ལགས། རོགས་ཀྱི་ཨ་ཞིམ་འདི་ཚུ་ཕར་ལས་ཕར་འགྱོ་སྟེ་ཁ་ཟས་འདི་ཚུ་ལེ་ཤ་འབག་འོངམ་ད་ང་ལུ་འདི་ཁ་ཟས་འདི་ཚུ་འབག་འོང་མི་མིན་འདུག་ལགས། To make the situation worse, she, like most people in Jurmey, faces water shortage. The main source of their water is rainfall, which is barely enough for drinking and cooking. ང་བཅས་ཀྱི་གཡུས་ཁ་ལུ་ཆུ་མེད་པའི་དཀའ་ངལ་ཡོད། ང་བཅས་སློབ་གྲྭ་ནང་འབད་བ་ཅིན་ང་ཟླཝ་རེ་རེ་ལུ་གཟུགས་ཚར་གསུམ་གསུམ་རེ་འཁྱུ་ནི་ཡོད། ང་བཅས་གཡུས་ཁར་འབད་བ་ཅིན་ཟླཝ་རེ་རེ་ནང་གཟུགས་རེ་རེ་གཟུགས་ཚར་གཅིག་ཙམ་ཅིག་འཁྱུ་དགོཔ་ཐོནམ་མས། དེ་ལས་ང་བཅས་མར་འབད་བ་ཅིན་གོ་ལ་ཡང་ཧིང་སངས་ས་སྦེ་འཁྱུ་ནི་ཡོད། ནཱ་ཁྱིམ་ནང་འབད་བ་ཅིན་ང་བཅས་གོ་ལ་ཡང་འཁྱུ་ནི་གི་ཆུ་མི་ཐོབ་པས། ང་བཅས་མར་འབད་བ་ཅིན་ག་ར་ཆུ་གི་ང་བཅས་མར་འབད་བ་ཅིན་ཧོས་ཏ་ག་ར་ཆུ་གིས་འཁྱག་ནི་ཡོད། ནཱ་འབད་བ་ཅིན་ཁྱིམ་ཡང་ཆུ་གིས་མ་འཁྱུ་བར་ཁམས་ལོག་སི་སི་སྦེ་སྡོད་དགོཔ་ཐོནམ་མས་ལགས། Rinchen Zangmo is not well. She does not even have time and resources to visit hospital because of a little baby girl. My whole body aches. When I fall sick, I feel dizzy. My breathing speeds up. I have low appetite, fever, weak legs, vomiting, backache, and shivering. Sometimes I have to be bedridden. I've been to Mongar Hospital several times. I did checkups and they told me the name of my disease, which I forgot. I did medications, but I'm not getting well. They asked me to return, but I didn't because I don't have money. Moreover, it is inconvenient with the baby. ང་བུ་གིས་ནི་མོ་རང་རིན་ཆེན་བཟང་མོ་གི་གནས་སྟངས་ཀྱི་སྐོར་ལས་ཞུ་དོ་འབད་བ་ཅིན་ལགས། མོ་རང་ཨ་ལོ་གི་ཨ་པ་མེད་དེ་འབད་རུང་རང་ནི་ག་དེམ་ཅིག་དཀའ་བ་སྤྱད་དེ་འབད་རུང་རང་ཆུ་མེད། དེ་ལས་གཞན་ཞིང་གི་ལཱ་འབད་དགོ་རུང་ནོར་གྱི་ལཱ་འབད་དགོ་རུང་ག་ཅི་འབད་དགོཔ་ཡོད་རུང་རང་ཨ་ལོ་འདི་ལེགས་ཤོམ་སྦེ་རང་སྙིང་རྗེ་དང་བྱམས་པ་དང་སྙིང་རྗེ་བསྐྱེད་དེ་གིས་སྦེ་ནི་ལེགས་ཤོམ་སྦེ་ར་བདག་འཛིན་འཐབ་སྦེ་གསོ་ནུག་ཟེར་ཞུ་ནི་ལགས། ནི་མོ་རང་ཨ་ལོ་གསུམ་ཡོད་ལགས། བུམོ་གསུམ། དེ་ལས་ཨ་པ་མེད། དེ་ལས་གཞན་གྲོགས་རམ་འབད་མི་ག་ར་མེད་དེ་འབད་རུང་རང་མོ་རང་གིས་རང་རྩ་འགེངས་ཏེ་དེ་ལས་ཤུལ་ལས་ལོ་རྒན་ཤོས་འགྱོཝ་ད་དེ་ལས་ལཱ་འབད་མ་ཚུགས་པའི་གནས་སྟངས་ལྷོདཔ་ད་ལུ་དེ་ལས་ཨ་ལོ་འདི་ཚུ་གིས་གསོ་དགོ་པས་ཟེར་ཨ་ལོ་འདི་ཚུ་གིས་གསོ་མེན་ན་ཟེར་མནོ་སྟེ་དེ་ལས་མོ་རང་གིས་རྩ་འགེངས་སྦེ་ཨ་ལོ་འདི་ཚུ་བདག་འཛིན་ལེགས་ཤོམ་སྦེ་རང་འཐབ་ནུག་ཟེར་ཞུ་ནི། གཞུང་གི་སྲིད་བྱུས་དང་ལམ་ལུགས་ལྟར་ཨ་ལུ་ཤེས་རིག་ནང་ཡང་རྩ་འགེངས་ཏེ་གིས་སྦེ་བཙུགས་དོ། ད་ལྟོ་འདི་གཅིག་འདི་ཆུང་ཀུ་འདུག། གཅིག་འདི་ཀ་ལཱསི་10ལས་དེ་ལས་ཀོ་ལེཇ་མ་ཐོབ་པར་སྦེ་དེ་སྦེ་འདུག་ཟེར་ཞུ་ནི། གཅིག་འདི་ད་ལྟོ་ཀ་ལཱསི་བཞི་ནང་ལྟ་བའི་སྒང་ར་འདུག། གཅིག་འདི་ད་ལྟོ་ཆུང་ཀུ་སྦེ་ལེགས་ཤོམ་སྦེ་ར་བདག་འཛིན་འཐབ་དོ་ཟེར་ཞུ་ནི་ལགས། During school breaks, her daughter helps her with household chores and gives Amrinchen company. ང་གཡུས་ཁར་ལྷོདཔ་ད་ལུ་ང་གིས་ཨའི་ལུ་ཆ་རོགས་འབད་ནི་ཡོད་ལགས། ཨའི་ལུ་ཆ་རོགས་ག་ཅི་འབད་སྨོ་ཟེར་བ་ཅིན་ཆུ་འོ་བར་འགྱོ་དོ་ལགས། ཤིང་འཐུ་བར་འགྱོ་དོ་ལགས། ངེ་གི་ནུམོ་བལྟ་ནི་ཡོད་ལགས། ང་ནོར་རྫི་འབད་འགྱོ་ནི་ཡོད་ལགས། There is light at the end of her tunnel. With the help of Tarayana, Amrinchen could be living in a new house soon. Despite all the hardships, Amrinchen and her daughters are happy and quite content in their little world. She is doing her best in providing her kids with good life and education. It's a great thing that hope is free in this world, and Amrinchen for sure looks hopefully and enthusiastically towards her future. བཟང་པོ་ལགས། ངེའི་མིང་འདི་རིན་ཆེན་ཚེ་རིང་ཟེར་སླབ་ཨིན་ལགས། ཏེ་ང་ད་ལྟོ་འགྱུར་མེད་རྒེད་འོག་མུག་ཏ་ཧར་སྤྱི་འོག་གི་ཏེ་ཚོགས་པ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ད་ལྟོ་གི་ས་གོ་འདི་འབད་བ་ཅིན་ཏེ་ང་བཅས་ཀྱི་ཁ་སྐད་ནང་འབད་བ་ཅིན་སེང་རི་ཟེར་སླབ་ཨིན་ལགས། ཏེ་ད་ལྟོ་ང་བཅས་ནཱ་སེང་རི་ཟེར་ས་ལུ་ཆུའི་རྐ་གསུམ་ཡོད་ལགས། སྤྱིར་བཏང་གི་ཧེ་མ་འབད་བ་ཅིན་གསུམ་དུ་རུ་རུ་སྦེ་འདུག་ལགས། ཏེ་ད་རེས་སྐབས་ཅིག་གཅིག་སྐམ་སུ་ཅིག་སྦེ་ལགས། ཏེ་གཅིག་གི་མིང་འདི་ཁོ་ཅི་རི་ཟེར་སླབ་མས་ལགས། ཏེ་གཅིག་གི་ཚང་ལ་རི་ཟེར། ཏེ་གཅིག་གི་ཕུརམ་གདོང་རི་ཟེར། ཏེ་ཨ་ནི་མིང་བཏགས་དགོ་པའི་རྒྱུ་མཚན་འདི་ཡང་ཨ་ནི་སྦེ་མས་ལགས། ཁོ་ཅི་ཟེར་མི་འདི་དང་ཕུ་ལས་རྩི་སྲོལ་འདུག་པ་ལགས་རི་རི་ཅིག་སྦེ་ལགས། ཨ་ནི་ཁོ་ཅི་འདི་མངམ་སྦེ་དར་ཁྱབ་ཡར་སོང་པ་ཅིན་ཨ་ནི་ཁོ་ཅི་རི་ཟེར་མི་འདི་མངམ་སྦེ་ཐོན་མི་ཨིན་ཟེར་རྒན་ཤོས་ཚུ་གིས་ཨ་ནེ་སྦེ་བཤད་འདུག་ལགས། ཏེ་གལ་སྲིད་ཁོ་ཅི་འདི་ཡར་སོང་མར་ཉུང་སུ་ཅིག་སྦེ་འགྱོ་སྟེ་ཚང་ལ་འདི་མངམ་སྦེ་ཡར་སོང་པ་ཅིན་ཚང་ལ་རི་ཟེར་མི་འདི་སྦོམ་སྦེ་ཐོན་མི་ཨིན་ཟེར། ཆུ་ཨ་ཙི་སྦོམ་སྦེ་ཐོན་མི་ཨིན་ཟེར། ཏེ་ཕུརམ་གདོང་རི་ཟེར་མི་འདི་ང་བཅས་ཁ་སྐད་ནང་ལུ་ཤིང་ཅིག་ཡོད་ལགས། ཏེ་རྫོང་ཁ་དང་ཨིང་སྐད་ནང་ག་ཅི་སླབ་ཨིན་ན་འདི་ང་ཞུ་ནི་མེད་ལགས། ཞུ་མི་ཤེས་པས་ཧིང་སངས་ས་སྦེ། ང་བཅས་ཀྱི་ཤར་ཕྱོགས་ཁ་སྐད་ནང་འབད་བ་ཅིན་ཕུརམ་གདོང་ཤིང་ཟེར་སླབ་ཨིན་ལགས། ཨ་ནི་རྩ་བ་ལས་ཐོན་འདི་གིས་ཕུརམ་གདོང་རི་ཟེར་སླབ་མས་ལགས་རོགས་ཀྱིས། ཏེ་ང་བཅས་ཁ་སྐད་ནང་ལུ། ཏེ་ང་བཅས་ད་ང་ལོ་46་དེ་ཅིག་ལང་དོ་ལགས། ཨ་ནི་སྒང་ལུ་ང་བཅས་ཆུ་སྐམ་འདི་གིས་སྦེ་དཀའ་ངལ་སྦོམ་སྦེ་ཐོན་ས་འདི་མ་མཐོང་ལགས་ཨིན་ཅིག་གི། ཏེ་ཧེ་མ་ལོ་རྒན་ཤོས་ཚུ་གིས་སླབ་མས་ལགས། མི་ལོ་འབད་བ་ཅིན་ཤམ་30 40་དེ་ཅིག་ཡར་སོང་འོང་ནི་མས་ལགས། ཨ་ནི་སྒང་ལུ་ཆུ་ག་ར་སྐམ་སྦེ་རྫིང་ཅིག་གུ་ཐུག་སོ་ཡི་ཟེར། ཏེ་ཨ་ནི་སྦེ་བཤད་སྲོལ་འདུག་ལགས། ཏེ་དེ་གིས་མི་དོ་ད་རུང་རྒན་ཤོས་ཚུ་གིས་ག་དེ་སྦེ་བཤད་སྨོ་ཟེར་བ་ཅིན་ཏེ་རོགས་ཀྱིས་ཆ་བཞག་ཨ་ནེ་སྦེ་དང་ཕུ་གི་རྒན་ཤོས་ཚུ་གིས་ཨ་ནེ་སྦེ་བཤད་མས་ལགས། ཏེ་ཨ་ནི་འདི་ང་བཅས་གནམ་བྱཱར་གྱི་སྐབས་སུ་ཆུ་ཨ་ཙི་ཆུང་ཀུ་སྦེ་སྡོདཔ་ཨིན་ཟེར། ཏེ་དགུན་གྱི་སྐབས་སུ་ཨ་ཙི་སྦོམ་སྦེ་ཐོནམ་ཨིན་ཟེར། དགུན་གྱི་སྐབས་སུ་སྦོམ་སྦེ་ཐོན་མི་འདི་གནས་བདག་གཞི་བདག་ཚུ་ང་བཅས་ནཱ་ལུ་ལོག་འོང་སྟེ་སྡོདཔ་ཨིན་ཟེར། ཏེ་ཕར་ང་བཅས་གནམ་བྱཱར་གྱི་སྐབས་སུ་ཆུང་ཀུ་འགྱོ་དགོ་མི་འདི་ཕར་ཤར་ཕྱོགས་བཀྲ་ཤིས་སྒང་ལུ་ཏེ་ཨ་རིང་གི་ལྕང་ལཱ་རྐྱབ་པར་འགྱོཝ་ད་ལུ་གནས་བདག་གཞི་བདག་ཕར་འགྱོཝ་ད་ལུ་ང་བཅས་ཀྱི་ནཱ་ཆུ་འདི་ཆུང་ཀུ་འགྱོཝ་མས་ཟེར། རོགས་ནཱ་རྒན་ཤོས་ཚུ་གིས་ཏེ་ཨ་ནེ་སྦེ་ཆ་བཞག་བཀོད་དེ་སྦེ་ཨ་ནེ་སྦེ་བཤད་མས་ལགས། ཏེ་ཨིན་རུང་ཏེ་ད་རེས་ནངས་པ་མཁས་མཆོག་ཚུ་གིས་ལྟར་སྣང་བཟུམ་སྦེ་འབད་བ་ཅིན་ང་བཅས་ཀྱིས་ལགས། ཏེ་ང་བཅས་ཀྱིས་ཏེ་གཞན་གོ་ཤེས་ཉན་ཤེས་ཚུ་ལས་སླབ་སྦེ་ཨ་ནི་བཟུམ་སྦེ་ཉན་སྦེ་ང་བཅས་ཀྱིས་བལྟཝ་ད་ལུ་ཏེ་གནམ་བྱཱར་གྱི་དུས་ཚོད་ལུ་ཤིང་འདི་ཚུ་ག་ར་ཏེ་ལྕུག་གུ་སྐྱེ་བའི་སྒང་སྦེ་ཁོང་ལཱ་མངམ་སྦེ་ཏེ་ཆུའི་རྐ་ནང་ཡོད་པའི་ཤིང་འདི་ཚུ་གིས་ཏེ་ལཱ་མངམ་སྦེ་ཡོདཔ་ད་ར་མར་ལས་ཆུ་མངམ་སྦེ་ཐོནམ་ད་ལུ་དེ་གིས་སྐམ་དོ་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ད་ལྟོ་གནམ་དགུན་སྦེ་སྡོད་པའི་སྐབས་ལུ་ཏེ་ཆུ་ཨ་ཙི་སྦོམ་སྦེ་ཐོན་མི་འདི་ཏེ་ཤིང་ལཱ་མེད་ཏེ་ཆུ་གནམ་མེད་ས་མེད་ཅིག་ཡར་མར་ཐོན་པ་ཨ་ནི་གིས་སྦོམ་ཐོན་དོ་མེན་ན་ཟེར་ང་གིས་ཨ་ནེ་སྦེ་མནོཝ་མས་ལགས། ངེའི་མིང་པདྨ་ལྷ་མོ་ཨིན། ང་སློབ་རིམ་གསུམ་པ་ནང་ལྷབ་དོ། ང་ལོ་10་ཡར་སོ་ཡི། ད་ལྟོ་ཆུ་ལེན་པར་འགྱོ་ཡི། ང་ཆུ་ཇར་ཀིན་རྐྱངམ་ཅིག་འབག་ཚུགས་པས། ཆ་རོགས་གཞན་བཟུམ་སྦེ་འབག་མི་ཚུགས་པས། ང་ཆུ་ལེན་པར་འགྱོཝ་ད་ཆ་རོགས་དང་གཅིག་ཁར་རྩེདམོ་རྩེ་ནི་གི་སྐོར་ལས་བློ་སླབ་སྦེ་འགྱོ་ནི། ང་རྩེདམོ་རྩེ་ནི་གི་དགའ་ཤོས་ལས་ར་ཕུཊ་བོལ་ཨིན། ང་ཕུཊ་བོལ་ནང་ལས་ཀི་པར་ཨིན། ཀི་པར་འབདཝ་ད་ལུ་བོལ་ལེགས་ཤོམ་སྦེ་ར་བཟུང་ཚུགས་པས། ངེ་གི་མིང་པདྨ་ཆོས་གྲགས་ཨིན། ང་སློབ་རིམ་བཞི་པ་ནང་ལྷབ་ཨིན། ང་དཔེ་ཆ་འགྱུར་མེད་སློབ་གྲྭ་ནང་ལྷབ་ཨིན། ང་ད་ལྟོ་ཆུ་ལེན་པར་འགྱོ་ཡི། ཆུ་ལེན་པར་འགྱོཝ་ད་ལོག་འོངམ་ད་ལམ་ཁར་ཆ་རོགས་དང་གཅིག་ཁར་ཁ་སླབ་ད་དགའ་ཡི། ང་འབག་མི་ལི་ཊར་ཁལ་གཅིག་འདི་འབགཝ་ད་འུ་སྡུག་མས། ངེ་གི་མིང་བསོད་ནམས་དཔལ་མོ་ཨིན། ང་ལོ་13་ལང་ཡི། ང་འགྱུར་མེད་སློབ་གྲྭ་ལུ་ལྷབ་ཨིན། ང་སློབ་རིམ་ལྔ་པ་ལུ་ལྷབ་ཨིན། ང་ཆུ་ལེན་པར་དྲོ་པ་དང་ཕྱི་རུ་འགྱོཝ་ཨིན། ཉིནམ་གཅིག་ནང་ལུ་ཚར་གཉིས་རེ་འགྱོཝ་ཨིན། དྲོ་པ་ཆུ་ཚོད་རེ་ཐེངས་ཐེངས་དྲུག་བདུན་ཨ་ནེམ་ཅིག་འགྱོཝ་ཨིན། ང་ཆུ་ལེན་པར་འགྱོཝ་ད་ལི་ཊར་10་འབག་དོ། ཐེངས་ཐེངས་ལྔ་འབག་དོ། ལི་ཊར་10་འབག་དོ། འབགཔ་ད་ལུ་ནང་དོ་མས། ངེའི་མིང་སངས་རྒྱས་ཆོས་སྒྲོན་ཨིན། ང་ལོ་10་ལང་སོ་ཡི། ང་སློབ་གྲྭ་འགྱུར་མེད་སློབ་གྲྭ་ཆུང་བ་ནང་ལྷབ་དོ། ང་སློབ་རིམ་བཞི་པ་ནང་ལྷབ་ཨིན། བསོད་ནམས་འཕྲིན་ལས་འཛོམས་པའི་ཁྱིམ་རྩ་བ་ཡོད་རུང་དགའ་བས། ཁོ་ཚེ་ད་ཅི་ལས་ར་ཆུ་འབག་སྦེ་ཡར་སོ་ཡི། ང་འདི་ད་རུང་ཁྱིམ་ནང་མི་ནཊ་40་དེམ་ཅིག་འགྱོ་དགོ། ཁྱིམ་ནང་ཅིག་ད་ང་སེམས་དགའ་ཡི། ད་ཆུ་འབག་སྦེ་ཏེ་ཅིག་དེམ་ཅིག་གོ་ཏེ་ང་ཁྱིམ་ནང་ལྷོད་ཅི། ཏེ་ང་བཅས་ནཱ་མུཀ་ཏ་ཧར་སྤྱི་འོག་ནང་ལུ་འབད་བ་ཅིན་ཆུ་གི་དཀའ་ངལ་འདི་སྤྱི་འོག་སྤྱིར་བཏང་ལུ་ཡོད་ཟེར་ག་ར་འགྱུར་མེད་རྒེད་འོག་ནང་སྤྱིར་བཏང་ལུ་ཡོད་ལགས། ཡོད་ནི་དཀའ་ངལ་འདི། དེ་འབདཝ་ད་ང་བཅས་ནཱ་ལུ་འབད་བ་ཅིན་ཁྱིམ་གུང་83་དེ་ཅིག་ཡོད་ལགས། ཁང་སྟོང་ག་ར་བརྩིཝ་ད་ལུ། ཨ་ནི་འབདཝ་ད་ལུ་བརྒྱ་ཆ་ལས་80་འདི་ཆུའི་དཀའ་ངལ་ཐད་རི་བ་རི་ཕོག་སྟེ་ཡོད་ཟེར་ཞུ་ནི་ཏན་ཏན་ལགས། ཏེ་ང་བཅས་ནཱ་ལུ་ཆུ་མེདཔ་ད་ལུ་དཀའ་ངལ་ག་དེ་སྦེ་ར་ཐོན་དོ་ག་ཟེར་བ་ཅིན་ཏེ་ཧེ་མ་ང་བཅས་དཔེ་ཆ་ལྷབ་ཨ་ནི་སྦེ་སྡོད་པའི་ནམ་འདི་ཁར་ལུ་ལགས། གནམ་དྲོ་པ་ཆུ་ཚོད་2་དང་3་ལས་ལོང་དགོ་ལགས། ཆུ་ཚོད་2་དང་3་ལས་ལོང་། ཏེ་དེ་སྒང་ལུ་ཏེ་འཕྲུལ་མེ་ཟེར་མི་འདི་མེད་ལགས། འཕྲུལ་མེ་ལྟོ་ཉོ་བ་ཡང་རྒྱལ་པོ་ཤིང་འགྱོ་དགོ་ལགས། རྒྱལ་པོ་ཤིང་འགྱོཝ་ད་ལུ་ཉིནམ་བཞི་ལྔ་ཨ་ནི་སྦེ་འགོར་ལགས། ཨ་ནི་སྦེ་འགོརཝ་ད་ལུ་དཀའ་ངལ་ཐོན་ཏེ་གིས་སྦེ་ང་བཅས་ཏེ་རི་ཁ་ལས་མེདཔ་ཅིག་སྤོ་མེདཔ་ཅིག་ཏེ་སྦེ་འགྱོ་དགོ་ལགས་ཆུ་འོང་པ་ལུ། ཏེ་ང་བཅས་ཧེ་མ་གི་ང་བཅས་ཨ་པ་དང་ཨའི་གི་དང་ཨང་གི་སྐབས་ལུ་འདི་སོ་སོ་ར་མེད་ལགས། ད་རུང་སོ་སོ་སྦེ་ར་དཀའཝ་སྤྱད་སྡོད་ནུག་ལགས། ཏེ་ང་བཅས་སྐབས་ལུ་ཨ་ནི་སྦེ་དཀའཝ་སྤྱད་ཅི་ལགས། ཏེ་ད་རེས་ནངས་པ་ཨ་ལུ་ཚུ་གི་སྐབས་ལུ་རོགས་ན་གཞོན་ཚུ་གི་སྐབས་ལུ་འདི་ག་དེ་སྦེ་དཀའ་ངལ་ཐོནམ་སྨོ་ཟེར་བ་ཅིན་ཁོང་གིས་ཡང་དཀའ་ངལ་ཐོན་ཐོན་ན་ཐོན་བཞིན་པ་ར་ཨིན་ལགས། ཨིན་རུང་ཧེ་མ་གི་བཟུམ་སྦེ་འདི་མི་ཐོན་པས་ལགས། ད་རེས་སྐབས་ཅིག་གཞུང་ལས་གནང་མི་སིན་ཊེགསི་དང་ནི་འགྱིབ་ཀྱི་ཆུ་མཛོད་ཁང་དང་ཏེ་རྩི་ས་གིས་རྐྱབ་པའི་ཆུ་མཛོད་ཁང་འདི་ལུ་བརྟེན་ཏེ་གིས་སྦེ་དཀའ་ངལ་དུམ་གྲ་རེ་སེལ་ཏེ་ཡོད་ལགས། ཨིན་རུང་ལགས། ཏེ་ཆུ་འདི་ང་བཅས་ཀྱི་སྒོ་ཁ་ལས་ཕར་ཏེ་དུ་རུ་རུ་སྦེ་ཡོད་པས། ང་བཅས་དཀའ་ངལ་ག་ནི་ཡང་མེད་པར་ཡོདཔ་འདྲཝ་ཅིག་འབད་བ་ཅིན་ལགས། ང་བཅས་མི་སེར་ལུ་ཏེ་ཆུ་འོང་པ་འགྱོ་འགྱོ་ད་གི་དུས་ཚོད་འདི་ལེ་ཤ་སྦེ་འགོར་འབདཝ་ད་ལུ་ཏེ་འདི་གིས་ཆུ་འོང་པ་འགྱོ་མ་དགོ་པ་ཅིན་ཨ་ནི་གི་དུས་ཚོད་འདི་ལཱ་གཞན་གྱི་གྲུབ་འབྲས་ཅན་གྱི་ལཱ་སོ་སོ་སྦེ་འཕྲོ་མཐུད་འབད་ཚུགས་ནི་མས་ལགས། ཨ་ནི་གིས་ཏེ་དུས་ཚོད་ཨ་ནི་སྦེ་ཨ་ནི་མས་ཟེར་ཞུ་ནི་ལགས། ཏེ་ད་རུང་ཏེ་ན་གཞོན་ཚུ་ར་འབད་རུང་ལགས། དྲོ་པ་ཆུ་འོང་པ་འགྱོ་དགོ་པས་ལགས། ཏེ་ཕྱི་རུ་ཆུ་འོང་པ་འགྱོ་དགོ་པས་ལགས། སྐབས་སྐབས་ཉིནམ་འགྱོ་དགོ་པས་ལགས། དེ་ལས་ན་གཞོན་ཚུ་ང་བཅས་ར་ན་གཞོན་ཚུ་དང་ཆོས་ཡོན་ཏན་འཆམ་འཆམ་རེ་ད་ཏེ་ང་བཅས་གཡུས་ཁར་མ་སྡོད་མི་དཀའ་ངལ་འདི་ག་ཅི་ལས་བརྟེན་ཏེ་བྱུང་དོ་བཟུམ་ཚོར་ཡི་ཟེར་བ་ཅིན་ཅིག་ནཱ་ང་བཅས་ནཱ་ཆོས་ཡོན་ཏན་ལྟ་ས་ཏེ་གཞུང་གི་གཡོག་འཆམ་འཆམ་རེ་གཞུང་གི་ཐོབ་མི་ཐོབ་ནི་འདི་ལ་ལུ་དང་ལ་ལུ་མ་ཐོབ་མི་ཚུ་གཡུས་ཁར་སྡོད་ནི་སྤྲོ་བ་མེད་མི་འདི་ལགས། ཧེ་མ་ལས་ལཱ་གི་ཉམས་མྱོང་ཅིག་མེད་སྦྱང་བ་ཅིག་མེད་འབདཝ་ད་ལུ་ཏེ་ཁོང་འདི་ཚུ་ནཱ་ལཱ་འབདཝ་ད་ལུ་ངོ་ཚ་ལགས། ཏེ་འཇིག་རྟེན་པའི་ལཱ་ཅིག་མཐའ་མ་ཁེལ་མི་ཚུགས་ནི་མས་ཟེར་སྤྲོ་བ་ཞན་མི་ཅིག་ཨ་ནི་བརྟེན་ཏེ་མས་ལགས། ཏེ་ཆུ་འོང་པ་འགྱོ་མ་དགོ་པ་ཅིན་ད་ལྟོ་ཕམ་འདི་ཚུ་གིས་ལཱ་ག་ཅི་འབད་དོ་ག་ལགས། ག་དེ་སྦེ་འབད་དོ་ག། ཏེ་ཁོང་གིས་བལྟ་སྦེ་གཅིག་གིས་གཅིག་བལྟ་ཚུགས་ཏེ་འབད་བ་ཅིན་ཏེ་ཁོང་གིས་ཡང་ལཱ་གི་ཉམས་མྱོང་ཅིག་ཐོབ་འབད་བ་ཅིན་ཏེ་ལཱ་འབད་ནི་གི་སྤྲོ་བ་སྦོམ་སྦེ་ཐོན་ནི་བཟུམ་སྦེ་མཐོང་ཡི་ལགས་ང་བཅས་ཀྱིས་ལགས། ཏེ་ད་རུང་འདི་གིས་མ་དོ་བར་ལགས་ང་བཅས་ནཱ་ལུ་ཏེ་ལོ་ཐོག་འབྲུ་སྣ་དགུ་གི་རིགས་ལས་འབད་བ་ཅིན་ཡིབ་ཅིག་འབྲུ་སྣ་དགུ་འདི་ག་ར་འཚོ་འཚོ་ཡི་ལགས་ང་བཅས་འཚོ་ནི་ལགས། ཏེ་ཤིང་འབྲས་རིགས་འབད་རུང་ག་ཅི་འཚོ་དོ་ལགས་འཚོ་ནི་གི། དེ་འབདཝ་ད་ཆུའི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་འཚོ་མ་ཚུགས་པའི་དཀའ་ངལ་དུམ་གྲ་རེ་ཐོན་དང་ཐོན་བཞིན་འདི་ར་ཡོད་ལགས་ང་བཅས། ཆུ་འདི་ང་བཅས་སྒོ་ཁ་ལུ་ཡོད་དཀའ་ངལ་ག་ནི་ཡང་མེད་པར་ཐོན་ཡོད་པ་ཅིན་ང་བཅས་ཀྱིས་ཏེ་འབྲུ་སྣ་གི་རིགས་དགུ་གི་རིགས་ག་ར་འཚོ་ཚུགས་པས། ཏེ་འཚོ་ཚུགས་ད་ར་ཏེ་ཚོད་བསྲེ་ཨ་ནི་ཚུ་ག་ར་ང་བཅས་ཀྱི་ཁ་ལས་ཐོན་འབདཝ་ད་ལུ་ཏེ་རང་གི་གཟུགས་ཁ་ལུ་དགོ་པའི་ཟས་བཅུད་འདི་ཚུ་འཚམས་སྦེ་ལགས་ཚང་ནི་སྦེ་ཐོབ་ནི་མས། དེ་འབདཝ་ད་ང་བཅས་ད་ལྟོ་མ་ཐོབ་ཟེར་ཞུ་ནི་མེད་ལགས། ཏེ་ད་རེས་སྐབས་ཅིག་འདི་གཞུང་ཞབས་བཀའ་དྲིན་ཆེ་སྦེ་ཏེ་ཐེམ་ཐེ་ཁ་ལས་ཕར་རོ་ཨ་ནི་བཟུམ་སྦེ་ཕྱག་ལཱ་གནང་སྟེ་ག་རི་ལམ་འདི་ཚུ་ང་བཅས་ཧ་ལམ་སྒོ་ཁར་ལྷོད་དེ་ར་ཡོད་ལགས། ཨ་ནི་འབདཝ་ད་ལུ་ཨ་ནི་སྒོ་ཁ་ལས་ག་རི་ལམ་ལྷོད་འབདཝ་ད་ལུ་ཏེ་ཁྲོམ་ཁ་ལས་ཉོ་སྦེ་རང་གི་བཟའ་ནི་འཐུང་ནི་གི་ལམ་ཅིག་འདི་ཁྲོམ་ཁ་ལས་ཉོ་སྦེ་བཟའ་ཚུགས་པས་ལགས། དེ་འབདཝ་ད་ལུ་ལགས་ང་བཅས་ཆུའི་དཀའ་ངལ་མེད་སྦེ་ཨ་ནི་འབད་བ་ཅིན་ང་བཅས་ཀྱིས་ལཱ་འབད་ཚུགས་ལགས། ང་བཅས་ད་ལྟོ་ལྕོགས་གྲུབ་ཡོད་མི་ཙང་ཙང་ཨིན་ལགས་ད་ལྟོ་ལགས། ཨ་ནི་འབདཝ་ད་ལུ་ལཱ་འབད་དེ་རང་གི་ཞིང་ནང་ལས་ར་ཚོད་བསྲེ་དང་ཏེ་འབྲུ་སྣ་དགུ་གི་རིགས་ག་ར་འཚམས་སྦེ་འཚོ་ཚུགས་པ་ཅིན་ལགས་ང་བཅས་འཚོ་ཚུགས་པ་ཅིན་གཞན་ཁར་བཙོང་སྟེ་གིས་སྦེ་ཏེ་མ་དངུལ་གྱི་ཐོན་ཁུངས་འདི་ཡང་ད་ཨ་ཙི་མངམ་སྦེ་ཐོབ་ནི་མས་ལགས་མི་སེར་ལུ། མི་སེར་གྱིས་འབད་རུང་ཐོན་ཁུངས་མངམ་སྦེ་བཟོ་ཚུགས་པས་ལགས། མངམ་སྦེ་བཟོ་ཚུགསཔ་ད་ར་ང་བཅས་ཀྱིས་ཏེ་རང་མགོ་རང་འདྲོངས་ཀྱི་ལུ་གནམ་མེད་ས་མེད་ཁེ་ཕན་འོང་དོ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས་ང་གིས་ལགས། དེ་ལས་ང་བཅས་ཀྱིས་ཏེ་གཞན་ཁ་ལས་ཟས་བཅུད་ཅན་གྱི་རིགས་འདི་ཐོབ་སྦེ་ཐོབ་ནི། དེ་འབདཝ་ད་ང་བཅས་ཀྱིས་ས་གནས་ཨིན་མི་ཏི་རུ་འདི་ཕར་ལས་ཉོ་ཕར་སྤྲོདཔ་ད་ལུ་སྤྲོད་སྦེ་སྡོད་མི་འདི་ཅིག་ཆུའི་དཀའ་ངལ་བརྟེན་ཏེ་ར་བྱུངམ་མས་ལགས། ང་བཅས་ཀྱིས་ཨ་ནི་ཡོད་པ་ཅིན་ཏེ་ང་བཅས་རང་གིས་རང་ལཱ་འབད་ཨ་ནི་འབདཝ་ད་ལུ་ཏེ་ཨ་ནི་སེལ་ཚུགས་ནི་མས་ཟེར་ཞུ་ནི་ལགས། ངེའི་ཁྱིམ་ཨིན། ངེའི་ཁྱིམ་ནང་ཨ་པ་ཨའི་ནུ་གཅུང་ང་བཅས་བཞི་དེ་ཨིན་ལགས། ངེའི་ཁྱིམ་ནང་ནོ་ལྔ་དང་བྱ་གཉིས་ལགས། ངེའི་ལྡུམ་ར་ནང་ཨེ་མ་ལ་ཕུག་འོལ་ཚོ་ཏོ་བ་ན་ན་ཨ་ནི་ཚུ་ཡོད་ལགས། ངེའི་གཡུས་ཚན་ནང་ལུ་ཆུ་ཡོད་པ་ཅིན་ག་ཅི་ཡང་ ལེགས་ཤོམ་མཐོང་ནི་མས། ང་བཅས་ནཱ་ལུ་ཐབ་ཤིང་དང་ཨ་ནི་འདི་ཚུ་གནམ་མེད་ས་མེད་ཨ་ཙི་དཀའ་ངལ་ཙམ་ཅིག་ཡོད་པས་ལགས། ཆུ་དང་ཐབ་ཤིང་ཨ་ནི་ཡོད་པས་ལགས། ཨ་ནི་ཆུ་གི་སྐོར་ལས་ཞུ་བ་ཅིན་ལགས་ང་བཅས་རིང་ཕུ་ལས་མར་ཆུའི་དཀའ་ཚེགས་ཅིག་འགྱོཝ་ད་ལུ་ལགས་ཆུ་དུས་ཡུན་ཆུ་ཚོད་3-4་དེ་རེ་དགོ་མས་པ་ལགས། ཨ་ནི་ཆུ་དགོཔ་ཟེར་རུང་འཐུང་ནི་དེ་འཁྱུ་ནི་དེ་ལས་ནོར་སེམས་ཅན་ང་བཅས་གསུམ་ཁག་ཆེ་བས་ལགས། ཨ་ནི་དགོ་ནི་གི་དོན་ལས་ལགས། ཨ་ནི་གསུམ་གྱི་དོན་ལས་ཁག་ཆེ་བས་ལགས། དེ་ལས་ང་བཅས་ད་རིས་ནངས་པ་གི་ལགས་ཨ་ལུ་འདི་ཚུ་གི་གནས་སྟངས་དང་འཁྲིལཝ་ད་ལུ་ཨ་ལུ་འདི་ཚུ་དེ་ལས་ང་བཅས་མི་འདི་ཚུ་ལགས་ག་ཅི་ལོ་ལགས་ཨ་ནི་གཙང་སྦྲ་འཕྲོད་བསྟེན་དང་འཁྲིལ་ཏེ་སྡོད་དགོ་པས་ལགས། གཙང་སྦྲ་འཕྲོད་བསྟེན་དང་འཁྲིལ་ཏེ་སྡོད་དགོ་པ་ཅིན་ལགས་ཨ་ནི་ལགས་ཆུ་མེད་པར་དཀའ་ངལ་ཐོན་མས་པ་ལགས། དེ་ལས་གཅིག་འདི་ཨ་ལུ་སློབ་ཕྲུག་འདི་ཚུ་ག་ར་དུས་ཚོད་ནང་འགྱོ་ནི་གི་དོན་ལུ་ལགས་ཆུ་འོ་བར་འགྱོཝ་ད་ལུ་ཨ་ནི་གི་དུས་ཚོད་ཁར་ལགས་ཨ་ལུ་འདི་ཚུ་ཨ་ཙི་དུས་ཚོད་ཁར་ལུ་སློབ་གྲྭ་ནང་ལྷོད་མ་ཚུགས་པར་ཨ་ཙི་དཀའ་ངལ་ཐོན་མས་པ་ལགས། གཟུགས་འདི་ཚུ་འཁྱུ་ནི་དེ་ལས་རྐངམ་གོ་ལ་འདི་ཚུ་འཁྱུ་ནི་གི་དོན་ལུ་ལགས་ཆུ་མེད་ནི་འདི་གིས་ལགས་ཨ་ལུ་འདི་ཚུ་ཌེ་སི་ཀོ་ལར་སྦེ་མེན་པར་ལགས་བོ་ཌར་སྦེ་བཞག་དགོ་པས་ལགས། བོ་ཌར་ནང་བཙུགས་སྦེ་བཞག་དོ་ལགས། ལྕང་འཛུགས་ནི་གི་ནང་ལས་དུས་ཁར་རི་མ་ཧན་བ་ཀ་ཐམས་ཅད་ཀ་རང་རི་ཏེ་བཙུགས་པས་ལགས། ངེ་ལྕང་རི་གི་གཟིགས་ནི་ཧིང་སངས་ས་ཨིན་ཆོ་ལགས། ངེ་ལྕང་རི་ཕར་ལས་བུ་མ་ཧེ་ལགས། ལུས་པོ་རི་ཚ་བོ་གི་གཟིགས་པས། རི་ཆོ་ནི་ལགས་ཕའི་བག་གུ་གཟིགས་ནི་ཧིང་སངས་ས་ཨིན་ཐ་ལེ་རེ་བས་ལགས། ང་འཇུ་ནི་ཨིན་པ་ཅིན་ཆུ་གི་དཀའ་ངལ་འདི་ཚུ་སེལ་ནི། ག་ཅི་སྦེ་སེལ་ནི་ཟེར་བ་ཅིན་ཨི་ཁ་ལུ་ཆུ་མ་ལྷོད་མི་འདི་ཚུ་རི་བར་སྦོམ་ཅིག་བཟོ་ནི། ང་ལུ་མེ་ཇིག་ཡོད་པ་ཅིན་ཆུ་རོགས་ཀྱི་ཁྱིམ་གྱི་གདོང་ཁར་ཆུ་འདི་ཚུ་ལེ་ཤ་བཟོ་ནི་དང་ང་བཅས་ཨི་ཁ་ཨི་འདི་ཧིང་སངས་ས་འགྱོ་ནི་དང་ལོ་ཐོག་འདི་ཚུ་ཡང་ལེགས་ཤོམ་སྦེ་སྐྱེ་ནི་མས། ངེའི་ཨ་མ་ཁྲེ་ཆེ་སྐབས་ཤིང་འབག་པར་འགྱོཝ་ད་ཆུ་འབག་ནི་དུས་ཚོད་མི་ཐོབ་པས། ཆུ་འབག་པར་འགྱོཝ་ད་ཤིང་འབག་ནི་དུས་ཚོད་མི་ཐོབ། ངེའི་ཨི་ཁ་ལུ་ཆུ་ཡོད་པ་ཅིན་ངེའི་ཕམ་འདི་ཚུ་ཆུ་འོ་དེ་ནི་མེན་པར་གཞན་ལཱ་འདི་ཚུ་ཡང་འབད་ཚུགས་ནི་མས། དེ་འབད་ནི་འདི་གིས་ང་བཅས་རའི་བཟའ་ཚང་ཚུ་ག་ར་ཕྱུགཔོ་འགྱོ་ནི་མས། ཧེ་མ་ང་བཅས་ཨ་པ་དང་ཨའི་ཏེ་ཨ་རྒས་སྐབས་ལུ་འབད་བ་ཅིན་ཏེ་ག་ནི་ཡང་མིན་འདུག་ལགས། ཆུ་ནཱ་ལས་ཆུ་འོ་སྦེ་ཕར་དེད་ཟེར་ག་ནི་ཡང་མེད་པར་ཨིན་རུང་མེན་རུང་ཤིང་གི་ཝ་ཆུང་ཀུ་རེ་འོང་མས་ལགས་ཁྱིམ་གྱི་གདོང་ཁ་ལུ། ཏེ་ཨིན་རུང་ད་རེས་ནངས་པ་འདི་གཞུང་ཏེ་ང་བཅས་བཀའ་དྲིན་ཆེ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་ནཱ་ལུ་ཏེ་གཞུང་ལས་སིན་ཊེགསི་ཟེར་ན་ད་རུང་ཏེ་ཆུ་མཛོད་ཁང་རྐྱབ་ནི་གི་དོན་ལས་ཏེ་རྩི་ས་རེ་གནང་སྦེ་རུང་ཆུ་མཛོད་ཁང་རེ་རྐྱབ་སྟེ་སིན་ཊེགསི་ཨ་ནི་གིས་སྦེ་ང་བཅས་ལུ་ཕན་ཐོགས་ཏེ་ཡོད་ལགས། ཆུའི་དཀའ་ངལ་ཧ་ལམ་སེལ་ཏེ་ཡོད་ལགས། ཨིན་རུང་ཡང་ལགས་ཆུའི་དཀའ་ངལ་འདི་འཕྲོ་མཐུད་དེ་ར་ང་བཅས་ཐོན་ཡང་ཐོན་བཞིན་པ་ར་ཨིན་ལགས། ཏེ་ཨིན་རུང་ད་རེས་སྐབས་ཅིག་ལགས་ང་བཅས་ནཱ་ལུ་ཁྱིམ་གུང་12་དེ་ཅིག་གི་རྩིས་ལུ་ཕན་ནི་གི་ཨིན་མི་ཏེ་ཏཱ་ར་ཡ་ན་གཞི་ཚོགས་ཀྱི་ཁ་ཐུག་ལས་ལགས་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་མཆོག་གི་ཏེ་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ཏེ་ང་བཅས་ནཱ་ལུ་ནཱ་མོང་སྒར་རྫོང་ཁག་གི་ཏཱ་ར་ཡ་ན་འགོ་དཔོན་གྱིས་སྦེ་ང་བཅས་ལུ་ཏེ་རྒྱབ་སྐྱོར་གནང་ནི་ཟེར་གསུངས་ཏེ་གིས་སྦེ་ད་ནཱ་ལས་ང་བཅས་ཀྱིས་ཏེ་ལྟ་ཞིབ་རེ་འབད་ཏེ་ལམ་ད་རིང་ཐུང་འབད་བ་ཅིན་ཀི་ལོ་མི་ཊར་5་དེ་ཅིག་གི་རྩིས་ཡོད་ལགས། ཨ་ནི་ནང་ལུ་ཏེ་ཆུའི་རྐ་ཆུང་ཀུ་ཅིག་ཨིན་མི་འདི་ཁར་ལུ་གནམ་བྱཱར་ཆུ་སྦོམ་སྦེ་ཡོད་པའི་སྐབས་ལུ་ཆུ་མཛོད་ཁང་སྦོམ་སྦེ་རྐྱབ་སྟེ་འདི་ཁ་ལས་བསགས་ཆུ་བཏོན་ཏེ་གིས་སྦེ་མི་སེར་དཀའ་ངལ་སེལ་ཐབས་འབྱུང་ནི་མས་ཟེར། ཏེ་དྲག་ཤོས་ཀྱིས་ཨ་ནི་ང་བཅས་ལུ་དེ་སྦེ་མ་དངུལ་གྱི་རྒྱབ་སྐྱོར་ཅིག་གནང་ནི་ཟེར་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་མི་སེར་ཚུ་ཡང་སེམས་དགའ་དྲགས་ཏེ་ཡོད་ཟེར་ཞུ་ནི་ལགས། འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར། Druk Air Corporation Limited invites the shortlisted candidates who have applied for the position of Assistant Cook and Assistant Mechanic for the selection interview at Druk Air Head Office, opposite Municipal Office in Paro on 24th of February 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not allow to sit for the interview. For details, please log on to www.drukair.com.bt. The Chokyi Traditional Arts School in Kabisa will be recruiting 24 boys and 28 girls in traditional arts and crafts skills trainings. The school will recruit youth aged between 14 to 20 years from the economically backward families. The school will also provide free education, including food and lodging. The admission form is available in their website, www.chokischool.org, or from Choki Handicrafts and Bonsem Tours and Travel, located in Choki Kangsa, Kawajangsa, and from the school. The selection interview will be held on 9th of March 2023 at 9 a.m. in the school. For more information, please call 17649144 or 77332139. The Bhutan Duty Free Limited invites sealed quotations from the eligible Bhutanese suppliers with valid trade license for the supply of office stationeries for the year 2023. The bidding documents can be downloaded from the website www.bdfl.bt, and it must be submitted within 2nd of March 2023 before 12 noon, and it will be opened on the same day at 2:30 p.m. For details, please call 02322167 during office hours or email at wangchuk@bdfl.bt. The State Mining Corporation Limited announces vacancies for one mining engineer or executive mining engineer and one geologist or executive geologist, two light vehicle drivers, three heavy vehicle drivers, one assistant MTO, and one security guard. Therefore, interested candidates aged between 18 to 45 years may submit your applications along with the relevant documents in hard copy within 24th of February 2023 before 5 p.m. Please note that all documents are mandatory, and if any required documents are missing, the applications shall be disregarded. For further details and terms of reference, please log on to www.smcl.bt or call 05365886 during office hours. The Organization for Youth Empowerment announces one slot scholarship in the Asian College of Journalism, Chennai, in India for July 2023 intake. Those who qualify should submit the required documents to bhutanoye@gmail.com for shortlisting on merit basis and nomination to the university within 28th of March 2023. For more details, please log on to www.asianmedia.org. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Bhutan Telecom Limited invites e-bids from small contractors for the construction of the toilet and drain under Bumthang Dzongkhag and construction of RRM wall at Trongsa. Tender documents must be submitted online on 6th of March 2023 before 5 p.m., and it will be opened on 7th of March 2023 at 2:30 p.m. in the Regional Conference Hall in Gelephu. For details, please log on to www.tender.bt. As part of corporate social responsibility, CSR, Druk Air, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Druk Air absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Druk Air shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Druk Air Corporation Limited, Paro Town, opposite to Paro Municipal Authority Office, with duly filled Druk Air employment application form along with the relevant documents within 28th of February 2023 before 5 p.m. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. Semtokha Dzong is located on a small hill towards the south of Thimphu. It was built by Zhabdrung Ngawang Namgyal in 1629. Officially known as Sanga Zhabdrung Phodrang, Semtokha Dzong is said to be the oldest and the first dzong built in Bhutan by Zhabdrung Ngawang Namgyal. Legend has it that the site where Zhabdrung built the dzong was occupied by a demon that would harm travelers. Zhabdrung visited the place and subdued the demon, banishing her into the rock where the dzong is located. Hence, the dzong derived its name as Semtokha, which translates to Sinmo, demoness, and Dowa, stone. The dzong houses various statues of deities and religious figures, including the statue of Yeshe Gonpo, the chief protective deity of Bhutan, among others. Around 250 years old statue of Zhabdrung is also housed in the dzong. The statue has been loaned to Bhutan by the Government of India as a goodwill gesture. Kuzuzangpo, welcome to BBS News. I'm Sonam Pem. Our top stories. NHDCL to make government housing available to everyone. Judiciary formally delinked from RCSA today. And Bhutanese judokas aiming for medals in Nepal next month. People can now expect to get affordable public houses in Thimphu and across the country. The government housing colonies have been limited to civil servants so far, but the National Housing Development Corporation will make affordable houses available to everyone from April. Meanwhile, for the first time in over a decade, the NHDCL has also revised rents for its houses. People in need of affordable houses are those who have a lower household income. While there are affordable government-constructed houses across the country, it was not available to people outside the civil service. The NHDCL's new reform would allow housing allotments to even private employees. This allotment will be based on the gross income of a household. It will be income-based allotment now. Of course, there are other criteria as well, but this would be the main criteria. So, we have come up with about four different income bands, starting from 10,000, it'll go all the way till 30,000. So each income band will be eligible for certain type of category of housing units la. Tenants will be allowed to occupy public affordable houses for a maximum period of 10 years. Currently, the NHDCL is working on an online application system which is expected to be open to the public in April. Meanwhile, the new rental revision is aimed at the sustainability of public houses. So far, the rents were charged at a rate fixed by the Finance Ministry, which was based on actual floor area and not the cost of construction. For example, you make an investment to build a property, and normally the rent setting is done based on how much you have invested. So these things are not ever taken into considerations la. Because of this low revenue, NHDCL has been struggling to maintain the properties, because most of the properties that was transferred to us were in a very bad shape, and even now also, some of the properties are as old as 50 years old, and you really need to invest a lot of money to make it in a livable conditions la. The reforms in the eligibility criteria for affordable public houses have delighted the people, and they are looking forward to moving into government housing. རེནཊ་འདི་འབད་བ་ཅིན་6.5. I get 11,000 as salary but have to pay 6,500 as house rent. And with the leftover money, it is hard to sustain. So if the government allows private employees to avail public affordable housing units, then we will be able to help our family and spend some for ourselves. ཤོ་པིང་འདི་ཚུ་རྐྱབ་བང་བཟུམ་འབད་ཚུགས་ནི་མས་ལགས། ད་ལས་ཕར་འདི་གཞུང་གིས་རུང་སྒེར་དང་ཏེ་ང་བཅས་ལས་འཛིན་ནང་ I am very happy that from now on, even private and corporate employees can live in public houses. It is going to benefit people like us with low income. Some private employees hold bigger posts but with low income, so it will benefit us all. གོ་ས་སྦོམ་འབད་རུང་ཏོ་ལོབ་ཆུང་ཀུ་ཟ་མི་འདུག་པ་ཏེ་ལགས། ཨ་ནི་ཧའུ་ཟིང་ཀོ་ལོ་ནི་འདི་ད་ག་ If everyone can get the opportunity to live in a housing colony, then it is going to benefit people like us, especially with low income. Then we can also do some savings. House rents and the prices of goods are high in Thimphu compared to other districts. གནམ་ས་ཧའི་འདུག་སྨོ་ལགས་ང་བཅས་ནཱ་ཐིམ་ཕུག་ནང་འདི། Apart from Wangdue Phodrang, Bumthang and Haa, the NHDCL has over 600 buildings across the country. The corporation plans to build more than 100 buildings with over 1,000 housing units in Thimphu, Phuentsholing, Samtse, Trashiyangtse and Nganglam. Kinzang Lhadon, BBS News. Sri Lanka has emerged as the champion of the first ever Bay of Bengal Initiative for Multisectoral Technical and Economic Cooperation, or BIMSTEC, quiz. Likewise, Nepal came in second and India settled for the third position. The quiz was held in the capital today. Seven teams representing each of the seven member states of BIMSTEC participated in the competition. The BIMSTEC Secretariat in Dhaka, in collaboration with the Ministry of Foreign Affairs and External Trade, organized the quiz to mark BIMSTEC's 25th anniversary. Once again to our second runners-up in the multiple choice question. Tuibesa Gewog's Jichulum vegetable market area in Punakha is bustling with vegetable sellers and buyers aplenty. With the market sheds near the highway, it has become convenient for both customers and vendors. Booming business means farmers in the locality are happy that they do not have to transport their produce to other market areas. Farmers harvest vegetables in the evening and bring it to the Jichulum market shed the next morning. Some even carry vegetables to the shed. The vegetables and other products at the market, including dairy products, come from nearby villages. Imported chilies, onions, and tomatoes are also sold here. The vegetable vendors also get vegetables from suppliers in Tsirang when the local supply runs short. There is no dearth of customers either. It is beneficial to have a vegetable market nearby. We can return home with money even if we get 300 to 400 ngultrum. Otherwise, we have to bear huge expenditure while going to Thimphu. We have to bear the transportation charges and pay for our meals there, so we can at least do some savings while selling in the market here. ཐིམ་ཕུག་འགྱོ་སྟེ་ཏེ་ས་ནི་མི་ཐོབ་ལགས། ང་བཅས་ཕར་ལས་རྐང་སྟོང་སྦེ་འོངམ་ད་ཨ་ཙི། It does not take time while bringing our vegetables here in the market. Of course, it takes time if we carry it ourselves. If we bring it by vehicle, it does not take time. We can just bring it here directly and return home immediately. We do not have any problem selling our vegetables. Earlier, we used to sell it along the road since we did not have a proper market shed. We faced a lot of challenges, not able to sell vegetables on time being one. དཀའ་ངལ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ་ཨིན། According to the vendors, most customers prefer local vegetables. Local vegetables are far better than the imported vegetables. Imported vegetables get spoiled faster if we cannot sell it on time. We get almost all kinds of vegetables from locals. Likewise, customers also look for local vegetables, saying that imported vegetables have chemicals. There is no problem selling the local products. With business going well in Chichulum market area, farmers in the locality are now working on a larger scale to increase production. Some farmers are taking keen interest in vegetable cultivation and are extending their working fields, seeing the good business opportunity here. People who cultivated on one lando before are now working on three to four lando. གསུམ་བཀལ་གསུམ་གྱིས་བཞི་བཀལ་ཨ་ནི་སྦེ་མངམ་མངམ་འབད་མི་ལེ་ཤ་ཐོན་མས་ལགས། We are growing vegetables as much as we can, but it is difficult to protect it from wildlife. Compared to the previous years, we are taking more interest now. Earlier, it was difficult to even buy refined oil by the money we get from selling vegetables. So now it has become convenient for us. More than 20 permanent vendors are selling the vegetables at the market area today. Constructed at a cost of 14 million ngultrum, the 28-unit Organic Products Center at Chichulum was inaugurated in July of last year. For Changa Dorji in Punakha, this is Kipchu for BBS News. The judiciary of Bhutan has been delinked from the Royal Civil Service Commission as required by the Civil Service Reform Act of Bhutan 2022 from today. According to a press release from the Civil Service Commission, only a few of the 400 civil servants working with the judiciary opted to return to the civil service, and the rest stayed with the judiciary. To encourage local vegetable vendors in Trashigang, the district administration has introduced the Sunday market practice. For this, the district has identified the town's parking space as the place to sell local produce every Sunday. The farmers began selling from the newly identified space beginning earlier this month. Every Sunday morning, farmers from various gewogs come to Trashigang town with vehicles loaded with local produce. Besides Trashigang, farmers from Mongar and Trashiyangtse come to sell their local vegetables. They sell varieties of vegetables, fruits, nuts and dairy products. The district identified the parking space for the Sunday market to encourage farmers to grow local vegetables by providing a market. In the past, due to lack of a proper place, we used to sell vegetables where people gather the most. It was inconvenient. However, after identifying the parking area to sell vegetables, we are grateful. There is enough space here, and I have been coming here to sell my vegetables. I used to sell vegetables from the vegetable shed. The business wasn't good as I could hardly sell. Most of the time, I had to return home with vegetables. However, with the new identified area, we are able to sell all our stock and it has become very convenient for us. We aren't chased like in the past. While the farmers are happy with the arrangement, they said a temporary shed would be useful to keep the vegetables fresh. Well, for now, the new identified space is benefiting the farmers, but I see a problem during the monsoon as it is in the open. There's a space near the prayer wheel, but it won't be enough for all of us. I think we need a shed here as it will be inconvenient during monsoon. The heat will dry the vegetables and the rain will damage the vegetables. According to the district administration, depending on the farmers' turnout, they'll see the possibility to build a temporary shelter. Moreover, the plan to build a vegetable shed is also being discussed. Trashigang town has a vegetable shed where the ground floor is designated for local produce. But the facility remains underutilized as farmers prefer selling along the roadside. However, the permanent vendors use the shed. For Sonam Dargay in Trashigang, Namgay Dem for BBS News. At a time when Thimphu and other urban centers enjoy the fifth generation mobile network or 5G, several rural pockets of the country are still without reliable internet connectivity. In Dagana's Sunkosh town, people and businesses are not using mobile banking applications due to poor network coverage. The town residents say both Bhutan Telecom and TashiCell networks are not reliable. This is Sunkosh town, a deep valley along the Sunkosh River in Sankha Gewog. People here have been living with poor mobile network and internet connectivity for a long time now. The residents, mostly shopkeepers and restaurant owners, say having a reliable mobile network is crucial in keeping the business afloat. Customers cannot avail mobile banking services such as mBoB, as both Bhutan Telecom and TashiCell have poor connectivity. As a result, we cannot sell our goods when cashless payment does not work. ལོག་འགྱོ་དགོཔ་ཐོན་མི་འདི་ཚོང་ག་ནི་ཡང་ནཱ་བཀོ་བཞག་སྦེ་ཏེ། Some customers make payments using mBob for doma, which costs 20 ngultrum, but I do not entertain mBob since it doesn't work most of the time. It is very difficult to connect phone calls due to poor mobile network. Callers from other side feel that we are not responding their calls on time. But in reality, it is very difficult with poor network. It is a problem for both customers and restaurant owners, especially when mBob facility does not work after taking meals. As a result, not many choose to visit our restaurants since these days many people use mBob for payment. We cannot make calls once we enter inside our house. We have to walk till the Sunkosh Bridge to make calls and use mBob services. The town's landscape is to be blamed for the poor mobile network. The Bhutan Telecom office in Tsirang looks after the town's connectivity and the office is aware of the problem. An official from the town in Tsirang said a site has been identified to install a mobile tower. Once the tower installation works are complete, people residing in Changche and Serutar along the Tsirang-Wangdue highway will also enjoy reliable mobile network apart from Sunkosh town. Meanwhile, an official from TashiCell said there is no network issue in Sunkosh town. The official added TashiCell has a mobile tower in Tsangkha Gewog. However, the official said TashiCell will rectify if there are any network congestion issues. For Pema Tshewang in Tsirang, Kinley Dem, BBS News. Various artworks by nearly 60 Bhutanese artists are on display for exhibition at the vast gallery. The artworks are for the White Canvas Bhutan Art Competition 2022, held for the first time after the pandemic. Through the competition, White Canvas Thailand, in collaboration with VAST Bhutan, aims to provide a platform for talented yet undiscovered artists to shine and be launched into the world. From paintings that portray patriotism and the afterlife to self-discovery, these are the 58 artworks by Bhutanese artists. The paintings have not been exhibited before. The submission for the artwork began in November last year. The members of the White Canvas Studio in Thailand and VAST Bhutan assessed the paintings yesterday. The result will be announced at the end of the exhibition next month, where the top five picks will be awarded cash prizes in the senior and kids categories. When such opportunities are given, when such sponsors come in, we are able to do more art, creative art activities, which binds the artist community together, and more kids come in and they can play with colors and they can use their creative side and they can take care of their mental health. ホワイトキャンバスはアジアの子どもたちが一人一人 The purpose of the project is to empower youth to be creative and unleash their creative energies and also to express themselves through art. Through art, we also want them to be able to sustain themselves and feel good about themselves by engaging in art. いますけども、その子たちにも、たくさんのチャンスがあり、そして The art exhibition will be open for the public from Saturday. Tsering Deki for BBS News. And in some sports news, Bhutanese judokas are undergoing intensive training in Thimphu for the 2023 NECOS Junior Judo Tournament to be held in Nepal. 13 judokas will represent Bhutan at the tournament next month. Three national coaches and two Japanese tutors are training the players. The 13 Bhutanese judokas aged 11 to 18 years were selected based on their performances at the Winter Judo Tournament last month and the judo camp held last year. It has been almost a month since they have been training. According to the senior coach, the training is designed to familiarize them with international tournament rules and mat etiquette. Despite the lack of experience in international tournaments, the coach said the judokas have the potential to win gold medals. Just they are improving, not only the senior class members, junior members also just improving, and their judo is Very good similar Japanese judo. If they perform same judo, yeah, they will win, get gold. But almost of them, this is first time to abroad, other countries competition, tournament. So I think they will be nervous. In the meantime, the judokas said that the training is helpful for their physical development to compete on an international stage. I feel proud to have got the opportunity. I hope we get enough practice after going there. I hope to win a gold medal from the tournament. Gold medal འབག་ནི་རེ་བ། ད་ང་བཅས་ནཱ་ཊེ་ནིང་འབད་འབདན། The training is helpful as it helps us to build our stamina. I was happy to be selected for the NECOSS tournament. I'll put all my effort and hard work to bring home a gold medal. འབད་སོ་ཅིག་གོལཌ་ནཱ་འབག་ནི་ཟེར་ཨིན་ལགས། Bhutan's last international appearance was in the 2022 Asian Cadet and Junior Judo Championship held in Thailand. Changa Dawa for BBS News. A reminder of the headlines. NHDCL to make government housing available to everyone. Judiciary formally delinked from RCSA today. And Bhutanese judokas aiming for medals in Nepal next month. In weather forecast from the NCHM, the country will see mostly sunny to partly cloudy weather during the next 3 days. Isolated places can expect light rainfall. Gusty wind is likely over isolated places in the north during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. Take care. Druk Air Corporation Limited invites the shortlisted candidates who have applied for the position of Assistant Cook and Assistant Mechanic for the selection interview at Druk Air Head Office, opposite Municipal Office in Paro on 24th of February 2023. Candidates must present their citizenship identity card and all relevant documents in original for verification at the time of selection interview, failing which they will not allowed to sit for the interview. For details, please log on to www.drukair.com.bt. The Chokyi Traditional Arts School in Kabisa will be recruiting 24 boys and 28 girls in traditional arts and crafts skills trainings. The school will recruit youth aged between 14 to 20 years from the economically backward families. The school will also provide free education, including food and lodging. The admission form is available in their website, www.chokyischool.org, or from Chokyi Handicrafts and Bonsem Tours and Travel, located in Chokyi Kangsa, Kawajangsa, and from the school. The selection interview will be held on 9th of March 2023 at 9 a.m. in the school. For more information, please call 17649144 or 77332139. The Bhutan Duty Free Limited invites sealed quotations from the eligible Bhutanese suppliers with valid trade license for the supply of office stationeries for the year 2023. The bidding documents can be downloaded from the website www.bdfl.bt and it must be submitted within 2nd of March 2023 before 12 noon, and it will be opened on the same day at 2:30 PM. For details, please call 02322167 during office hours or email at wangchuk@bdfl.bt. The State Mining Corporation Limited announces vacancies for one mining engineer or executive mining engineer and one geologist or executive geologist, two light vehicle drivers, three heavy vehicle drivers, one assistant MTO, and one security guard. Therefore, interested candidates aged between 18 to 45 years may submit your applications along with the relevant documents in hard copy within 24th of February 2023 before 5 PM. Please note that all documents are mandatory, and if any required documents are missing, the applications shall be disregarded. For further details and terms of reference, please log on to www.smcl.bt or call 05365886 during office hours. The Organization for Youth Empowerment announces one slot scholarship in the Asian College of Journalism, Chennai, in India for July 2023 intake. Those who qualify should submit the required documents to bhutanoye@gmail.com for shortlisting on merit basis and nomination to the university within 28th of March 2023. For more details, please log on to www.asianmedia.org. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 AM to our procurement section, head office, Chubachu in Thimphu, and it will be opened on the same day at 11 AM. For further information, please log on to www.bbs.bt or email at procurementbbs.bt@gmail.com or call 02322600. The Bhutan Telecom Limited invites e-bids from small contractors for the construction of the toilet and drain under Bumthang Dzongkhag and construction of RRM wall at Trongsa. Tender documents must be submitted online on 6th of March 2023 before 5 PM, and it will be opened on 7th of March 2023 at 2:30 PM in the Regional Conference Hall in Gelephu. For details, please log on to www.tender.bt. As part of corporate social responsibility, CSR, Druk Air, realizing that there are many self-sponsored Bhutanese pilots with CPLs in the job market and due to lack of flying hours are not able to gain employment anywhere, thereby announces this special recruitment to provide flying opportunity and thereby gain flying hours. However, this is not intended to encourage any future aspirants to pursue flying training, and Druk Air absolves itself from responsibility of providing such CSR in future and does not guarantee extension to anyone who decides to pursue flight training in the future. Druk Air shall provide flying opportunity up to 1,000 flying hours and release them to look for their own employment. Therefore, all interested Bhutanese candidates who have the required eligibility criteria may apply to Head of Corporate Services Division, Druk Air Corporation Limited, Paro Town, opposite to Paro Municipal Authority Office, with duly filled Druk Air employment application form along with the relevant documents within 28th of February 2023 before 5 PM. The details of this one-time opportunity with application procedures, qualification criteria, and terms and conditions are provided on www.drukair.com.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. ཨ་ཅི་ལའི་ཕེ་ལེ་ལའི་ཐི་ནོང་ལའི་ཕེ་ལེ་ཨ་ཅི། Rinchen Zangmo is a courageous mother to three daughters. She has been living alone for past 12 years, providing for her children without much help from anyone. I am Rinchen Zangmo from Ngangphu. I have been living alone for last 12 years. I have three daughters. The eldest is 18, middle is 12 years old, and the youngest is a little over 11 months. My parents helped me raise my firstborn. It's difficult for them too, without much income. She grew up with nothing much. It's the same story with my middle daughter. I could not even afford the necessities such as cloth napkins to wrap her in when she was a baby. As for the youngest, I could buy napkin only twice. Some shopkeepers were kind enough to give me some free cloth napkins. Other times, teachers and acquaintances hand me down napkins of their kids. Two of my elder daughters were born at home. Youngest was born in the hospital. Then I did not even have a napkin to wrap her in, and luckily a stranger gave me one. Raising kids is difficult. I make my income from selling vegetables like potato and radish. I wake up before dawn and do all the chores at home, and when the dawn breaks, I head to school to sell my vegetables. I get 8 ngultrum for 1 kg of potato and 3 ngultrum for a kg of radish. Now with the sickness, it's tough. It's hard for me to even provide uniform for my daughter. So she struggles to provide for her daughters, especially her only school-going daughter who is studying in fifth grade. ང་སློབ་གྲྭ་ནང་འགྱོཝ་ད་ལུ་ང་བཅས་སློབ་གྲྭ་ནང་གི་མི་ཌྲེསི་དང་ཅེནཇ་འདི་ཚུ་དགོ། ཁེན་ཇ་དུམ་འདི་ཚུ་དགོ། ཅ་པལ་འདི་ཚུ་དགོ། ལང་ལེབ་འདི་ཚུ་དགོ། ཤེམ་པུ་འདི་ཚུ་དགོ། ཨ་ནི་དགོཔ་ད་ལུ་ཨའི་ལུ་ཐེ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 ་རང་ཀོལ་རྐྱབ་ནི། དེ་ལས་ཨའི་ཡང་ཏི་རུ་མ་ཐོབ་པར་དཀའཝ་སྤྱད་མས་ལགས། Fathers of my children don't help me in raising the kids. Being a woman without any support, it is difficult to provide for my family and for myself. I have not calculated the expenditure for my middle daughter, who is studying in fifth grade, but I guess it exceeds ngultrum 1000 per year. She says 300 to 400 ngultrum is not enough to buy all the necessities. As pocket money, I give her around 100 to 200. I cannot afford to do more since I don't have any reliable income. Sometimes she complains to me, saying she runs out of soaps and that her shoe is worn off. Sometimes she would have bought things from the shops on credit. I could pay her last credit only recently. I cannot afford to pay her credits, and at times the shopkeepers are kind enough to waive it off. ཨ་པ་ཡང་མེད་ནི་དེ་གིས་ང་སློབ་གྲྭ་ནང་འགྱོ་བའི་སྐབས་ཨའི་རྐྱངམ་ཅིག་འབད་ནི་དེ་གིས་ང་སློབ་གྲྭ་ནང་འགྱོཝ་ད་ལུ་སྐྱེལ་མི་ག་ཡང་འོང་ནི་མེད། རོགས་འདི་ཚུ་འབད་བ་ཅིན་ཨ་པ་དང་ཨའི་ཡོད་ནི་དེ་གིས་སློབ་གྲྭ་ནང་ལུ་སྐྱེལ་བར་འགྱོ་ནི་འདུག་ལགས། རོགས་འདི་ཚུ་ལུ་འདི་ཨ་པ་དང་ཨའི་འོང་སྦེ་ལྟོ་འདི་ཚུ་སྐྱེལ་བར་འོང་ནི་འདུག་ལགས། རོགས་འདི་ཚུ་ལུ་འདི་ཨ་པ་དང་ཨའི་ལྷོད་པའི་སྐབས་ང་བཅས་ཡང་། རོགས་འདི་ཚུ་ལུ་འདི་ཨ་པ་དང་ཨའི་ལྷོད་པའི་སྐབས་ང་བཅས་ཡང་། ང་ཡང་ཨ་པ་དང་ཨའི་ཆེ་དགོ་མནོ་སྟེ་དྲན་ཏེ་ར་སྡོད་མས་ལགས། རོགས་འདི་ཚུ་རོགས་ཀྱི་ཨ་པ་དང་ཨའི་མཐོང་པའི་སྐབས་ལས་ང་ཡང་ངུ་དགོ་མནོ་མས་ལགས། རོགས་འདི་ཚུ་གི་ཨ་ཞེམོ་འདི་ཚུ་འདི་ཀི་ལཱསི་ 10 12 འདི་ཚུ་ལས་ཀོ་ལི་ཕའི་འགྱོ་སྦེ་རོགས་འདི་ཚུ་ཀོ་ལི་ཕའི་འགྱོ་སྦེ་ཏི་རུ་ཐེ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 ་ར་ལྷོད་མས། ང་གི་ཨ་ཞེམོ་འབད་བ་ཅིན་ཀི་ལཱསི་ 10 ལས་ཀོ་ལི་ཕའི་མ་འགྱོཝ་ལས་ཏེ་རོགས་ཀྱི་འོག་ རོགས་ཀྱིས་ཨ་ལོ་རྟ་སྦེ་དེདཔ་ད་ང་ལུ་འདི་ཏི་རུ་མི་འོང་པས། ཏི་རུ་མི་བྱིན་པས་ལགས། རོགས་ཀྱི་ཨ་ཞིམ་འདི་ཚུ་ཕར་ལས་ཕར་འགྱོ་སྟེ་ཁ་ཟས་འདི་ཚུ་ལེ་ཤ་འབག་འོངམ་ད་ང་ལུ་འདི་ཁ་ཟས་འདི་ཚུ་འབག་འོང་མི་མིན་འདུག་ལགས། To make the situation worse, she, like most people in Jurmey, faces water shortage. The main source of their water is rainfall, which is barely enough for drinking and cooking. ང་བཅས་ཀྱི་གཡུས་ཁ་ལུ་ཆུ་མེད་པའི་དཀའ་ངལ་ཡོད། ང་བཅས་སློབ་གྲྭ་ནང་འབད་བ་ཅིན་ང་ཟླཝ་རེ་རེ་ལུ་ཟུར་ཚར་གསུམ་གསུམ་རེ་འཁྱུ་ནི་ཡོད། ང་བཅས་གཡུས་ཁར་འབད་བ་ཅིན་ཟླཝ་རེ་རེ་ནང་ཟུར་རེ་རེ་ཟུར་ཚར་གཅིག་ཙམ་ཅིག་འཁྱུ་དགོཔ་ཐོནམ་མས། དེ་ལས་ང་བཅས་མར་འབད་བ་ཅིན་གོ་ལ་ཡང་ཧིང་སངས་ས་སྦེ་འཁྱུ་ནི་ཡོད། ནཱ་ཁྱིམ་ནང་འབད་བ་ཅིན་ང་བཅས་གོ་ལ་ཡང་འཁྱུ་ནི་གི་ཆུ་མི་ཐོབ་པས། ང་བཅས་མར་འབད་བ་ཅིན་ག་ར་ཆུ་གི་ང་བཅས་མར་འབད་བ་ཅིན་ཧོསི་ཊེལ་ག་ར་ཆུ་གིས་ཁྱབ་ནི་ཡོད། ནཱ་འབད་བ་ཅིན་ཁྱིམ་ཡང་ཆུ་གིས་མ་འཁྱུ་བར་ཁམས་ལོག་སི་སི་སྦེ་སྡོད་དགོཔ་ཐོནམ་མས་ལགས། Rinchen Zangmo is not well. She does not even have time and resources to visit hospital because of a little baby girl. My whole body aches. When I fall sick, I feel dizzy. My breathing speeds up. I have low appetite, fever, weak legs, vomiting, backache, and shivering. Sometimes I have to be bedridden. I have been to Mongar Hospital several times. I did checkups and they told me the name of my disease, which I forgot. I did medications, but I'm not getting well. They asked me to return, but I didn't because I don't have money. Moreover, it is inconvenient with the baby. ང་ཕུ་གི་ནི་མོ་རང་རིན་ཆེན་བཟང་མོ་གི་གནས་སྟངས་ཀྱི་སྐོར་ལས་ཞུ་དོ་འབད་བ་ཅིན་ལགས། མོ་རང་ཨ་ལོ་གི་ཨ་པ་མེད་དེ་འབད་རུང་རང་ནི་ག་དེམ་ཅིག་དཀའ་བ་སྤྱད་དེ་འབད་རུང་རང་ཆུ་མེད། དེ་ལས་གཞན་ཞིང་གི་ལཱ་འབད་དགོ་རུང་ནོར་གྱི་ལཱ་འབད་དགོ་རུང་ག་ཅི་འབད་དགོཔ་ཡོད་རུང་རང་ཨ་ལོ་འདི་ལེགས་ཤོམ་སྦེ་རང་སྙིང་རྗེ་དང་བྱམས་པ་དང་སྙིང་རྗེ་བསྐྱེད་དེ་གིས་སྦེ་ནི་ལེགས་ཤོམ་སྦེ་ར་བདག་འཛིན་འཐབ་སྦེ་གསོ་ནུག་ཟེར་ཞུ་ནི་ལགས། ནི་མོ་རང་ཨ་ལོ་གསུམ་ཡོད་ལགས། བུམོ་གསུམ། དེ་ལས་ཨ་པ་མེད། དེ་ལས་གཞན་གྲོགས་རམ་འབད་མི་ག་ར་མེད་དེ་འབད་རུང་རང་མོ་རང་གིས་རང་རྩ་འགེངས་ཏེ་དེ་ལས་ཤུལ་ལས་ལོ་རྒན་ཤོས་འགྱོཝ་ད་དེ་ལས་ལཱ་འབད་མ་ཚུགས་པའི་གནས་སྟངས་ལྷོདཔ་ད་ལུ་དེ་ལས་ཨ་ལོ་འདི་ཚུ་གིས་གསོ་དགོ་པས་ཟེར་ཨ་ལོ་འདི་ཚུ་གིས་གསོ་མེན་ན་ཟེར་མནོ་སྟེ་དེ་ལས་མོ་རང་གིས་རྩ་འགེངས་སྦེ་ཨ་ལོ་འདི་ཚུ་བདག་འཛིན་ལེགས་ཤོམ་སྦེ་རང་འཐབ་ནུག་ཟེར་ཞུ་ནི། གཞུང་གི་སྲིད་བྱུས་དང་ལམ་ལུགས་ལྟར་ཨ་ལུ་ཤེས་རིག་ནང་ཡང་རྩ་འགེངས་ཏེ་གིས་སྦེ་བཙུགས་དོ། ད་ལྟོ་འདི་གཅིག་འདི་ཆུང་ཀུ་འདུག། གཅིག་འདི་ཀ་ལཱསི་10ལས་དེ་ལས་ཀོ་ལེཇ་མ་ཐོབ་པར་སྦེ་དེ་སྦེ་འདུག་ཟེར་ཞུ་ནི། གཅིག་འདི་ད་ལྟོ་ཀ་ལཱསི་བཞི་ནང་ལྟ་བའི་སྒང་ར་འདུག། གཅིག་འདི་ད་ལྟོ་ཆུང་ཀུ་སྦེ་ལེགས་ཤོམ་སྦེ་ར་བདག་འཛིན་འཐབ་དོ་ཟེར་ཞུ་ནི་ལགས། During school breaks, her daughter helps her with household chores and gives Amrinchen company. ང་གཡུས་ཁར་ལྷོདཔ་ད་ལུ་ང་གིས་ཨའི་ལུ་ཆ་རོགས་འབད་ནི་ཡོད་ལགས། ཨའི་ལུ་ཆ་རོགས་ག་ཅི་འབད་སྨོ་ཟེར་བ་ཅིན་ཆུ་འོ་བར་འགྱོ་དོ་ལགས། ཤིང་འཐུ་བར་འགྱོ་དོ་ལགས། ངེ་གི་ནུམོ་བལྟ་ནི་ཡོད་ལགས། ངེ་གི་ང་ནོར་རྫི་འབད་འགྱོ་ནི་ཡོད་ལགས། There is light at the end of her tunnel. With the help of Tarayana, Amrinchen could be living in a new house soon. Despite all the hardships, Amrinchen and her daughters are happy and quite content in their little world. She is doing her best in providing her kids with good life and education. It's a great thing that hope is free in this world, and Amrinchen for sure looks hopefully and enthusiastically towards her future. སྐུ་གཟུགས་བཟང་པོ་ལགས། ངེའི་མིང་འདི་རིན་ཆེན་ཚེ་རིང་ཟེར་སླབ་ཨིན་ལགས། ང་ད་ལྟོ་འགྱུར་མེད་རྒེད་འོག་མུག་ཏ་ཧར་སྤྱི་འོག་གི་ཏེ་ཚོགས་པ་སྦེ་ཕྱག་ཞུ་དོ་ཟེར་ཞུ་ནི་ལགས། ཏེ་ད་ལྟོ་གི་ས་གོ་འདི་འབད་བ་ཅིན་ཏེ་ང་བཅས་ཀྱི་ཁ་སྐད་ནང་འབད་བ་ཅིན་སེང་རི་ཟེར་སླབ་ཨིན་ལགས། ཏེ་ད་ལྟོ་ང་བཅས་ནཱ་སེང་རི་ཟེར་ས་ལུ་ཆུའི་རྐ་གསུམ་ཡོད་ལགས། སྤྱིར་བཏང་གི་ཧེ་མ་འབད་བ་ཅིན་གསུམ་དུ་རུ་རུ་སྦེ་འདུག་ལགས། ཏེ་ད་རེས་སྐབས་ཅིག་གཅིག་སྐམ་སུ་ཅིག་སྦེ་ལགས། ཏེ་གཅིག་གི་མིང་འདི་ཁོ་ཅི་རི་ཟེར་སླབ་མས་ལགས། ཏེ་གཅིག་གི་ཚང་ལ་རི་ཟེར། ཏེ་གཅིག་གི་ཕུརམ་གདོང་རི་ཟེར། ཏེ་ཨ་ནི་མིང་བཏགས་དགོ་པའི་རྒྱུ་མཚན་འདི་ཡང་ཨ་ནི་སྦེ་མས་ལགས། ཁོ་ཅི་ཟེར་མི་འདི་དང་ཕུ་ལས་རྩི་སྲོལ་འདུག་པ་ལགས། རི་རི་ཅིག་སྦེ་ལགས། ཨ་ནི་ཁོ་ཅི་འདི་མངམ་སྦེ་དར་ཁྱབ་ཡར་སོང་པ་ཅིན་ཨ་ནི་ཁོ་ཅི་རི་ཟེར་མི་འདི་མངམ་སྦེ་ཐོན་མི་ཨིན་ཟེར་རྒན་ཤོས་ཚུ་གིས་ཨ་ནེ་སྦེ་བཤད་འདུག་ལགས། ཏེ་གལ་སྲིད་ཁོ་ཅི་འདི་ཡར་སོང་མར་ཉུང་སུ་ཅིག་སྦེ་འགྱོ་སྟེ་ཚང་ལ་འདི་མངམ་སྦེ་ཡར་སོང་པ་ཅིན་ཚང་ལ་རི་ཟེར་མི་འདི་སྦོམ་སྦེ་ཐོན་མི་ཨིན་ཟེར། ཆུ་ཨ་ཙི་སྦོམ་སྦེ་ཐོན་མི་ཨིན་ཟེར། ཏེ་ཕུརམ་གདོང་རི་ཟེར་མི་འདི་ང་བཅས་ཁ་སྐད་ནང་ལུ་ཤིང་ཅིག་ཡོད་ལགས། ཏེ་རྫོང་ཁ་དང་ཨིང་སྐད་ནང་ག་ཅི་སླབ་ཨིན་ན་འདི་ང་ཞུ་ནི་མེད་ལགས། ཞུ་མི་ཤེས་པས། ཧིང་སངས་ས་སྦེ་ང་བཅས་ཀྱི་ཤར་ཕྱོགས་ཁ་སྐད་ནང་འབད་བ་ཅིན་ཕུརམ་གདོང་ཤིང་ཟེར་སླབ་ཨིན་ལགས། ཨ་ནི་རྩ་བ་ལས་ཐོན་འདི་གིས་ཕུརམ་གདོང་རི་ཟེར་སླབ་མས་ལགས་རོགས་ཀྱིས། ཏེ་ང་བཅས་ཁ་སྐད་ནང་ལུ། ཏེ་ང་བཅས་ད་ང་ལོ་ཧིབ་ཅིག་26་དེ་ཅིག་ལང་དོ་ལགས། ཨ་ནི་སྒང་ལུ་ང་བཅས་ཆུ་སྐམ་འདི་གིས་སྦེ་དཀའ་ངལ་སྦོམ་སྦེ་ཐོན་ས་འདི་མ་མཐོང་ལགས། ཨིན་ཅི་གི། ཏེ་ཧེ་མ་ལོ་རྒན་ཤོས་ཚུ་གིས་སླབ་མས་ལགས། མི་ལོ་འབད་བ་ཅིན་ཤམ་30 40་དེ་ཅིག་ཡར་སོང་འོང་ནི་མས་ལགས། ཨ་ནི་སྒང་ལུ་ཆུ་ག་ར་སྐམ་སྦེ་རྫིང་ཅིག་གུ་ཐུག་སོ་ཡི་ཟེར། ཏེ་ཨ་ནི་སྦེ་བཤད་སྲོལ་འདུག་ལགས། ཏེ་དེ་གིས་མི་དོ་ད་རུང་རྒན་ཤོས་ཚུ་གིས་ག་དེ་སྦེ་བཤད་སྨོ་ཟེར་བ་ཅིན་ཏེ་རོགས་ཀྱིས་ཆ་བཞག་ཨ་ནེ་སྦེ་དང་ཕུ་གི་རྒན་ཤོས་ཚུ་གིས་ཨ་ནེ་སྦེ་བཤད་མས་ལགས། ཏེ་ཨ་ནི་འདི་ང་བཅས་གནམ་བྱཱར་གྱི་སྐབས་སུ་ཆུ་ཨ་ཙི་ཆུང་ཀུ་སྦེ་སྡོདཔ་ཨིན་ཟེར། ཏེ་དགུན་གྱི་སྐབས་སུ་ཨ་ཙི་སྦོམ་སྦེ་ཐོན་མི་ཨིན་ཟེར། དགུན་གྱི་སྐབས་སུ་སྦོམ་སྦེ་ཐོན་མི་འདི་གནས་བདག་གཞི་བདག་ཚུ་ང་བཅས་ནཱ་ལུ་ལོག་འོང་སྟེ་སྡོདཔ་ཨིན་ཟེར། ཏེ་ཕར་ང་བཅས་གནམ་བྱཱར་གྱི་སྐབས་སུ་ཆུང་ཀུ་འགྱོ་དགོ་མི་འདི་ཕར་ཤར་ཕྱོགས་བཀྲ་ཤིས་སྒང་ལུ་ཏེ་ཨ་རིང་གི་ལྕང་ལཱ་རྐྱབ་པར་འགྱོཝ་ད་ལུ་གནས་བདག་གཞི་བདག་ཕར་འགྱོཝ་ད་ལུ་ང་བཅས་ཀྱི་ནཱ་ཆུ་འདི་ཆུང་ཀུ་འགྱོཝ་མས་ཟེར། རོགས་ནཱ་རྒན་ཤོས་ཚུ་གིས་ཏེ་ཨ་ནེ་སྦེ་ཆ་བཞག་བཀོད་དེ་སྦེ་ཨ་ནེ་སྦེ་བཤད་མས་ལགས། ཏེ་ཨིན་རུང་ཏེ་ད་རེས་ནངས་པ་མཁས་མཆོག་ཚུ་གིས་ལྟར་སྣང་བཟུམ་སྦེ་འབད་བ་ཅིན་ང་བཅས་ཀྱིས་ལགས། ཏེ་ང་བཅས་ཀྱིས་ཏེ་གཞན་གོ་ཤེས་ཉན་ཤེས་ཚུ་ལས་སླབ་སྦེ་ཨ་ནི་བཟུམ་སྦེ་ཉན་སྦེ་ང་བཅས་ཀྱིས་བལྟཝ་ད་ལུ་ཏེ་གནམ་བྱཱར་གྱི་དུས་ཚོད་ལུ་ཤིང་འདི་ཚུ་ག་ར་ཏེ་ལྕུག་གུ་སྐྱེ་བའི་སྒང་སྦེ་ཁོང་ལཱ་མངམ་སྦེ་ཏེ་ཆུའི་རྐ་ནང་ཡོད་པའི་ཤིང་འདི་ཚུ་གིས་ཏེ་ལཱ་མངམ་སྦེ་ཡོདཔ་ད་ར་མར་ལས་ཆུ་མངམ་སྦེ་ཐོནམ་ད་ལུ་དེ་གིས་སྐམ་དོ་བཟུམ་ཅིག་ཚོར་ཡི་ཟེར་ཞུ་ནི་ལགས། ཏེ་ད་ལྟོ་གནམ་དགུན་སྦེ་སྡོད་པའི་སྐབས་ལུ་ཏེ་ཆུ་ཨ་ཙི་སྦོམ་སྦེ་ཐོན་མི་འདི་ཏེ་ཤིང་ལཱ་མེད་ཏེ་ཆུ་གནམ་མེད་ས་མེད་ཅིག་ཡར་མར་ཐོན་པ་ཨ་ནི་གིས་སྦོམ་ཐོན་དོ་མེན་ན་ཟེར་ང་གིས་ཨ་ནེ་སྦེ་མནོཝ་མས་ལགས། ངེའི་མིང་པདྨ་ལྷ་མོ་ཨིན། ང་སློབ་རིམ་གསུམ་པ་ནང་ལྷབ་དོ། ང་ལོ་10་ཡར་སོ་ཡི། ད་ལྟོ་ཆུ་ལེན་པར་འགྱོ་ཡི། ང་ཆུ་ཇ་རི་ཀེན་རྐྱངམ་ཅིག་འབག་ཚུགས་པས། ཆ་རོགས་གཞན་བཟུམ་སྦེ་འབག་མི་ཚུགས་པས། ང་ཆུ་ལེན་པར་འགྱོཝ་ད་ཆ་རོགས་དང་གཅིག་ཁར་རྩེདམོ་རྩེ་ནི་གི་སྐོར་ལས་བློ་སླབ་སྦེ་འགྱོ་ནི། ང་རྩེདམོ་རྩེ་ནི་གི་དགའ་ཤོས་ལས་ར་ཕུཊ་བོལ་ཨིན། ང་ཕུཊ་བོལ་ནང་ལས་ཀི་པར་ཨིན། ཀི་པར་འབདཝ་ད་ལུ་བོལ་ལེགས་ཤོམ་སྦེ་ར་བཟུང་ཚུགས་པས། ངེ་གི་མིང་པདྨ་ཆོས་གྲགས་ཨིན། ང་སློབ་རིམ་བཞི་པ་ནང་ལྷབ་ཨིན། ང་དཔེ་ཆ་འགྱུར་མེད་སློབ་གྲྭ་ནང་ལྷབ་ཨིན། ང་ད་ལྟོ་ཆུ་ལེན་པར་འགྱོ་ཡི། ཆུ་ལེན་པར་འགྱོཝ་ད་ལོག་འོངམ་ད་ལམ་ཁར་ཆ་རོགས་དང་གཅིག་ཁར་ཁ་སླབ་ད་དགའ་ཡི། ང་འབག་མི་ལི་ཊར་ཁལ་གཅིག་འདི་འབགཝ་ད་འུ་སྡུག་མས། ངེ་གི་མིང་བསོད་ནམས་དཔལ་མོ་ཨིན། ང་ལོ་13་ལང་ཡི། ང་འགྱུར་མེད་སློབ་གྲྭ་ལུ་ལྷབ་ཨིན། ང་སློབ་རིམ་ལྔ་པ་ལུ་ལྷབ་ཨིན། ང་ཆུ་ལེན་པར་དྲོ་པ་དང་ཕྱི་རུ་འགྱོཝ་ཨིན། ཉིནམ་གཅིག་ནང་ལུ་ཚར་གཉིས་རེ་འགྱོཝ་ཨིན། དྲོ་པ་ཆུ་ཚོད་རེ་ཐེ་ཐེ་དྲུག་བདུན་ཨ་ནེམ་ཅིག་ལུ་འགྱོཝ་ཨིན། ང་ཆུ་ལེན་པར་འགྱོཝ་ད་ལི་ཊར་10་འབག་དོ། ཐེ་ཐེ་ལྔ་འབག་དོ། ལི་ཊར་10་འབག་དོ། འབགཔ་ད་ལུ་ནང་དོ་མས། ངེའི་མིང་སངས་རྒྱས་ཆོས་སྒྲོན་ཨིན། ང་ལོ་10་ལང་སོ་ཡི། ང་སློབ་གྲྭ་འགྱུར་མེད་སློབ་གྲྭ་ཆུང་བ་ནང་ལྷབ་དོ། ང་སློབ་རིམ་བཞི་པ་ནང་ལྷབ་ཨིན། བསོད་ནམས་འཕྲིན་ལས་བཟུམ་སྦེ་ཁྱིམ་རྩ་བ་ཡོད་རུང་དགའ་བས། ཁོ་ཚེ་ཟླ་གཅིག་ལས་ར་ཆུ་འབག་སྦེ་ཡར་སོ་ཡི། ང་འདི་ད་རུང་ཁྱིམ་ནང་མི་ནཊ་40་དེམ་ཅིག་འགྱོ་དགོ། ང་ཁྱིམ་ནང་ཅིག་ད་ང་སེམས་དགའ་ཡི། ད་ཆུ་འབག་སྦེ་ཆུ་ཏེ་ཅིག་དེམ་ཅིག་དགོ། ཏེ་ང་ཁྱིམ་ནང་ལྷོད་ཅི། ཏེ་ང་བཅས་ནཱ་མུཀ་ཏ་ཧར་སྤྱི་འོག་ནང་ལུ་འབད་བ་ཅིན་ཆུ་གི་དཀའ་ངལ་འདི་སྤྱི་འོག་སྤྱིར་བཏང་ལུ་ཡོད་ཟེར་ག་ར་འགྱུར་མེད་རྒེད་འོག་ནང་སྤྱིར་བཏང་ལུ་ཡོད་ལགས། ཡོད་ནི་དཀའ་ངལ་འདི། དེ་འབདཝ་ད་ང་བཅས་ནཱ་ལུ་འབད་བ་ཅིན་ཁྱིམ་གུང་83་དེ་ཅིག་ཡོད་ལགས། ཁང་སྟོང་ག་ར་རྩིཝ་ད་ལུ་ལགས། ཨ་ནི་འབདཝ་ད་ལུ་བརྒྱ་ཆ་ལས་80་འདི་ཆུའི་དཀའ་ངལ་ཐད་རི་བ་རི་ཕོག་སྟེ་ཡོད་ཟེར་ཞུ་ནི་ཏན་ཏན་ལགས། ཏེ་ང་བཅས་ནཱ་ལུ་ཆུ་མེདཔ་ད་ལུ་དཀའ་ངལ་ག་དེ་སྦེ་ར་ཐོན་དོ་ག་ཟེར་བ་ཅིན་ཏེ་ཧེ་མ་ང་བཅས་དཔེ་ཆ་ལྷབ་ཨ་ནི་སྦེ་སྡོད་པའི་ནམ་འདི་ཁར་ལུ་ལགས། གནམ་དྲོ་པ་ཆུ་ཚོད་2་དང་3་ལས་ལོང་དགོ་ལགས། ཆུ་ཚོད་2་དང་3་ལས་ལོང་། ཏེ་དེ་སྒང་ལུ་ཏེ་འཕྲུལ་མེ་ཟེར་མི་འདི་མེད་ལགས། འཕྲུལ་མེ་ལྟོ་ཉོ་བ་ཡང་རྒྱལ་པོ་ཤིང་འགྱོ་དགོ་ལགས། རྒྱལ་པོ་ཤིང་འགྱོཝ་ད་ལུ་ཉིནམ་བཞི་ལྔ་ཨ་ནི་སྦེ་འགོར་ལགས། ཨ་ནི་སྦེ་འགོརཝ་ད་ལུ་དཀའ་ངལ་ཐོན་ཏེ་གིས་སྦེ་ང་བཅས་ཏེ་རི་ཁ་ལས་མེདཔ་ཅིག་སྤོ་མེདཔ་ཅིག་བཏེག་སྦེ་འགྱོ་དགོ་ལགས་ཆུ་འོག་པ་ལུ། ཏེ་ང་བཅས་ཧེ་མ་གི་ང་བཅས་ཨ་པ་དང་ཨའི་གི་དང་ཨང་གི་སྐབས་ལུ་འདི་སོ་སོ་ར་མེན་ལགས། ད་རུང་སོ་སོ་སྦེ་ར་དཀའཝ་སྤྱད་སྡོད་ནུག་ལགས། ཏེ་ང་བཅས་ཀྱི་སྐབས་ལུ་ཨ་ནི་སྦེ་དཀའཝ་སྤྱད་ཅི་ལགས། ཏེ་ད་རེས་ནངས་པ་ཨ་ལུ་ཚུ་གི་སྐབས་ལུ་རོགས་ན་གཞོན་ཚུ་གི་སྐབས་ལུ་འདི་ག་དེ་སྦེ་དཀའ་ངལ་ཐོནམ་སྨོ་ཟེར་བ་ཅིན་ཁོང་གིས་ཡང་དཀའ་ངལ་ཐོན་ཐོན་ན་ཐོན་བཞིན་པ་ར་ཨིན་ལགས། ཨིན་རུང་ཧེ་མ་གི་བཟུམ་སྦེ་འདི་མི་ཐོན་པས་ལགས། ད་རེས་སྐབས་ཅིག་གཞུང་ལས་གནང་མི་སིན་ཊེགསི་དང་ཨ་ནི་འགྱིབ་ཀྱི་ཆུ་མཛོད་ཁང་དང་ཏེ་རྩི་ས་གིས་རྐྱབ་པའི་ཆུ་མཛོད་ཁང་འདི་ལུ་བརྟེན་ཏེ་གིས་སྦེ་དཀའ་ངལ་དུམ་གྲ་རེ་སེལ་ཏེ་ཡོད་ལགས། ཨིན་རུང་ལགས། ཏེ་ཆུ་འདི་ང་བཅས་ཀྱི་སྒོ་ཁ་ལས་ཕར་ཏེ་དུ་རུ་རུ་སྦེ་ཡོད་པས། ང་བཅས་དཀའ་ངལ་ག་ནི་ཡང་མེདཔ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ལགས། ང་བཅས་མི་སེར་ལུ་ཏེ་ཆུ་འོག་པ་འགྱོ་འགྱོ་ད་གི་དུས་ཚོད་འདི་ལེ་ཤ་སྦེ་འགོར་འབདཝ་ད་ལུ་ཏེ་འདི་གིས་ཆུ་འོག་པ་འགྱོ་མ་དགོ་པ་ཅིན་ཨ་ནི་གི་དུས་ཚོད་འདི་ལཱ་གཞན་གྱི་གྲུབ་འབྲས་ཅན་གྱི་ལཱ་སོ་སོ་སྦེ་འཕྲོ་མཐུད་འབད་ཚུགས་ནི་མས་ལགས། ཨ་ནི་གིས་ཏེ་དུས་ཚོད་ཨ་ནི་སྦེ་ཨ་ནི་མས་ཟེར་ཞུ་ནི་ལགས། ཏེ་ད་རུང་ཏེ་ན་གཞོན་ཚུ་ར་འབད་རུང་ལགས། དྲོ་པ་ཆུ་འོག་པ་འགྱོ་དགོ་པས་ལགས། ཏེ་ཕྱི་རུ་ཆུ་འོག་པ་འགྱོ་དགོ་པས་ལགས། སྐབས་སྐབས་ཉིན་མ་འགྱོ་དགོ་པས་ལགས། དེ་ལས་ན་གཞོན་ཚུ་ང་བཅས་ར་ན་གཞོན་ཚུ་དང་ཆོས་ཡོན་ཏན་འཆམ་འཆམ་རེ་ད་ཏེ་ང་བཅས་གཡུས་ཁར་མ་སྡོད་མི་དཀའ་ངལ་འདི་ག་ཅི་ལས་བརྟེན་ཏེ་བྱུང་དོ་བཟུམ་ཚོར་ཡི་ཟེར་བ་ཅིན་ཅིག་ནཱ་ང་བཅས་ནཱ་ཆོས་ཡོན་ཏན་ལྟ་ས་ཏེ་གཞུང་གི་གཡོག་འཆམ་འཆམ་རེ་གཞུང་གི་ཐོབ་མི་ཐོབ་ནི་འདི་ལ་ལུ་ད་ལ་ལུ་མ་ཐོབ་མི་ཚུ་གཡུས་ཁར་སྡོད་ནི་སྤྲོ་བ་མེད་མི་འདི་ལགས། ཧེ་མ་ལས་ལཱ་གི་ཉམས་མྱོང་ཅིག་མེད་སྦྱང་བ་ཅིག་མེད་འབདཝ་ད་ལུ་ཏེ་ཁོང་འདི་ཚུ་ནཱ་ལཱ་འབདཝ་ད་ལུ་ངོ་ཚ་ལགས། ཏེ་འཇིག་རྟེན་པའི་ལཱ་ཅིག་མཐའ་མ་ཁེལ་མི་ཚུགས་ནི་མས་ཟེར་སྤྲོ་བ་ཞན་མི་ཅིག་ཨ་ནི་བརྟེན་ཏེ་མས་ལགས། ཏེ་ཆུ་འོག་པ་འགྱོ་མ་དགོ་པ་ཅིན་ད་ལྟོ་ཕམ་འདི་ཚུ་གིས་ལཱ་ག་ཅི་འབད་དོ་ག་ལགས། ག་དེ་སྦེ་འབད་དོ་ག། ཏེ་ཁོང་གིས་བལྟ་སྦེ་གཅིག་གིས་གཅིག་བལྟ་ཚུགས་ཏེ་འབད་བ་ཅིན་ཏེ་ཁོང་གིས་ཡང་ལཱ་གི་ཉམས་མྱོང་ཅིག་ཐོབ་འབད་བ་ཅིན་ཏེ་ལཱ་འབད་ནི་གི་སྤྲོ་བ་སྦོམ་སྦེ་ཐོན་ནི་བཟུམ་སྦེ་མཐོང་ཡི་ལགས་ང་བཅས་ཀྱིས་ལགས། ཏེ་ད་རུང་འདི་གིས་མ་དོ་བར་ལགས་ང་བཅས་ནཱ་ལུ་ཏེ་ལོ་ཐོག་འབྲུ་སྣ་དགུ་གི་རིགས་ལས་འབད་བ་ཅིན་ཡོདཔ་ཅིག་འབྲུ་སྣ་དགུ་འདི་ག་ར་འཚོ་ཡི་ལགས་ང་བཅས་འཚོ་ནི་ལགས། ཏེ་ཤིང་འབྲས་རིགས་འབད་རུང་ག་ཅི་འཚོ་དོ་ལགས་འཚོ་ནི་གི། དེ་འབདཝ་ད་ཆུའི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་འཚོ་མ་ཚུགས་པའི་དཀའ་ངལ་དུམ་གྲ་རེ་ཐོན་དང་ཐོན་བཞིན་འདི་ར་ཡོད་ལགས་ང་བཅས། ཆུ་འདི་ང་བཅས་སྒོ་ཁ་ལུ་ཡོད་དཀའ་ངལ་ག་ནི་ཡང་མེདཔ་སྦེ་ཐོན་ཡོད་པ་ཅིན་ང་བཅས་ཀྱིས་ཏེ་འབྲུ་སྣ་གི་རིགས་དགུ་གི་རིགས་ག་ར་འཚོ་ཚུགས་པས། ཏེ་འཚོ་ཚུགསཔ་ད་ར་ཏེ་ཚོད་བསྲེ་ཨ་ནི་ཚུ་ག་ར་ང་བཅས་ཀྱི་ཁ་ལས་ཐོན་འབདཝ་ད་ལུ་ཏེ་རང་གི་གཟུགས་ཁ་ལུ་དགོ་པའི་ཟས་བཅུད་འདི་ཚུ་ཚངམ་སྦེ་ལགས་ཚང་ནི་སྦེ་ཐོབ་ནི་མས། དེ་འབདཝ་ད་ང་བཅས་ད་ལྟོ་མ་ཐོབ་ཟེར་ཞུ་ནི་མེད་ལགས། ཏེ་ད་རེས་སྐབས་ཅིག་འདི་གཞུང་ཞབས་བཀའ་དྲིན་ཆེ་སྦེ་ཏེ་ཐེམ་ཐེ་ཁ་ལས་ཕར་ར་ཨ་ནི་བཟུམ་སྦེ་ཕྱག་ལཱ་གནང་སྟེ་ག་རི་ལམ་འདི་ཚུ་ང་བཅས་ཧ་ལམ་སྒོ་ཁར་ལྷོད་དེ་ར་ཡོད་ལགས། ཨ་ནི་འབདཝ་ད་ལུ་ཨ་ནི་སྒོ་ཁ་ལས་ག་རི་ལམ་ལྷོད་འབདཝ་ད་ལུ་ཏེ་ཁྲོམ་ཁ་ལས་ཉོ་སྦེ་རང་གི་བཟའ་ནི་འཐུང་ནི་གི་ལམ་ཅིག་འདི་ཁྲོམ་ཁ་ལས་ཉོ་སྦེ་བཟའ་ཚུགས་པས་ལགས། དེ་འབདཝ་ད་ལུ་ལགས་ང་བཅས་ཆུའི་དཀའ་ངལ་མེད་སྦེ་ཨ་ནི་འབད་བ་ཅིན་ང་བཅས་ཀྱིས་ལཱ་འབད་ཚུགས་ལགས། ང་བཅས་ད་ལྟོ་ལྕོགས་གྲུབ་ཡོད་མི་ཙང་ཙང་ཨིན་ལགས་ད་ལྟོ་ལགས། ཨ་ནི་འབདཝ་ད་ལུ་ལཱ་འབད་དེ་རང་གི་ཞིང་ནང་ལས་ར་ཚོད་བསྲེ་དང་ཏེ་འབྲུ་སྣ་དགུ་གི་རིགས་ག་ར་ཚངམ་སྦེ་འཚོ་ཚུགས་པ་ཅིན་ལགས་ང་བཅས་འཚོ་ཚུགས་པ་ཅིན་གཞན་ཁར་བཙོང་སྟེ་གིས་སྦེ་ཏེ་མ་དངུལ་གྱི་ཐོན་ཁུངས་འདི་ཡང་ད་ཨ་ཙི་མངམ་སྦེ་ཐོབ་ནི་མས་ལགས་མི་སེར་ལུ། མི་སེར་གྱིས་འབད་རུང་ཐོན་ཁུངས་མངམ་སྦེ་བཟོ་ཚུགས་པས་ལགས། མངམ་སྦེ་བཟོ་ཚུགསཔ་ད་ར་ང་བཅས་ཀྱིས་ཏེ་རང་མགོ་རང་འདྲོངས་ཀྱི་ལུ་གནམ་མེད་ས་མེད་ཁེ་ཕན་ནོར་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས་ང་གིས་ལགས། དེ་ལས་ང་བཅས་ཀྱིས་ཏེ་གཞན་ཁ་ལས་ཟས་བཅུད་ཅན་གྱི་རིགས་འདི་ཐོབ་སྦེ་ཐོབ་ནི། དེ་འབདཝ་ད་ང་བཅས་ཀྱིས་ས་གནས་ཨིན་མི་ཏི་རུ་འདི་ཕར་ལས་ཉོ་ཕར་སྤྲོདཔ་ད་ལུ་སྤྲོད་སྦེ་སྡོད་མི་འདི་ཅིག་ཆུའི་དཀའ་ངལ་བརྟེན་ཏེ་ར་བྱུངམ་མས་ལགས། ང་བཅས་ཀྱིས་ཨ་ནི་ཡོད་པ་ཅིན་ཏེ་ང་བཅས་རང་གིས་རང་ལཱ་འབད་ཨ་ནི་འབདཝ་ད་ལུ་ཏེ་ཨ་ནི་སེལ་ཚུགས་ནི་མས་ཟེར་ཞུ་ནི་ལགས། ངེའི་ཁྱིམ་ཨིན། ངེའི་ཁྱིམ་ནང་ཨ་པ་ཨའི་ནུ་གཅུང་ང་བཅས་བཞི་དེ་ཨིན་ལགས། ངེའི་ཁྱིམ་ནང་ནོར་ལྔ་དང་བྱ་གཉིས་ལགས། ངེའི་ལྡུམ་ར་ནང་པདྨ་ལ་ཕུག་འོལ་ཚོད་བ་ན་ན་ཨ་ནི་ཚུ་ཡོད་ལགས། ངེའི་གཡུས་ཚན་ནང་ལུ་ཆུ་ཡོད་པ་ཅིན་ག་ཅི་ཡང་ ལེགས་ཤོམ་ཐོན་ནི་མས། ང་བཅས་ནཱ་ལུ་ཐབ་ཤིང་དང་ཨ་ནི་འདི་ཚུ་གནམ་མེད་ས་མེད་ཨ་ཙི་དཀའ་ངལ་ཐམས་ཅད་ཡོད་པས་ལགས། ཆུ་དང་ཐབ་ཤིང་ཨ་ནི་ཡོད་པས་ལགས། ཨ་ནི་ཆུ་གི་སྐོར་ལས་ཞུ་བ་ཅིན་ལགས་ང་བཅས་རིང་ཕུ་ལས་མར་ཆུའི་དཀའ་ཚེགས་ཅིག་འགྱོཝ་ད་ལུ་ཆུ་དུས་ཡུན་ཆུ་ཚོད་3-4་དེ་རེ་འགོརཝ་མས་པ་ལགས། ཨ་ནི་ཆུ་དགོཔ་ཟེར་རུང་འཐུང་ནི་དེ་འཁྱུ་ནི་དེ་ལས་ནོར་སེམས་ཅན་ང་བཅས་གསུམ་ཁག་ཆེ་བས་ལགས། ཨ་ནི་དགོ་ནི་གི་དོན་ལས་ལགས། ཨ་ནི་གསུམ་གྱི་དོན་ལས་ཁག་ཆེ་བས་ལགས། དེ་ལས་ང་བཅས་ད་རེས་ནངས་པ་གི་ལགས་ཨ་ལུ་འདི་ཚུ་གི་གནས་སྟངས་དང་འཁྲིལཝ་ད་ལུ་ཨ་ལུ་འདི་ཚུ་དེ་ལས་ང་བཅས་མི་འདི་ཚུ་ལགས་